ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། ད་ང་བཅས་ད་རིས་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་ཀྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་འདྲེན་འཐབ་སྦེ་ག་ར་ཡོད་པའི་གི་ང་བཅས་ར་དབྱིན་ལོ་2023ལོའི་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ད་འདེམས་ངོ་ཚུ་གི་བར་ན་ལུ་འགོ་འདྲེན་འཐབ་སྦེ་ག་ར་ཡོད། ཏེ་ད་རེས་དེ་སྦེ་ར་འགོ་འདྲེན་འཐབ་སྦེ་ཕུལ་ནི་ཞུ་ནི་ལགས། ད་ད་རེས་ཀྱི་འབད་བ་ཅིན་ང་བཅས་ནཱ་དར་དཀར་ན་རྫོང་ཁག་གི་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་བཞི་ཐོན་ཏེ་སྦེ་འདུག། ཏེ་ཁོང་ར་འདེམས་ངོ་བཞི་གི་བར་ན་ལུ་ཏེ་ད་མི་མང་རྩོད་འགྲན་གྱི་ལས་རིམ་འདི་བཙག་འཐུ་གི་སྒྲིག་གཞི་བཟོ་སྟེ་ཡོད་མི་དང་ལམ་ལུགས་བཟོ་སྟེ་ཡོད་མི་གུ་ར་གནས་ཏེ་གི་སྦེ་ར་ཏེ་འགོ་འདྲེན་འཐབ་ནི་ཞུ་ནི་ལགས། ད་མ་པ་ང་བཅས་འདེམས་ངོ་ཉུང་ས་ལས་ཕར་ལུ་ཨ་ཙི་རེ་ཁ་གསལ་རྐྱབ་སྟེ་སྦེ་ཞུ་ད་རུང་ཏེ་དེ་གིས་གནམ་མེད་ས་མེད་ཅིག་འགལ་བ་མིན་འདུག་མནོ་ཞིན་ན་སྦེ་ང་བཅས་དེ་སྦེ་ར་ཞུ་ཡི་ག་ཡོད། ཏེ་ད་རེས་ནཱ་འདེམས་ངོ་ཉུང་སུ་ཅིག་ར་ཨིན། ཏེ་ད་རེས་ཀྱི་ལས་རིམ་འདི་ཆུ་ཚོད་8ལང་མ་ལང་ཅིག་ལས་ང་བཅས་ཀྱིས་མཇུག་བསྡུ་དོ་ལགས། ད་ལྟོ་ཆུ་ཚོད་6ལས་ཏེ་ཆུ་ཚོད་7ཚུན་ཚོད་ལུ་ཏེ་རྒྱང་བསྒྲགས་ཞུ། དེ་ལས་ཆུ་ཚོད་7ལས་སྐར་མ་10དེ་ཅིག་གི་རིང་ལུ་ང་བཅས་རྒྱང་བསྒྲགས་ལྟེ་བ་ནང་ལས་གནས་ཚུལ་ཕུལ་ནི་གི་དུས་ཚོད་འདི་ཕུལ། དེ་ལས་དེ་གི་ཤུལ་མ་དོ་རུང་ང་བཅས་ནཱ་མར་ལུ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཏེ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། ད་ཨ་ནི་སྦེ་ཞུ་ནི། ཏེ་ནཱ་འདེམས་ངོ་འདི་ཚུ་གི་ཏེ་ངོ་སྤྲོད་ཞུ། དེ་ལས་དེ་བཟུམ་སྦེ་ཁས་བླངས་གསལ་བསྒྲགས་སྐར་མ་5། དེ་ལས་དེ་གུ་ལུ་ཏེ་ད་གྲོས་བསྡུར་སྐར་མ་6འབད། དེ་ལས་དེ་གི་ཤུལ་མ་ལུ་ཏེ་དོན་ཚན་གཅིག་གདམ་ཁ་རྐྱབ། དེ་གུ་ལུ་སྐར་མ་4གི་གསལ་བཤད་གནང་། དེ་གུ་ལུ་ང་ར་དང་གཅིག་ཁར་ལུ་སྐར་མ་5གི་རིང་ལུ་ཏེ་ད་དྲི་བ་དྲིས་ལན་དང་ཏེ་དེ་ནང་ལུ་དྲི་བཀོད་འདི་ཚུ་ཏེ་ད་རྒྱང་བསྒྲགས་ཞུ། དེ་ལས་མཇུག་ར་སྐར་མ་2་2རེ་གི་ཏེ་མཇུག་བསྡུ་ནི་གོ་སྐབས་ཕུལ་སྦེ་འབདཝ་ད་ལུ་ལས་རིམ་གྱི་སྒྲིག་གཞི་འདི་ཚུ་ཏེ་ད་གཞན་དེ་བཞིན་ཏེ་རྫོང་ཁག་རེ་རེ་ནང་ལུ་སྒྲིག་གཞི་རེ་བཟོ་སྟེ་འབད་བ་ཅིན་ལས་རིམ་གཟིགས་མི་ཚུ་སྤྲོ་བ་ཆེ་ཏོག་ཏོ་འོང་ནི་མས་ལགས། ཁ་ཙ་ཐོན་མི་འདི་ད་རིས་མི་ཐོན་ནི་མས། ད་རིས་ཐོན་མི་འདི་ནངས་པ་འབད་མི་དགོ་ནི་མས། དེ་འབདཝ་ད་ལུ་ང་བཅས་ར་བཙག་འཐུ་གི་སྒྲིག་གཞི་དང་འཁྲིལཝ་ད་ལུ་གོ་སྐབས་སྦེ་ག་ར་ལུ་ཅོག་ར་འཐདཔ་སྦེ་སྒྲིག་གཞི་ག་ར་གིས་ཅོག་ར་འཐདཔ་སྦེ་ར་ཏེ་ད་ལག་ལེན་འཐབ་དགོ། དེ་ལས་དེ་ནང་ལུ་ཏེ་ད་ལམ་ལུགས་འདི་ཚུ་ག་ར་གཅིག་མཚུངས་སྦེ་ར་གོ་སྐབས་ཕུལ་དགོཔ་ཡོདཔ་ལས་བརྟེན་ཞིན་ན་སྦེ་ང་བཅས་ཀྱིས་ཏེ་འགོ་བཙུགས་པའི་སྒང་ལས་འགོ་བཙུགས་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་དེ་ནང་ལུ་སྒྲིག་གཞི་དང་ལམ་ལུགས་ལུ་འགྱུར་བཅོས་ག་ནི་མེད་ཞུ་ནི་ལགས། ཧེ་མ་འགོ་བཙུགས་པའི་སྒང་དེ་སྦེ་ར་འགོ་བཙུགས། ཏེ་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་དེ་སྦེ་ར་མཇུག་བསྡུ་བསྡུ་སྦེ་ཕུལ་ནི་ཨིན་ཞུ་ནི། ད་ད་རིས་ཀྱི་ནང་ལུ་ང་བཅས་ཀྱི་ནཱ་དར་དཀར་ན་གི་ཏེ་ད་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་ཕུལ་ས་གི་ས་གོ་འདི་འབད་བ་ཅིན་ཏེ་ནཱ་དར་དཀར་སློབ་གྲྭ་ལྟེ་བའི་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ་ཞུ་གེ་ལགས། ཏེ་སྤྱི་དོན་ཁང་ནང་ལས་སྦེ་ཕུལ་སྦེ་འབདཝ་ད་ལུ་ཏེ་ད་རིས་སྤྱི་དོན་ཁང་ནང་ལུ་ང་བཅས་ར་ཏེ་དར་དཀར་ན་གི་ཏེ་བཙག་འཐུ་གི་འགོ་འདྲེན་སྤྱི་ཁྱབ་ཏེ་རྫོང་བདག་གིས་གཙོས་པའི་གི་ཏེ་གཞན་ཡང་ཏེ་ཁྲིམས་སྲུང་གི་ཏེ་ཆ་འོག་འགོ་བདག་དང་ཁྲིམས་སྲུང་གི་འགོ་དཔོན་དེ་ལས་དེ་བཟུམ་སྦེ་ཏེ་ང་བཅས་ར་རྫོང་ཁག་གི་ཏེ་ད་སྡེ་ཚན་གྱི་འགོ་དཔོན་ཚུ་དང་རྫོང་ཁག་གི་ལས་བྱེདཔ་དེ་ལས་དེ་གིས་མ་ཚད་པ་ཞིན་ན་ལུ་ནཱ་དར་དཀར་སློབ་གྲྭ་གི་ཏེ་ད་སློབ་དཔོན་དང་དེ་ལས་ད་རྒེད་འོག་གི་འགོ་ཁྲིདཔ་དེ་ལས་དེ་བཟུམ་སྦེ་སློབ་གྲྭ་དེ་ནང་གི་ཏེ་སློབ་ཕྲུག་ཏེ་ང་བཅས་ར་གི་ཏེ་དམངས་གཙོ་གི་རིང་ལུགས་ནང་ལུ་ཏེ་ད་ཤེས་ནི་གི་སྐོར་ལས་དེ་བཟུམ་གྱི་སྒྲིག་བཀོད་དང་ལམ་ལུགས་དེ་ཚུ་མཁྱེན་ནི་གི་དོན་ལུ་ཏེ་སྤྲོ་བ་བསྐྱེད་དེ་སྦེ་ཏེ་ལེ་ཤ་ཅིག་ར་བྱོན་ནུག། ག་ར་ལུ་ང་བཅས་ཁ་ཐུག་ལས་དུས་ཡུན་བཀང་ཚུགས་པ་ར་སྤྱི་དོན་ཁང་དེ་ནང་ལུ་གཟིགས་པར་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། བྱོན་པ་ལེགས་སོ་ཟེར་ཞུ་གེ། དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ཀྱི་ཏེ་ལས་རིམ་འདི་དངོས་མཐོང་སྦེ་ཏེ་ད་རྒྱང་མཐོང་དང་པ་དང་རྒྱང་བསྒྲགས་གཉིས་པ་ནང་ལུ་ཞུ་དོ། དེ་ལས་དེ་བཟུམ་སྦེ་ཞིནམ་ལས་ཏེ་རྒྱང་བསྒྲགས་རེ་ཌི་ཡོ་ནང་ལུ་ང་བཅས་ཀྱིས་ཏེ་ད་མངོན་གསལ་སྦེ་ར་ཞུ་དོ། དེ་གིས་མ་ཚད་པར་ཞིནམ་ལས་ང་བཅས་ཀྱི་ལས་རིམ་འདི་ཏེ་ཡོངས་འབྲེལ་ཕེསི་བུཀ་དང་ཡུ་ཊུབ་ནང་ལས་ཕར་ལུ་ཏེ་ད་ད་རིས་ནངས་ག་འགོ་འདྲེན་འཐབ་མི་འདི་ཏེ་ཅོག་ར་འཐདཔ་སྦེ་ར་ཏེ་ཡོངས་འབྲེལ་ནང་ཕར་ཕུལ་དོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཡོངས་འབྲེལ་ནང་ལས་ཕར་ལུ་ཏེ་འབྲུག་རྒྱལ་ཁབ་ཀྱི་མ་ཚད་པར་ཞིནམ་ལས་ཏེ་ད་རྒྱལ་ཁབ་སོ་སོ་ལས་ཕར་ལུ་བཞུགས་མི་འདི་ཚུ་གིས་ག་ར་སྤྲོ་བ་བསྐྱེད་དེ་སྦེ་ར་གཟིགས་ཞིནམ་ལས་ཏེ་དེ་ནང་ལུ་ཏེ་ཐུགས་འཆར་ཡང་འདྲ་མི་འདྲ་སྣ་ཚོགས་བཀོད། བསམ་འཆར་ཡང་འདྲ་མི་འདྲ་སྣ་ཚོགས་བཀོད། ཏེ་ད་ལས་རིམ་གྱི་ལྟ་རྟོག་འདི་ཚུ་ལེགས་ཤོམ་སྦེ་ར་མཛད་དེ་ག་ར་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་སྐུ་གཟུགས་བཟང་ཞུ་གེ་ལགས། ད་ནཱ་ལས་མར་ལུ་ང་བཅས་ཀྱི་ལས་རིམ་གྱི་སྒྲིག་གཞི་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་འདེམས་ངོ་ཁོང་ར་གི་གྱལ་གྱི་རིམ་པ་འདི་ཚུ་ད་ཅི་ཁོང་ར་རུ་ཁ་ཅིག་གིས་ཏེ་ད་གྱལ་གྱི་རིམ་པ་འདི་ཚུ་གདམ་ཁ་རྐྱབ་སྟེ་འབདཝ་ད་ལུ་ཏེ་རིམ་པ་བཞི་བཟོ་སྟེ་གི་སྦེ་ཁོང་ར་ནཱ་ཕར་ལུ་ཏེ་གོ་རིམ་དང་འཁྲིལ་ཏེ་སྦེ་ར་བཞག་ཡི་ཞུ་ནི་ལགས། ད་ཨ་ནི་གོ་རིམ་དང་འཁྲིལ་ཏེ་སྦེ་ར་ང་ར་གིས་ངོ་སྤྲོད་ཕུལ་འགྱོ་ཅིག་འབད་བ་ཅིན་གྱལ་གྱི་རིམ་པ་དང་པ་གདམ་ཁ་གནང་མི་འདི་འབད་བ་ཅིན་ཏེ་འདེམས་ངོ་ཟླ་བ། ཤེས་ཚད་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གི་ཤེས་ཚད་འདུག། ཉམས་མྱོང་འབད་བ་ཅིན་ཏེ་ལོ་དགུ་དེ་ཅིག་གི་རིང་ལུ་ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ནང་ལུ་ཏེ་ད་བརྡ་དོན་འཕྲུལ་རིག་གི་འགོ་དཔོན་སྦེ་ཏེ་ཕྱག་ཞུ་ནུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་གཉིས་པ་ནང་བཞུགས་མི་འདི་འདེམས་ངོ་ཚེས་བཅུ། ཏེ་ཁོ་གི་ཤེས་ཚད་འདི་ཁྲིམས་ཀྱི་ནང་ལུ་གཙུག་ལག་འོག་མའི་གི་ཤེས་ཚད་འདུག། དེ་ལས་ཉམས་མྱོང་འདི་སྒེར་གྱི་ཁྲིམས་རྩོདཔ་སྦེ་ལོ་ལྔ་ལྷགཔ་ཅིག་གི་རིང་ལུ་ཕྱག་ཞུ་སྟེ་སྦེ་འདུག་ཞུ་ནི། དེ་ལས་གྱལ་གྱི་རིམ་པ་གསུམ་པ་ནང་བཞུགས་མི་འདི་འདེམས་ངོ་སུ་ཇཱ་མན་ཐར་པ། ཤེས་ཚད་འདི་བརྡ་བརྒྱུད་ཀྱི་ནང་ལུ་མཐོ་རིམ་གྱི་ཤེས་ཚད་འདུག། ཉམས་མྱོང་འདི་ལོ་ལྔ་ད་ག་ནང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་བཞི་པ་ནང་བཞུགས་མི་འདི་བྲིན་དཱ་ར་ཅི་མོ་རའི། དེ་ལས་ད་ཤེས་ཚད་འདི་འབད་བ་ཅིན་རྩེད་རིགས་ཀྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་བདག་སྐྱོང་འགོ་དཔོན་གཙོ་འཛིན་སྦེ་འབྲུག་གངས་རི་ཚོགས་སྡེ་གི་ནང་ལུ་ཏེ་ཕྱག་ཞུ་སྟེ་སྦེ་བཞུགས་ནུག་ཞུ་གེ་ལགས། ད་ཨ་ནི་ཁོང་རའི་གི་ངོ་སྤྲོད་མདོར་བསྡུས་ཅིག་ང་རའི་ཁ་ཐུག་ལས་གྲོས་འཛིན་པ་ང་རའི་ཁ་ཐུག་ལས་ཕུལ་དགོཔ་ཡོད་མི་འདི་ཨ་ནི་ཞུ་ནི། ད་ནཱ་ལས་མར་ལུ་སྒྲིག་གཞི་དང་འཁྲིལ་ཏེ་གི་སྦེ་ལས་རིམ་གོ་རིམ་དང་པའི་ནང་ལུ་ཏེ་འདེམས་ངོ་རེ་རེ་གིས་སྐར་མ་ལྔ་ལྔ་གི་རིང་ལུ་སྐར་མ་ལྔ་ལྔ་གི་རིང་ལུ་ཏེ་ད་ཁས་བླངས་ཀྱི་གསལ་བསྒྲགས་ཕུལ་ནི་ནི། ད་རིམ་པ་དང་འཁྲིལ་ཏེ་གི་སྦེ་འདེམས་ངོ་ཟླ་བ་སྐར་མ་ལྔ་ཡོད་ལགས། སྐུ་གཟུགས་བཟང་པོ་ལགས། ད་རིས་ནཱ་ལུ་བཞུགས་མི་དྲག་ཤོས་དང་དེ་ལས་མི་མང་ག་ར་ལུ་དང་རྒྱང་བསྒྲགས་གཟིགས་བཞུགས་མི་ཕྱི་རྒྱལ་ཁབ་ག་ཏེ་ལུ་ག་ར་ལུ་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ད་ཡང་བསྐྱར་དུ་ང་ར་གིས་ངོ་སྤྲོད་ཞུ་དོ་ཅིག་འབད་བ་ཅིན་ངེའི་མིང་འདི་ཟླ་བ། ཡུལ་འབད་བ་ཅིན་འབྲུག་སྤྱི་སྒང་ད་ག་ནང་རྫོང་ཁག་ལས་ཞུ་དོ་ལགས། ད་ང་ར་གི་ཉམས་མྱོང་དང་ཤེས་ཚད་ཚུ་འཕྲོ་མཐུད་དེ་ཞུ་དོ་ཅིག་འབད་བ་ཅིན་ཤེས་ཚད་འདི་ང་གིས་གཙུག་ལག་ཤེས་ཚད་འདི་ཚོང་ལས་བདག་སྐྱོང་ནང་འབད་ཡི་ལགས། དེ་མ་འབད་བའི་ཧེ་མ་ང་གིས་མཐོ་རིམ་ཤེས་ཚད་འདི་བརྡ་དོན་འཕྲུལ་རིག་ནང་ལུ་རྒྱ་གར་ལས་འབད་ཡི་ལགས། འཕྲོ་མཐུད་དེ་སྦེ་ང་གིས་ཉམས་མྱོང་འདི་ཡང་འཕྲོ་མཐུད་དེ་ཞུ་དོ་ཅིག་འབད་བ་ཅིན་ལོ་དགུ་གི་རིང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལུ་བརྡ་དོན་དང་འཕྲུལ་རིག་འགོ་དཔོན་སྦེ་ཕྱག་ཞུཝ་མ་ཚད་སྒེར་སྡེ་ནང་ལུ་ཡང་བརྡ་དོན་འཕྲུལ་རིག་འགོ་དཔོན་སྦེ་ལོ་གསུམ་ལྷགཔ་ཅིག་ཕྱག་ཞུ་ཡི་ལགས། ཏེ་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་ང་གིས་ཌི་ཨེསི་པི་བདེ་སྲུང་སི་ཀིལ་ལིང་པོ་རོ་གརམ་ནང་ལུ་སི་སི་ཊི་བི་གི་ཨེགསི་པརཊ་སྦེ་ཟླཝ་དྲུག་གི་རིང་ཕྱག་ཞུ་ཡི་ཞུ་ནི་སྦེ་ཨིན་ལགས། ད་ཁས་ལེན་མ་ཞུ་བའི་ཧེ་མ་དམིགས་གཏད་ག་ཅི་བསྐྱེད་དགོ་ཟེར་བ་ཅིན་མའི་བི་ཞཱན་ལགས། དམིགས་གཏད་འདི་ག་ཅི་དགོ་ཟེར་བ་ཅིན་དུས་ཚོད་འདི་འགྱུར་བ། It's time to change ཡོད་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་རྩིས་བཅུད་ལམ་ལུགས་མང་རབས་ཅིག་བསམ་སྟེ་འདུག་ལགས། དེ་འབདཝ་ད་ད་རེས་སྐབས་ཅིག་འགྱུར་བ་གནས་སྟངས་དང་འཁྲིལཝ་ད་ལུ་དེ་གིས་ལཱ་མེད་པས་ལགས། ཨ་ནི་འབདཝ་ལས་ད་ལེགས་བཅོས་འབད་ནི་ཡོད་རུང་འགྱུར་བ་འབད་ནི་ཡོད་རུང་དུས་ཚོད་རན་ན་རན་སོང་ཟེར་ཞུ་ནི་ཨིན་ལགས། ད་ང་གིས་ཁས་བླངས་དང་པམ་འདི་ཞུ་དོ་ཅིག་འབད་བ་ཅིན་ཁས་བླངས་དང་པམ་འདི་ག་ཅི་གོ་ཟེར་བ་ཅིན་ངན་ལྷད་མར་ཕབ་ནི་ལགས། ངན་ལྷད་ཀྱི་ལཱ་འདི་ག་དེ་དྲག་དྲག་མར་ཕབ་ནི་ལུ་སྲོག་གཏད་ནི་སྦེ་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་རེས་ནངས་པ་གསར་ཤོག་ནང་འབད་རུང་འདྲ་ཕར་ཚུར་ལོ་རྒྱུས་གོ་རེ་གོ་ས་ནང་ལུ་ངན་ལྷད་འབདཝ་མས་ལོ་ངན་ལྷད་འདུག་ལོ། མ་གཞི་འདི་ངན་ལྷད་རྩ་མེད་བཏང་མི་ཚུགས་ལགས། དེ་འབདཝ་ད་ངན་ལྷད་མར་ཕབ་ཚུགས་ལགས། སྲིད་བྱུས་དང་ལམ་ལུགས་བསྒྱུར་བཅོས་འབད་ཞིནམ་ལས་སྦེ་འགན་ཁུར་དང་འགན་འཁྲི་ཧིང་སངས་ས་བཟོ་ཞིནམ་ལས་སྦེ་ངན་ལྷད་འདི་ང་བཅས་ག་དེ་དྲག་དྲག་མར་ཕབ་ནི་ལུ་སྲོག་གཏད་ནི་སྦེ་ཨིན་ལགས། ད་གཉིས་པ་ལུ་ལྷོདཔ་ད་ལུ་གཞུང་གི་སྲིད་བྱུས་མང་རབས་ཅིག་ཡོད་མི་ནང་ལུ་བསྒྱུར་བཅོས་འབད་དེ་མ་དགོ་མི་ཚུ་ཕར་བཏོན་བཏང་ཞིནམ་ལས་དགོ་མི་རྐྱངམ་ཅིག་བཞག་ནི་སྦེ་ང་བཅས་མི་སེར་ཉམ་ཆུང་ཚུ་ལུ་འཕྲལ་དང་ཕུགས་ལུ་མ་ཉམས་པའི་གི་གནས་བབ་མེདཔ་སྦེ་ ཐ་ན་ཚོང་ལཱ་འབད་ཚོང་ལཱ་འབད་ནི་ཡོདཔ་ཅིག་དང་ཞིང་ལཱ་འབད་ཞིང་ལཱ་འབད་ནི་ཡོདཔ་ཅིག་སྦེ་གཞུང་གི་སྲིད་བྱུས་ཀྱིས་གནས་མི་ཚུ་ཕར་ཕུད་བཏང་ཞིནམ་ལས་ལེགས་བཅོས་འབད་ནི་ཨིན་ལགས། ད་གསུམ་པ་ལུ་ལྷོདཔ་ད་ལུ་བརྡ་དོན་འཕྲུལ་རིག་ལུ་ཡར་རྒྱས་གཏང་ནི་ལུ་གཙོ་བོ་བཏོན་ནི་སྦེ་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་ང་བཅས་རྒྱལ་ཁབ་འདི་རྒྱལ་ཁབ་ཡར་རྒྱས་འགྱོ་བའི་རྒྱལ་ཁབ་ཅིག་ཨིནམ་ལས་རོགས་ཡར་རྒྱས་འགྱོ་བའི་ཡར་རྒྱས་འགྱོ་ཚར་ཚར་བའི་རྒྱལ་ཁབ་འདི་གནམ་ཧེ་མའི་གུ་ལྷོད་དེ་ར་འབད་རུང་བརྡ་དོན་འཕྲུལ་རིག་གི་ལྟ་རྟོག་བལྟ་བ་ཅིན་ང་བཅས་རྒྱལ་ཁབ་འདི་ད་ལྟོ་ཤིང་ཐོག་ཁར་ཡང་མ་ལྷོད་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་ཕྱག་ལཱ་མཛད་དགོཔ་ལེ་ཤ་འདུག་ལགས། བརྡ་དོན་འཕྲུལ་རིག་ནང་ཕྱག་ལཱ་གནང་མི་ཆ་རོགས་ཚུ་ཡང་བློ་ཕམ་འགྱུར་ཏེ་ལེ་ཤ་ལོ་རྒྱུས་གོ་ཡི་ལགས། དེ་ག་ཅི་སྦེ་ཟེར་བ་ཅིན་མཐོ་རིམ་ཤེས་ཚད་འདི་སྤྱིར་བཏང་ཤེས་ཚད་མས་ལགས། དེ་ལས་འཕྲོ་མཐུད་དེ་གིས་ཨིང་སྐད་ནང་འབད་བ་ཅིན་རང་སོའི་སི་པེ་ཤ་ལའི་ཟེ་ཤཱན་དང་སི་པེ་སི་ཕིཀ་ cyber expert, system expert, network expert དེ་ང་བཅས་འབྲུག་ལུ་མིན་འདུག་ལགས། བརྡ་དོན་འཕྲུལ་རིག་ཡར་རྒྱས་བཏང་དགོཔ་ལས་བརྟེན་ཏེ་སྦེ་དེ་ཚུ་ཡང་དབྱེ་བ་དཔྱད་ཞིནམ་ལས་བྱིན་དགོཔ་གལ་ཆེ་ལགས། ཨ་ནི་འབདཝ་ལས་ཁས་བླངས་གསུམ་པ་ནང་འདི་བརྡ་དོན་འཕྲུལ་རིག་ཡར་རྒྱས་བཏང་ནི་ལུ་གཙོ་བོ་བཏོན་ནི་སྦེ་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་གཉིས་པ་ལུ་ལྷོདཔ་ད་ལུ་ང་བཅས་ཀྱི་མི་སེར་ཚུ་གིས་ད་རེས་ནངས་པ་འབད་བ་ཅིན་སྒོ་རྡུང་དགོ་པས་ལགས། སྒོ་རྡུང་མ་དགོ་པར་སྦེ་ཕབ་ལེན་ཕྲང་ཕྲང་ས་ར་ང་བཅས་ར་གི་མོ་བཱའིལ་དང་ལེབ་ཊོབ་ནང་ལས་ཕར་ཐོབ་ཆོག་ཆོག་སྦེ་བཟོ་ནི་ལུ་གཙོ་བོ་བཏོན་ནི་སྦེ་ཨིན་ལགས། ལཱ་འབད་དང་མ་འབད་ལཱ་འབད་དང་མ་འབད་གོ་སྐབས་ལེན་དང་མ་ལེན་གྱི་ཁྱད་པར་ཨིན་པས་ལགས། འབད་མ་ཚུགས་པའི་དཔེ་མིན་འདུག་ལགས། ད་ལྟོ་དཔེ་བཟུམ་ཅིག་སྦེ་ཞུ་བ་ཅིན་EMI སིས་ཊམ་ལོ་ནེཊ་ཝརཀ་ཀ་ནེག་ཊི་བི་ཊི་ཨ་ནི་སློབ་གྲྭ་ཆེ་བ་ཡོད་རེ་ཡོད་ཟེར་ན་འབད་མི་ང་ར་ཨིན། དེ་ནང་ང་ར་ལཱ་ར་ང་ར་གིས་འབད་ཞིནམ་ལས་འབད་མ་ཚུགས་པའི་དཔེ་མིན་འདུག་ལགས། གོ་སྐབས་ལེན་དང་མ་ལེན་ལཱ་འབད་དང་མ་འབད་ཁྱད་པར་ཙམ་ཅིག་ཨིན་པས་ལགས། ད་གཅིག་བསྡུས་ཏེ་ཞུ་བ་ཅིན་དང་པམ་ང་གིས་ངན་ལྷད་མར་ཕབ་ནི་གུ་ཁས་ལེན་ཡོད་ལགས། གཉིས་པ་ལུ་གཞུང་གི་སྲིད་བྱུས་ལེགས་བཅོས་འབད་ནི་ལུ་གཞུང་གི་སྲིད་བྱུས་མ་ངོ་མི་འདི་ཚུ་ལེགས་བཅོས་འབད་སྦེ་བསྒྱུར་བཅོས་འབད་ནི་ལུ་གཙོ་བོ་བཏོན་ནི་སྦེ་ཨིན་ལགས། གསུམ་པ་ལུ་ལྷོདཔ་ད་ལུ་བརྡ་དོན་འཕྲུལ་རིག་ལུ་ཡར་རྒྱས་གཏང་དགོཔ་གནམ་མེད་ས་མེད་གལ་ཆེཝ་སྦེ་མཇལ་ཡི་ལགས། ང་ཁས་ལེན་གསུམ་གཅིག་གཉིས་གསུམ་གསུམ་མམ་ཅིག་ཨིན་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ཧ་ལམ་མ་པ་དུས་ཚོད་ཚང་སུ་བཞག་སོ་ནུག། བཀའ་དྲིན་ཆེ། ད་ཨ་ནི་གུ་ལུ་སྐར་མ་ 6 གི་ནང་འཁོད་ནང་ཁྱོད་ར་ནང་དོ་ལུ་དྲི་བ་དྲིས་ལན་འབད་ནི། ལགས། འདེམས་ངོ་སུ་ཅོ་མན་ཐ་པ་དྲི་བ་བཀོད་གནང་ལགས། ལགས། དྲི་བ་དང་པ་བཀོད་ནི་གི་གོ་སྐབས་ཐོབ་མི་ལུ་ཏེ་ང་ར་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ང་ར་གི་མཉམ་རོགས་ཀྱིས་འབད་བ་ཅིན་ལགས་ཁོང་ར་གི་ཁས་བླངས་གསུམ་པམ་འདི་ནང་ལུ་བརྡ་དོན་འཕྲུལ་རིག་འདི་ཡར་རྒྱས་གཏང་ནི་གི་ཁས་བླངས་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་འདེམས་ངོ་ལུ་དྲི་བ་ཟེར་རུང་ཡང་ང་བཅས་ར་གི་ཁྲལ་དང་དངུལ་དོ་བརྡ་དོན་འཕྲུལ་རིག་ནང་ལུ་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་ཁྲལ་དང་ཁྲལ་ར་བསྒྱུར་བཅོས་འབད་དགོཔ་ག་ཅི་ར་འདུག་ག། དེའི་སྐོར་ལས་གསུང་གནང་བ་ཅིན་ཏེ་མི་སེར་ག་ར་གིས་མཁྱེན་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། མ་གཞི་ང་བཅས་རྒྱལ་ཁབ་ནང་ལུ་ནང་འདྲེན་འབད་མི་གི་ཅ་ཆས་ད་ལྟོ་བརྡ་དོན་འཕྲུལ་རིག་གི་ཅ་ལ་ཡོད་རེ་ཡོད་ཟེར་ཕྱི་ཁ་ལས་ནང་འདྲེན་རྐྱབ་དོ་ལགས། ཨ་ནི་འབདཝ་ད་ལུ་ང་བཅས་ནང་ལུ་ཨ་ནི་གི་སྲིད་བྱུས་ལམ་ལུགས་འདི་ཨོ་ཏོ་ཏོ་མིན་འདུག་ལགས། ག་ཅི་སྦེ་ཟེར་བ་ཅིན་ང་བཅས་ནཱ་ཆ་ནི་ཀོ་སེ་ས་གོ་བཟུམ་ཅིག་འགྱོ་ནུག་ལགས། ཧེ་མ་ལས་ལག་ལེན་འཐབ་འཐབ་པའི་འཕྲུལ་ཆས་འདི་ཚུ་ལེབ་ཊོབ་འབད་རུང་འདྲ་ཌེསི་ཊོབ་འབད་རུང་འདྲ་ལོག་སྟེ་ནཱ་ལྷོད་ནི་འདུག་ལགས། དང་པ་ལུ། གཉིས་པ་ལུ་ལྷོདཔ་ད་ལུ་ང་བཅས་ཀྱི་ནང་ལུ་གློག་མེ་གི་དང་པ་ཅིག་ལུ་གློག་མེ་གི་དོན་ལས་གནམ་མེད་ས་མེད་ཅིག་རོགས་གཞན་རྒྱལ་ཁབ་བཟུམ་སྦེ་ལྷ་ས་ཆ་འབག་དགོཔ་མིན་འདུག་ལགས། ང་བཅས་ནཱ་གློག་གི་ཞེན་ཁ་ཆེཝ་ད་འདི་གློག་མེ་འདི་ཨ་ཙི་ཙི་གོང་མ་དྲགས་སྦེ་ཐོབ་པས་ལགས། ཨ་ནི་འབདཝ་ལས་ཨིང་སྐད་ནང་འབད་བ་ཅིན་ཌེ་ཊ་སེན་ཊར་འོས་འབབ་འདུག་ལགས་ང་བཅས་རྒྱལ་ཁབ་ནང་། དང་པ་ཅིག་ལུ་འདི་འོས་འབབ་འདུག། གཉིས་པ་ལུ་ལྷོདཔ་ད་ལུ་མི་སེར་མི་སྟོབས་ནང་ལུ་ཡང་གནམ་མེད་ས་མེད་ཡར་རྒྱས་གཏང་དགོཔ་ཡར་རྒྱས་གནམ་མེད་ས་མེད་གཏང་དགོཔ་གལ་ཆེ་ལགས། ག་ཅི་སྦེ་ཟེར་བ་ཅིན་སི་པེ་ཤ་ལའི་ཟེ་ཤཱན་གྱི་གོ་སྐབས་མིན་འདུག་ལགས་ང་བཅས་ནང་ལུ། ཨ་ནི་བཟོ་དགོཔ་འདུག་ལགས། ཨ་ནི་སྦེ་འབད་བ་ཅིན་ད་དཔེ་བཟུམ་ཅིག་སྦེ་ད་ལྟོ་ཞུ་དོ་ཅིག་འབད་བ་ཅིན་ན་ཧིང་གཞེས་ཧིང་ཙམ་ཅིག་ཁར་བི་ཨོ་བི་ལུ་བྱེལཝ་འཐོན་ཡི་ལགས་ཁོང་གིས། དེ་འབདཝ་ད་ཨ་ནཱ་ལུ་ང་བཅས་ནཱ་ཁྱད་ཆོས་མིན་འདུག་ལགས། ཨ་ནི་ཚུ་ཡང་ག་ར་བྱེལཝ་འཐོན་ཏེ་ར་འབད་རུང་མ་འོངམ་དེ་སྦེ་བྱེལཝ་འཐོན་ཏེ་ར་འབད་རུང་ཁྱད་ཆོས་ང་བཅས་ནཱ་ར་ཡོད་པ་ཅིན་ག་གིས་འབག་ཡི་ག་ག་ཏེ་འབག་ཡི་ག་རང་གིས་གསལ་རི་རི་སྦེ་ཤེས་ཚུགས་ལགས། འདེམས་ངོ་ཚེ་ཆུ་དྲི་བ་ལགས། ལགས། ང་ར་མཉམ་རོགས་ཀྱི་ཁ་ཐུག་ལས་ད་ཁོ་ར་གི་ཁས་བླངས་གསལ་བསྒྲགས་དང་པ་ནང་ལུ་ར་ད་ངན་ལྷད་མར་ཕབ་འབད་ནི་ཟེར་ཨིན་པས་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་ཡང་སྒྲིང་སྒྲིང་གཟབ་གཟབ་སྦེ་ར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཐབས་ཤེས་དང་སྲིད་བྱུས་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ར་ཁྲིམས་བཟོ་དང་བསྐྱར་ཞིབ་སྲིད་བྱུས་ཀྱི་ཨིན་པས་ཟེར་ཞུ་ནི་ལགས། ཨ་ནི་གི་ཚོགས་ཁང་ཆེན་མོ་ཅིག་མས། ད་ཐབས་ཤེས་དང་སྲིད་བྱུས་ག་ཅི་བཟུམ་ཅིག་ཡོདཔ་ཨིན་ན། ཡང་ན་ཧེ་མ་ལས་ཡོད་པའི་གི་ཁྲིམས་འདི་གིས་ག་དེ་སྦེ་འགབ་མ་ཚུགསཔ་ཨིན་ན། མ་ཚུགས་པ་ཅིན་ག་ཏེ་ལེགས་བཅོས་འབད་དགོ་ག། ཨ་ནི་ཅིག་དོགས་སེལ་མཛད་གནང་དང་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ངན་ལྷད་ཟེར་སྤྱིར་བཏང་ང་བཅས་ཀྱིས་གོཝ་མས་ལགས། ད་ད་རེས་ནངས་པ་ངན་ལྷད་མེད་པས། ངན་ལྷད་ཀྱི་ཁྲིམས་འདི་ཚུ་མེད་ཟེར་ང་ཞུཝ་མེན་ལགས། དེ་འབདཝ་ད་ངན་ལྷད་མར་ཕབ་འབད་ནི་གི་དོན་ལས་འགན་ཁུར་དང་འགན་འཁྲི་ཧིང་སངས་ས་མིན་འདུག་ལགས། ད་ལྟོ་ངན་ལྷད་བཀག་དམ་གྱིས་འབད་རུང་ར་འགན་ཁུར་དང་འགན་འཁྲི་ཧིང་སངས་ས་མེདཔ་ལས་ཁོ་གིས་ཨ་ནི་མཛད་ནུག། ཁོ་གིས་ཨ་ནི་འབདཝ་ལས་མི་བཏུབ་པས་ཟེར་མི་ད་ལྟོ་གསལ་རི་རི་མིན་འདུག་ལགས། ཨ་ནི་འབདཝ་ད་ལུ་ཡང་ཁོ་གིས་ཁོ་ཨ་ནི་ཕ་གི་ཀླུ་མོའི་ལཱ་དང་གཅིག་ཁར་འབདཝ་ད་ལུ་ཁོ་གིས་སྟབས་མ་བདེཝ་ལས་ཁོ་ལུ་ཨ་ནི་བཟུམ་སྦེ་ཐེངས་མ་གཅིག་གུ་བཏོན་མ་བཏང་བར་སྦེ་ཡ་མེད་ས་ཅིག་སྦེ་བཞག་ཡི་ལགས། ད་ཨ་ནི་འབདཝ་ད་ངན་ལྷད་བཀག་དམ་གྱི་ཧོངས་ལས་འབད་རུང་ར་ངན་ལྷད་བཀག་དམ་གྱི་ཧོངས་ལས་མི་མཛད་ཟེར་མི་མཛདཔ་མས། དེ་འབདཝ་ད་འགན་ཁུར་དང་འགན་འཁྲི་ར་ཧིང་སངས་ས་མེདཔ་ལས་འབད་ཐབས་མིན་འདུག་ལགས། ད་ང་བཅས་ཀྱིས་ད་རེས་གཞུང་གི་ཨ་ནི་སྲིད་བྱུས་ནང་ག་ཅི་བསྒྱུར་བཅོས་འབད་དགོཔ་འདུག་ཟེར་བ་ཅིན་འགོ་དང་པ་ར་འགན་ཁུར་དང་འགན་འཁྲི་གྲྭ་རྣམ་ཆེ་ཆུང་ག་ར་འབད་རུང་འགན་ཁུར་དང་འགན་འཁྲི་ཡིག་ཚང་ག་ཏེ་ར་འབད་རུང་གསལ་རི་རི་སྦེ་ཧེ་མ་ར་དབྱེ་བ་དཔྱད་དགོཔ་འདུག་ལགས། དང་པ་ཅིག་ལུ། གཉིས་པ་ལུ་ལྷོདཔ་ད་ལུ་ཚད་གཞི་བཟོ་དགོཔ་འདུག་ལགས། ཏེ་དབང་ཚད་ལོག་སྤྱོད་འབད་ནི་མེད་པའི་གི་ཚད་གཞི་ད་རེས་ནངས་པ་སྦེ་ཨ་ཙི་ཡ་མེད་ས་ཅིག་སྦེ་མཇལ་ཡི་ལགས་ང་གིས། ཨ་ཙི་དམ་དམ་སྦེ་ར་བཟོ་དགོཔ་འདུག་ར་འགན་ཁུར་དང་འགན་འཁྲི་འདི། ཏེ་གཅིག་གིས་གཅིག་བཟུམ་མ་འབག་མ་དགོ་པར་འགན་ཁུར་དང་འགན་འཁྲི་ཧིང་སངས་ས་བཟོ་དགོཔ་ཅིག་འབད་བ་ཅིན་ངན་ལྷད་འདི་རང་བཞིན་གྱིས་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། འདེམས་ངོ་བིརིན་དཱ་ལྕུམ་བུ་ར་ཡ། ལགས་ལགས། ཏེ་ང་ར་གི་ཆ་རོགས་ཟླ་བ་གིས་མ་བཏུབ་བཏུབ་སྦེ་གསུངས་དེས་ལགས། ཏེ་ང་དྲི་བ་ཆུང་ཀུ་ཅིག་བཀོད་དགོ་པས་ལགས། ཏེ་ནཱ་གིས་གསུངས་ཏེ་མི་སེར་ལུ་ཕན་ཐོགས་པའི་གི་སྲིད་བྱུས་ཏེ་འདི་གུ་ལུ་ཤུགས་བཏོན་ནི་ཟེར་ད་ཅི་འགོ་དང་པ་ལས་ར་གསུངས་དེས་ལགས། ཏེ་འདི་འབདཝ་ད་ལུ་ད་ད་ལྟོ་ནཱ་གཡུས་སྒོ་བཤལ་ཏེ་གིས་སྦེ་འགྱོཝ་ད་ལུ་ཏེ་སྲིད་བྱུས་ག་བཟུམ་ཅིག་འདི་ཏེ་ནཱ་བུ་གིས་མི་སེར་ལུ་ཕན་ཐོགས་པའི་གི་བསྒྱུར་བཅོས་ཡང་གསརཔ་ཏེ་ཨ་ནི་སྦེ་གཞི་བཙུགས་འབད་དགོཔ་འདུག། ཏེ་ག་བཟུམ་ཅིག་མཇལ་ཡི་ཟེར་ཏེ་ང་ར་གི་དྲི་བ་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་གལ་ཆེ་བའི་གི་དྲི་བ་ཅིག་ཨིན་ལགས་ཨ་ནི་འདི། ད་ང་བཅས་ཀྱིས་ད་རེས་གོམ་བགྲོད་ལྟ་སྐོར་ནང་འགྱོ་བའི་ནམ་འདི་ལུ་ཐ་ན་ག་རི་ལམ་འབད་དེ་ར་འབད་རུང་བཟོ་ནི་འདི་བཟོ་ནུག་ལགས། དེ་འབདཝ་ད་ལུ་ཨོ་ཏོག་ཏོ་སྦེ་མ་བཟོ་ཡ་ལགས། ག་རི་ཆུང་ཀུ་འདི་མ་ཐེབས་པར་སྦོམ་རྐྱངམ་ཐོན་ནི་སྦེ་བཟོ་ནུག་ལགས། དང་པ་ཅིག་ལུ། ཨ་ནི་ལུ་སྤུས་ཚད་ལྡན་ཏོག་ཏོ་སྦེ་ཟད་འགྲོ་ལོག་ཅི་ལོག་ཅི་བཏང་མ་དགོ་པར་སྦེ་ཨ་ནི་ལུ་ལེགས་བཅོས་འབད་ནི་ལུ་སྲིད་བྱུས་བརྩམ་དགོཔ་འདུག་ལགས། མ་གཞི་སྲིད་བྱུས་ཨལ་རེ་ཌི་ཧེ་མ་ལས་ཡོདཔ་འོང་ལགས། ཡོད་དེ་ར་འབད་རུང་ད་རེས་ནཱ་ལུ་ད་ཚད་གཞི་ལྡན་ཏོག་ཏོ་ག་དེམ་ཅིག་བཞག་ནི་ན། ག་དེམ་ཅིག་ད་གཞུང་ལམ་འབད་བ་ཅིན་ག་དེམ་ཅིག་བཞག་ནི་ན། ད་གཡུས་ཁ་གི་ལམ་འབད་བ་ཅིན་རྩིག་ལམ་འབད་བ་ཅིན་ག་དེམ་ཅིག་བཞག་ནི་ན། ཨ་ནི་ཚད་གཞི་ལྡན་ཏོག་ཏོ་བཟོ་དགོཔ་འདུག་ལགས། ཤེས་མི་ཡོད་ག་ལགས་དྲི་བ། ག་གིས་མེད་པས་ན་ལགས། ལགས། ད་སྐར་མ་གཅིག་འདུག། ང་ར་གིས་ཞུ་དགོ་ནི་འབདཝ་ད་ནཱ་འདེམས་ངོ་ཟླ་བ་གི་ཁ་ཐུག་ལས་གཅིག་འདི་ངན་ལྷད་མར་ཕབ་འབད་ནི་ལུ་གཙོ་བོ་བཏོན་ནི་ཟེར་འདུག་པ་ལགས། ངན་ལྷད་མར་ཕབ་འདི་འབད་དགོཔ་འདྲཝ་འབད་བ་ཅིན་འགོ་ག་ཏེ་ལས་བཙུགས་ཏེ་སྦེ་གཙོ་བོ་བཏོན་དགོཔ་འདུག་གོ་ལགས། ད་ངན་ལྷད་འདི་གི་ལན་ལུ་ད་ཐད་ཀར་དུ་སྦེ་ཞུ་གེ་ལགས། འགོ་ཧེ་མ་ར་ང་བཅས་ཀྱི་འགན་ཁུར་དང་འགན་འཁྲི་པོ་ལི་སི་ལེ་ཝེལ་ནང་ལས་ར་འགོ་བཙུགས་དགོ་པས་ལགས། ཧིང་སངས་ས་བཟོ་ར་བཟོ་དགོ་པས་ལགས། ད་ལྟོ་ཡར་མར་གནམ་མེད་ས་མེད་ལས་རྐྱབ་སྟེ་འདུག་ལགས། ཨི་ཝན་ཨེཆ་ཨར་པོ་ལི་སི་འབད་རུང་འདྲ། ང་བཅས་ཀྱི་སྲིད་ཞི་ག་ཅི་ག་ཅི་བསྐྱར་ཞིབ་འབད་དེ་ར་འབད་རུང་འགོ་ད་ལྟོ་ག་ར་འགོ་ལས་པོ་ལི་སི་ཡོད་རུང་ཡོད་ཟེར་ན་ང་བཅས་ལགཔ་བཙུགས་ཞིནམ་ལས་ཕར་ཚུར་དབྱེ་བ་ཕྱེ་དགོཔ་འདུག་ལགས། འགན་ཁུར་དང་འགན་འཁྲི་ཧིང་སངས་ས་སྦེ་མ་བྱེཝ་ལས་ད་ལྟོ་ངན་ལྷད་ཐོན་མི་གཙོ་བོ་གནད་དོན་འདི་ཨིན་མས་པ་ལགས། ལགས། དུས་ཚོད་འདུག་སྨོ་ལགས། ལགས། ཧ་ལམ་དུས་ཚོད་ཚང་སྟེ་འབད་དེ་ཨ་ནི་འབདཝ་ལས་བརྟེན་ཏེ་སྦེ་དྲི་བ་ཞུ་སྟེ་འབད་རུང་ལན་ཚུགས་ནི་གི་དུས་ཚོད་མེད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་འདེམས་ངོ་ཚེས་བཅུ་སྐར་མ་ལྔ་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་ཕུལ་གེ་ལགས། ལགས། ད་རིས་ག་ནི་བ་རྩ་ཆེ་བའི་གི་ལས་རིམ་འབྲུག་རྒྱང་བསྒྲགས་ལས་འཛིན་དང་འབྲུག་གི་བཙག་འཐུ་ལྷན་ཚོགས་རྣམ་གཉིས་ཀྱི་ཁ་ཐུག་ལས་འགོ་འདྲེན་འཐབ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་རིས་ང་བཅས་ར་དར་དཀར་ན་རྫོང་ཁག་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་མི་མང་རྩོད་བསྡུར་གྱི་ལས་རིམ་ནང་ལུ་གཟིགས་མི་གོངམ་རིན་པོ་ཆེ་དེ་བཟུམ་སྦེ་འབྲུག་མི་བསོད་ནམས་ཅན་འབྲུག་ནང་འཁོད་དང་ཕྱི་རྒྱལ་ཁབ་ལུ་ཕར་བཞུགས་མི་ལྷག་པར་དུ་དར་དཀར་པའི་གི་མི་སེར་བསོད་ནམས་ཅན་ཚུ་འདི་གི་ནང་དོན་ཨིན་ན་ལས་ད་རིས་དངོས་མཐོང་གི་ལས་རིམ་དངོས་སུ་སྦེ་བཅའ་མར་གཏོགས་གནང་མི་ང་བཅས་ར་དར་དཀར་ན་གི་རྫོང་ཁག་གི་དྲག་ཤོས་རྫོང་བདག་མཆོག་བཙག་འཐུ་འགོ་འདྲེན་སྤྱི་ཁྱབ་དེ་བཟུམ་སྦེ་འགག་སྡེ་གི་འགོ་འཛིན་ལས་ཁུངས་ཁག་གི་འགོ་དཔོན་མཉམ་རོགས་གཏོགས་ས་ཚུ་ག་ར་ལུ་བྱོན་པ་ལེགས་སོ་དང་བཅས་པའི་གཟིགས་པ་ལེགས་སོ་ཟེར་ཞུ་གེ་ལགས། ད་ཐད་ཀར་དུ་ང་ར་གི་ཁས་བླངས་གསལ་བསྒྲགས་ཞུ་དོ་ཅིག་འབད་བ་ཅིན་དབྱེ་ཁག་ལྔ་སྦེ་ཡོད་ཟེར་ཞུ་ནི་ལགས། དང་པ་རྩ་ཁྲིམས་ཆེན་མོ་གི་དགོངས་དོན་དང་བསྟུན་ཏེ་གིས་རྒྱལ་ཁབ་ཀྱི་རང་བཙན་དང་བདེ་སྲུང་འདི་གཙོ་རིམ་ཅན་ཅིག་སྦེ་བཟུང་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་རྒྱལ་ཡོངས་ཚོགས་སྡེ་ལུ་ཕོག་པའི་གི་འགན་ཁུར་དང་འགན་འཁྲི་ཧྲིལ་བུམ་འབག་སྟེ་གིས་སྦེ་ཕྱག་ཞུ་ནི་ཟེར་མི་འདི་ཁས་བླངས་གསལ་བསྒྲགས་དང་པ་ཨིན་ཟེར་ཞུ་ནི་ལགས། དེ་ང་བཅས་ར་སྔོན་བྱོན་རྒྱལ་བ་གོངམ་འདི་ཚུ་གིས་སྦེ་གུ་རུ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ང་བཅས་ར་གི་དཔག་ཚད་ཅན་གྱི་ཏེ་ཡབ་སྲས་འདི་ཚུ་གིས་ལྷག་པར་དུ་མི་དབང་མངའ་བདག་རིམ་བྱོན་འདི་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཚེ་སྲོག་ལུ་བློ་མ་ཕམ་པར་རྒྱལ་ཁབ་འདི་རང་དབང་སྲུང་སྐྱོབ་མི་སེར་གྱི་ཞི་བདེ་བཟོ་སྟེ་གིས་ཡོད་ཟེར་ཞུ་ནི་ལགས། འདི་ནང་ལུ་ལྷག་པར་དུ་གཙོ་རིམ་སྒྲིག་དགོ་པ་ག་སྲིད་བྱུས་ཀྱི་ཐབས་ལམ་འབད་དགོཔ་མས་ག་ཁྲིམས་བཟོ་འབད་དགོཔ་མས་ག་འདི་ཚུ་གང་དྲག་སྦེ་ཕྱག་ཞུ་ནི་ཟེར་མི་འདི་ཁས་བླངས་གསལ་བསྒྲགས་དང་པ་ཨིན་ཟེར་ཞུ་ནི་ལགས། གཉིས་པ་དར་དཀར་ན་གི་མི་སེར་ཡོངས་དང་ལགས་འཕྲལ་འཕྲལ་ར་གྲོས་བསྟུན་འབད་དེ་གིས་སྦེ་སྲིད་བྱུས་ཀྱི་ཐབས་ལམ་སྟོན་དགོཔ་དང་འཆར་གཞི་གི་ལས་སྣ་བརྩམ་དགོཔ་ཡོད་མི་འདི་ཚུ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་སྲིད་བྱུས་ཀྱི་དམིགས་འདུན་དང་འཁྲིལ་ཏེ་གིས་སྦེ་ད་གསུང་གྲོས་གནང་ནི་ནང་ལུ་གཙོ་རིམ་ཅན་ཅིག་སྦེ་བཟུང་སྟེ་གིས་སྦེ་གཞུང་ལྟེ་བ་དང་ས་གནས་ཀྱི་བར་ན་ལུ་ཟམ་བཟུམ་ཅིག་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། དེ་གི་ཐད་ཁར་མ་གཞི་ང་བཅས་ར་མངའ་བདག་རིན་པོ་ཆེ་གི་སྐུ་ཚབ་མགྲིན་ཚབ་ས་གནས་གཞུང་ནང་ལས་ཕར་ཐུགས་གཏད་དེ་གིས་སྦེ་འགོ་ཁྲིདཔ་འདི་ཚུ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དུམ་གྲ་རེ་སྲིད་བྱུས་ཀྱི་འཛའ་ལུ་རེ་ཤུགས་ས་ཡང་མཇལ་ཡི་ཟེར་ཞུ་ནི་ལགས། ཁྲིམས་ལས་སྟབས་མ་བདེཝ་ཡང་མཇལ་ས་མཇལ་ཡི་ཟེར་ཞུ་ནི་ལགས། དཔེ་སྦེ་ཞུ་གེ་ལགས། ང་བཅས་ར་གཡུས་སྒོ་ནང་ལས་ཕར་འཕྲལ་འཕྲལ་ཕན་ཐོགས་པའི་གི་ལཱ་འདི་ཚུ་དུས་ཚོད་ནང་མི་ལྷོད་པས་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ག་ཅི་སྨོ་ལགས། སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་ཨིན་པས་ཟེར་ཞུ་ནི་ལགས། འདི་ནང་ལུ་ཡང་ང་ར་གིས་འགན་འབག་སྟེ་གིས་སྦེ་གཡུས་སྒོ་གི་མི་སེར་ཅིག་ཨིན་པའི་གི་ཆ་ལས་སྦེ་རྫོང་ཁག་གི་ལས་བྱེདཔ་ཅིག་ཨིན་པའི་གི་ཆ་ལས་སྦེ་ཕྱག་ཞུ་ནི་ཟེར་མི་འདི་ཁས་བླངས་གསལ་བསྒྲགས་གཉིས་པ་ཨིན་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོད་ཚེ་ལོ་ལྔ་གི་འཆར་གཞི་དར་དཀར་ན་རྫོང་ཁག་གི་གོང་འཕེལ་གྱི་ལས་སྣ་འདི་ཚུ་ལགས་དུས་ཚོད་དང་བསྟུན་ཏེ་གིས་སྦེ་སྒྲུབ་ཚུགས་ནི་གི་དོན་ལུ་ང་ར་གི་ཁ་ཐུག་ལས་ས་གནས་དང་གཞུང་གི་བར་ན་མཉམ་འབྲེལ་གྱི་གྲོས་བསྟུན་འབད་དེ་གིས་སྦེ་རྒྱབ་སྐྱོར་ཕུལ་ནི་ཟེར་མི་འདི་ཁས་བླངས་གསལ་བསྒྲགས་གསུམ་པ་ཨིན་ཟེར་ཞུ་ནི་ལགས། མ་གཞི་འདི་གི་ཐད་ཁར་ང་རའི་གོང་ལུ་ཞུ་དོ་བཟུམ་ཨིན། གཞུང་གི་ཁ་ཐུག་ལས་གཙོ་རིམ་ག་དེ་སྦེ་སྒྲིག་རུང་སྒྲིག། ས་གནས་གཞུང་གི་ཁ་ཐུག་ལས་དོ་ག་དེ་སྦེ་སྒྲིག་རུང་སྒྲིག། དུས་ཚོད་ནང་ལུ་མི་སེར་ལུ་ཕན་མ་ཐོགས་པ་ཅིན་དེ་དོན་དག་ཅིག་འདུག་ག་ཟེར་ཨིན་ལགས། དཔེ་སྦེ་ཞུ་གེ་ལགས། ང་བཅས་ར་ས་གནས་ནང་ལུ་རྩིས་ཟ་རྒྱབ་པ་བཟུམ་ཅིག་འབད་བ་ཅིན་ཀ་རི་ལུམ་གྱི་ཆུ་འདི་ཡུར་བ་ཨིན་ལགས། ཡུར་བ་ཡོད་དེ་ར་འབད་རུང་ཆུ་མ་ལྷོད་ཟེར་ཞུ་ནི་ལགས། ག་ཅི་སྨོ་ལགས། ཆུ་དངུལ་འདི་ཐེར་འབུམ་སྦེ་བཏང་ཡི་ལགས། ཨིན་དེ་ར་འབད་རུང་མི་སེར་ལྕང་ལཱ་རྐྱབ་ས་མི་ཕན་མས་ཟེར་ཞུ་ནི་ལགས། ག་ཏེ་གིས་འཛོལཝ་མས་ལགས། སྲིད་བྱུས་དང་བཅའ་གཞི་དུས་ཚོད་ནང་ཕན་མ་ཚུགས་མི་འདི་དེ་ཚུ་ག་ར་འཛོལ་བ་ཅིག་འདི་ཏེ་ད་སྦུག་ནང་གི་འཐུས་མི་གིས་ཨིན་རུང་འབྲེལ་བའི་གི་དབང་འཛིན་དང་ལྷན་ཁག་ལས་སྡེ་ནང་ལས་ཕར་འབྲེལ་བ་འཐབ་དགོཔ་ཁག་ཆེ་ཟེར་ཞུ་ནི་ལགས། དེ་སྦེ་འབད་དགོ་མི་འདི་ག་ཅི་སྨོ་སླབ་པ་ཅིན་ང་བཅས་ར་དར་དཀར་གླིང་གསུམ་གྱི་སྐུ་ཚབ་གསུང་ཚབ་མགྲིན་ཚབ་ཨིན་ཟེར་ཞུ་ནི་ལགས། འགན་འཁྲི་ཅིག་འདི་ཕོགཔ་ཨིན་ཟེར་ཞུ་ནི་ལགས། བཞི་པ་གི་ཐད་ཁར་ལྷོད་ཚེ་ད་སྤྱིར་བཏང་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་དམིགས་ཡུལ་གྱི་ཐོག་ལུ་ད་དར་དཀར་ན་རྫོང་ཁག་འོག་གི་མི་སྡེ་གི་དཀའ་ངལ་སེལ་ནི་ལགས། དེ་སེལ་ཏེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡང་དག་པའི་གི་ལྟ་བ་འདི་མི་སེར་ཡོངས་ལུ་དར་དཀར་གྱི་མི་སེར་ཡོངས་ལུ་མངོན་སུམ་སྒྲུབ་སྟེ་གིས་ཕུལ་ནི་གི་ང་ར་གི་ཁ་ཐུག་ལས་ལཱ་ག་ཅི་ར་འབད་རུང་ཚེར་སྣང་མེད་པར་ཅི་ལྕོགས་གང་དྲག་སྦེ་ཕྱག་ཞུ་ནི་ཟེར་མི་འདི་ཁས་བླངས་གསལ་བསྒྲགས་བཞི་པ་ཨིན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ལགས། འཆར་གཞི་ལས་སྣ་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་རྟ་དྲང་སྲིད་ལུང་དྲང་སྲིད་འདི་ཁྲིམས་ཨིན་པ་ཅིན་འབྲུག་གི་རྩ་ཁྲིམས་ཆེན་མོ་ཨིན་པས་ཟེར་ཞུ་ནི་ལགས། འཆར་གཞི་གི་ནང་ལས་འབད་བ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་ནང་ལས་སྦེ་ཨིན་པས་ཟེར་ཞུ་ནི་ལགས། འཆར་གཞི་ལྷན་ཚོགས་ཨིན་པས་ལགས། ཨ་ནི་འབདཝ་ད་ལུ་གཙོ་བོ་ར་མི་སྡེ་ནང་ལུ་དགའ་སྐྱིད་མི་སེར་ལུ་ཞི་བདེ་ཡར་རྒྱས་ཀྱི་གོང་འཕེལ་འདི་ཡངས་པ་མདུན་དུ་སྤོ་བའི་གི་ནམ་དུས་ཨིན་ཟེར་ཞུ་ནི་ལགས། དེ་ནང་ལས་ཐབས་ཤེས་རྣམ་པ་སྣ་ཚོགས་སྒྲིག་སྟེ་གིས་སྦེ་ཁྱད་རིག་གི་ཐོག་ལས་སྦེ་རྒྱབ་སྐྱོར་འབད་ནི་ཟེར་མི་འདི་ཁས་བླངས་གསལ་བསྒྲགས་བཞི་པ་ཨིན་ཟེར་ཞུ་ནི་ལགས། ལྔ་པ་གི་ཐད་ཁར་ལྷོད་ཚེ་ལགས། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་པ་ལྟར་དུ་ལགས། རྒྱལ་ཁབ་ནང་ལུ་ཞབས་ཏོག་ལེགས་སྒྱུར་གྱི་འགྱུར་བ་འདི་ཚུ་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་སྤྱི་ཚོགས་ཀྱི་འཐུས་མི་ག་ར་ཨིན་རུང་འགན་ཁུར་ཧྲིལ་བུམ་སྔར་དང་མ་འདྲཝ་སྦེ་འབག་དགོ་ཟེར་ཞུ་ནི་ལགས། དེ་བཟུམ་སྦེ་གལ་སྲིད་དར་དཀར་པའི་གི་མི་སེར་ཡོངས་ཀྱིས་སྤྱི་མཐུན་ལས་ཐུགས་གཏད་དེ་གིས་སྦེ་གནང་ད་པ་ཅིན་ཅི་ལྕོགས་གང་དྲག་སྦེ་རང་མི་རྣམ་དག་སྦེ་ནད་རིགས་ཆོས་རིགས་མི་རིགས་འཁོར་རིགས་མ་ཕྱེ་བར་ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འགན་ཁུར་དང་འགན་འཁྲི་ཅིག་ཁྲིམས་གསརཔ་བཟོཝ་མས་ག་ལགས། མི་སེར་ལུ་གོ་བརྡ་སྤེལ་དགོ་ལགས། ལེགས་བཅོས་འབདཝ་མས་ག་ལགས། གོ་བརྡ་སྤེལ་དགོ་ལགས། འགན་ཁུར་དང་འགན་འཁྲི་འདི་སྤྱི་ཚོགས་ཀྱི་འཐུས་མི་ལུ་ངེས་པར་དུ་ཕོག་ཟེར་ཞུ་ནི་ལགས། སྤྱི་ཚོགས་ཀྱི་བྱ་སྒོ་གི་རིམ་པ་ནང་ཡོད། ཁྲིམས་ནང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ནི་གུ་སྐར་མ་6་གི་རིང་ལུ་དྲི་ལན་འབད་ནི་དྲི་བ་ག་ལུ་ཡོད་ལགས། འདེམས་ངོ་བར་ན་ལུ་དྲི་བ་བཀོད་ནི་གི་དུས་ཚོད་ཨིན་ལགས། ད་ལྟོ་ཨིན། ལགས། འདེམས་ངོ་སོ་ཅུ་མན་ཐར་པ། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ཏེ་ང་རའི་ཁ་ཐུག་ལས་ད་ལྟོ་ང་རའི་མཉམ་རོགས་ཚེས་བཅུ་གིས་ཞུ་དོ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་ལྷག་པར་དུ་ས་གནས་ནང་ལུ་ང་བཅས་རའི་གོང་འཕེལ་གྱི་ལཱ་ག་ཅི་ར་འབད་རུང་དུས་དང་དུས་སུ་ལུ་ལྷོད་མ་ཚུགས་པའི་གི་བཟུམ་ཅིག་གི་སྣང་བ་དེ་སྦེ་གོ་ཡི་ཟེར་ཞུ་ནི་ལགས། ཨིན་པ་ཅིན་ད་རྒྱལ་ཁབ་ནང་ལུ་ལས་སྣ་ག་ཅི་བཟུམ་ཅིག་བརྩམས་ཏེ་འབད་ས་ཅི་རུང་འདྲ། ཐེ་ཐེ་མ་དངུལ་འདི་ཕྱི་རྒྱལ་ཁབ་ཀྱི་སྦེ་ཐེ་ཐེ་ང་བཅས་ར་འབྲུག་གཞུང་གི་མ་དངུལ་གྱིས་སྦེ་ལག་ལེན་འཐབ་དགོ་པས། དུས་དང་དུས་སུ་ལུ་མ་རྫོགས་པའི་གི་ལཱ་འདི་ཚུ་འདི་ནང་ལུ་ང་བཅས་ཕེཀ་ཊར་ཟེར་སླབ་མི་གནད་དོན་ལེ་ཤ་གི་ཐོག་ལས་སྦེ་ཏེ་དུས་ཚོད་ཁར་ལུ་ང་བཅས་ར་གི་ལཱ་གྲུབ་མ་ཚུགསཔ་དེ་སྦེ་བྱས་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་འདི་ཚུ་དུས་དང་དུས་སུ་ལུ་རྫོགས་དགོ་པ་ཅིན་ཁྲིམས་སྲིད་བྱུས་འཕྲལ་དང་འཕྲལ་ག་ཅི་ར་བརྩམ་དགོཔ་འདུག་ག་ཅིག་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས། བཀའ་དྲིན་ཆེ་ལགས། མ་པ་འདས་པའི་གི་ལོ་ལྔ་ལུ་ཏེ་འཐུས་མི་གི་ཁ་ཐུག་ལས་རང་མི་རྣམ་དག་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ལ་ལུ་ཅིག་ཐད་ཀར་དུ་སྦེ་ཁྲིམས་དང་སྲིད་བྱུས་བརྩམ་དགོཔ་མེད་ཟེར་ཞུ་ནི་ལགས། འཐུས་མི་རང་རང་སོ་སོ་གི་ཁྱད་རིག་དང་རྣམ་པ་རིག་རྩལ་གྱི་ཐོག་ལས་སྦེ་ཤ་ཞེན་དང་ཤ་ཚ་ཧིང་ཚ་བསྐྱེད་པ་ཅིན་ལྷོད་ར་ལྷོད་ཚུགས་ཟེར་ཞུ་ནི་ལགས། དཔེ་སྦེ་ཞུ་གེ་ལགས། ང་གི་ས་གནས་ནང་ལུ་ཀ་རི་ལུངམ་གི་ཡུར་བ་འདི་མི་སྡེ་གི་བརྡ་བརྒྱུད་ནང་ཐོན་ཡི་ལགས། གསར་ཤོག་ནང་ལུ་ཕར་ཐོན་ཡི་ལགས། དེ་ནང་ལུ་ཏེ་ཕྲང་སྟེ་གི་ར་ཞུ་དགོ་ལགས། དེ་སྒང་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་དྲག་ཤོས་ཁྱོད་ར་བཞུགས་ནུག། དེ་ནང་ལུ་ལྟ་རྟོག་དང་སྲིད་བྱུས་ཐབས་ཤེས་ཅིག་རྣམ་པ་སྣ་ཚོགས་ཅིག་སྟོན་ཏེ་གི་སྦེ་མ་མཛད་པས་ཟེར་ཞུ་ནི་ལགས། ཏེ་ཕྲང་ར་ཞུ་དགོ་ལགས། ཨ་ནི་འབདཝ་ད་ལུ་ལ་ལུ་ཅིག་ཐད་ཀར་དུ་རྩོམ་རིམ་དང་སྒྲིག་གཞི་འདི་ཚུ་ལུ་ཁྲིམས་གསར་རྩོམ་འབད་དགོ་ལོ། སྲིད་བྱུས་གསར་རྩོམ་བརྩམ་དགོ་པའི་གི་ལམ་ལུགས་ཡང་མིན་འདུག། དེ་འདི་རང་རང་སོ་སོ་གི་ཁྱད་རིག་དང་ཡོན་ཏན་རིག་རྩལ་གཡོག་བཀོལ་ཏེ་གི་སྦེ་འབད་བ་ཅིན་འབད་སའི་ས་གོ་ཡོད་ཟེར་ཞུ་ནི་ལགས། ག་ཅི་སྨོ་སླབ་པ་ཅིན་དེ་སྦེ་བཞག་ད་མ་ལྷོད་པ་ཅིན་རྒུད་ཤོས་ཅིག་འདི་ག་ཨིན་སྨོ་ལགས། མི་སེར་རྣམ་པ་ཚུ་ཨིན་ལགས། རང་ངོ་རང་འདྲ་སྡོད་མི་ཚུགས་ལགས། ལྟ་བ་འདི་ར་རྒྱལ་ཁབ་རང་ངོ་རང་འདྲ་སྡོད་དགོ་པ་ཅིན་གཡུས་སྒོ་གི་སོ་ནམ་ཞིང་ལམ་འདི་ཚུ་ཐབས་ཤེས་དང་རིག་རྩལ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཞབས་ཏོག་དང་ཁོང་ལུ་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་སྟེ་གི་སྦེ་གནང་དགོ་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས། གསུངས་ཤིག་ལགས། ལགས་སོ་ལགས། ཏེ་ང་ར་གི་ཆ་རོགས་ཚེ་ཆུ་གིས་ཆུ་སེའུ་ཉ་དམ་སྦེ་ར་ཏེ་ཁས་བླངས་གསལ་བསྒྲགས་འདི་ཚུ་གསུངས་གནང་དེས་ཟེར་ཞུ་ནི་ལགས། ཏེ་ནཱ་གིས་གསུངས་ཏེ་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་ཏེ་རོགས་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཚབ་ཀྱི་ཡིག་ཚང་དང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་དགོཔ་འདི་གལ་ཆེ་ཟེར། ཏེ་ས་གོ་ལ་ལུ་ནང་ལུ་འབད་བ་ཅིན་སྟབས་མ་བདེཝ་འདུག་ཟེར། ཏེ་འདི་བསྟུན་གྲོས་འདི་ག་དེ་སྦེ་ཏེ་ག་ཏེ་ལུ་ཏེ་འབད་ནི་གི་ཏེ་དེ་སྦེ་མནོ་བསམ་ཡོདཔ་སྨོ་ཟེར་དྲི་བ་ཅིག་བཀོད་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཡམ་རོ་ལུ་དེ་ངེས་པར་དུ་བདེན་ཟེར་ཞུ་ནི་ལགས། ཕྲང་ར་ཞུ་དགོ། འགོ་ཁྲིདཔ་འདི་ང་བཅས་ར་མི་སེར་གྱིས་གདམ་འཐུ་འབདཝ་ད་ར་ལགས། རང་མི་རྣམ་དག་བསམ་པ་སེམས་བསྐྱེད་བཟང་དྲགས་འཇོན་ཐང་ཅན་ལྕོགས་གྲུབ་ཅན་འདི་ཐོབ་ད་པ་ཅིན་དེ་གིས་ཁྲིམས་དང་ལམ་ལུགས་ལུ་ར་མགུ་མི་བསྡུ་ཟེར་ཞུ་ནི་ལགས། ག་ཅི་སྨོ་སླབ་པ་ཅིན་འཕྲལ་འཕྲལ་རིག་རྩལ་གྱི་ཁ་ཐུག་ལས་འཕྲལ་འཕྲལ་རང་མགོ་ཡོང་བའི་གི་སྡུག་བསྔལ་ལས་བརྟེན་ཏེ་གི་སྦེ་ད་རིས་ནངས་པ་འདི་དུས་དང་ཕུ་མེན་ལགས། ཡོངས་འབྲེལ་གྱི་ཁ་ཐུག་ལས་ལགས་སྡེ་ཚན་བཟོ་སྟེ་གི་སྦེ་ཝི་ཅེཊ་དང་ཝཊས་ཨེཔ་གུ་རུབ་ཡོད་ལགས། གཞན་དང་གཞན་མི་སེར་རེ་རེ་བཞིན་དུ་དང་གཅིག་ཁར་གྲོས་བསྟུན་འབད་མ་ཚུགས་ཏེ་འབད་རུང་ང་བཅས་ར་ས་གནས་ཀྱི་འགོ་ཁྲིདཔ་རྫོང་ཁག་གི་འགོ་ཁྲིདཔ་ལས་བྱེདཔ་ཁག་ཆེཝ་འདི་ཚུ་དང་གཅིག་ཁར་འབད་དེ་གི་སྦེ་ལེགས་པའི་བསྟུན་གྲོས་དང་སྲིད་བྱུས་ཀྱི་ཐབས་ལམ་རིག་རྩལ་འདི་ཚུ་སྟོན་པ་འདི་ཁེ་ཕན་མ་གཏོགས་གནོད་པ་འདི་མིན་འདུག་ཟེར་ཞུ་ནི་ལགས། ནཱ་ལས་ཕར་འབད་དེ་ར་འབད་རུང་འདི་གུ་ཤེས་ཏེ་གི་སྦེ་ར་ཕྱག་ཞུ་ནི་ཟེར་ཞུ་ནི་ལགས། འདེམས་ངོ་ཟླ་བ་ལུ་ཕུལ་གེ་ལགས། མ་གཞི་ད་ཅི་ཆ་རོགས་དེ་གིས་མི་སྡེ་གི་དཀའ་ངལ་མི་སྡེ་གི་དཀའ་ངལ་སེལ་ནི་ཚུ་གསར་བཞེངས་འབད་དགོཔ་འདུག་ལོ། ད་རེས་སྦེ་ཁྲིམས་འདི་ཚུ་ཁྲིམས་འདི་གིས་མི་སྡེ་གི་དཀའ་ངལ་མ་སེལ་བར་ལུས་ཏེ་ཡོདཔ་ཨིན་ན་ཡང་ཐད་ཀར་དུ་ག་ཅི་སེལ་དགོཔ་ག་དེ་ག་དེ་ག་དེ་གསར་བཞེངས་འབད་ཞིནམ་ལས་ག་དེ་བསྒྱུར་བཅོས་འབད་ནི་སྨོ། ཁྲིམས་ག་དེ་བསྒྱུར་བཅོས་འབད་སྦེ་མི་སྡེ་གི་དཀའ་ངལ་སེལ་ནི་སྨོ་གསུང་དགོ་པས་གསུང་གནང་ལགས། ལགས་བཀའ་དྲིན་ཆེ་ལགས། གཡམ་རོ་ཟླ་བ་ལུ་དེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། མི་སྡེ་གི་དཀའ་ངལ་སེལཝ་ད་རྒྱ་ཆེ་བ་གཏིང་ཟབ་པ་ག་ནི་མེད་ཟེར་ཞུ་ནི་ལགས། དཔེ་སྦེ་ཞུ་གེ་ལགས། ས་གནས་ལ་ལུ་ཅིག་ནང་ད་ཆོས་ལུགས་མི་རིགས་ཁུངས་རིགས་ལས་བརྟེན་ཏེ་གི་སྦེ་རྩོད་གཞི་ཁྲིམས་ཀྱི་འདུན་སར་ལྷོད་དེ་གི་སྦེ་སྟབས་མ་བདེཝ་ཐོན་ཏེ་གི་ཡོད་ཟེར་ཞུ་ནི་ལགས། སྟབས་མ་བདེཝ་ཐོནམ་ག་ལགས། མ་བདེཝ་ཐོན་སའི་གི་ས་གོ་ནང་ལུ་ང་ར་བཟུམ་ཅིག་འབད་བ་ཅིན་ཁྲིམས་ཀྱི་ཉམས་མྱོང་དང་ཤེས་ཡོན་ཡོད་པ་ལས་བརྟེན་ཏེ་གི་སྦེ་ནཱ་འགྲིག་པ་སྦེ་འགན་འབག་བཏུབ་ཟེར་ཞུ་ནི་ལགས། འདུམ་འགྲིག་པ་སྦེ་འགན་འབག་བཏུབ་ཟེར་ཞུ་ནི་ལགས། མ་གཞི་མི་སྡེ་ནང་ལུ་ཁྲིམས་འདི་ཡོད་ལགས། ཨིན་དེ་ར་འབད་རུང་ལེགས་བཅོས་འབད་སའི་གི་ས་གོ་ཡང་ལེ་ཤ་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་གེ་ལགས། མི་སྡེ་ནང་ལུ་སྟབས་མ་བདེཝ་ཅིག་ག་ཅི་ཐོནམ་སྨོ་སླབ་པ་ཅིན་རྩོད་གཞི་བཙུགས་ནི་གི་དུས་ཡུན་འདི་ཨིན་ཟེར་ཞུ་ནི་ལགས། ལ་ལུ་ཅིག་ལོ་50་60་གི་ཧེ་མ་རྩོད་གཞི་ཁྲིམས་ཀྱི་འདུན་སར་མ་བཙུགས་ད་ད་ར་འཛོམས་དཔང་བཞག་མི་ཡིག་རིགས་གན་རྒྱ་འདི་ཚུ་གྱང་ཐོག་ཤོག་འབད་ཚར་བའི་གི་མཐའ་མ་ལུ་རྩོད་གཞི་བཙུགས་སྦེ་འབདཝ་མས་ལགས། ཨ་ནི་ཚུ་གནད་དོན་ག་ཅི་སྨོ་ལགས། འབྲུག་རྒྱལ་ཁབ་ནང་ལུ་འབྲུག་གི་ཚད་འཛིན་བཅའ་ཁྲིམས་མེད་པ་ལས་བརྟེན་ཏེ་གི་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཡང་ངེས་པར་དུ་ཁག་ཆེ་བ་ལས་བརྟེན་ཏེ་གི་སྦེ་འདི་ཚུ་བརྩམ་ཚུགས་པ་ཅིན་གསར་རྩོམ་འབད་ཚུགས་པ་ཅིན་འབད་སའི་ས་གོ་ཚོགས་ཁང་ཆེན་མོ་ནང་ཨིན་པས་ཟེར་ཞུ་ནི་ལགས། དེ་ང་ར་གི་ཁ་ཐུག་ལས་འགན་འབག་ཚུགས་ཟེར་ཞུ་ནི་ལགས། འདེམས་ངོ་བསོད་ནམས། ལགས་ལོག་སྟེ་ར་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདེམས་ངོ་ཚེ་ཆུ་གི་ཁ་ཐུག་ལས་ད་ཅི་ག་དེ་སྦེ་གསུངས་གནང་ཡི་ཟེར་བ་ཅིན་ཐད་ཀར་དུ་དཔེ་འདི་ཀ་རི་ལུངམ་གི་ཆུ་ནང་ལུ་བཞག་སྟེ་གི་སྦེ་གསུངས་གནང་སྟེ་དེ་ནང་ལུ་རང་རང་སོ་སོ་གི་སྐྱབས་ལ་དང་ཁྱད་རིག་ལག་ལེན་འཐབ་སྟེ་གི་སྦེ་དེ་བཟུམ་གྱི་སྲིད་བྱུས་བརྩམ་དགོཔ་སྦེ་ཨིན་པས་ལགས། ལན་འདི་ལུ་ང་ར་གིས་བསམ་མ་རྫོགསཔ་ལས་བརྟེན་ཏེ་གི་སྦེ་ད་ལྟོ་འདེམས་ངོ་ཁྱོད་ར་གིས་ད་ང་ར་གིས་འདོད་པའི་གི་རིང་ལུགས་འབད་ཡི་ག་མ་འབད་ག་མི་སེར་གྱིས་མཁྱེན་ལགས། ཨིན་དེ་འབད་ས་ཅི་རུང་ཐད་ཀར་དུ་ནཱ་གི་ཁྱད་རིག་དང་འདི་ཚུ་བརྩམས་ཏེ་གི་སྦེ་སྲིད་བྱུས་ག་ཅི་འདི་བརྩམ་ནི་ཨིན་ན་ཨ་ནི་བཟུམ་གྱི་གནས་སྟངས་ནང་ལུ་དཔེ་འདི་འདི་ལུ་བཞག་སྟེ་གི་སྦེ་གསུང་གནང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། མ་གཞི་ཁྱད་རིག་ཟེརཝ་ད་ལུ་ཁྱད་རིག་ང་ཁྲིམས་ཀྱི་ཁྱད་ཚད་ཡོད་པ་ལས་བརྟེན་ཏེ་གི་སྦེ་བཟོ་རིག་གིས་མ་ཤེསཔ་ཟེར་མེད་ལགས། ག་ཅི་སྨོ་སླབ་པ་ཅིན་ཤེས་མི་མི་དང་གྲོས་བསྟུན་འབད་དགོ་ཟེར་ཞུ་ནི་ལགས། ཇི་ལྟ་བུའི་སྤྱི་གཏམ་ལས་ཤེསཔ་རང་མ་ཤེསཔ་མཁས་པའི་གི་མི་ལས་འདྲི་དགོ་ཟེར་མི་འདི་ཡོད་ལགས། བཟོ་རིག་འགོ་དཔོན་འདི་ས་གནས་ནང་ལུ་རྒེད་འོག་ནང་ལུ་རྫོང་ཁག་ནང་ལུ་ཡོད་ཟེར་ཞུ་ནི་ལགས། འདི་ཚུ་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་ ཆུ་འདི་ནཱ་བཏང་མེན་པར་བཀའ་འགྱུར་བཏང་སྟེ་གི་འགྱོ་དེས་ཟེར་ཞུ་ནི་ལགས། འདི་གི་ཆུ་ཨ་ནི་འབདཝ་ལས་བརྟེན་ཏེ་གི་སྦེ་མི་སེར་གྱི་ས་ཆ་ཨིན་ལགས། མི་སེར་གྱི་ས་ཆ་འདི་འགོ་ཁྲིདཔ་གི་ས་ཆ་འབོ་དགོ་ལགས། ཨ་ནི་འབདཝ་ད་ལུ་ང་ར་གི་ཁ་ཐུག་ལས་སྲིད་བྱུས་འདི་དང་འདི་ཟེར་བརྩམ་དགོཔ་མེད་ལགས། གཙོ་རིམ་སྒྲིག་སྟེ་གི་སྦེ་སྟབས་བདེ་སྡུག་འདི་སེལ་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་གོ་རིམ་དང་འཁྲིལཝ་ད་ལུ་འདེམས་ངོ་སུ་ཇཱ་མན་ཐ་པ་སྐར་མ་5་གི་ཁས་བླངས་ཀྱི་གསལ་བཤད་འདི་ལགས། ལགས། ད་རིས་ནཱ་ལུ་བྱོན་གནང་མི་མགྲོན་ཁང་ཚུ་སྦེ་བྱོན་གནང་མི་དྲགོས་ཚོང་བདག་གི་དབུ་གཙོས་ཏེ་གི་སྦེ་དམག་སྡེ་གི་འགོ་དཔོན་རྫོང་ཁག་གི་འགོ་དཔོན་དང་དེ་བཟུམ་སྦེ་ད་ལྟོ་གཟིགས་པར་བྱོན་གནང་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཕྱིའི་རྒྱལ་ཁབ་དང་འབྲུག་པའི་རྒྱལ་ཁབ་ནང་ལུ་ད་ལྟོ་རྒྱང་མཐོང་དང་དེ་ལས་རྒྱང་འཕྲིན་ནང་ལུ་གསན་ཏེ་དང་གཟིགས་ཏེ་བཞུགས་གནང་མི་ཚུ་ལུ་ཡང་གཟིགས་པ་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མ་གཞི་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་དང་གྲིབ་མ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་དེ་ལས་དེ་བཟུམ་བླ་སློབ་ཚུ་གི་སྐུ་དང་གྲིབ་མ་ལས་འབྲུག་གི་མི་སེར་ཡོངས་ཀྱི་སྨོན་ལམ་དང་ལྷག་པར་དུ་དར་དཀར་པའི་མི་སེར་ཡོངས་ཀྱི་རྒྱབ་སྐྱོར་ལས་སྦེ་འདས་པའི་གི་ལོ་5་གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་དར་དཀར་པའི་མི་སེར་གྱི་སྐུ་ཚབ་སྦེ་རྐྱེན་དང་བར་ཆད་ག་ཡང་མེད་པར་ལེགས་ཤོམ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་སུར་ཇ་མན་ཐ་པ་ང་ར་གིས་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་སྦེ་གི་ཏེ་ལོ་5་གི་རིང་ལུ་ང་ར་མི་སེར་དང་གཅིག་ཁར་ལུ་གྲོས་བསྟུན་འབད་ནི་གི་གོ་སྐབས་ཐོབ། རྒྱལ་ཁབ་ནང་ལུ་སྲིད་བྱུས་དང་ཁྲིམས་བརྩམ་ནི་གི་གོ་སྐབས་ཐོབ། ལྷག་པར་དུ་ལོ་5་གི་རིང་ལུ་ཕྱིའི་རྒྱལ་ཁབ་དང་འབྲུག་རྒྱལ་ཁབ་ལྷན་རྒྱས་ཡོངས་དང་ལྷན་ཁག་དང་ལས་སྡེ་ཚུ་ནང་ལུ་ཕར་གྲོས་བསྟུན་འབད་དེ་གི་སྦེ་མི་སེར་གྱི་དཀའ་ངལ་དང་དཀའ་སྡུག་ཚུ་ག་ནི་བ་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཡང་ད་རིས་ང་ར་གིས་གོ་སྐབས་ཐོབ་ད་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལོ་5་གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ལྷག་པར་དུ་དར་དཀར་པའི་མི་སེར་གྱི་སྐུ་ཚབ་སྦེ་ཕྱག་ཞུ་བའི་གི་སྐབས་སུ་ལུ་ང་ར་གིས་སྤྱིར་བཏང་ག་ཅི་ཧ་གོ་ཡི་ཟེར་བ་ཅིན་ང་བཅས་ར་གིས་སྤྱིར་ཕྱག་ཞུ་དགོ་པ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་དགོ་པ་ཅིན་འཐུས་མི་ག་དང་ག་འོང་སྟེ་འབད་ས་ཅི་རུང་འདྲ་ང་བཅས་ར་གིས་དང་པ་མི་སེར་གྱི་དཀའ་ངལ་འདི་འཐུས་མི་རང་གི་ཡང་དཀའ་ངལ་ཨིན་ཟེར་ཧ་གོ་ནི་དང་རང་གིས་འཐུས་ཤོར་སོང་པ་ཅིན་མི་སེར་འཐུས་ཤོར་ཡི་སྨ་རེ་ཟེར་བའི་གི་ཚ་གྱང་འདི་འབག་སྟེ་གི་སྦེ་ང་བཅས་ར་གིས་ཕྱག་ཞུ་ནི་གི་འགན་ཁུར་འདི་ང་བཅས་འཐུས་མི་ལུ་ཧྲིལ་བུམ་སྦེ་ར་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ངེའི་ཚིག་ལྷག་པར་དུ་མི་སེར་གྱི་སྐུ་ཚབ་ཨིན་ཟེར་མི་སེར་ཡོངས་ཀྱི་ཐུགས་གཏད་དེ་གི་སྦེ་ང་བཅས་ར་ལུ་ཏེ་ཡར་བསྐོ་བའི་གི་མཐའ་མ་ལུ་མི་སེར་རེ་རེ་བཞིན་དུ་གི་དཀའ་ངལ་དང་དཀའ་ཐུབ་འདི་ལུ་རང་གིས་བལྟ་མ་ཚུགས་པ་ཅིན་རང་ཡང་བསམ་མི་རྫོགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་འདས་པའི་གི་ལོ་5་ནང་ལུ་ཕྱག་ཞུ་བའི་གི་སྐབས་སུ་ལུ་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་རང་མི་སེར་སྐུ་ཚབ་ཅིག་འབད་བའི་སྒང་ལས་སྤྱིར་བཏང་མི་སེར་སྐུ་ཚབ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་འདི་ངོ་མ་ར་སྲིད་བྱུས་བརྩམ་ནི་ཁྲིམས་བརྩམ་ནི་དེ་ལས་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཨིན་རུང་དེ་ལས་ལྷག་སྟེ་གི་སྦེ་འབད་དགོཔ་བཅའ་དགོཔ་ལེ་ཤ་ར་མཇལ་ཡི་ཟེར་ཞུ་ནི། ད་མི་སེར་སྐུ་ཚབ་ཅིག་གི་ཕྱག་འགན་ཅིག་འབག་པའི་སྒང་ལས་ང་བཅས་ར་གིས་ཕྲང་སྟེ་ར་ཞུ་དགོ་ལགས། ལཱ་དང་འགན་ཁུར་ག་ཅི་ར་འབག་སྟེ་འབད་ས་ཅི་རུང་དུས་དང་དུས་སུ་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། མི་སེར་ལུ་ཕྱག་ཞུ་དགོ་པ་ཅིན་འགན་ཁུར་དང་འགན་འཁྲི་བཀལ་ནི་རྐྱངམ་ཅིག་མེན་པར་ཞིན་ན་ལེན་ནི་ལུ་ཡང་གཙོ་བོ་བཏོན་ནི་འདི་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ང་ར་གི་ཁས་བླངས་ནང་ལུ་ཡང་ག་དེ་སྦེ་ཚུད་དེ་གི་སྦེ་ཡོད་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་ལམ་སྟོན་ཁྲིམས་འདི་ལུ་ད་ལྟོ་མ་བཏུབ་མ་ལྕོགས་ག་ཡང་མིན་འདུག་ཟེར་ཞུ་ནི་ལགས། ཨིན་རུང་ཡང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ད་ལྟོ་དཔལ་འབྱོར་གྱི་ནང་ལུ་གནམ་མེད་ས་མེད་ཅིག་ལེགས་ཤོམ་མེད་པ་ལས་བརྟེན་ཏེ་གི་སྦེ་ད་ལས་ཕར་ལོག་སྟེ་ར་ང་ར་བཙག་འཐུ་གྲུབ་སྟེ་གི་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་ལྷག་པར་དུ་དར་དཀར་པའི་མི་སེར་ཡོངས་ཀྱི་སྐུ་ཚབ་སྦེ་ལོག་བཅའ་མར་གཏོགས་ནི་གི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལས་སྣ་ག་ཅི་བརྩམ་རུང་བརྩམ་ག་དེ་སྦེ་འབད་རུང་ཡང་ང་བཅས་ཀྱི་འཆར་གཞི་13་པའི་གི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཕྲང་ཕྲང་ས་ར་མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་གི་འོང་འབབ་འོང་མི་གི་ལས་སྣ་འདི་ཚུ་བརྩམ་ནི་ནང་ལུ་གཙོ་བོ་བཏོན་ནི་གི་ཏེ་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཁྲིམས་བརྩམ་ནི་སྲིད་བྱུས་བརྩམ་ནི་དང་འདི་ཚུ་ཨིན་ཏེ་འབད་ས་ཅི་རུང་ཡང་དེ་ལས་ལྷག་སྟེ་གི་སྦེ་ཨིང་སྐད་ནང་འབད་བ་ཅིན་ཨའུཊ་ཨོཕ་བོགསི་ལྷག་གཞན་མི་ལཱ་དང་འགན་ཁུར་ཡང་ལེ་ཤ་ར་འདུག་ཟེར་ཞུ་ནི་ཨིན་ལགས། མི་སེར་གྱི་ཐུགས་གཏད་དེ་གི་སྦེ་ང་བཅས་ར་གི་སྐུ་ཚབ་ཨིན་སྨ་རེ་ཟེར་བསྐོ་བའི་གི་མཐའ་མ་ལུ་ང་བཅས་ར་གི་མི་སེར་ལུ་ལྷག་པར་དུ་ཕན་ཐོགས་པའི་གི་ལས་སྣ་མི་སེར་ལུ་མ་ལམ་འཚོལ་འབག་འོང་ནི་མིང་འཚོལ་ནི་འོས་མི་བགོ་བཀྲམ་འབད་ནི་གི་འགན་ཁུར་འདི་ཡང་ཁ་ཕར་ཧིབ་པ་སྦེ་ང་བཅས་ར་མི་སེར་གྱི་འཐུས་མི་ལུ་ཕོགཔ་ལས་བརྟེན་ཏེ་གི་སྦེ་ལཱ་དང་བྱ་བ་ག་ཅི་ར་འབད་རུང་མ་འོངས་པ་ལུ་ང་བཅས་ར་གི་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཞིབ་འཚོལ་དང་ཞིབ་དཔྱད་འབད་དེ་གི་སྦེ་ང་བཅས་ར་གིས་ཕྱག་ཞུ་དགོཔ་འདི་ང་བཅས་ར་ལུ་འགན་ཁུར་ཕོག་པས་ཟེར་ཞུ་ནི། ཨ་ནི་ལས་བརྟེན་ཏེ་གི་སྦེ་ད་རིས་ང་ར་གི་ཁས་བླངས་གསལ་བསྒྲགས་ཟེར་རུང་ཡང་དང་པ་ མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཞིབ་འཚོལ་འབད་དེ་གིས་སྦེ་མི་སེར་གྱི་དཀའ་ངལ་དང་དཀའ་ཐུབ་འདི་ཚུ་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་ཕུལ་ཏེ་གིས་སྦེ་གྲོས་བསྟུན་འབད་ནི་གི་དང་པ་དང་གཉིས་པ་ཟེརཝ་ད་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་དུས་དང་དུས་སུ་ལུ་ང་བཅས་ར་གི་མ་འོངས་པ་ལུ་ཏེ་འོང་འབབ་བཟོ་ནི་གི་ཏེ་འདི་ནང་ལུ་ཏེ་ང་ར་གིས་ཁས་བླངས་ཕུལཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་དེ་གུ་ལུ་ང་བཅས་སྐར་མ་6་གི་རིང་ལུ་དྲི་ལན་གྱི་གོ་སྐབས་དང་པ་ར་འདེམས་ངོ་ཟླ་བ་ཕྱག་ཡར་དང་པ་ནཱ་གིས་གསན་ཡི་ལགས། ནཱ་ལུ་གོ་སྐབས་ཕུལ་གེ། ད་ངེ་གི་དྲི་བ་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ལོ་5་གི་རིང་ལུ་ནཱ་ཕྱག་ཞུ་སྡོད་ནུག། འདི་ནང་ལུ་དགོ་པའི་གི་ཁྲིམས་བསྒྱུར་བཅོས་ག་ཅི་ར་གནང་ཡི་ག་ཟེར། ཁེ་ཕན་ཡོད་ཅིག་མི་སེར་ལུ་ཁེ་ཕན་ཡོད་པའི་གི་ཁྲིམས་བསྒྱུར་བཅོས་ག་ཅི་ར་གནང་ཡི་ག་ཟེར་མདོར་བསྡུས་ཅིག་གསུང་གནང་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། མི་སེར་གྱི་འཐུས་མི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ཐད་ཀར་དུ་ར་ང་བཅས་ཀྱི་ལཱ་དང་འགན་ཁུར་འདི་ག་ཅི་ཨིན་པས་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་ཀྱིས་འབད་དགོཔ་འདི་ར་བཅའ་དགོཔ་འདི་ར་ཁྲིམས་དང་སྲིད་བྱུས་ནང་ལུ་ཨིན་པས་ཟེར་ཞུ་ནི། དེ་སྔ་ང་ར་གཞུང་སྐྱོང་ལེགས་ལྡན་གྱི་ཚོགས་ཆུང་ནང་ལུ་འཐུས་མི་དང་ཁྲི་འཛིན་སྦེ་ཕྱག་ཞུ་བའི་གི་ནམ་དུས་ལུ་ང་བཅས་ཀྱི་ཁ་ཐུག་ལས་ངན་ལྷད་བཀག་དམ་གྱི་ནང་ལུ་ཏེ་ངན་ལྷད་ཀྱི་ཁྲིམས་བསྐྱར་ཞིབ་འབད་ནི་ནང་ལུ་ཡང་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་འདི་ཚུ་བསྐྱར་ཞིབ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། འདི་ཚུ་ག་ར་མི་སེར་དང་འབྲུག་པའི་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་སྟབས་བདེ་ཏོག་སྲིད་བྱུས་བརྩམ་ད་ལུ་སྲིད་བྱུས་ལག་ལེན་འཐབ་ནི་ཁྲིམས་ལག་ལེན་འཐབ་མི་ཚུ་ལུ་ཡང་སྟབས་བདེ་ཏོག་དང་མི་སེར་འདི་ཚུ་ལུ་ཡང་སྟབས་བདེ་ཏོག་བཟོ་ནི་གི་དོན་ལུ་འདི་ནང་ལུ་ཡང་ང་བཅས་ཀྱིས་གཙོ་བོ་བཏོན་ཡི་ཟེར་ཞུ་ནི་ལགས། ལྷག་པར་དུ་དེ་བཟུམ་མའི་གི་ང་བཅས་ར་གི་འབྲུག་གི་ཏེ་ཁྲིམས་ལགས། ད་དཔེ་འབད་བ་ཅིན་ང་བཅས་རའི་ཁྲིམས་སྲུང་འགག་སྡེ་གི་ཁྲིམས་འདི་ཚུ་ནང་ལུ་ཡང་ང་བཅས་ར་གིས་གཙོ་བོ་བཏོན་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་ལེ་ཤ་ཅིག་ར་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། ད་གཉིས་པ་གི་ཐད་ཁར་ལྷོདཔ་ད་ལུ་སྲིད་བྱུས་དང་འདི་ཚུ་ལྟཝ་འདྲཝ་ཅིག་འབད་བ་ཅིན་ད་ག་སྦེ་མི་སེར་གྱིས་ར་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་མ་ཚུགསཔ་དེ་སྒང་ལུ་གཙོ་བོ་འདི་ར་ང་བཅས་ར་གི་ནང་ལུ་ཐོན་ཁུངས་ཡོད་པའི་གི་ཨ་ལན་ཅི་གི་ཚོང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་ང་བཅས་ར་གིས་ལོ་གཉིས་དང་གསུམ་གྱི་བར་ན་ལུ་བསྐྱར་ཞིབ་འབད་ཡི་ཟེར་ཞུ་ནི་ལགས། དེ་འབད་བའི་གི་མཐའ་མ་ལུ་མི་སེར་དང་སོ་ནམ་པ་ཚུ་དང་གཅིག་ཁར་ལུ་ཏེ་འདི་ནང་ལུ་ཁོང་ལུ་ཐད་ཀར་དུ་ཕན་ཐོགས་པའི་གི་སྲིད་བྱུས་འདི་ཚུ་ཡང་བརྩམས་ཏེ་གིས་སྦེ་ད་རེས་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་གི་ཁྲིམས་དང་སྲིད་བྱུས་ཀྱི་སྐོར་ལས་མ་གཞི་ཞུ་དགོཔ་ལེ་ཤ་ཡོད་དེ་འབད་ས་ཅིག་རུང་ཡང་ད་ལྟོ་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ཀྱིས་མདོར་བསྡུས་ཅིག་སྦེ་དེ་སྦེ་ཞུཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། འདེམས་ངོ་ཚེས་བཅུ་ལགས། ཕྱག་ནཱ་གིས་གསན་ཡི་དམ། ད་གཡམ་ར་གསོ་སྦྱོང་མ་འཐབ་པ་གི་ཁ་ཐུག་ལས་ཁས་བླངས་གསལ་བསྒྲགས་ཅིག་ག་ཅི་འབད་དེ་ཟེར་བ་ཅིན་དཔལ་འབྱོར་གྱི་སྲིད་བྱུས་བསྐྱར་ཞིབ་འབད་དེ་གིས་སྦེ་རྒྱལ་ཡོངས་ཀྱི་མི་སྡེ་འདི་ཚུ་དཀའ་ངལ་སེལ་ཏེ་གིས་སྦེ་ནད་ཡམས་ཀྱི་ཤུལ་ལས་སྒྲིང་སྒྲི་བཟོ་ནི་ཟེར་བའི་གི་ཁས་བླངས་གསལ་བསྒྲགས་འདུག་ཟེར་ཞུ་ནི་ལགས། ཨ་ནི་སྦེ་མཐོངམ་ད་ལུ་ད་དཔལ་འབྱོར་གྱི་སྲིད་བྱུས་ད་བསྐྱར་ཞིབ་ལགས། འདས་པའི་གི་ལོ་ལྔ་ནང་ལུ་ག་ཅི་བཟུམ་ཅིག་སྦ་གསང་འབྱུང་ཏོག་ཏོ་སྦེ་འབད་ཡི་ག་ལགས། ད་ནཱ་ལས་ཕར་འབད་མ་ཚུགསཔ་ག་ཅི་ཡོདཔ་ཨིན་ན། ག་དེ་སྦེ་སྲིད་བྱུས་དང་ཐབས་ལམ་གྱི་ཁྲིམས་ཀྱི་ཁ་ཐུག་ལས་སྦེ་དཔལ་འབྱོར་སྒྲིང་སྒྲི་འདི་ག་དེ་སྦེ་བཟོ་ནི་ཨིན་ན། ད་ཨ་ནི་ཅིག་ཁུངས་གསལ་ར་ས་དྭངས་ས་སྦེ་བཀོད་གནང་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རེས་སྤྱིར་བཏང་རྒྱལ་ཁབ་རྐྱངམ་ཅིག་མེན་པར་ཞིན་ན་འཛམ་བུ་གླིང་ནང་ལུ་ར་སྟབས་མ་བདེཝ་སྦོམ་སྦེ་ར་ནད་ཡམས་ཀོ་བིཌ་ཀྱིས་ཐོན་ཏེ་ཡོད་ཟེར་མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ནད་ཡམས་ཀོ་བིཌ་འདི་གིས་བྱོན་ཏེ་གིས་སྦེ་ད་རེས་རྒྱལ་ཁབ་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལྷག་པར་དུ་དར་དཀར་ན་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་གི་ས་མཚམས་མར་ལྷ་མོའི་རྫིང་ཁ་གི་ཁ་ཐུག་ལས་འབད་བ་ཅིན་དེ་སྒང་ཀོ་བིཌ་19་གི་ནང་ལུ་སྲིད་བྱུས་དང་ལམ་སྟོན་ཚུ་ཡོད་དེ་འབད་ས་ཅིག་རུང་ཡང་མི་སེར་ལུ་ཏེ་དུས་དང་དུས་སུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་ནི། ད་རེས་དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་ལྟཝ་འདྲཝ་ཅིག་འབད་བ་ཅིན་ཕྱི་གི་ཏི་རུ་ཌོ་ལར་དང་དེ་བཟུམ་མའི་གི་རྒྱ་གར་གྱི་ཏི་རུ་ཚུ་ཡང་མ་ལང་པའི་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི། ད་རྒྱལ་ཁབ་ཀྱི་སྲིད་བྱུས་དང་དེ་ནང་ལུ་བརྩམ་དགོ་པ་ཅིན་ང་བཅས་ར་གིས་དེ་ནང་ལུ་སྦ་གསང་འབྱུང་ཏོག་ཏོ་སྦེ་ག་ཅི་ར་བརྩམ་ཅི་ག་ཟེར་བ་ཅིན་ང་བཅས་ར་གིས་དང་པ་ར་མི་སྡེ་ནང་ལུ་ཕན་ཐོགས་དགོ་པ་ཅིན་མི་སྡེ་གི་ང་བཅས་ར་གི་མི་སྡེ་ནང་ལུ་མི་སེར་སོ་ནམ་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་ང་བཅས་ར་གི་བང་མཛོད་ནང་ལུ་ག་དེ་སྦེ་མ་དངུལ་བཟོ་ནི་ཨིན་ན་གི་སྲིད་བྱུས་ཐབས་ལམ་ལེ་ཤ་ར་བརྩམ་ཅི་ཟེར་ཞུ་ནི་ལགས། ཨིན་རུང་ཡང་ད་རེས་དཔེ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ང་བཅས་ར་གི་དངུལ་ཁང་ནང་ལས་ཕར་མ་དངུལ་མེད་པའི་གི་ཤུལ་ལས་ཏེ་དེ་ནང་ལུ་ང་བཅས་སྐྱིན་འགྲུལ་ཚུ་ཡང་བྱིན་མ་ཚུགས་པའི་གི་དཀའ་ངལ་ནང་ལུ་ཐོན་ཏེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རྒྱལ་ཁབ་ཀྱི་གནས་སྟངས་ཨིནམ་ག་ར་གིས་མཁྱེན། རྒྱལ་ཁབ་ནང་ལུ་སྟབས་མ་བདེཝ་ཡོདཔ་ག་ར་གིས་མཁྱེན་པའི་གི་མཐའ་མ་ལུ་ད་ནད་ཡམས་ཀོ་བིཌ་འདི་མཇུག་བསྡུ་བའི་གི་ཤུལ་ལུ་ཏེ་ང་བཅས་ར་གི་སྲིད་བྱུས་དང་ལམ་སྟོན་གྱིས་སྦེ་རྐྱངམ་ཅིག་མེན་པར་ཞིན་ན་ཐད་ཀར་དུ་ང་བཅས་ར་གི་འཆར་གཞི་13་པ་གི་ནང་ལུ་ལས་སྣ་ག་ཅི་ར་བརྩམས་ཏེ་འབད་ས་ཅིག་རུང་འདྲ། ལས་སྣ་ག་ཅི་ར་ང་བཅས་ཀྱིས་ཕུལ་ཏེ་འབད་ས་ཅིག་རུང་འདྲ། ཐད་ཀར་དུ་མི་སེར་དང་ང་བཅས་ར་རྒྱལ་ཁབ་ནང་ལུ་ཕན་ཐོགས་ཡོད་པའི་གི་འོང་འབབ་དཔེ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་གཡུས་ཚན་ཅིག་ནང་ལུ་རང་གི་ཞལ་འཛོམས་ཁང་ཅིག་རྐྱབ་ནི་ཨིན་ན། དེ་ནང་ལུ་ང་བཅས་ཀྱིས་འོང་འབབ་འོང་བའི་གི་གིརིན་ཧའུསི་ཅིག་བྱིན་ནི་ཨིན་ན་ཟེར་བའི་གི་སྲིད་བྱུས་དང་ལམ་སྟོན་ང་བཅས་ར་གིས་བརྩམས་ཏེ་གི་སྦེ་བཏང་ད་པ་ཅིན་ཐད་ཀར་དུ་ར་ང་བཅས་ཀྱིས་གིརིན་ཧའུསི་བཟུམ་ཅིག་ལུ་དཔེ་བཞག་སྟེ་གི་སྦེ་ལས་སྣ་ག་ཅི་ར་བརྩམ་རུང་མི་སེར་ལུ་ཐད་ཀར་དུ་འོང་འབབ་འོང་མི་གི་ལས་སྣ་དང་དེ་ལས་རྒྱལ་ཁབ་ལུ་ཐད་ཀར་དུ་འོང་འབབ་འོང་མི་གི་ལས་སྣ་འདི་མ་བཟོ་འགྱོ་ཅི་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཕྲང་སྟེ་ར་ཞུ་དགོ་ལགས། ལོ་གཅིག་དང་གཉིས་མེན་པར་ཞིན་ན་དོ་རུང་ཡང་ལོ་ལྔ་དེ་ཅིག་ནང་གི་ནང་ལུ་མགུ་ཏོ་ཡར་མགུ་ཡར་འཐུ་སྟེ་གི་སྦེ་ང་བཅས་ར་གི་དཔལ་འབྱོར་གནས་སྟངས་ཡར་ད་མི་འགྱོ་འོང་ཟེར་མནོ་སྟེ་གི་སྦེ་འཐུས་མི་རང་གི་ཁ་ཐུག་ལས་གལ་སྲིད་གོ་སྐབས་ཐོབ་འགྱོ་ཅི་འབད་བ་ཅིན་དོ་རུང་ཡང་ཕྱག་ཞུ་ནི་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་འདི་ཨ་ནི་བཟུམ་གྱི་གནས་སྟངས་ནང་ལུ་ང་བཅས་ར་གི་སྲིད་བྱུས་དང་ལམ་སྟོན་གྱི་ཐོག་ལས་གནས་སྐབས་བསྟན་ཏེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་ཡར་ད་བཏང་ནི་འདི་དེ་སྦེ་ཁས་བླངས་ཕུལ་ཡི་ཟེར་ཞུ་ནི། བཀའ་དྲིན་ཆེ། ད་ལན་ཡུན་རིངམོ་སྦེ་གསུངས་ཏེ་འབད་བ་ཅིན་དྲི་བ་གམ་ཞུ་ནི་གོ་སྐབས་མི་ཐོབ་ནི། ཨ་ནི་སྦེ་ལན་ཐུང་སུ་ཅིག་སྦེ་ར་བཞག་ན་འདེམས་ངོའི་ཁ་ཐུག་ལས། ཏེ་ང་ར་གི་ཆ་རོགས་ཀྱིས་གསུངས་དེ་ལགས། མི་སེར་གྱི་དོན་ལུ་དཔལ་འབྱོར་གནས་སྟངས་དང་འོང་འབབ་ཡར་སེང་འབད་ནི། ཏེ་འདི་དང་གཅིག་ཁར་རིག་རྩལ་གྱི་ཐོག་ལས་སོ་ནམ་མཐུན་རྐྱེན་ཡར་དྲག་བསྐྱེད་ནི་ཟེར། ཏེ་ཁས་བླངས་གསལ་བསྒྲགས་གསུམ་པ་དང་བཞི་པ་ནང་དེ་སྦེ་བཀོད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ཁས་བླངས་གསལ་བསྒྲགས་འདི་བཀོདཔ་ད་ལུ་ད་ཚོགས་སྡེ་གི་འགན་ཁུར་མེན་པར་ཚོགས་འདུ་གི་འགན་ཁུར་འབག་འབགཔ་བཟུམ་ཅིག་ང་ར་གིས་ཨ་ནི་སྦེ་མཇལ་ཡི། ཏེ་འདི་ག་དེ་སྦེ་ལན་ག་དེ་སྦེ་ནཱ་མི་སེར་ལུ་ཕན་ན་ཚར་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། གནམ་མེད་ས་མེད་དྲི་བ་ལེགས་ཤོམ་མས་ལགས། ད་ཐད་ཀར་དུ་ཞུ་དགོ་པས་ལགས། མི་སེར་གྱི་འཐུས་མི་སྦེ་ཐོན་མི་ཟེརཝ་ད་ལུ་རང་གི་འགན་ཁུར་དང་འགན་འཁྲི་ད་ཅི་ལས་ཡང་ཞུ་ཡི་ལགས། རང་གི་འགན་ཁུར་དང་འགན་འཁྲི་ངོ་མ་འདི་ཁྲིམས་བརྩམ་ནི་དང་སྲིད་བྱུས་བརྩམ་ནི་གི་ང་བཅས་ར་གི་འདི་ཨིན་ཟེར་ཞུ་ནི་ཨིན་ལགས། དེ་ལས་ལྷག་སྟེ་གི་སྦེ་འབད་དགོཔ་འདི་མི་སེར་གྱི་ཐུགས་གཏད་དེ་གི་སྦེ་ང་བཅས་ར་གི་སྐུ་ཚབ་ཨིན་སྨ་རེ་ཟེར་ཡར་ད་བཏང་པའི་སྒང་ལས་ཏེ་སྐུ་ཚབ་ཀྱི་ཐུགས་འགན་ཁུར་འདི་དེ་ཙམ་ཅིག་མེན་ཟེར་ཞུ་ནི་ཨིན་ལགས། དེ་ལས་ལྷག་སྟེ་གི་སྦེ། བཀའ་དྲིན་ཆེ། ད་ནཱ་ཕར་ལུ་ནཱ་གིས་གསུང་དགོ་པ་ཅིན་རིམ་པ་ར་གསུང་ནི་མས། རིམ་པ་གསུང་པ་ཅིན་དུས་ཚོད་ཐེབས་སྤྲོད་པ་ཅིན་སྟབས་མི་བདེ་ལགས། ཨ་ནི་འབད་ནི་འདི་གིས་ནཱ་གི་བར་ན་ལས་ཨ་ནི་ཅིག་སྦེ་བཞག་དགོ་ནི་མས། ལགས། ད་མཇུག་ར་སྐར་མ་ལྔ་གི་ཁས་བླངས་ཀྱི་ཏེ་ད་གསལ་འགྲེལ་གནང་ནི་འདི་ད་ལྟོ་གི་གོ་རིམ་འདི་ནང་ལུ་ཏེ་འདེམས་ངོ་བིརིན་དཱ་ར་ཅུ་མོ་ར་ཨིན། སྐར་མ་ལྔ་ཡོད་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དང་པ་ར་འབྲུག་རྒྱལ་ཁབ་ཀྱི་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་ང་དར་དཀར་ན་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ནཱ་བུ་གི་གདོང་ཁར་ཐོན་མི་འདི་ཏེ་ང་ཤེས་ཡོན་རེ་མེད་སྟོང་པ་སྦེ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། གཡོག་གི་གོ་སྐབས་ཐོབ་ཅི། ཉམས་མྱོང་ཐོབ་ཅི། དེ་ལས་བརྟེན་ཏེ་གི་སྦེ་ད་རིས་ནཱ་ཐོན་ཚུགས་མི་འདི་དེ་ལས་ཨིན་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ད་རིས་དར་དཀར་ན་རྫོང་ཁག་གི་དགྲ་རྫོང་བདག་གིས་དབུ་གཙོས་པའི་ཏེ་ལས་ཁུངས་ཁག་གི་འགོ་དཔོན་དང་མི་སེར་ཡོངས། ད་འདི་དང་གཅིག་ཁར་ལུ་ཏེ་ང་བཅས་དྲག་ཁག་གསུམ་གྱི་སློབ་དཔོན་དེ་ལས་གཞུང་གཡོགཔ་དེ་ལས་ལས་འཛིན་ནང་ལས་ཕར་ཕྱག་ལཱ་གནང་མི་དེ་ལས་མཐོ་རིམ་སློབ་གྲྭ་ནང་ལུ་ཤེས་ཡོན་སྦྱང་མི་གི་སློབ་ཕྲུག་ཏེ་སློབ་གྲྭ་ནང་ལུ་ཏེ་ཤེས་ཡོན་སྦྱང་མི་གི་སློབ་ཕྲུག་དང་དེ་ལས་སྒེར་སྡེ་ནང་ལུ་ཕྱག་ལཱ་གནང་སྦེ་བཞུགས་མི་དེ་ལས་མཇུག་ར་ཏེ་དར་དཀར་གྱི་མི་སེར་ཏེ་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ཡོངས་ལུ་ཏེ་ད་རིས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ནཱ་བུ་གི་རྒྱབ་སྐྱོར་ལས་བརྟེན་ཏེ་གི་སྦེ་ང་གདོང་ཁར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་ར་གི་ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་ང་ར་གི་མིང་བི་རེན་དྲ་ཅི་མོ་རི་ཡ་རྒེད་འོག་ཙན་དན་སྒང་དར་དཀར་ན་རྫོང་ཁག་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཤེས་ཡོན་གྱི་སྐོར་ལས་མདོར་བསྡུས་སུ་ཅིག་སྦེ་ཞུཝ་འདྲཝ་ཅིག་འབད་བ་ཅིན་མཐོ་རིམ་ཤེས་ཡོན་འདི་བསམ་རྩེ་སློབ་དཔོན་སློབ་སྦྱོང་ལྟེ་བ་ནང་ལས་2005ལུ་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ད་འདི་གི་ཤུལ་མ་ལུ་ཏེ་ང་ར་གི་གཙུག་ལག་ཤེས་ཡོན་དང་པམ་འདི་2011ལུ་ཨོས་མ་ནི་ཡ་ཡུ་ནི་ཝར་སི་ཊི་ལས་སྦེ་ཏེ་རྩེད་རིགས་དང་ཚན་རིག་སི་པོརཊསི་སའེནསི་ནང་ལུ་སྦེ་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ཏེ་གཙུག་ལག་ཤེས་ཡོན་གཉིས་པ་འདི་ཏེ་2011ལུ་ཏེ་མ་ལེ་ཤི་ཡ་ལས་སྦེ་དེ་ལས་སི་པོརཊསི་ཨེཌ་མི་ནིས་ཊི་རེ་ཤཱན་ཟེར་རྩེད་རིགས་དང་བདག་སྐྱོང་ནང་ལུ་སྦེ་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ད་ད་ལྟོ་ཚུན་ཚོད་ལོ་18ཀྱི་ཏེ་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ད་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གི་སྦེ་ང་ར་གིས་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ངེས་ཏིག་སྦེ་ཏེ་འདི་དང་གཅིག་ཁར་ང་ར་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཡང་ང་ར་ད་ལྟོ་ནཱ་གདོང་ཁར་ཐོན་ཏེ་གི་སྦེ་ཏེ་འགན་ཁུར་འབག་མི་གི་དེ་ལས་ས་གོ་ནང་རྐྱངམ་ཅིག་ཏེ་ང་ར་གིས་གཞི་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་ར་གི་ད་རིས་ཀྱི་ཁས་བླངས་གསལ་བསྒྲགས་ད་རེ་རེ་བཞིན་དུ་སྦེ་ད་མི་སེར་ལུ་ཕུལ་དགོ་པས་ཟེར་ཞུ་ནི་ལགས། དང་པ་འདི་ཏེ་རྒྱལ་ཁབ་ཀྱི་ཏེ་ང་བཅས་ཀྱིས་གཙོ་བོ་ར་སྲིད་བྱུས་བརྩམ་ད་ལུ་དང་པ་ར་ང་བཅས་རྒྱལ་ཁབ་འདི་གནམ་མེད་ས་མེད་གཞན་དང་མ་འདྲཝ་གི་རྒྱལ་ཁབ་བཟོ་ནི་གི་དོན་ལས་ང་བཅས་ར་གི་ཏེ་སྲིད་བྱུས་འདི་ད་རྒྱལ་ཁབ་ལུ་ཐོ་མ་ཕོག་པའི་གི་སྲིད་བྱུས། རྒྱལ་ཁབ་ལུ་སྟབས་མ་བདེ་བའི་གི་སྲིད་བྱུས། རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་གི་གནས་སྟངས་འབྱུང་མ་བཏུབ་པའི་གི་སྲིད་བྱུས་འདི་ཚུ་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་མི་སེར་ བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་དེ་ཅིག་ད་མི་སེར་སོ་ནམ་པ་ཨིན་པས་ཟེར་ཞུ་ནི་ལགས། ད་མི་སེར་སོ་ནམ་པ་ལུ་ཕན་ཐོགས་པའི་གི་རྒྱབ་སྐྱོར་འབད་དགོ་པའི་གི་དང་པ་འབདཝ་ད་ལུ་ཏེ་སྲུང་སྐྱོབ་འབད་དགོ་པའི་གི་གཉིས་པ་འབདཝ་ད་ལུ་གསུམ་པ་འབདཝ་ད་ལུ་དེ་ལས་རྒུད་འཐུས་གནང་ཚུགས་པའི་གི་དེ་ལས་རྒྱབ་སྐྱོར་དང་ཏེ་ཁོ་འདི་ཚུ་ལུ་ཕན་ཐོགས་པའི་གི་སྲིད་བྱུས་འདི་ཚུ་བརྩམ་ནི་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གིས་མཇལཝ་མས་ལགས། འདི་ང་ར་རྐྱངམ་གཅིག་གིས་མེན་པར་སྤྱི་རུབ་ཀྱི་ཐོག་ལས་བསྟུན་གྲོས་ལེན་ཏེ་གི་ཐོག་ལས་ཏེ་མི་དང་འགོ་ཁྲིདཔ་ལེ་ཤ་ཡོད་པའི་གི་ནང་ལས་ང་བཅས་ག་ར་ཁ་འཆམ་སྟེ་གི་སྦེ་སྲིད་བྱུས་འདི་མི་སེར་སོ་ནམ་པ་ལུ་ཕན་ཐོགས་པའི་གི་སྲིད་བྱུས་བཟོ་དགོཔ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཨ་ནི་བཟུམ་ཅིག་གི་སྲིད་བྱུས་མ་མཇལ་ཟེར་ཞུ་ནི་ལགས། ད་གསུམ་པ་འབདཝ་ད་ལུ་ང་བཅས་ཀྱི་ཏེ་རྫོང་ཁག་རྒྱ་གར་རྒྱལ་ཁབ་དང་གཅིག་ཁར་ཏེ་ཉེ་འདབས་ཀྱི་རྫོང་ཁག་ཏེ་ལེ་ཤ་ཡོད་པའི་ནང་ལས་ལ་ལུ་ལུ་ལྟ་བཤལ་པ་ནང་ན་འོང་ནི་གི་ཏེ་རོགས་གནང་བ་གནང་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ས་གོ་ལ་ལུ་ནང་ལུ་ཏེ་གནང་བ་མེདཔ་ད་ལུ་ཏེ་རྫོང་ཁག་ལ་ལུ་ལུ་ད་ཁེ་ཕན་ཡོདཔ་ད་ཏེ་མི་སེར་ལུ་ཡང་ཁེ་ཕན་འདུག། ལ་ལུ་ལུ་ཏེ་ཁེ་ཕན་མིན་འདུག་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་ད་དར་དཀར་ན་རྫོང་ཁག་གི་འབད་བ་ཅིན་ལྷ་མོའི་རྫིང་ཁ་འདི་ད་བསམ་རྩེ་དེ་ལས་ཕུན་ཚོགས་གླིང་བཟུམ་གྱི་ཏེ་རོགས་མི་སེར་དང་གཅིག་ཁར་འབྲེལ་བ་འཐབ་ནི་གི་དེ་ལས་ད་ལྟ་བཤལ་པ་ནང་ན་འོང་ནི་གི་ཏེ་སྲིད་བྱུས་འདི་ཚུ་འདྲན་འདྲ་སྦེ་སྤེལ་ཏེ་མ་གནངམ་མས་ཟེར་ཞུ་ནི་ལགས། ཏེ་བཞི་པ་འདི་ང་བཅས་ཀྱི་ད་ལྟོ་ས་གནས་གཞུང་གི་འགོ་ཁྲིདཔ་ཏེ་དྲག་ཤོས་རྫོང་དང་ཏེ་ལས་ཁུངས་ཁག་གི་འགོ་དཔོན་ཏེ་ང་བཅས་ཚོགས་འདུ་གི་འཐུས་མི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ལོ་ལྔ་གི་འཆར་གཞི་འདི་སྤྱི་རུབ་ཀྱི་ཐོག་ལས་ལཱ་འབད་ནི་གི་ས་གོ་འདི་རྫོང་ཁག་ཡར་རྒྱས་ཚོགས་འདུ་ནང་ཨིན་ཟེར་ཞུ་ནི་ལགས། ཨ་ནི་བཟུམ་གྱི་ས་གོ་ནང་གདོང་ཁར་འཐོན་ཏེ་གི་མི་སེར་ལུ་ཕན་ཐོགས་པའི་གི་སྲིད་བྱུས་ཀྱི་ལོ་རྒྱུས་འདི་ཨ་ནཱ་བཀོད་ནི་གི་ཁས་བླངས་ད་རིས་ང་གིས་ཕུལ་དོ་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་འདི་མི་དབང་མངའ་བདག་རིན་པོ་ཆེ་མཆོག་གཞུང་དང་མི་སེར་གྱི་བར་ན་ལུ་ཟམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འབགཔ་ད་ལུ་རྒྱབ་བཤུད་རྐྱབ་སྟེ་སྡོད་ད་པ་ཅིན་ང་བཅས་ཀྱི་མི་སེར་ལུ་ཕན་ཐོགས་མི་ཚུགས་ནི་མས། དེ་འབདཝ་ལས་ང་ར་གི་ཁས་བླངས་གསལ་བསྒྲགས་བཞི་འདི་གསལ་རི་རི་སྦེ་ནཱ་ཞུ་ད་ཡི་ཟེར་ཞུ་ནི་ལགས། ད་དེ་གུ་ལུ་སྐར་མ་དྲུག་གི་རིང་ལུ་དྲི་ལན་གྱི་གོ་སྐབས་ཡོད། ལགས་འདེམས་ངོ་ཚེ་བཅུ། ལགས་ལགས། ད་གཡམ་རོ་བི་རེན་གྱི་ཁ་ཐུག་ལས་ཁས་བླངས་གསལ་བསྒྲགས་གསུམ་པ་འདི་ལགས། ནང་འཁོད་ལྟ་བཤལ་གྱི་གོང་འཕེལ་བཏང་ནི་ལུ་རྒྱལ་ཁབ་ཀྱི་ས་མཚམས་རྫོང་ཁག་ནང་ལས་ཕར་ད་ལྟ་བཤལ་འོང་བཅུག་ནི་གི་ཏེ་ཡུལ་ལྗོངས་སྦེ་བཟོ་ནི་ཟེར་བའི་གི་སྲིད་བྱུས་བརྩམ་ནི་ལུ་རྒྱབ་སྐྱོར་ཕུལ་ནི་ཟེར་འདུག་ལགས། མ་གཞི་ང་བཅས་ར་གཞུང་དང་གཙུག་སྡེ་གི་ཁ་ཐུག་ལས་ན་ཧིང་2022ལུ་ང་བཅས་ར་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་2022ཅན་མ་གི་སྲིད་བྱུས་དང་འགལ་ཟླ་མེན་ག་ཟེར་ལགས། ག་ཅི་སྨོ་སླབ་པ་ཅིན་དམིགས་གཏད་འདི་ར་ང་བཅས་ར་ཕྱི་རྒྱལ་ཁབ་ལས་སྤུས་ཚད་ཅན་གྱི་ལྟ་བཤལ་འོང་བཅུག་ནི་ཨིན་མས་ལགས། ད་ས་མཚམས་ནང་ལས་ཕར་དེ་སྦེ་བཟོ་ད་པ་ཅིན་མ་གཞི་ད་རིས་ནངས་པ་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་ག་ཅི་འགྱོཝ་མས་ཟེར་བ་ཅིན་ཟས་རིགས་ལོག་སྤྱོད་ཀྱི་སྨྱོ་རྫས་འདི་ཚུ་སྤྱོད་ནི་གི་ག་དེམ་ཅིག་བདེ་སྲུང་གི་ཁ་ཐུག་ལས་འགག་སྡེ་གི་ཁ་ཐུག་ལས་བསྡམས་ཏེ་ར་འབད་རུང་ད་ཨ་ནི་ཚུ་འཐུས་ཤོར་ཤོར་ས་ཡོད་ཟེར་ཞུ་ནི་ལགས། ཨ་ནི་ཡང་བསྐྱར་དེ་བཟུམ་མའི་གི་དམིགས་གཏད་དང་སྲིད་བྱུས་ཅིག་བརྩམས་ད་པ་ཅིན་ང་བཅས་ར་དར་དཀར་གླིང་གསུམ་རྒྱལ་བ་14གི་ན་གཞོན་ད་ལྟོ་གི་ན་གཞོན་མ་འོངས་པའི་གི་འགོ་ཁྲིདཔ་འདི་ཚུ་ལུ་ཐོ་ཅིག་མི་ཕོག་ག་ཟེར། ཡང་ན་སྲིད་བྱུས་འོང་ལགས། སྲིད་བྱུས་འདི་ག་དེ་སྦེ་བརྩམ་ནི་ཨིན་ན་ཟེར་ལགས། ཨ་ནི་གུ་ལགས། ད་ལྟ་བཤལ་གྱི་སྲིད་བྱུས་ལེགས་ཤོམ་ཅིག་བརྩམ་ནི་ཨིན་པས་ལགས། འདི་ག་དེ་སྦེ་བརྩམ་ནི་ཨིན་ན་ཟེར་ལགས། ལགས། བཀའ་དྲིན་ཆེ་ལགས། ད་ང་ར་ཆ་རོགས་ཀྱིས་དྲི་བ་བཀོད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་འབྲུག་པའི་མི་འདི་ག་ར་ད་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ག་ར་ལུ་དགོ་པའི་གི་མཐུན་རྐྱེན་ཚུ་འདྲན་འདྲ་སྦེ་སྤེལ་དགོ་ཟེར་དེ་སྦེ་གསུངས་གནང་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་འབྲུགཔ་ལ་ལུ་ལུ་ད་རྫོང་ཁག་གཅིག་ནང་ཏེ་ཁྲིམས་སོ་སོ་རྫོང་ཁག་གཅིག་ནང་ལུ་ཁྲིམས་སོ་སོ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་སྤྱིར་བཏང་གཅིག་ཨིན་ན་ཟེར་བའི་གི་ཚོར་སྣང་ཡང་འགྱོཝ་མས་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་དགོ་པས། ངང་ལམ་འདྲཝ་ཅིག་ལྷ་མོའི་རྫིང་ཁ་འདྲཝ་ཅིག་ལུ་ཡང་ཏེ་རོགས་ཧོ་ཊེལ་ཟ་ཁང་འདི་ཚུ་རྐྱབ་སྟེ་འདུག་ཟེར་ཞུ་ནི་ལགས། ཏེ་རོགས་ཕུན་ཚོགས་གླིང་ལུ་འབད་བ་ཅིན་འོང་འབབ་ཏེ་རོགས་ཧོ་ཊེལ་དང་ལྟ་བཤལ་པ་འདི་ཚུ་ནང་ན་འཛུལཝ་ད་ལུ་ཏེ་འོང་འབབ་ཐོབ། ལ་ལུ་ས་གོ་ནང་འོང་འབབ་མ་ཐོབ་ད་ལུ་ཏེ་མི་སེར་འདི་ཚུ་སེམས་ཤི་ནི་གི་གཞི་ཅིག་ཨིན་པས། དེ་འབདཝ་ལས་སྤྱིར་བཏང་འདྲ་མཉམ་གྱི་ཐོག་ལས་ཏེ་སྲིད་བྱུས་བཟོ་ད་པ་ཅིན་མི་སེར་ག་ར་དགའ་སྐྱིད་ཀྱི་ངང་ལུ་ཏེ་སྡོད་ནི་གི་ཏེ་ཨ་ནི་སྡོད་ནི་གི་གཞི་ཅིག་འདུག་ཟེར་ཞུ་ནི་ལགས། ད་ང་བཅས་སོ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 ་སྦེ་འབད་ད་པ་ཅིན་མི་སེར་མ་དགའཝ་འདི་ཨ་ནཱ་ལས་འབྱུངམ་མས་ཟེར། ཏེ་རོགས་འབྲུག་རྒྱལ་ལྔ་པ་གིས་ཡང་གསུངས་ཏེ་འབྲུག་རྒྱལ་ཁབ་ནང་ལུ་ཁྲིམས་གཉིས་འདི་རྩ་དང་ཕུ་ལས་ར་མི་དགོ། མི་སེར་ག་ར་སྤྱིར་བཏང་ལུ་ཕན་པའི་གི་ཁྲིམས་ཟབ་ཏོག་ཏོ་ཅིག་འདི་དགོཔ་ངེས་ཏིག་འདུག་ཟེར་ང་ར་གིས་མཇལཝ་མས་ལགས། བཀའ་དྲིན་ཆེ། གཞན་མི་དྲི་བ་ཡོད་ག་ལགས། འདེམས་ངོ་སུ་ཇ་མོན་ཐར་པ་དྲི་བ་བཀོད་གནང་། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་མཉམ་རུབ་ཀྱིས་འབད་བ་ཅིན་ལགས། ད་ནངས་པ་གནངས་ཚེ་ གལ་སྲིད་རྒྱལ་ཁ་ཐོབ་འགྱོ་ཅིག་འབད་བ་ཅིན་དེ་ནང་ལུ་ཏེ་ཁྲིམས་བརྩམ་ནི་འབད་རུང་སྲིད་བྱུས་བརྩམ་ནི་འབད་དེ་འབད་ས་ཅིག་རུང་ཡང་ང་བཅས་ར་གི་རྫོང་ཁག་ཚོགས་འདུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་འབད་ནི་གི་འཆར་གཞི་ཨིན་པས། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཡང་ཨིན་རུང་ཡང་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ནང་ལུ་འཁྲིལ་འགྱོ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་དེ་གིས་ནེ་ཐད་ཀར་དུ་རྫོང་ཁག་ཚོགས་འདུ་ནང་ལུ་འོང་བའི་གི་སྐབས་སུ་ལུ་ལྟ་རྟོག་པ་སྦེ་འོང་ནི་མ་གཏོགས་ཅིག་པོ་དེ་ནང་ལུ་འབྲེལ་བ་གནམ་མེད་ས་མེད་འབྲེལ་གཏོགས་འཐབ་ནི་གི་ང་བཅས་ར་ལུ་དབང་ཚད་མེད་ཟེར་ཞུ་ནི། སྲིད་བྱུས་བརྩམ་ནི་འདི་ཡར་ལས་བརྩམ་མི་ནང་ལུ་དེ་ནང་ལུ་ཨེ་ཇེན་ཌ་འདི་བཙུགས་མི་འདི་ང་བཅས་ནང་ལུ་ས་གནས་གཞུང་གི་ནང་ལུ་བཙུགས་པའི་དེ་ནང་ལུ་ཐད་ཀར་དུ་རྒྱལ་ཡོངས་ཚོགས་དགོངསམ་མ་ཁྲེལ་ལགས། རྫོང་ཁག་ཚོགས་འདུ་ནང་ལུ་བྱོན་ཞིནམ་ལས་ནཱ་གིས་ཕྱག་ག་དེ་སྦེ་བཙུགས་ན་ཨ་ནི་ཅིག་གསུང་ནི་བཀའ་དྲིན་བསྐྱང་གནང་། ལགས། བཀའ་དྲིན་ཆེ་ལགས། དང་པ་ར་ང་ཆ་རོགས་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ཐོབ་ཤེས་པ་ཅིན་ཟེར་གསུངས་ཏེ་ཏེ་ཡང་ཅིན་འབདན་ཐོབ་པས་ཐོབ་དོ་འོང་ལགས། ཏེ་ང་གིས་ཞུ་མི་ཚུགས་པས། མི་སེར་གྱི་ཕྱག་ལུ་ཨིན་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ད་ད་ཅི་ནཱ་ང་ར་གི་ཆ་རོགས་ཀྱིས་ར་གསུངས་ཏེ་ཚོགས་སྡེ་གི་འགན་ཁུར་འདི་ཁྲིམས་བརྩམ་ནི་རྐྱངམ་ཅིག་མ་དོ་བར་གཞན་ཡང་འབད་དགོཔ་ཡོད་ཟེར། ཏེ་ང་ར་རྫོང་ཁག་ཡར་རྒྱས་ཚོགས་འདུ་ནང་ལུ་ཐོབ་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ང་ར་གིས་ངེས་ཏིག་སྦེ་འབད་དགོ་ཟེར། ངེས་ཏིག་སྦེ་དེ་སྦེ་འབད་བ་ཅིན་ད་ཕན་ཐོགས་ནི་མས་ཟེར། ཏེ་དེ་སྦེ་མ་འབད་བ་ཅིན་མི་བཏུབ་ཟེར། ང་ལུ་དབང་ཚད་མེད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ང་ར་གི་བསམ་འཆར་ལེགས་ཤོམ་སྦེ་བཀོད་ད་བ་ཅིན་རོགས་དགྲ་རྫོང་དང་ཏེ་རོགས་ཁྲི་འཛིན་དང་རྒཔོ་རྒེད་འོག་14གི་རྒཔོ་འདི་ཚུ་གིས་ང་གིས་ཕར་དམངས་ལུ་ཞུ་མི་འདི་ལེགས་ཤོམ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་རོགས་ཀྱིས་འདི་ངོས་ལེན་འབད་འོང་ཟེར་བའི་གི་ང་ར་གི་བསམ་འཆར་འདི་དེ་སྦེ་ཡོད་ཟེར་ཞུ་ནི་ལགས། ད་ལེགས་ཤོམ་འདི་ད་རོགས་ཀྱིས་མི་བཏུབ་པས་ཟེར་འདི་ད་ལྟོ་ཚུན་ཚོད་དེ་སྦེ་བཀའ་རྒྱ་རྐྱབ་ཀྱི་དཔེ་ཡང་མ་མཇལ། དེ་སྦེ་ཟེར་ཡང་མི་ཟེར་འོང་ཟེར་བསམ་འཆར་གྱི་དེ་སྦེ་ཞུ་ནི་ཟེར་ཞུ་ནི་ལགས། ཟླ་བ་དྲི་བ་ཅིག་ཡོད་པས་ན་ལགས། ད་ཅི་ཆ་རོགས་འདི་གིས་མི་སེར་སོ་ནམ་པ་ཚུ་ལུ་ཆ་རོགས་ལོགས་སུ་སྦེ་འབད་ནི་ལུ་ད་རེས་གཞུང་དང་ད་རེས་འདས་པའི་གི་གཞུང་ད་ཚུན་ཚོད་བར་ན་ལུ་གཞུང་གིས་མི་སེར་སོ་ནམ་པ་ཚུ་ལུ་ཆ་རོགས་མ་འབད་བས་ན། ཏེ་ཐད་ཀར་དུ་འབད་དགོ་པས་ཟེར་བ་ཅིན་སྲིད་བྱུས་དང་ལམ་ལུགས་ག་ཏེ་འགྱུར་བཅོས་འབད་ཞིནམ་ལས་མདོར་བསྡུས་ས་ཅིག་གསུང་གནང་ཞུ་ནི་སྦེ་ཨིན་ལགས། ད་ཨ་ནི་དྲི་བ་གི་ལན་འདི་ཧིང་དྭངས་པའི་དཀྱིལ་ལས་ར་སེམས་ནང་ན་ལས་ར་བསྐྱེད་དགོ་མནོ་སྟེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ང་ར་གཡུས་ཁར་ལོ་བརྒྱད་མི་སེར་སོ་ནམ་པ་སྦེ་ལཱ་འབད་དེ་གིས་སྡོད་ནི་འདི་གིས་ད་ང་ལུ་ནང་ན་ལས་ར་ལན་འདི་རྐྱབ་དགོ་མནོ་ཡི་ཟེར་ཞུ་ནི་ལགས། ཏེ་ང་གིས་ཧ་གོ་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ཅི་ར་ཞུ་ཡི་མི་སེར་སོ་ནམ་པ་བརྒྱ་ཆ་ལས་འབད་བ་ཅིན་70%ཡོད་ཟེར་ཞུ་ནི་ལགས། ད་མི་སེར་ལུ་ད་ལྟོ་སྟབས་མ་བདེཝ་ག་དེ་སྦེ་འགྱོཝ་མས་ཟེར་ཞུཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་འཐུས་ཟེར་ Compensation Farmers Protection Policy ཡང་ཨེཀཊ་ཟེར་མིན་འདུག་ལགས། ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་འདུག་ལགས། དཔེ་སྦེ་ཞུ་དགོ་པས། ད་ས་གོ་ལ་ལུ་ནང་ལུ་ཆརཔ་ཤུགས་སྦེ་རྐྱབ་སྦེ་ཡང་གེ་ཛ་མེདཔ་བཏང་དཔ་གི་ལོ་རྒྱུས། ཡང་སེརཝ་གིས་སྦེ་ཚལ་ལུ་གི་མེ་ཏོག་པུ་ར་ས་ཁར་བུད་བུདཔ་གི་ལོ་རྒྱུས་འདུག་ལགས། ཏེ་ལཱ་ཁག་སྦེ་དཀའཝ་སྤྱད་པའི་གི་མཐའ་མ་ལུ་ཏེ་གྲུབ་འབྲས་འདི་པུ་ར་ས་ཁར་ཡར་སོང་པ་ཅིན་ད་རང་ཧེམ་ཅུ་ནང་ལུ་ཏི་རུ་ཤི་ཀི་ཅིག་ཐོབ་ནི་མེད་པ་ཅིན་ང་བཅས་ན་ཞིང་འདི་ཚུ་གཡུས་བཀོ་བཞག་སྟེ་གིས་སྦེ་ཁྲོམ་ཁ་ལས་འགྱོ་མི་གནད་དོན་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་སོ་ནམ་པ་བདག་འཛིན་འབད་ཚུགས་པའི་གི་སྲིད་བྱུས་ཡོདཔ་འདྲཝ་ཅིག་འབད་བ་ཅིན་མི་སེར་སོ་ནམ་པ་གིས་ཏེ་གཡུས་བཀོ་བཞག་སྟེ་གིས་སྦེ་ཁྲོམ་ཁ་ལས་ཕར་མི་འགྱོ་ཟེར་ཞུ་ནི་ལགས། ཟླཝ་དྲུག་ལཱ་འབད་བའི་གི་ནང་འཁོད་ལུ་ལོ་ཐོག་བསྡུ་རནམ་ད་ཅི་ཡང་མེད་པ་ཅིན་ཏེ་མི་སེར་སོ་ནམ་པ་ག་ཅི་ལས་བརྟེན་ཏེ་ཟ་ནི་ལགས། དེ་འབདཝ་ལས་ང་བཅས་ཀྱིས་སྲིད་བྱུས་ལེགས་ཤོམ་བརྩམས་ཏེ་གིས་སྦེ་འཐུས་ཅིག་སྤྲོད་ད་བ་ཅིན་སྟབས་མ་བདེཝ་ད་ལུ་འཐུས་ཅིག་སྤྲོད་ད་བ་ཅིན་ལེགས་ཤོམ་འགྱོ་ནི་མས་ཟེར་བའི་བསམ་འཆར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ང་བཅས་ཀྱི་སྐོར་ཐེངས་དང་པ་འདི་ཨ་ནི་ཨིན་ལགས། སྐོར་ཐེངས་དང་པ་འདི་ནང་ལུ་ཁས་བླངས་གསལ་བསྒྲགས་སྐར་མ་5ཕུལ། དེ་གུ་ལུ་ཏེ་ཁོང་ར་ནང་དོག་ཏེ་ད་དྲི་བཀོད་ཀྱི་རིམ་པ་བཞག་ཞིནམ་ལས་དྲི་བཀོད་འབད་བཅུག་ཡི། དེ་ལས་དེ་ནང་ལུ་ད་དྲི་བ་མེད་པའི་སྐབས་སུ་ལུ་ང་ར་གིས་ཞུ་དགོཔ་ཐོན་ཡི། དེ་འབདཝ་དྲི་བ་ཅིག་ལས་བརྒལ་ཞུ་དགོཔ་མ་ཐོན། ནཱ་བུ་ལུ་བཀའ་དྲིན་ཆེ་ཞུ་ནི་ལགས། ནང་འཁོད་ར་ཏེ་ད་ཁྱོད་རའི་འགན་ཁུར་བསྣམས་ཞིནམ་ལས་ཁྱོད་ར་གིས་ར་རྩོད་བསྡུར་འབད་དཔ་ད་ལུ་ང་ལུ་འགན་ཁུར་ཨ་ཙི་ཡང་ཅིག་བཀའ་དྲིན་ཆེ་ཞུ་ནི། དེ་ལས་ཅིག་ད་དེ་གི་ལན་ཕོག་དང་མ་ཕོག་ག་གི་འདི་ང་གིས་མི་ཞུ་ལགས། ལན་ཕོག་ཅི་ག་མ་ཕོག་ག་འདི་གཟིགས་ནི་འདི་ང་བཅས་ར་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་དེ་ནང་ཨིན་ལས་དར་དཀར་གླིང་གསུམ་དང་ནཱ་རྒེད་འོག་14དེ་ཅིག་འདུག། ཨ་ནི་མི་སེར་ཚུ་གི་ཕྱག་ལུ་ཨིན། བཅུད་ཡོདཔ་སྦེ་གསུངམ་མས་ག་བཅུད་མེདཔ་སྦེ་གསུངམ་མས་ག། དྲི་བ་ལོག་ཡར་ཅིག་ཧོང་ལས་བཀོད། དྲི་བ་དང་འཁྲིལ་ཏེ་སྦེ་ལན་འདི་མ་གསུངས་པར་ཞིནམ་ལས་ལན་འདི་ཕྱི་འགྱུར་ཁུལ་སྦེ་གསུངམ་མས་ག། དེ་ང་གིས་རྩ་ལས་རྩ་དང་པོ་ལས་མི་ཞུ། དེ་གི་ལྟ་རྟོག་འདི་ནཱ་བུ་གིས་མཛད་དེ་སྦེ་བཀའ་དྲིན་བསྐྱང་དགོ་ཞུ་ནི་ལགས། ད་ནཱ་ལས་ང་གིས་ཅིག་ང་བཅས་ཀྱི་གོ་རིམ་གཉིས་པ་ནང་འབད་བ་ཅིན་ད་དོན་ཚན་ཅིག་གདམ་ཁ་རྐྱབ་ཞིནམ་ལས་གསལ་བཤད་གནང་ནི་གི་ཡོདཔ་ལགས། ད་ཨ་ནི་དོན་ཚན་འདི་གདམ་ཁ་ཕུལ་ནི། ད་འདེམས་ངོ་ཟླ་བ་དོན་ཚན་ག་འདི་གདམ་ཁ་གནང་ནི་ལགས་གསུངས་གནང་ཞུ་ནི། དང་པ་ར་ཞུ་གེ་ལགས། ད་དོན་ཚན་དང་པ་འདི་ཨ་ནི་ཁ་ཕྱེ་བ་ཅིན་ད་ཡོད་ལགས། ལགས། དོན་ཚན་དང་པ་འདི་ང་བཅས་ཀྱི་དར་དཀར་ནང་ལུ་ག་བཞག་ནུག་གོ་ཞུ་དོ་འབད་བ་ཅིན་རྒྱལ་རབས་ཅན་གྱི་རྒྱུ་དངོས་ཟེར་མས་ལགས། ཨར་ཊི་ཕེཀཊ། རྒྱལ་རབས་ཅན་གྱི་རྒྱུ་དངོས་ཨ་ནི་གུ་ལུ་སྐར་མ་4གིས་གསལ་བཤད་གནང་ཤིག་ལགས། ལགས་ལགས། མ་གཞི་དར་དཀར་ནང་ལུ་རྒྱལ་རབས་ཅན་གྱི་ ཧེ་མ་ལས་རྒྱལ་རབས་ནང་ཐོན་ཏེ་རྒྱལ་རབས་ཅན་གྱི་འབྱུང་གནས་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་གནམ་གྱི་གའུ་ལུ་གདུང་སྨན་ཆུ་ལུ་ལུམ་གྱི་མ་ཧེ་ལུམ་ལུ་ཨ་ནི་ཚུ་ག་ར་རྒྱལ་རབས་ནང་ཚུད་དེ་ཡོད་ལགས། དང་པ་ཅིག་ལུ། གཉིས་པ་ལུ་ལྷོདཔ་ད་ལུ་དཔེ་ཆ་ནང་ཐོན་པའི་གི་དཔེ་ཆ་དང་ཆོས་ནང་ལས་ཕར་ཐོན་པའི་གི་རྟེན་འདི་ཚུ་འགྱུར་བ་ག་ནི་ཡང་མེད་པར་ཨ་རྟག་ཧ་ལུ་རང་བཞིན་སྦེ་མཇལ་ཚུགས་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་འབྲུག་རྒྱལ་ཁབ་ནང་ལུ་ད་སྐབས་ག་ར་གིས་མི་མཁྱེན་པས་ཞུ་ནི་སྦེ་ཨིན་ལགས། ད་ལྟོ་ཅིག་ད་ལྟོ་ནཱ་བཞུགས་མི་དང་ནཱ་མཐའ་འཛིན་གདོང་ཁར་ཡོད་མི་ཚུ་གིས་མཁྱེན་པས། དེ་འབདཝ་ད་ག་ར་གིས་མི་མཁྱེན་པས་ལགས། རྫོང་ར་འབད་དེ་འབད་ཟེར་ཅི་རུང་ཞབས་དྲུང་ངག་དབང་རྣམ་རྒྱལ་གྱིས་མཇུག་ར་ད་རྫོང་བཞེངས་གནང་གནངམ་ཨིན་ལགས། དེ་འདི་སྤྱིར་བཏང་ག་ར་མཁྱེན་དང་མཁྱེན་བཞིན་པ་ཡོད་ལགས། དེ་ནང་དུ་ནི་ལས་ང་བཅས་ར་གིས་དེ་བཟུམ་སྦེ་མང་རབས་ཅིག་ཡོད་ལགས། རྒྱལ་རབས་དང་ཚུད་ཚུད་པའི་གི་ནང་ལུ་ལགས། ཨིན་དེ་ར་འབད་ཟེར་ཅི་རུང་དེ་ག་ར་ཚར་གཅིག་ནཱ་ཐེ་ཞིབ་ཅིག་རྐྱབ་དགོ་པའི་རན་ཆི་ནུག་ལགས། མངམ་གིས་ར་མ་མཁྱེན་པར་འདུག་ལགས། རྡོ་རང་བཞིན་གྱིས་རྡོ་གནམ་གྱི་ཀཝ་ཟེར་མི་རྡོ་རང་བཞིན་གྱིས་ཡར་བཞེངས་བཞེངསམ་མས་ལགས། རྡོ་རང་བཞིན་ཁོ་ར་ཡར་འོངམ་མས་ལགས། རང་བཞིན་གྱིས་ཡར་ཡར་འགྱོ་འགྱོཝ་མས་ལགས། མངམ་གིས་ར་མི་མཁྱེན་པས་ལགས། དེ་ལས་དར་དཀར་ན་དང་དར་དཀར་རྫོང་དང་གྲུ་བཞི་སྒང་གི་ལམ་ཁར་ཁེ་པི་ས་ལུ་ཡང་མཆོད་རྟེན་ཅིག་ཡོད་ལགས། མཆོད་རྟེན་དང་ར་ཡོད་ལགས། ཨ་ནི་དེ་ཞབས་དྲུང་འགོ་དང་པ་ནཱ་ལུ་བྱོནམ་ད་ལུ་ང་བཅས་ཁེ་པི་ས་གི་མི་འདི་ཚུ་གིས་ཁེ་པི་ས་གིས་བཞེངསམ་ཟེར་ག་དང་ཡང་མ་འདྲཝ་སྦེ་ཕུལ་སྲོལ་ཡོད་ཡོད་ལགས། ད་འདི་གི་བསྟུན་ཞིནམ་ད་དེ་ར་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་མར་གྲུ་བཞི་སྒང་ལུ་ཡང་ཞབས་དྲུང་གི་རྐང་རྗེས་ཟེར་བྱོན་ནི་ཡོད་ལགས། སེམས་ཅན་སྣ་ཚོགས་ཀྱི་རྐང་རྗེས་ཟེར་བྱོན་ནི་ཡོད་ལགས། ཨ་ནི་ཚུ་ད་ལྟོ་དཔེ་ཆ་ནང་ག་དེ་སྦེ་ཐོན་ཏེ་ཏེ་དཔེ་ཆ་ནང་ག་དེ་སྦེ་ཐོན་ཏེ་ང་བཅས་ངོ་མ་སྦེ་མཇལཝ་ད་དེ་སྦེ་ར་ཡོད་ཡོད་ལགས། ཏེ་ཨ་ནི་འབད་ནི་དེ་གིས་ད་སྐབས་ང་བཅས་ཀྱི་རྒྱལ་རབས་ནང་ལུ་ལ་ལུ་ཚུད་ནུག་ལ་ལུ་མ་ཚུད་ལགས། ཞིབ་འཚོལ་ཅིག་གནང་ཞིནམ་ལས་དེ་ཡང་ཚུད་པ་ཅིན་མ་འོངས་ལྟ་བཤལ་འོང་ནི་ལུ་གནམ་མེད་ས་མེད་གོ་སྐབས་འདུག་ལགས། ཁྱིམ་ར་འབད་ཟེར་ལུ་བཟོ་བཀོད་ར་འབད་ཟེར་ཅི་རུང་ལགས། ང་བཅས་གཡུས་སྒོ་སོ་སོ་ནང་སོ་སོ་སོ་མཇལ་ནི་གི་གོ་སྐབས་ད་ག་ནང་རྐྱངམ་ཅིག་ཡོད་ལགས། གཞན་ཁར་ལུ་མི་ཡོད་ལགས། ད་ང་བཅས་ཡར་ཁ་ཐུག་རྔ་ལུང་དང་ཡར་ཁ་ཐུག་རྔ་ལུང་དང་འདི་ཚུ་ཚུད་པ་ཅིན་རུང་ཨ་རྟག་ཧ་ལུ་ང་བཅས་ཀྱི་དང་ཕུ་རྐྱབ་སྲོལ་ཡོད་པའི་ཁྱིམ་གྱང་བརྡུང་ཞིནམ་ལས་རྐྱབ་སྲོལ་ཡོད་ཡོད་ལགས། ཏེ་མར་ལྷོ་མཚམས་ཀྱི་ནང་ལས་ཕར་འབད་བ་ཅིན་ལྷོ་མཚམས་པའི་ལུགས་སྲོལ་སྦེ་རྐྱབ་སྲོལ་ཡོད་ཡོད་ལགས། དེ་ལས་འདི་ཡང་ང་བཅས་ཀྱིས་ཞིབ་འཚོལ་ཅིག་ཨོ་ཏོ་ཏོ་འབད་འབད་པར་སྐྲུན་ཅིག་འབད་བ་ཅིན་མ་འོངས་ལྟ་བཤལ་འོང་ནི་ལུ་གནམ་མེད་ས་མེད་གོ་སྐབས་ཡོད་ཡོད་ལགས། ང་བཅས་ད་ག་ནང་ལུ་མང་རབས་ཅིག་ཡོད་དེ་ར་འབད་རུང་གོ་བརྡ་དེ་སྤྲོད་མ་ཚུགསཔ་ལས་ད་ལྟོ་ལྟ་བཤལ་འདི་ཚུ་འོང་མ་ཚུགས་པས་ལགས། ཌོ་ལར་ང་བཅས་འགྲེམས་ཧོམ་ནི་གོ་སྐབས་མ་ཐོབ་པས་ལགས། ཨ་ནི་འབད་ནི་དེ་གིས་ཡུན་རིང་ཡོད་ཚད་འདི་ད་ཞིབ་འཚོལ་ཅིག་རྐྱབ་ཞིནམ་ལས་པར་སྐྲུན་འབད་དགོཔ་གལ་ཆེ་ལགས། གོ་སྐབས་བཟོ་དགོ་པས་ལགས། ང་བཅས་ད་སྐབས་རྐྱངམ་ཅིག་ཤེསཔ་གིས་མི་བཏུབ་པས་ལགས། ག་གིས་དེ་ལས་ཤེས་ནི་ཡོདཔ་ཅིག་སྦེ་གོ་སྐབས་བཟོ་དགོ་པས་ལགས་ང་བཅས་ཀྱིས། ཏེ་ཨ་ནི་སྦེ་ཡོད་པ་ཅིན་རང་བཞིན་དཔེ་ཆ་ནང་ག་དེ་སྦེ་ཐོན་ཏེ་ཏོག་ཏོ་རེ་རེ་སྦེ་ད་ལྟོ་ངོ་མ་མཇལ་ཏེ་ར་འབད་རུང་དབྱེ་བ་ག་ནི་ཡང་མེད་པར་མཇལ་ཚུགས་མི་འདི་དཀོན་སུ་ཅིག་ཨིན་ལགས། གཞན་ཁར་འབད་བ་ཅིན་ང་བཅས་ད་ག་སྦེ་ནང་ལུ་ད་ག་ལ་མི་ལ་ཞུ་ཟེར་ཞབས་གྲྭ་ཡོད་ཡོད་ལགས། ཨ་ནི་དང་འཁྲིལ་འཁྲིལ་བའི་གི་ནང་ལས་ཕར་ཨམ་དཔལ་འཛོམས་མའི་གཡུས་ཟེར་ནཱ་ཀ་ལི་རྫིང་ཁར་འབད་བ་ཅིན་ད་ཡར་ལས་ཕར་འབད་བ་ཅིན་མཚོ་ཟེར་ཨམ་དཔལ་འཛོམས་མའི་འཐུང་ཆུ་ཟེར་ལེ་ཤ་ཞབས་གྲྭ་ནང་ཐོན་ཏེ་ད་རེས་འབད་རུང་ང་བཅས་ཀྱིས་ག་ར་བྱོན་ཏེ་ར་འབད་རུང་ད་ག་ནང་གམ་ཅིག་ལྷོད་འགྱོ་བ་ཅིན་ད་ལྟོ་ང་གིས་གོང་ལུ་ཞུ་དོ་བཟུམ་སྦེ་ག་ར་ཏོག་ཏོ་རེ་རེ་སྦེ་ག་ནི་ཡང་འགྱུར་བ་མེད་པར་དཔེ་ཆ་ནང་ག་ཐོན་མི་འདི་ང་བཅས་ཀྱིས་མཇལ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ད་དེ་ནང་ལུ་ང་བཅས་ཀྱིས་ང་དང་འདེམས་ངོ་གི་བར་ན་སྐར་མ་5གི་བར་ན་ལུ་དྲི་བ་དྲིས་ལན་འབད་ནི་གི་ཡོདཔ་ལགས། དེ་འབདཝ་ད་ལུ་ང་བཅས་ནཱ་དུས་ཚོད་བལྟ་སྦེ་འབདཝ་ད་ལུ་ཏེ་དུས་ཚོད་འདི་ཆ་ལམ་སྐར་མ་4ལས་བརྒལ་མིན་ནུག་གནས་ཚུལ་རེ་མ་ལུ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་སྐར་མ་5གི་བར་ན་དྲི་བ་དྲིས་ལན་འགོ་འདྲེན་འཐབ་ད་པ་ཅིན་གནས་ཚུལ་ལུ་སྐར་མ་1-2ཀྱི་ཕྱིས་འགྱོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་ད་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་ནི་ལགས། གནས་ཚུལ་བར་མཚམས་ཅིག་ལེན། ཨ་ནི་བར་མཚམས་འདི་ལེན་ཚར་བའི་ཤུལ་ལུ་དེ་ལས་འདེམས་ངོ་དང་ངེ་གི་བར་ན་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་སྐར་མ་5འབད་མི་འདི་ཏེ་འགོ་འདྲེན་འཐབ་གེ་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ནཱ་ད་ག་ནང་གི་ཏེ་འདེམས་ངོ་བཞི་གི་བར་ན་གི་ཏེ་ད་མི་མང་རྩོད་འགྲན་གྱི་ལས་རིམ་འདི་ནཱ་ད་ག་སློབ་གྲྭ་ལྟེ་བའི་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་གོ་རིམ་བཞིན་དུ་སྦེ་ར་ཏེ་བཙག་འཐུ་ལྷན་ཚོགས་ཀྱིས་བཟོ་སྟེ་ཡོད་མི་གི་སྒྲིག་གཞི་དང་རྒྱང་བསྒྲགས་ལས་འཛིན་གྱིས་ཏེ་བཟོ་སྟེ་ཡོད་མི་སྒྲིག་བཀོད་གཉིས་དང་གཅིག་ཁར་ལུ་ར་ཏེ་མཐུན་ཏོག་ཏོ་སྦེ་ར་ཏེ་འགོ་འདྲེན་འཐབ་སྟེ་སྦེ་ཕུལ་དོ། ད་དེ་ནང་ལུ་རུང་འདེམས་ངོ་འདི་ཚུ་གིས་གསུང་ནི་བཅའ་ནི་ཡོད་མི་ཚུ་ཨ་ཙི་རེ་ཏེ་ད་དུས་ཚོད་ཚང་སོང་སྟེ་འབད་རུང་ཏེ་སྐར་ཆ་གཅིག་དང་གཉིས་མ་ཕུལ་འགྱོ་ཅི་འབད་བ་ཅིན་ཏེ་ལོག་འབད་ད་མཁན་སྦེ་བཅད་བཞགཔ་ད་ལུ་ སྦྱར་ཤིག་དང་མཛེས་ཏོག་ཏོ་ཅིག་མི་མཐོང་མས། ཨ་ནི་འབདཝ་ལས་བརྟེན་ཨ་ཙི་ཙི་མཇུག་བསྡུ་ནི་གི་གོ་སྐབས་ཅིག་ཕུལ་ཞིནམ་ལས་ཏེ་དུས་ཚོད་ཐེབས་གནམ་མེད་ས་མེད་མ་སྤྲོད་པར་སྦེ་ཏེ་ང་ར་གིས་དེ་སྦེ་ཚོད་འཛིན་འབད་དེ་སྦེ་ར་ཏེ་འགོ་འདྲེན་འཐབ་དོ་ཞུ་ནི། ཏེ་ད་ལྟོ་ང་བཅས་ནཱ་ལས་ཏེ་ད་གོ་རིམ་དང་པ་འདི་ནང་ལུ་ཏེ་ཁོང་རའི་ཁས་བླངས་གསལ་བསྒྲགས་དང་དེ་ཚུ་གི་དྲི་ལན་ཚུ་ཁོང་ར་ནང་འཁོད་འབད། གོ་རིམ་གཉིས་པ་ནང་འབད་བ་ཅིན་འགོ་བཙུགས་ཚུགསཔ་ཙམ་ཅིག་ར་ཨིན་ལགས། ད་ལྟོ་ནཱ་ལས་ང་བཅས་ཀྱིས་ཏེ་སྐར་མ་4་གི་གསལ་བཤད་ཅིག་ང་བཅས་ར་གི་རྒྱལ་རབས་ཅན་གྱི་རྒྱུ་དངོས་འདི་ག་ཅི་ཨིན་ན་དེ་གི་གདམ་ཁ་ཅིག་དོན་ཚན་འདི་རུ་འདེམས་ངོ་ཟླ་བ་གིས་གདམ་ཁ་རྐྱབ་ཞིནམ་ལས་ཏེ་དེ་གུ་ཁོ་ར་གིས་སྐར་མ་4་གི་གསལ་བཤད་གནང་ཚར་ཡི། ཏེ་ང་བཅས་ཀྱིས་བར་མཚམས་ཐུང་ཀུ་བཞག་ཞིནམ་ལས་བར་མཚམས་འདི་ཤུལ་ལས་འབད་བ་ཅིན་ང་བཅས་ཀྱིས་ཨ་ནི་གུ་ལུ་ཏེ་ང་ར་གིས་དྲི་བ་དང་དྲི་ལན་ཞུ་ཞིནམ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འགོ་འདྲེན་འཐབ་གེ་ཞུ་ནི་ལགས། ད་ལྟོ་ཚུན་ཚོད་རིང་ལུ་ནཱ་སྤྱི་དོན་ཁང་ནང་ལུ་བཞུགས་མི་ཚུ་ག་ར་ལེགས་ཤོམ་སྦེ་སྙན་གསན་ལེགས་ཤོམ་སྦེ་གཟིགས་ཏེ་སྦེ་བཞུགས་བཀའ་དྲིན་བསྐྱང་ཡི། ཏེ་ད་གཞན་ཁར་ཕར་ལུ་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་གིས་དེ་སྦེ་ར་ཏེ་ད་གཟིགས་དོ་མནོ་བའི་རེ་བ་དང་གཅིག་ཁར་ལུ་ད་མ་གནས་ཚུལ་ལེགས་ཤོམ་སྦེ་མཇལ་གེ། བཀའ་དྲིན་ཆེ་ལགས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་བཅུད་བསྡུས་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཚེས་5་ཚུན་ཚོད་རྒྱ་གར་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། དཔོན་འབངས་10འི་ལམ་སྟོནཔ་ཚུ་གིས་དཔོན་འབངས་ལུ་ལྟ་བཤལ་པའི་དོན་ལུ་ལས་རིམ་ཐེབས་བཙུགས་ཞིནམ་ལས་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གནས་ཅིག་སྦེ་བཟོ་ནིའི་རེ་བ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཟླ་5་ཚུན་ཚོད་ལུ་རྒྱ་གར་ལུ་གཟིགས་སྐོར་གནང་པར་བྱོན་ནི་ཨིནམ་ད་ཏེ་དེ་ཡང་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་གིས་མགྲོན་བརྡ་ཕུལ་བཞིན་དུ་བྱོན་གནངམ་ཨིན་མས། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་སྲིད་འཛིན་དང་བློན་ཆེན་ན་རེན་དྲ་མོ་དི་དེ་ལས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཕྱད་གནང་ནི་ཨིན་མས། ཏེ་གཟིགས་སྐོར་ལས་རིམ་འདི་ཡང་འབྲུག་དང་རྒྱ་གར་གྱི་བར་ན་མཐུན་ལམ་དང་མཉམ་འབྲེལ་རྩ་བརྟན་སྦེ་ཡོད་པའི་བརྡ་མཚོན་ལུ་ཨིནམ་ད་དེ་གིས་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་ནི་ཨིན་མས། ཏེ་མི་དབང་མཆོག་གི་ཕྱག་ཞུ་སྟེ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་དང་གཞུང་གི་ཆེ་མཐོའི་དཔོན་ཁག་ཚུ་བྱོན་ནི་ཨིན་མས། ལོ་10་ཐམ་གྱི་ཧེ་མ་གཞལམ་སྒང་ལུ་ལག་གཡོག་མེད་མི་ན་གཞོན་སྡེ་ཚན་ཅིག་གིས་དཔོན་འབངས་ལུ་གྲུ་བཏང་ནི་གི་ཚོང་ལཱ་འགོ་དང་པ་འདི་བཙུགས་ཞིནམ་ལས་ཁོ་རའི་དོན་ལུ་གཡོག་གི་གོ་སྐབས་བཟོ་ཡོདཔ་ཨིན་མས། ཏེ་འགོ་བཙུགསཔ་ད་ཚོང་ལཱ་འདི་ལེགས་ཤོམ་ཅིག་སྦེ་མཇུག་མ་བསྡུ་བར་འགྲུལ་གྱིས་སྦེ་ཨོ་ཏོག་ཏོ་ཐལ་ཡོདཔ་ཨིན་རུང་ནད་ཡམས་ཀྱི་བྱེལཝ་འདི་གིས་གྲུབ་འབྲས་ཨ་ཙི་རེ་བཏོན་ཏེ་ཡོད་མི་ཚུ་ཡང་འཕྲོ་བརླག་ཡར་སོཔ་ཨིན་མས། ཨིན་རུང་དཔོན་འབངས་10འི་ལམ་སྟོནཔ་ཚུ་གིས་དཔོན་འབངས་ལུ་ལྟ་བཤལ་པའི་གི་དོན་ལུ་ལས་རིམ་ཐེབས་བཙུགས་ཞིནམ་ལས་ཏེ་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གནས་ཅིག་སྦེ་བཟོ་ནིའི་རེ་བ་ཡོདཔ་ཨིན་མས། གཞལམ་སྒང་གི་སྐོར་ལས་ཤེས་མི་མི་ཚུ་ལུ་རྫོང་ཁག་དེ་གི་ལོ་རྒྱུས་ཚུ་སླབ་ད་ལུ་དང་པ་ར་ག་ནི་བ་མཛེས་པའི་མཐའ་འཁོར་དང་ནགས་ཚལ་དེ་ལས་ཆུ་ཚུ་སེམས་ཁར་དྲན་དོ་ཡོདཔ་ཨིན། ཏེ་སྤྱི་ལོ་2012ལུ་ན་གཞོན་11འབད་མི་སྡེ་ཚན་ཅིག་གིས་རྒྱལ་ཁབ་ནང་དབུལ་ཕོངས་ཀྱི་ཚད་གཞི་མཐོ་ཤོས་ཡོད་པའི་རྫོང་ཁག་ཅིག་སྦེ་ཐོ་བཀོད་འབད་དེ་ཡོད་མི་ནང་ལུ་གོ་སྐབས་འཚོལ་ཏེ་བཏང་ནུག། དེ་སྒང་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་གི་ཆུ་ཆེན་གཉིས་མང་སྡེ་ཆུ་དང་གྲངས་མེད་ཆུ་བདའ་སྟེ་གྲུ་བཏང་ནིའི་ཚོང་ལཱ་འགོ་བཙུགས་ནི་གི་གནས་སྐབས་ཐོབ་སྟེ་ཡོདཔ་ད་ད་རེས་ཚོང་ལཱ་འདི་ཁོང་ཆ་ཁྱབ་ཀྱི་འཚོ་བའི་གཞི་ཅིག་ལུ་གྱུར་ནུག། ཏེ་སྤྱི་ལོ་2012ལུ་འབྲུག་གཞི་གསོ་དང་འཛམ་གླིང་རེ་བདག་མ་དངུལ་གྱིས་ཁོང་ལྔ་ལུ་བལ་པོ་ལུ་སྲོག་སྐྱབས་ཀྱི་སྦྱོང་བརྡར་འབད་དེ་ལག་ཁྱེར་ཚུ་ཐོབ་ནི་ནང་ལུ་ཆ་རོགས་འབད་ནུག། སྡེ་ཚན་འདི་གིས་སྤྱི་ལོ་2013ལས་ཚོང་ལཱ་འགོ་བཙུགས་མི་དང་བསྟུན་མི་མང་ཤོས་ཅིག་ར་པན་སྦང་ལུ་གྲུ་བཏང་པར་འོང་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་གྲུ་བཏང་ནི་གིས་མ་དོ་བར་ལྟ་བཤལ་པའི་ལས་རིམ་གཞན་ཉ་བཟུང་ནི་དང་རྐང་འཁོར་བཏང་ནི་གི་ཞབས་ཏོག་ཚུ་ཡང་བྱིནམ་ཨིན་མས། ཏེ་དེ་སྒང་པན་སྦང་ལུ་ཟ་ཁང་དང་ཉལ་ཁང་ཅིག་ཡང་མེདཔ་ལས་ལྟ་བཤལ་གྱི་གྱངས་ཁ་འདི་རེ་བ་བསྐྱེད་དོ་བཟུམ་ཅིག་འོང་མ་བཏུབ་ཨིན་མས། དེ་འབདཝ་ལས་སྡེ་ཚན་འདི་གིས་སྤྱི་ལོ་2016ལུ་པན་སྦང་ཁྲོམ་ཁ་ལས་དུས་ཡུན་སྐར་མ་10དེ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་མ་རང་དུད་གཡུས་ཚན་ནང་ལུ་ཡོངས་གྲགས་ལུ་ཇང་གཱལ་ཀེམཔ་ཟེར་སླབ་མི་མགྲོན་ཁྱིམ་ཚུ་རྐྱབ་ནུག། དེ་ལས་ཚུར་མགྱོནམ་ཡང་མང་སུ་མང་སུ་འོང་ནི་འགོ་བཙུགས་ཡོདཔ་ཨིན་མས། 2016ནང་ལས་ད་ཨ་ཙི་ཡར་སོ་ཡི་ལགས་ང་བཅས། ཏེ་ལོཌཇ་བཟོ་ཤ་ཨ་ནི་བཟུམ་སྦེ་འབད་ཞིནམ་ལས་ལོཌཇ་ནང་འོང་མི་མགྱོནམ་འདི་ཚུ་གིས་ཁོང་མ་པ་ལས་ར་འབད་འོང་ལགས་ང་བཅས། ཏེ་ཡུསི་ར་འབད་འོང་ང་བཅས་ཀྱིས་ལགས། ད་རུང་ཤེས་མི་གིས་ད་ང་བཅས་ད་ཨེམ་ཅིག་ནང་ལས་ཏེ་ང་བཅས་ཀྱི་ཧོ་ཊེལ་འདི་ཚུ་ཡང་ད་ཡར་སོ་ཡི་པ་ལགས། ཁོང་འདི་ཚུ་ཡང་རོགས་པན་སྦང་ཧོ་ཊེལ་གཉིས་གསུམ་དེ་ཅིག་ཡོད་ཅི་ལགས། ད་རུང་ནཱ་ཨི་ཀོ་ལོཌཇ་ཅིག། ཏེ་ཨ་ནི་འདི་ལས་བརྟེན་ཏེ་མགྱོནམ་འདི་ཚུ་འདི་ཏེ་ཁོང་གི་མགྱོནམ་ད་དྲང་སྦེ་ར་ཞུ་བ་ཅིན་ཏེ་པན་སྦང་ནང་ད་རེཕ་ཊིང་བིཛ་ནེསི་ཡོད་ར་མེད་སྨོ་ལགས། ང་བཅས་རྐྱངམ་ཅིག་ར་ཨིན། ད་ཨ་ནི་འབད་ཞིནམ་ལས་ཏེ་ཁོང་གི་མགྱོནམ་འདི་ཚུ་གིས་ང་བཅས་རེཕ་ཡུསི་འབད་འོང་ལགས། དེ་ལས་2016 17ནང་ལས་ཏེ་ནམ་བར་ཨིན་ཀི་རིསི་འབད་ལགས། ཁོང་གི་ཚོང་ལཱ་ལེགས་ཤོམ་འགྱོ་མི་དང་བསྟུན་གྲོང་ཁག་དེ་ནང་ལུ་མི་སྡེ་དཔལ་འབྱོར་གོང་འཕེལ་གཏང་ནི་ལུ་ཡང་ཕན་ཐོགས་ནུག། ཁོང་ཕར་མ་རང་དུད་ནང་ལུ་ལཱ་འདི་ག་ཅི་འབད་བཅུག་ཡི་ཟེར་བ་ཅིན་ཏེ་ཚེ་ཚད་རེ་ཚུ་དེ་ལས་ལྕང་ལཱ་རྐྱབ་སྟེ་སྦེ་ཟེར་ཅི་རུང་ལྕང་ལཱ་གི་ལམ་ལུགས་འདི་ཚུ་བསྟན་བྱིན། ད་ཨ་ནི་བཟུམ་འབད་བྱིན་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཁོང་གིས་ཕར་ལཱ་འབད་དེ་ཐོབ་སྟེ་འོངམ་འདྲཝ་ཅིག་འབད་བ་ཅིན་ཏེ་ག་ར་ང་བཅས་ལུ་ཕར་ཇང་གཱལ་ལོཌཇ་ནང་སྦེ་དགོ་ནི་སྦེ་ཏེ་ང་བཅས་གཞན་མི་ནང་ལས་ཉོ་མ་དགོཔ་སྦེ། དེ་གི་ཐད་ཐོན་ཡོདཔ་ད་འདི་མ་པ་ཕན་འདི་ཐོགས་མས་ལགས། ཏེ་ཁོང་ཕྱི་ཁ་གི་མི་འདི་ཚུ་འོངམ་ད་ཏེ་ང་བཅས་ཚོང་ཁང་ལས་ཨ་ཙི་ཉོ་ར་ཉོ་དགོ་པས། སོན་ཚོད་འདི་ཚུ་བཟའ་ནི་འཐུང་ནི་འདི་ཚུ་ཨ་ནི་གིས་ཨ་ཙི་ཨ་ཙི་ཅིག་ང་བཅས་ལུ་ཕན་ཐོགས་མས་ཟེར་ཞུ་ནི་ལགས། ཨ་པ་མི་སེར་དང་ང་བཅས་ཀུན་ལུ་འདི་ཕན་ཐོགས་འདི་ཡོད་ར་ཡོད་ལགས། དེ་འབདཝ་ད་ང་བཅས་དམངས་ལུ་འདི་མ་ཕན་རུང་ཡང་རོགས་སྤྱིར་བཏང་ང་བཅས་མགྱོནམ་འདི་ཚུ་འོང་མི་དེ་ལས་ང་བཅས་ཐིམ་ཕུ་ལས་དང་མར་ལས་རོགས་མར་ཕྱི་གླིངཔ་དང་ཨ་ནི་ཚུ་འོང་མི་འདི་ལས་ཕན་ཐོགས་སྦོམ་སྦེ་ར་ཡོད་ལགས། དེ་ལས་འདི་མ་ཚད་ང་བཅས་མགྱོནམ་འོངམ་ད་ལུ་ཏེ་ང་བཅས་ན་གཞོན་འདི་ཚུ་ལུ་ཡང་གཡོག་གི་གོ་སྐབས་སྦེ་ཨ་ནི་བཟུམ་སྦེ་ཐོབ་སྟེ་ཡོད་ལགས། ཨིན་རུང་ནད་ཡམས་ཀོ་བིཌ་19ཐོན་ཏེ་འཛམ་གླིང་ནང་ར་ལྟ་བཤལ་ལས་སྡེ་ཚུ་ཐོ་ཕོག་པའི་ཤུལ་ཁོང་གི་ཚོང་ལཱ་གུ་ཡང་བྱེམ་སྦོམ་སྦེ་ར་ཕོག་ནུག། ཨ་ནི་འབདན་ཊོ་ཊ་ལི་ང་བཅས་ཨ་ཙི་ཀམ་པ་ནི་ཤཊ་ཌའུན་འགྱོ་ནི་བཟུམ་ཅིག་ར་འབད་ལགས། 2019ནང་། But anyhow, luckily སྨོ་ལགས། ང་བཅས་ར་ཞབས་ཀྱི་རོགས་ཏེ་སྐྱིད་སྡུག་གི་ས་ར་ནང་ཨ་ནི་འབད་ཞིནམ་ལས་སཱས་ཊེན་འབད་འབད་ང་བཅས་ཀྱིས་ཏེ་ལོཌཇ་དང་དེ་ལས་རེཕ་ཊིང་འདི་བཀོ་མ་བཞག་སྨོ་ལགས། ལོཌཇ་འདི་ཚུ་ཊའིམ་ཨེནཌ་ཨེ་གེན་ང་བཅས་ཊའིམ་ཊུ་ཊའིམ་ང་བཅས་མེན་ཊེན་འབད། ཨིན་རུང་ཁོང་གི་ཧོངས་ལས་ཚོང་ལཱ་འདི་ཧེ་མ་བ་དྲག་སྦེ་ཡར་དྲག་གཏང་ནི་ལཱ་ཁག་ཚུ་འདུག། ཏེ་པན་སྦང་ལུ་ལྟ་བཤལ་པའི་གྱངས་ཁ་ཡར་སེང་འབད་ཐབས་ལུ་ཁོང་གིས་ལྟ་བཤལ་ལས་ཁུངས་ལུ་པན་སྦང་གི་སྦོ་ལོགས་ཁར་ས་མཚམས་སྒོ་ར་ཅིག་བཟོ་དགོཔ་སྦེ་གྲོས་འཆར་བཙུགས་ནུག། འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྔ་དེ་ཅིག་མར་བང་ས་བ་རི་པཱརཀ་གི་མར་གྱི་ད་NGOདང་མར་གྱི་ཨོ་ཕི་ཤལསི་ཅིག་ཁར་ལུ་དྲིས་བལྟཝ་ད་ལུ་ལགས། ལོ་རེ་རེ་ནང་ལུ་མགྱོནམ་180,000དེ་ཅིག་འོངམ་མས་ལགས་མར་ལུ། ད་ཨ་ནེམ་ཅིག་གི་ནང་ན་ལས་ང་བཅས་ར་ཨེན་ཊི་རི་ཨེག་ཛིཊ་འདི་ནཱ་མ་ཐུང་གུ་རི་ལས་ཡོད་པ་ཅིན་ཏེ་ཨ་ནེམ་ཅིག་ནང་ལས་ཊེན་སྨོ་ལགས་10%དེ་ཅིག་ང་བཅས་ར་པན་སྦང་ནང་འཛུལ་ཚུགསཔ་དེ་འབད་བ་ཅིན་ལགས། འདི་གིས་ང་བཅས་ལུ་པན་སྦང་ནང་ལུ་གནམ་མེད་ས་མེད་ད་མར་ཕྱི་ཁ་ལུ་བཏང་མ་དགོ་པར་ནང་ན་ལུ་ཏི་རུ་ནང་འདྲེན་འབད་ཚུགས་ནི་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། སྟབས་མ་བདེཝ་ཡོད་པ་ཅིན་འདི་ངང་ལམ་ནི་འབད་དེ་འབད་ཞིནམ་ལས་འདི་གིས་ཕན་ཐོགས་ནི་བཟུམ་འདུག་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་པན་སྦང་ཆུའི་ལམ་སྟོན་ཚོགས་ཀྱིས་རྫོང་ཁག་གི་འགོ་དཔོན་ཚུ་དང་ས་གནས་གཞུང་དང་སྤྱི་ཚོགས་ནང་བཙག་འཐུ་ལས་གྲུབ་པའི་འགོ་ཁྲིདཔ་ཚུ་ལུ་ཡང་ཞུ་བ་ཕུལ་ནུག། པོརོ་པོ་ཟལ་ཨེཛ་སཱཆ་སྦེ་ད་ལྟོ་ཨི་ཀོ་ཊུ་རི་ཛམ་ཧབ་ནང་དགོ་ནི་དང་ཨེན་ཊི་རི་ཨེག་ཛིཊ་ནང་དགོ་ནི་ཟེར་སླབ་སྦེ་ང་བཅས་ཀྱི་རི་ཝར་གའིཌ་གིས་འདི་མ་འབད་ལགས། ག་ཅི་སྨོ་ཟེར་བ་ཅིན་འདི་རོགས་ རྒྱལ་འོག་ང་བཅས་ར་གི་ནཱ་གི་མེམ་བར་ཨེམ་པིས་འདི་ཚུ་གིས་གཟིགས་དགོཔ་འདུག་པ་ལགས། ཨ་ནི་འདི་ཚུ་འདི་ག་ཅི་སྨོ་ཟེར་བ་ཅིན་འདི་ཚུ་འདི་ང་བཅས་ཀྱིས་ལགཔ་རྐྱབ་ཐབས་ཡང་མི་ཆེ། དེ་འབདཝ་ད་ང་བཅས་ཀྱི་འགན་ཁུར་འདི་རྒྱལ་འོག་དྲུང་ཁག་དེ་ལས་རྫོང་ཁག་དེ་ལས་ཨེམ་པིས་རེ་མཇལཝ་ད་ལུ་ང་བཅས་ཞུ་ནི་འདི་ང་བཅས་ཞུ་དོ་ལགས། དེ་འབདཝ་ད་ལུ་འདི་དང་འདི་ཨིན་ཟེར་ཁུངས་བཀལ་ཏེ་འདི་ཁོང་གིས་ད་ཚུན་ཚོད་ང་བཅས་ལུ་ག་ནི་ཡང་གསུང་མ་ཚུགས་ཞུ་ནི་ལགས། ད་རུང་པན་སྦང་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གོ་ཅིག་སྦེ་བཟོ་ནིའི་རེ་བ་འདི་འགྲུབ་ཐབས་ལུ་གྲོགས་རམ་གྱི་ལས་སྡེ་ཚུ་ལུ་ས་གོ་འདི་ནང་ལུ་ལྟ་བཤལ་པའི་ཞབས་ཏོག་མང་སུ་བཟོ་ནི་ནང་ལུ་ཆ་རོགས་འབད་དགོ་པའི་ཞུ་བ་འབད་ནུག། ད་ཨི་ཀོ་ཊེལ་ཟེར་ད་བརཌ་ཝ་ཅིང་གི་ལགས། བརཌ་ཝ་ཅིང་ཊེལ་ཅིག་དེ་ལས་ད་བརཌ་ཝ་ཅིང་ཊེ་ར་ཝལ་དེ་ལས་བའི་ཀིང་རུཊ་འདི་ཚུ་ལགས། ང་བཅས་ར་ད་ནཱ་བལྟ་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་པོ་པོ་ཟལ་ཚུ་སྦེ་ཡར་ཊི་སི་བི་དང་Department of Tourism ལགས། ཧེ་མ་འབད་བ་ཅིན་ཊི་སི་བི་དང་དེ་ལས་བུ་ཊཱན་ཕའུན་ཌེ་ཤཱན་དེ་ལས་ཨ་རིས་བེན་ནང་ང་བཅས་ཀྱིས་འགྱོ་བ་ར་ང་བཅས་ར་རི་ཝར་གའིཌས་ཨོཕ་པན་སྦང་གི་ཁ་ཐུག་ལས་སྦེ་པོ་པོ་ཟལ་ཆུང་ཀུ་རེ་རེ་ཚུད་དོ་ཟེར་ཞུ་ནི་ཨིན་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་གཞལམ་སྒང་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གོ་ཅིག་སྦེ་བཟོ་ད་པ་ཅིན་མི་ཚུ་གི་འཚོ་བའི་གནས་ཚད་ཡར་དྲག་གཏང་ནིའི་དོན་ལུ་གོང་འཕེལ་གྱི་ལས་རིམ་གཞན་མི་ཚུ་དགོཔ་མི་ཐོན་ཟེར་ཨིན་མས། པན་སྦང་ནང་ལུ་ཨི་ཀོ་ཊུ་རི་ཛམ་ཡོད་པ་ཅིན་ཊུ་རི་ཛམ་གྱི་ཧབ་ནང་ཧེ་པན་འབད་བ་ཅིན་ལགས། ཏེ་ང་བཅས་ལུ་འདི་གི་ཚབ་སྦེ་ཏེ་འདི་གིས་ར་གཞན་མི་ག་ནི་ཡང་མ་གནང་སྟེ་འབད་ས་ཨ་ནི་ཅིག་གནམ་འདྲཝ་ཅིག་འབད་བ་ཅིན་ང་བཅས་ལུ་འདི་གིས་ར་ཧ་ལམ་ག་ཅི་འབད་རུང་འབད་ཚུགས་པའི་གི་ས་གོ་ནང་འདུག་ཟེར་ཞུ་ནི་ཨིན། ད་ཨ་ནི་ཨི་ཀོ་ཊུ་རི་ཛམ་ཧབ་འདི་ནང་གནང་པ་ཅིན་ང་བཅས་ལུ་ཧའི་ཌྲོ་པ་ཝར་འདི་ཚུ་ཡང་དགོཔ་མི་མཐོང་མས་ལགས་ནཱ་ལུ། ད་གཞན་མི་ས་གོ་ནང་གོ་སྐབས་ནང་ང་བཅས་ལུ་འདི་ཊུ་རི་ཛམ་རྐྱངམ་ཅིག་གནང་པ་ཅིན་འདི་གིས་ང་བཅས་ལུ་གནམ་མེད་ས་མེད་ཁྱད་པར་བཟོ་འོང་ཟེར་ཞུ་ནི་ལགས། ད་ལས་ཕར་ཁོང་གི་རེ་ཆེ་འདི་ནམ་འགྲུབ་ཚུགས་ག་སླབ་མི་ཤེས་ནི་ཨིན་རུང་པན་སྦང་ཆུའི་ལམ་སྟོནཔ་ཚུ་གིས་འབད་བ་ཅིན་རེ་བ་འདི་ནམ་ཅིག་གི་ཚེ་དངོས་སུ་སྦེ་འགྲུབ་ཚུགས་ཟེར་མནོ་སྡོདཔ་ཨིན་མས། རེ་བ་འདི་འགྲུབ་ཚུན་ཚོད་ལུ་ཁོང་རའི་ཧོངས་ལས་འབད་དགོཔ་བཅའ་དགོཔ་ཚུ་ག་ཅི་གོང་ཆུང་སྦེ་འབད་དེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་དང་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཟླ་གཅིག་ཚེས་5པ་ཚུན་ཚོད་རྒྱ་གར་ལུ་གཟིགས་སྐོར་གནང་བར་བྱོན་ནི་ཨིན་མས། པན་སྦང་ཆུའི་ལམ་སྟོནཔ་ཚུ་གིས་པན་སྦང་ལུ་ལྟ་བཤལ་པའི་དོན་ལུ་ལས་རིམ་ཐེབས་བཙུགས་ཞིནམ་ལས་ས་གོ་འདི་མཐའ་འཁོར་དང་མཐུན་པའི་གི་ལྟ་བཤལ་པའི་ས་གོ་ཅིག་སྦེ་བཟོ་ནི་གི་རེ་བ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་དང་ཤར་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ཁར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་ལུ་གློག་སྐམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། དེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ལགས། ལོག་སྟེ་ར་ང་བཅས་ནཱ་དར་དཀར་ན་རྫོང་ཁག་གི་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་ད་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ཨིན། ཕུལ་སའི་ས་གོ་འདི་འབད་བ་ཅིན་ནཱ་དར་དཀར་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཞུ་གེ་ལགས། ཏེ་ནཱ་ལས་ཕུལ་སྦེ་འབདཝ་ད་ལུ་ཏེ་ད་རིས་ཀྱི་ལས་རིམ་ནང་ལུ་ཏེ་ད་ཅི་ལས་ར་འགོ་བཙུགས་ཏེ་གི་སྦེ་ནཱ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ཁྲིམས་སྲུང་གི་ཏེ་ད་བྱ་བ་འགོ་བདག་དང་གཞན་མི་གི་ཏེ་ད་འགོ་དཔོན་འདི་ཚུ་དེ་ལས་དེ་བཟུམ་སྦེ་ཏེ་ད་རྒེད་འོག་གི་ཏེ་འགོ་ཁྲིདཔ་ཁག་དང་པ་ཅིག་དང་གཞན་མི་ལས་ཚན་ཁག་གི་འགོ་དཔོན་ཏེ་སློབ་ཕྲུག་དང་སློབ་དཔོན་ཚུ་ཏེ་ད་ཅི་ལས་ར་ནཱ་ལུ་བཞུགས་ཏེ་སྦེ་འདུག། ཏེ་ད་ལྟོ་ཡང་འཕྲོ་མཐུད་དེ་ར་བཞུགས་གནང་མི་ལུ་བཀའ་དྲིན་ཆེ། ཏེ་གཞན་མི་ཏེ་རྒྱང་མཐོང་དང་རྒྱང་བསྒྲགས་རྒྱང་མཐོང་གཟིགས་མི་དང་རྒྱང་བསྒྲགས་སྙན་གསན་མི་དང་ཏེ་ཡོངས་འབྲེལ་གྱི་ཐོག་ལས་སྦེ་གཟིགས་མི་ཚུ་ག་ར་ལུ་ད་རུང་ཚར་གཅིག་སྐུ་གཟུགས་བཟང་ཞུ་གེ་ལགས། ད་ཡར་མར་རིམ་པ་བཞིན་དུ་སྦེ་ར་ང་བཅས་ལས་རིམ་འདི་འགོ་འདྲེན་འཐབ་སྟེ་སྦེ་འོང་ཡི། ད་འགོ་འདྲེན་འཐབ་སྟེ་སྦེ་འབདཝ་ད་ལུ་ང་བཅས་ཀྱིས་དོན་ཚན་གདམ་ཁ་རྐྱབ་ཞིནམ་ལས་དེ་གུ་ལུ་སྐར་མ་4གི་གསལ་བཤད་ཅིག་ཏེ་ཕུལ་ནི་གོ་སྐབས་ད་ཅི་གི་ལས་རིམ་ནང་ཕུལ་ཚུགས་ཅི། ད་ད་ཅི་གི་ལས་རིམ་ནང་ལུ་ག་ལུ་ཕུལ་དགོ་ཞུ་བ་ཅིན་ད་གྱལ་གྱི་རིམ་པ་དང་འཁྲིལ་ཞིནམ་སྦེ་ཏེ་འདེམས་ངོ་ཟླ་བ་ཁོ་ར་གི་ཏེ་རྒྱལ་རབས་ཅན་གྱི་རྒྱུ་དངོས་ཨར་ཊི་ཕེཀཊ་ ཨ་ནི་གུ་ལུ་སྐར་མ་4གི་གསལ་བཤད་གནང་ཡི། ད་ང་དང་གཅིག་ཁར་ལུ་སྐར་མ་5གི་རིང་ལུ་ང་བཅས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་གེ་ཞུ་ནི། ལགས། ད་འདེམས་ངོ་གིས་རྒྱལ་རབས་ཅན་གྱི་རྒྱུ་དངོས་ཟེར་རྩིས་དགོཔ་འདྲཝ་ཅིག་འབད་བ་ཅིན་རྒྱུ་དངོས་འདི་ཚུ་ད་གསར་ཧིང་འབད་རུང་རྙིང་ཧིང་འབད་རུང་ག་དེམ་ཅིག་གི་གནས་ཚད་ཁར་ལུ་འོང་དགོཔ་བཟུམ་ཚོརཝ་མས་གོ། ད་ལོ་འབད་བ་ཅིན་ལོ་ཨམ་ཅིག་འགྱོཝ་ད་ལུ་རྒྱལ་རབས་ཅན་གྱི་རྒྱུ་དངོས་ནང་ཚུད་པས་ཟེར་བའི་གི་དོན་དག་འོང་བ། ཁ་ཙ་ཅིག་ཐོབ་ཅི་ད་རེས་རྒྱལ་རབས་ཅན་གྱི་རྒྱུ་དངོས་ཟེར་བཟོ་ཅོག་ར་འཐདཔ་ཅིག་རྒྱལ་རབས་ཅན་གྱི་རྒྱུ་དངོས་སྦེ་འགྱོ་མི་བཏུབ་ནི་མས་པ་ལགས། ལོ་འབད་བ་ཅིན་ལོ་ད་གཅིག་གཉིས་བརྒྱ་སྦེ་མེན་ལགས། སྟོང་སྦེ་འགྱོ་དགོ་ལགས། ཏེ་དེ་ལས་རྐྱངམ་ཅིག་རྒྱལ་རབས་ཅན་གྱི་རྒྱུ་དངོས་ལུ་རྒྱུ་དངོས་བགྲང་སོང་ཡི་ལགས། ད་ཅི་ང་གིས་གོང་ལུ་ཞུ་མི་གི་རྒྱུ་དངོས་འདི་ཚུ་ཞབས་དྲུང་ངག་དབང་རྣམ་རྒྱལ་མ་གཞི་མེད་ཧེ་མ་ལས་རྡོ་གནམ་གྱི་ཀཝ་འདི་ཚུ་ཧེ་མ་ལས་ཡོད་ལགས། ཨ་ནི་ཚུ་རྒྱལ་རབས་ཅན་གྱི་རྒྱུ་དངོས་ལུ་ཚུད་དགོ་པའི་གནད་དོན་ཨ་ནི་ལགས། ལོ་སྟོང་དང་སྟོང་འགྱོ་ཡོད་གི་ལགས། ད་རེས་ནངས་པ་གི་ད་ལྟོ་ར་ཐོབ་ཐོབ་ཀྱི་ཁ་ཙ་ཐོབ་ཐོབ་ཀྱི་འདི་རྩ་ལས་རྒྱལ་རབས་ཅན་གྱི་རྒྱུ་དངོས་ལུ་མི་འགྱོ་ལགས། ལགས། ད་ཨ་ནི་ཅིག་རྒྱལ་རབས་ཅན་གྱི་རྒྱུ་དངོས་འདི་ཚུ་བདག་འཛིན་འབད་དགོ་པ་ཅིན་རོགས་ཧེ་མ་འབད་བ་ཅིན་རྩ་ཆེ་ཏོག་ཏོ་འབད་ནི་འདི་གིས་ལོ་རེ་ནང་ཚར་ལས་ཀྱི་མཇལ་ཁ་གནང་ནི་མིན་འདུག། ལ་ལུ་ཅིག་ལ་ལུ་ཅིག་ལོ་10་11གི་བར་ན་ལས་ཀྱི་མཇལ་ཁ་གནང་ནི་མིན་འདུག། ད་ད་རེས་ནངས་པ་ང་བཅས་ར་མི་སེར་ཚུ་ལུ་གོ་སྐབས་ཅིག་ཐེབས་སྤྲོད་ཞིནམ་ལས་ཏེ་ཆ་ལམ་ལོ་རེ་ནང་ཁྲིད་ཁྲིད་ཚར་གཉིས་གཉིས་གསུམ་གསུམ་རེ་མཇལ་ཁ་གནང་། ཁྲིད་ཁྲིད་ལོ་ལྟར་བཞིན་དུ་ར་མཇལ་ཁ་གནང་བའི་འབདཝ་ད་ལུ་ལ་ལུ་གི་ཚོར་སྣང་ལས་འབད་བ་ཅིན་བྱིན་རླབས་ཉམས་ཡི་ཟེར་བའི་གི་ཏེ་ལོ་རྒྱུས་རེ་གསུང་ནི་འདུག། འདི་བདེན་ག་མི་བདེན་གསུང་གནང་ཞིག། མ་གཞི་འདི་བདེན་པས་ཟེར་ཞུ་ནི་ལགས། བྱིན་རླབས་འདི་མི་གནང་མས་ལགས། དེ་འབདཝ་ད་ད་རེས་ནངས་པ་གི་རྒྱ་ཆེ་འདི་ཚུ་གིས་ལགས། ལ་ལུ་གིས་དང་པོ་དུང་སྦེ་འོངམ་མས། དང་པོ་ཤོས་སྦེ་བྱོནམ་མས། ལ་ལུ་གིས་སྦག་སྦག་ཁ་ནང་ཏེ་སྦེ་བྱོནམ་མས། ཨ་ནི་ཚུ་གི་བྱིན་རླབས་འདི་གིས་སྦེ་མི་གནངམ་ག་ཟེར་རང་གི་དོགས་པ་བཟུམ་ཅིག་སྦེ་ཨིན་ལགས། ཧེ་མ་འབད་བ་ཅིན་རོགས་དང་པོ་འཐུང་མི་ཡང་ཅིག་མིན་འདུག། སྦག་སྦག་བཞེས་མི་ཡང་ཅིག་མིན་འདུག། ཏེ་ཨ་ནི་བཟུམ་འབདཝ་ད་ལུ་དང་པོ་རོགས་སྔོན་ག་ཨིན་མི་ཡོད་མི་འདི་ད་རེས་ནངས་པ་དང་པོ་འཐུང་གྲིབ་ཕོག། ད་ལ་ལུ་གིས་གྲབ་གྲིབ་འདི་ཚུ་ཧིང་སངས་ས་སྦེ་བཟོ་ཆུ་ཧིང་སངས་ས་སྦེ་མ་འོངམ་ལས་བརྟེན་ཏེ་གིས་འདི་གིས་སྦེ་བྱིན་རླབས་སྦེ་ཉམས་དོ་བཟུམ་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་རྒྱལ་རབས་ཅན་གྱི་རྒྱུ་དངོས་འདི་ཚུ་ང་བཅས་ར་མི་མང་ལུ་མཇལ་ཁ་གནང་སྦེ་འབདཝ་ད་ལུ་ད་འདི་ག་ཅི་ར་མི་ལུ་མཇལ་ཁ་གནང་སྦེ་འབད་ག་ལས་སྦྱང་རྟོགས་ཤོར་ནིའི་ཉེན་ཁ་ཡང་སྦོམ་སྦེ་འདུག། ཞིབ་འཚོལ་ལ་འཁྲིལ་འགྱོ་བ་ཅིན་སྤྱི་ལོ་2017ལུ་ང་བཅས་ར་ཕ་ཇོ་སྡིངས་ཀྱི་ད་ལྷ་ཁང་ནང་ལས་ཐང་ཀ་གཉིས་ཨརཝ་ཤོར་ཏེ་གིས་སྦེ་ཧོང་ཀོང་ལུ་ཏེ་ཡུདཔ་ཅིག་ཧ་ལམ་ཡུ་ཨེསི་ཌོ་ལར་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་བཙོང་ད་ནུག་པ་སྨོ་ཤིག་ལགས། ཡུ་ཨེསི་ཌོ་ལར་གུ་རྩིས་ཕབ་སྟེ་འབདཝ་ད་ལུ་ཏེ་ད་ཏི་རུ་ཏེ་ད་ས་ཡ་ས་ཡ་སྦེ་ཐོན་མི་གི་གནས་ཚད་ནང་ལུ་སྦེ་བཙོང་ད་ནུག། ཏེ་ལོག་སྟེ་གིས་སྦེ་ཏེ་ཅ་ལ་འདི་ང་བཅས་ཀྱི་ཨིན་མས་ཟེར་ལོག་སྟེ་ངོས་འཛིན་འབད་དེ་སྦེ་འབག་ནི་འབདཝ་ད་ཏེ་རོགས་ཧེ་མ་བཙོང་མི་འདི་བདག་མ་ཟུནམ་ལས་བརྟེན་ཞིནམ་ལས་ཏེ་རོགས་ཕར་ཉོ་མི་འདི་གིས་དེ་གི་ཧེ་མ་ཐོབ་མི་གི་གོང་འདི་ཏེ་དགོ་པའི་གི་ཏེ་རེ་བ་དང་རེ་ཆུ་བསྐྱེད་སྦེ་འབདཝ་ད་ལུ་ལོག་འབག་འོང་ནི་ནང་ལུ་དཀའ་ངལ། ཏེ་མཇལ་ཁ་འདི་མ་ཆད་པར་གནངམ་ད་ལུ་མི་གིས་ཨརཝ་རྐུ་ནི་དང་ཏེ་ཡར་དང་མར་ལས་ཏེ་དེ་ལྟོ་སྦེ་འབག་ནི་གི་གོ་སྐབས་འདི་མང་སུ་སྦེ་འབདཝ་ད་ཨ་ནི་རྟགས་མཐུན་ཏོག་ཏོ་སྦེ་མེདཔ་ལས་བརྟེན་ཞིནམ་ལས་ཏེ་ང་བཅས་ཀྱི་ནང་རྟེན་འདི་ཚུ་གངས་ཅན་གྱི་ནང་རྟེན་འདི་ཚུ་སྦྱང་རྟོགས་ཤོར་ནིའི་ཉེན་ཁ་ཡང་སྦོམ་སྦེ་འདུག། ཏེ་རྟགས་མཐུན་ཏོག་ཏོ་སྦེ་ཏེ་མི་ལུ་མཇལ་ཁ་གནང་ཚུགསཔ་ཅིག་མི་གིས་ཏེ་ད་དེ་གི་ཕྱག་དབང་ཞུ་ཚུགསཔ་ཅིག་དེ་འབདཝ་ད་ལུ་མ་སྦྱངམ་ཅིག་སྦེ་བཞག་ནིའི་ཐབས་ལམ་ག་དེ་སྦེ་སྒྲིག་ཚུགས་གོ་ལགས། ལགས་སོ་ལགས། ད་དམ་ཅིག་ལུ་ད་རེས་ནངས་པ་ང་བཅས་ཀྱིས་བཤད་སྒྲོམ་སྒྲིག་སྦེ་བཞག་སྲོལ་འདུག་ལགས། ད་ཨ་ནི་འབད་དེ་འབད་རུང་མི་ཚུ་གིས་དེ་གི་ལོ་ག་དེམ་ཅིག་སྔོན་ཤོས་ཨིན་ན་ཤེས་ཞིནམ་ལས་མི་ཚུ་གིས་ཨརཝ་རྐུ་ནི་ཟེར་བཅའ་འོང་ལགས། ད་ལྟོ་ནཱ་འབྲུག་རྒྱང་བསྒྲགས་ཀྱི་ཕྱི་མི་ཚུ་གིས་གསུང་དོ་བཟུམ་སྦེ་མངམ་ར་ཨ་ནི་བཟུམ་བྱིའུ་ཐོན་ཏེ་ལོ་རྒྱུས་འདུག་ལགས། ད་ཨ་ནི་གི་དོན་ལས་ད་རེས་ནངས་པ་ད་རྒྱལ་ཁབ་དུས་རབས་11པའི་ནང་ལུ་སི་སི་ཊི་བི་ལེ་ཤ་ཐོབ་ལགས། རང་གི་ད་ལྟོ་སྤྱིར་བཏང་རྣམ་པ་བཞི་འདི་ཅིག་ནང་དབྱེ་བ་དབྱེ་ཞིནམ་ལས་ད་ལྟོ་ང་བཅས་སྐད་རྐྱངམ་ཅིག་གོ་ནི་ཡོད་རུང་ཡང་བཏུབ། ཡང་ཅིན་སྐད་དང་ཁོ་ཕར་ཚུར་འགྱུ་འཕྲུལ་འབད་བའི་དང་བློ་སླབ་སླབ་ག་ར་རེ་ཀོཌ་འབད་མི་འདི་ཧི་ཌེན་ཀེམ་ར་སྦེ་ཆུང་ཀུ་སྦེ་ཐོབ་ལགས། ཨ་ནི་འདི་ང་བཅས་ཀྱིས་ཕྱི་ཁར་ཡང་བཞག། ཀེམ་ར་སོ་སོ་འདི་ཕྱི་ཁར་ཡང་བཙུགས། མི་གིས་མཐོངམ་སྦེ་བཙུགས། དེ་ལས་ཁོ་ར་གི་ད་གནམ་མེད་ས་མེད་རྩ་ཆེ་བའི་གི་ཅ་ལ་གི་དབྱེ་ཁག་བཞི་ནང་ལས་ལགས། དབྱེ་ཁག་བཞི་ནང་ལས་ག་ར་ཧི་ཌེན་ཀེམ་ར་སྦེ་བཙུགས་འབད་བ་ཅིན་དང་པ་ཅིག་ལུ་མོ་བཱའིལ་ནང་ཕབ་ལེན་འབད་ཚུགས། ཨིན་ཊར་ནེཊ་ཐོག་ལས་འདི་ག་འགན་ཁུར་ཕོགཔ་སྨོ་ཁོ་ལུ་ཡང་བལྟ་ཚུགས། དེ་མེན་ཟེར་གཅིག་གིས་མི་བཏུབ་ལགས། གསུམ་བཞི་འདི་ཅིག་བཞག་དགོ་ལགས། ཕྱི་ཁ་དང་ནང་དང་གཉིས་ཆ་ར་སྦེ། ད་ནཱ་གིས་གསུངས་ཏེ་ང་བཅས་ར་གི་རྒྱུ་དངོས་གངས་ཅན་འདི་ཚུ་ལོ་སྟོང་ཕྲག་སྟོང་ཕྲག་སྦེ་འགྱོ་མི་གི་ཏེ་ད་ཅ་ལ་དགོ་པའི་གི་ཏེ་ད་ལན་ཅིག་ད་ཅི་གསུངས་ཏེ། ད་ལོ་སྟོང་ཕྲག་འགྱོ་མི་རྐྱངམ་ཅིག་ཚད་གཞི་བཟོ་ཞིནམ་ལས་རྒྱུ་དངོས་གངས་ཅན་འདི་བཞག་དོ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ཡོད་མི་གི་རྫོང་གཞིས་འདི་ཚུ་འདི་ཏེ་ད་རྒྱལ་རབས་ཅན་གྱི་རྒྱུ་དངོས་ནང་ལུ་མི་ཚུད་ནི་གི་ཏེ་ད་གནས་སྟངས་ཤར་ཏེ་མས། དེ་ཅིག་གསུངས་གནང་ཤིག་ལགས། མ་གཞི་འདི་ད་ཅི་ང་གིས་ཞུ་ནི་འདི་ལོ་སྟོང་ཕྲག་སྦེ་ཞུ་ཡི། དེ་འབདཝ་ད་སྤྱི་ལོ་1016དང་ད་ལྟོ་2013འབདཝ་ད་ཧ་ལམ་ལོ་སྟོང་ཕྲག་བཟུམ་ཅིག་ར་འགྱོ་ཡི་ལགས། ང་གིས་ད་ཅི་ཚོར་སྣང་ནང་འབད་བ་ཅིན་ལགས། ཏེ་ཨ་ནི་འབདཝ་ལས་རོགས་ཧེ་མ་ལས་བཞེངས་བཞུགས་པའི་ད་ལྟོ་དཔེ་ཆ་ནང་ག་དེ་སྦེ་ཡོད་དེ་སྦེ་ར་རང་བཞིན་སྦེ་ག་ར་གིས་ཤེས་ས་དང་མཐོང་ས་མས། དེ་ དཔེ་ཆ་ནང་ཐོན་ཏེ་འདུག། ཏེ་ད་ལྟོ་ག་ཏེ་ར་བྱོན་ཏེ་ག་ཏེ་ར་བྱོན་ཏེ་ར་འབད་རུང་བྱོན་ཏེ་ར་འབད་རུང་དཔེ་ཆ་དེ་དབྱེ་བ་ག་ནི་ཡང་མེད་པ་ལས་དེ་ར་ཇོ་ཡི་ར་ཞེས་སྦེ་ར་བཞག་དགོ་འོང་ལགས། ད་ཅི་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལཝ་ད་ལུ་ནཱ་གིས་གསུངས་ཏེ་རྡོ་ནམ་མཁའི་ཀཝ་ལུ་གཞལ་མེད་ནལ་པ་ལུ་ད་དུས་ཚང་སོང་སྨོ་ལགས། ད་དུས་ཚོད་ཚང་སོང་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་ནཱ་ལུ་དྲི་བ་ཞུ་ནི་གི་དྲི་བ་ཞུ་སྟེ་འབད་རུང་ལན་ཚུགས་ནི་གི་དུས་ཚོད་མེད་ནི་མས་ལགས། བཀའ་དྲིན་ཆེ། ད་ང་གིས་འདེམས་ངོ་ཚེས་བཅུ་དོན་ཚན་གཉིས་ཡོད་ཅིག་གདམ་ཁ་རྐྱབ་ན་ལགས། ལགས། གསུམ་པ། དོན་ཚན་གསུམ་པ་སྨོ་ལགས། དོན་ཚན་གསུམ་པ་འདི། དོན་ཚན་གསུམ་པ་འདི་ནང་ལུ་ལགས། མི་རློབས་ཟེར་འདུག་ལགས། པོ་པུ་ལེ་ཤཱན་མི་རློབས་ཨ་ནི་གུ་ལུ་གསལ་བཤད་གནང་དགོ་ནི་མས་ལགས། ལགས། ཡ་ག་དེ་སྦེ་ཞུ་ག་དགོངསམ་མ་ཁྲེལ་མས་ལགས། ཞུ་ཤིག་ལགས། དོན་ཚན་གསུམ་པ་འདི་མཁོ་སྒྲུབ་ལགས། དགོངསམ་མ་ཁྲེལ། དོན་ཚན་གསུམ་པ་འདི་མཁོ་སྒྲུབ་ཨིན་པས་ལགས། དོན་ཚན་གཉིས་པ་འདི་ལྷག་སྟེ་ཕུལ་ད་ནུག། དགོངསམ་མ་ཁྲེལ་ལགས། ལགས། བཀའ་དྲིན་ཆེ་ལགས། ཡང་བསྐྱར་ད་དང་པ་ར་མཁོ་སྒྲུབ་ཟེར་མི་འདི་ལགས། ང་བཅས་ར་ག་ཅི་ར་ཨིན་རུང་ཅ་ལ་རྒྱུ་དངོས་གཞུང་སྒེར་དོན་ལས་དབང་ག་ར་ཨིན་ཏེ་ར་འབད་རུང་དེ་སྒྲུབ་སྟེ་གིས་སྦེ། དཔེར་ན་ང་བཅས་ར་འབྲུག་རྒྱལ་ཁབ་ནང་ཨིན་པ་ཅིན་རྒྱལ་ཡོངས་མཁོ་སྒྲུབ་ཡིག་ཚང་ཟེར་ཡོད་ཟེར་ཞུ་ནི་ལགས། དངུལ་རྩིས་ལྷན་ཁག་གི་འོག་ལུ་ལགས། ཨ་ནི་འབདཝ་ད་ལུ་མཁོ་སྒྲུབ་ཟེར་མི་འདི་ད་ང་བཅས་ར་ག་ར་གིས་ཤེས་དགོཔ་འདི་ད་ཅ་ལ་རང་གི་མེན་པར་གཞུང་གི་ག་ར་གི་ཁ་ཐུག་ལས་མནོ་བསམ་གཅིག་སྦེ་བཏང་སེམས་གཅིག་སྦེ་བཏང་སྟེ་གིས་སྦེ་སྒྲུབ་དགོ་པའི་གི་ཅ་ལ་ཨིན་ཟེར་ཞུ་ནི་ལགས། སྒྲུབ་སྟེ་གིས་སྦེ་ཡོད་མི་ཚུ་བདག་འཛིན་སྔར་ལས་ལྷག་སྟེ་གིས་སྦེ་འཐབ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་རྫོང་ཁག་རྒྱལ་ཡོངས་ས་གནས་གཞུང་གི་གནས་ཚད་ནང་ལུ་ཕར་འབད་དེ་ར་འབད་རུང་ག་ར་རྫོང་ཁག་ནང་ཨིན་པ་ཅིན་མཁོ་སྒྲུབ་འགོ་དཔོན་ཟེར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་འགན་འཁྲི་འདི་ར་ལགས། རྫོང་ཁག་ནང་ལུ་ཅ་ལ་ག་ཅི་མེདཔ་ལགས། དགོས་གལ་དང་བསྟུན་ཏེ་གིས་སྦེ་ལགས། ཁག་ཆེ་བའི་གི་དཔེར་ན་ལམ་སྲོལ་དང་སྲོལ་འཛིན་ལྷན་ཁག་གི་འོག་ལུ་ཡོད་མི་གི་ཏེ་ང་བཅས་ར་གི་ཏེ་ད་འགོ་དཔོན་འདི་ཚུ་གིས་ལགས། ད་དཔེར་ན་རྫོང་ཁག་ནང་ལུ་ཨིན་པ་ཅིན་ག་ཅི་ཁག་ཆེ་ལགས། ཁག་ཆེ་བ་ར་མི་ལུ་ད་མཁོ་ཆེ་བའི་གི་འཇིག་རྟེན་གྱི་ཐོན་ཁུངས་འདི་ཚུ་ཨིན་པས་ཟེར་ཞུ་ནི་ལགས། དེ་གི་ནང་ལས་རྫོང་ཁག་ནང་ལུ་འདི་ང་བཅས་ར་མེད་ཐབས་མེདཔ་འདི་ཚུ་དཔེར་ན་ལུ་ང་བཅས་ར་ཚེས་བཅུ་དབང་དེ་བཟུམ་མའི་མི་འཛོམས་མི་གི་ནམ་དུས་ལུ་ཁག་ཆེ་བའི་གི་ཅ་ལ་འདི་ཚུ་མཁོ་སྒྲུབ་འབད་དགོ་པའི་གི་འགན་ཁུར་ཡོད། འགན་འཁྲི་ཕོག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མཁོ་སྒྲུབ་འདི་ང་བཅས་ར་ག་ར་གིས་ཨིན་ཏེ་ར་འབད་རུང་སྒྲུབ་པའི་གི་མཐའ་མ་ལུ་ཡུན་བརྟན་སྦེ་གནས་ཚུགས་ནི་གི་ལགས། གཞུང་ཆ་དངུལ་མེདཔ་ད་ལུ་མཁོ་སྒྲུབ་འདི་དུས་དང་དུས་ཚོད་ལུ་འབད་སྡོད་ད་པ་ཅིན་དེ་ལཱ་ཁག་རྐྱབ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་གི་རྩ་ཁྲིམས་ཆེན་མོ་ནང་འཇིག་རྟེན་འགན་ཁུར་ཟེར་ཡོད་ཟེར་ཞུ་ནི་ལགས། ང་བཅས་ར་གི་དབང་ཚད་བཅད་དགོ་པ་ཅིན་ང་བཅས་ར་གི་ཐོབ་དབང་འདི་བཅད་དགོ་པ་ཅིན་འགན་ཁུར་བཅད་དགོ་ཟེར་ཞུ་ནི་ལགས། འཇིག་རྟེན་གྱི་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་ནང་ལུ་འཇིག་རྟེན་འགན་ཁུར་ནང་ཧིང་སངས་ས་ཡོད་ཟེར་ཞུ་ནི་ལགས། ང་བཅས་ར་ལུ་འགན་ཁུར་འདི་ག་ཅི་ཡོདཔ་སྨོ་ལགས། ད་གཞུང་གི་ཅ་ལ་ཅིག་མེན་ན་ད་མི་བཀོ་བཞག་ད་ག་དགོ་པའི་བཞག་ད་ཟེར་མི་བཏུབ་ཟེར་ཞུ་ནི་ལགས། ང་བཅས་ར་བསམ་སྤྱོད་ལས་འདས་པའི་གི་བསམ་པ་བཟང་དྲགས། ད་ང་བཅས་ར་ན་གཞོན་སློབ་ཕྲུག་ཚུ་ལས་ར་འགོ་བཙུགས་ཏེ་གིས་སྦེ་ར་འབད་རུང་སློབ་དཔོན་གྱི་བསྟན་བྱ་འབད་དེ་ར་འབད་རུང་འགོ་ཁྲིད་པའི་གི་ང་བཅས་ར་འགན་ཁུར་དང་འགན་འཁྲི་ར་ཨིན་ཏེ་ར་འབད་རུང་ཅ་ལ་འདི་ཚར་གཅིག་སྒྲུབ་སྟེ་གིས་སྦེ་ཡུན་བརྟན་སྦེ་གནས་ཚུགས་ནི་གི་ཏེ་ང་བཅས་ར་ག་ར་དམིགས་གཏད་འདི་བསྐྱེད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་ད་ལྟོ་གནས་སྟངས་ཅིག་མཇལ་འབདཝ་ད་ལུ་མང་ཤོས་ཅིག་གིས་བདག་མེད་ཚར་གཅིག་སྣང་དག་མེདཔ་ཚར་གཅིག་སྦེ་ལུས་དོ་ཟེར་ཞུ་ནི་ལགས། ཨ་ནི་ཚུ་ད་ང་བཅས་ར་ཐབས་ཤེས་བཏོན་ཏེ་གིས་སྦེ་ང་བཅས་ར་མི་མང་ལུ་བརྡ་འཕྲིན་སྤེལ་ཏེ་གིས་སྦེ་ལགས། འགན་ཁུར་དང་འགན་འཁྲི་འདི་ཚུ་ག་ར་ལུ་འདྲ་མཉམ་སྦེ་ཕོག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་དུས་དང་དུས་ཚོད་ལུ་རྣམ་པ་ཀུན་ཏུ་ལུ་ཨ་རྟག་ར་མཁོ་སྒྲུབ་ཀྱི་དོན་ལུ་ཆ་དངུལ་བཏང་མི་ཚུགས་ཟེར་ཞུ་ནི་ལགས། ག་ཅི་སྨོ་སླབ་པ་ཅིན་འཆར་གཞི་གི་ལས་སྣ་ལེ་ཤ་ཡོད་ལགས། མཁོ་ཆེ་བའི་གི་ཅ་ལ་ལེ་ཤ་འབད་དགོཔ་ཡོད་ལགས། ས་གནས་ནང་ལུ་གཞུང་ལྟེ་བ་ལུ་རྫོང་ཁག་ནང་ལས་ཕར་ཨ་ནི་འབདཝ་ད་ལུ་ལྷོད་མི་འདི་ཚུ་ལགས། ཡུན་བརྟན་སྦེ་ཁག་ཆེ་ཏོག་ཏོ་ང་བཅས་རའི་ཧིང་བདག་མེད་ཀྱི་ལས་ར་མཁོ་སྒྲུབ་འབད་ད་པ་ཅིན་ནཱ་ལས་ཕར་འབད་དེ་ར་འབད་རུང་ཕར་ལས་སྦུག་སྦུག་ལས་ཚར་ཚུན་ཚོད་ལེགས་ཤོམ་སྦེ་འགྱོ་བཏུབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ང་བཅས་ར་མཁོ་སྒྲུབ་ཀྱི་བཅའ་ཁྲིམས་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། གཞུང་གིས་ག་དེ་སྦེ་བདག་འཛིན་འཐབ་དགོ་པས་ན། དེ་ཚུ་རྩིས་ག་དེ་སྦེ་སྤྲོད་དགོ་པས་ན། ང་བཅས་ར་རྩིས་ཞིབ་ཀྱི་ཁ་ཐུག་ལས་འབད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འབྲུག་མི་རེ་རེ་བཞིན་དུ་གིས་ལགས། ན་གཞོན་ཏོག་གསར་ཅིག་ལས་འགོ་བཙུགས་ཏེ་གིས་སྦེ་གོངམ་ང་བཅས་ར་བཙག་འཐུ་ལས་གྲུབ་པའི་གི་འགོ་ཁྲིདཔ་ག་ར་ཨིན་ཏེ་ར་འབད་རུང་རང་གི་སེམས་མེན་པར་རོགས་ཀྱི་སེམས་མེན་པར་ང་རང་གི་གོང་ཕུ་ནང་ཕོག་དོ་བཟུམ་མའི་གི་ཚོར་སྣང་ཅིག་འབད་འབད་བ་ཅིན་ང་བཅས་ར་དུས་དང་དུས་སུ་ལུ་ཆ་དངུལ་ནི་མི་འཛོལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་གིས་སེམས་གཅིག་གཅིག་མཐུན་གྱི་སྒོ་ལས་སྦེ་འབད་ད་པ་ཅིན་ང་བཅས་ར་གི་རྒྱལ་ཁབ་འདི་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་གི་ནམ་དུས་ནཱ་ལས་ཕར་སྤོ་སྟེ་གིས་ར་འགྱོ་འོང་ཟེར་ཞུ་ནི་ལགས། ཁྲིམས་ཀྱི་ཁ་ཐུག་ལས་ཧིང་སངས་ས་ཡོད། གཞུང་གི་ཅ་ལ་འདི་ཚུ་ཏེ་ང་བཅས་ཀྱིས་ལོག་སྤྱོད་སྦེ་སྤྱོད་ད་པ་ཅིན་འདི་ཚུ་ཡང་ཁྲིམས་འདི་ང་བཅས་ར་ཉེས་འགེབས་ཁྲིམས་དེབ་ནང་ཧིང་སངས་ས་ཡོད་ཟེར་ཞུ་ནི་ལགས། ཨ་ནི་ཚུ་ཡང་འགན་ཁུར་དང་འགན་འཁྲི་རང་ལུ་འདི་ཚུ་ ཉེས་ཁྲིམས་ཡང་སྨིན་དགོཔ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཁོ་སྒྲུབ་འབད་དེ་གི་ཡོད་པའི་གི་ཅ་ལ་འདི་ཚུ་རང་མོས་རྣམ་དག་སྦེ་ལགས། རང་གི་སྒོང་ཕོར་ནང་རང་གིས་དཀའཝ་སྤྱད་ཡོང་ཡོངམ་བཟུམ་མའི་གི་སྣང་བ་ཤར་ཏེ་གི་སྦེ་ལག་ལེན་འཐབ་གནང་ཟེར་ཞུ་ནི་ལགས། ལགས། ང་བཅས་ཀྱི་དོན་ཚན་འདི་མཁོ་སྒྲུབ་ཟེར་པྲོ་ཀིའུ་མེནཊ་མེན་པ་ལགས། ཉོ་ནི་གི་དོན་ལུ་ཨིན་ལགས། ཡོངས་ཚང་མི་ཚུ་བདག་འཛིན་འབད་ནི་གི་མེན་པ་ལགས། ད་ཨ་ནི་འབདཝ་ད་ནཱ་གི་སེ་ཤཱན་ནང་ལུ་མང་ཤོས་ཅིག་ར་ཡོངས་ཚང་མི་ཚུ་བདག་འཛིན་འབད་ནི་གི་སེ་ཤཱན་ནང་འབདཝ་ད་ལུ་དོན་ཚན་འདི་ཨ་ཙི་གོ་བ་སོ་སོ་སྦེ་ལེན་ཆི་ཡོད་ན། ཡང་ན་ཡོངས་ཚང་མི་ཚུ་རྐྱངམ་ཅིག་མཁོ་སྒྲུབ་ཀྱི་གྲངས་སུ་ཚུད་ཚུདཔ་གི་སྦེ་པྲོ་ཀིའུ་མེནཊ་གི་གྲངས་སུ་ཚུད་ཚུད་ཞིནམ་སྦེ་ཨ་ནི་གུ་གཞི་བཞག་སྟེ་སྦེ་གནང་དོ་མེན་ན་གསུངས་གནང་ལགས། ང་གིས་ཞུ་མི་འདི་ཡོངས་ཚང་མི་འདི་ཚུ་ཡང་ཐད་རི་བ་རི་སྦེ་ར་བདག་འཛིན་འཐབ་དགོ་ཟེར་ལགས། ཡོང་ནི་གི་འདི་ཚུ་ཡང་ཡུན་བརྟན་གནས་ཚུགསཔ་སྦེ་ལགས། མཁོ་ཆེ་བའི་གི་འདི་ཚུ་དཔེར་ན་ལུ་རྫོང་གཞིས་ནང་ཨིན་པ་ཅིན་མཐོང་གྲོལ་ལགས། སློབ་གྲྭ་ནང་ཨིན་པ་ཅིན་སྒྲིག་ཁྲིམས་དང་རྐང་ཁྲི་ལགས། ཨ་ནི་འདི་ཚུ་ངེས་པར་དུ་སྦེ་ཡོང་བའི་གི་རྗེས་སུ་ལུ་ཏེ་ཧིང་སངས་ས་སྦེ་དྭངས་འཕྲོས་འཕྲོས་སྦེ་ཕར་ལས་བུ་ཚ་ཚུན་ཚོད་རྩིས་སྤྲོད་དགོ་པའི་གི་ཏེ་ང་ར་གི་གོ་བ་འདི་འདི་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ང་བཅས་རའི་རྒྱལ་ཁབ་ནང་ལུ་ངན་ལྷད་ཀྱི་གནད་དོན་ཅིག་འདི་ཏེ་ཨ་ནི་མཁོ་སྒྲུབ་ཀྱི་ལས་སྣ་ནང་ལུ་བྱུང་དེས་ཟེར་བའི་གི་ལོ་རྒྱུས་འདི་ཚུ་ཏེ་ཐོན་ཏེ་ཡོད། ཏེ་མཁོ་སྒྲུབ་ནང་ལུ་ཏེ་ད་དེ་ནང་ལུ་ངན་ལྷད་བྱུང་ཞིནམ་སྦེ་ཏེ་ཡང་ན་ཅ་ལ་གི་ཡ་སེམ་པཱལ་ཟེར་ང་བཅས་ཀྱི་ཅ་ལ་གི་དཔེ་འདི་སྟོནམ་ད་ལུ་སོ་སོ་ཅིག་སྟོན། ལོག་མཁོ་སྒྲུབ་འབདཝ་ད་ལུ་ཏེ་སོ་སོ་ཅིག་འབད་ཞིནམ་ལས་དེ་བཟུམ་གྱི་སྟབས་མ་བདེཝ་ལེ་ཤ་ར་བྱུང་མི་གི་ཏེ་ད་ལོ་རྒྱུས་འདི་ཚུ་ཐོན་ཏེ། ཏེ་ནཱ་གིས་འབད་བ་ཅིན་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་སྦེ་ཡར་སོང་འགྱོ་བ་ཅིན་སྲིད་བྱུས་ག་ཅི་བཟུམ་ཅིག་བརྩམས་ཞིནམ་སྦེ་ཧེ་མ་ཡོད་མི་གི་སྲིད་བྱུས་ཀྱིས་དགའ་མ་ཚུགས་པ་ཅིན་དགའ་ཚུགས་པའི་སྲིད་བྱུས་ཐེབས་ཅིག་ག་ཅི་བརྩམས་ཞིནམ་སྦེ་དེ་བཟུམ་གྱི་ཏེ་ད་ངན་ལྷད་དང་འབྲེལ་བའི་གི་ལས་སྣ་ཚུ་བཀག་ཚུགས་ནི་མས་གོ་ལགས། ལགས་བཀའ་དྲིན་ཆེ་ལགས། མ་གཞི་འདི་ཚུ་དུམ་གྲ་རེ་འདི་འབད་དོ་འོང་ཟེར་ཞུ་ནི་ལགས། སངས་མ་རྒྱས་པའི་སེམས་འབད་ནི་འདི་གིས་ཐེ་ཐེ་ང་བཅས་ར་དགོ་མི་འདི་ད་དཔེ་སྦེ་ཞུ་གེ་ལགས། ང་བཅས་རའི་ཀམ་པིའུ་ཊར་ཨིན་པ་ཅིན་ད་མེག་བུག་པྲོ་འདི་དགོ་ས་ལུ་ཨེ་སར་ཡོང་སྟེ་གི་སྦེ་བར་ན་ལས་དུམ་གྲ་རེ་འབད་འོང་ག་མི་ཤེས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ར་ག་ར་གིས་ཐུགས་ཁར་བསྣམ་དགོཔ་འདི་ལགས། གཞུང་གི་ཕྱག་དངུལ་འདི་ཚད་ཅིག་ཨིན་ལགས། ཨ་ནི་འབདཝ་ད་ལུ་ནཱ་ལས་ཕར་སྲིད་བྱུས་དང་ཁྲིམས་ཀྱི་དུས་རྟག་བུ་བཞིན་དུ་བསྟུན་ཞུ་ད་རང་གི་རྐང་རྗེས་བཟུམ་སྦེ་མི་འོང་ཟེར་ཞུ་ནི་ལགས། ཨིན་རུང་འབྲུག་མི་རེ་རེ་བཞིན་དུ་གི་སྦེ་རང་གི་འཇིག་རྟེན་འགན་ཁུར་འདི་འབག་སྟེ་གི་སྦེ་ལགས། ད་འདི་ཨ་ནི་ཡོང་ད་པ་ཅིན་དཔེར་ན་ལུ་ང་སློབ་དཔོན་ཅིག་ཨིན་མས་ལགས། སློབ་གྲྭ་གི་ང་གིས་ཤུལ་ད་འོང་སྟེ་གི་སྦེ་ཡོད་པའི་གི་སློབ་དཔོན་འདི་ལུ་སྤྲོད་ཚུགསཔ་ཅིག་ལགས། ཨ་ནི་འབདཝ་ད་ག་ར་གིས་འགན་ཁུར་འདི་རང་མོས་རྣམ་དག་སྦེ་ལགས། ལྷག་བསམ་རྣམ་དག་སྦེ་འབད་ད་པ་ཅིན་འདི་ཚུ་འདི་དཀའ་ངལ་སེལ་ཚུགསཔ་འོང་ཟེར་མནོཝ་མས་ལགས། ཁྲིམས་དང་སྲིད་བྱུས་ཀྱི་ར་འདི་ཏེ་མ་གཞི་འདི་མཁོ་སྒྲུབ་ཀྱི་བཅའ་ཁྲིམས་ནང་ཧིང་སངས་ས་ཡོད་ལགས། འདི་ཚུ་ཁྲིམས་བཀལ་དགོ་པ་ཅིན་ཉེས་འགེབས་ཁྲིམས་འདི་ནང་འདུག། ཨིན་རུང་དེ་སྦེ་ཛ་ལུ་རེ་ཞུ་འཐུས་རེ་ཞུ་མི་འདི་ཚུ་ག་ར་རང་གི་མི་རེ་རེ་བཞིན་དུ་གི་འགན་ཁུར་ཧིང་སངས་དྭངས་ས་སྦེ་མ་འབད་བའི་སྐྱོན་སྦེ་མཇལ་ཡི་ཟེར་ཞུ་ནི་ལགས། འཛམ་གླིང་ནང་ལུ་རྒྱལ་ཁབ་མང་ཤོས་ཅིག་ནང་འབད་བ་ཅིན་ང་བཅས་ར་མཁོ་སྒྲུབ་ཀྱི་བཅའ་ཁྲིམས་སྦེ་ར་འདུག་པ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་མཁོ་སྒྲུབ་ཚུ་ག་ཅི་གུ་གཞི་བཞག་སྟེ་གོ་ཞུ་བ་ཅིན་ང་བཅས་ར་དངུལ་རྩིས་ལྷན་ཁག་གིས་ཏེ་དངུལ་རྩིས་ལྷན་ཁག་གིས་བཟོ་སྟེ་ཡོད་པའི་གི་ཏེ་ད་སྒྲིག་གཞི་གུ་རྐྱངམ་ཅིག་ལགས། Procurement Rules and Regulation སྒྲིག་གཞི་དང་ལམ་སྟོན་རྐྱངམ་ཅིག་གུ་ད་ཨ་ནི་སྒྲིག་གཞི་དང་ལམ་སྟོན་དེ་2019ཅན་མ་གུ་ལུ་གཞི་བཞག་སྟེ་སྦེ་འབད་དེ། རྒྱལ་ཁབ་གཞན་ཁར་ལུ་བཅའ་ཁྲིམས་བཟོ་མི་འདི་མཁོ་སྒྲུབ་ནང་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཞིནམ་ལས་ཨེཀཊ་སྦེ་བཅའ་ཁྲིམས་སྦེ་ར་བཟོ་སྟེ་གི་སྦེ་ཏེ་ད་ལཱ་འབད་དོ་འོང་ནི་མས། ང་བཅས་རྒྱལ་ཁབ་ནང་ལུ་སྒྲིག་གཞི་དང་ལམ་སྟོན་གུ་འབདཝ་ད་ལུ་ཨ་ཙི་ཙི་ཡངས་སུ་ཅིག་ཡོདཔ་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་ནི་གི་ཏེ་ད་ས་གོ་ཅིག་དེ་ལུ་ཡོདཔ་ལས་བརྟེན་ཞིནམ་ལས་ང་བཅས་རྒྱལ་ཁབ་འདི་གིས་ཨ་ནི་གཞན་རྒྱལ་ཁབ་བཟུམ་སྦེ་ཞིནམ་ལས་ཏེ་ཨེཀཊ་སྦེ་ར་ཏེ་བཅའ་ཁྲིམས་སྦེ་ར་བཟོ་བ་ཅིན་ཁེ་ཕན་ཐེབས་ཅིག་མི་འབྱུང་ནི་མས་ག་ཟེར་བའི་གི་དོགས་པ་ཡོད་ལགས། ལགས་བཀའ་དྲིན་ཆེ་ལགས། མ་པ་སློབ་དཔོན་གྱི་བསམ་འཆར་དེ་གནམ་མེད་ས་མེད་ཡུན་བརྟན་གྱི་བསམ་འཆར་ཨིན་པས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ལགས། དེ་ཚུ་དགོས་ཁེ་དང་བསྟུན་ཏེ་གི་སྦེ་ཁྲིམས་བརྩམ་ད་ལུ་དམིགས་ཡུལ་དང་གཞི་རྩ་བལྟ་དགོ་པས་ཟེར་ཞུ་ནི་ལགས། ད་ལྟོ་དང་ཚོདམ་བཟུམ་སྦེ་སླབ་སྲོལ་རྐྱབ་ད་པ་ཅིན་དེ་ཚུ་ལག་ལེན་འཐབ་ད་ལུ་བཏུབ་པས་ལགས། བསྟར་སྤྱོད་འབདཝ་ད་ལཱ་ཁག་རྐྱབ་ཨིན་ཟེར་ཞུ་ནི་ལགས། ད་ལྟོ་ཡོད་པའི་གི་བཅའ་ཡིག་དང་སྒྲིག་གཞི་2019ཅན་མ་དེ་གིས་ར་ཧ་ལམ་དགའ་བསུ་ཟེར་ཞུ་ནི་ལགས། གཙོ་མི་གཙོ་འདི་ཏེ་ནང་ན་གི་བསམ་པ་དང་སེམས་བསྐྱེད་ལུ་ར་རག་ལས་ཟེར་ཞུ་ནི་ལགས། མཁོ་སྒྲུབ་ཀྱི་སྒྲིག་གཞི་དང་ལམ་སྟོན་2019ཅན་མ་དང་འཁྲིལ་འགྱོ་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་མཁོ་སྒྲུབ་འདི་ཚུ་གོང་ཚད་ལས་འབད་རུང་ཨ་ཙི་ཙི་ཁེ་ཏོག་ཏོ་ཐོབ་པའི་གི་སྒྲིག་གཞི་དང་ལམ་སྟོན་ཅིག་འདི་མས་པ་ལགས། ད་རེས་མཁོ་སྒྲུབ་ཀྱི་ལམ་ལུགས་ནང་ལུ་མཇལཝ་འགྱོ་བ་ཅིན་མཁོ་སྒྲུབ་འབད་དེ་སྦེ་ཉོ་མི་གི་ཅ་ལ་འདི་ཚུ་ད་ཊེན་ཌར་འབད་དགོ་པས་སྨོ་ཤིག་ལགས། རིན་བསྡུར་འབད་དགོ་པས། རིན་བསྡུར་འབད་དེ་སྦེ་མཁོ་སྒྲུབ་འབད་མི་གི་ཅ་ལ་ཚུ་ཐད་ཀར་དུ་ཉོ་མི་གི་ཅ་ལ་ཚུ་དང་ཕྱདཔ་ད་ལུ་གོང་ཚད་ལ་ལུ་ལོག་ལྟབ་ཀྱིས་ཆེ་ཟེར། ལ་ལུ་ཏེ་ཕྱེད་ཀ་དེ་ཅིག་གི་ཐེབས་སྤྲོད་དགོ་པས་ཟེར་བའི་གི་ལོ་རྒྱུས་རེ་ཐོན་ཏེ་འབདཝ་ད་ལུ་སྒྲིག་གཞི་དེ་གི་དམིགས་ཡུལ་འདི་དང་ད་རེས་མཁོ་སྒྲུབ་ཀྱི་ལམ་སྟོན་ལག་ལེན་འཐབ་མི་གཉིས་འདི་རྟགས་མ་མཐུན་སྦེ་འགྱོ་མི་འདི་ག་དེ་སྦེ་སེལ་ཚུགས་ནི་མས་གོ་ལགས། ལགས་ལགས། དེ་ད་རང་རང་སོ་སོ་གི་གཙུག་སྡེ་དང་ལྷན་ཁག་ལྷག་པར་དུ་དེ་གི་འགན་འཁྲི་འོག་མ་འདི་དངུལ་རྩིས་ལྷན་ཁག་ལུ་ཕོགཔ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་དངུལ་རྩིས་ལྷན་ཁག་རྐྱངམ་གཅིག་གིས་འགན་འབག་པ་ཅིན་འབག་མི་ཚུགས་ཟེར་ཞུ་ནི་ལགས། གཙུག་སྡེ་དང་གཙུག་སྡེ་ལྷན་ཁག་དང་ལྷན་ཁག་འགོ་ཁྲིདཔ་དང་འགོ་ཁྲིདཔ་གི་བར་ན་ལས་མཉམ་འབྲེལ་བཟོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་མ་གཞི་ཁྲིམས་རྐྱངམ་གཅིག་གུ་བཀལ་སྡོད་ད་པ་ཅིན་དེ་ལཱ་ཁག་རྐྱབ་འོང་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་ར་གི་ཁ་ཐུག་ལས་ཞུ་མི་འདི་མོས་མཐུན་དང་མཉམ་འབྲེལ་གྱི་ཐོག་ལས་ད་ལྟོ་མིན་འདུག་ཟེར་མས། དུམ་གྲ་རེ་སྟབས་མ་བདེཝ་ཅིག་ལགས། ལྷན་ཁག་དང་ལས་འཛིན་གཞུང་དབང་ལས་འཛིན་དང་ལས་འཛིན་གྱི་བར་ན་ཨ་ནི་འབདཝ་ད་ལུ་འདི་ཚུ་ར་གྲོས་མཐུན་སྦེ་བཟོ་ད་པ་ཅིན་ཏེ་ང་ར་གི་བསམ་པ་ལས་དཔྱད་པ་ཅིན་ཏེ་སེལ་ར་སེལ་ཚུགས་ཟེར་ཞུ་ནི་ལགས། ལམ་ལུགས་དང་འཁྲིལ་ཏེ་སྦེ་ཉོ་དགོཔ་ཅིག་སྦེ་དོ་རུང་ནཱ་གི་ཐབས་ཤེས་འདི་འབྲེལ་བ་ཐབས་ཤེས་ནང་སྦེ་ལྷན་ཁག་དང་ལས་སྡེ་འདི་ཚུ་མོས་མཐུན་གྱི་སྒོ་ལས་འབད་དགོ་ཟེརཝ་ད་ལུ་མོས་མཐུན་གྱི་སྒོ་ལས་འབད་བ་ཅིན་ལམ་ལུགས་དང་སྒྲིག་གཞི་བཟོ་བཞག་མི་འདི་ལུ་མ་གནས་པར་ད་འབད་ཚུགས་པའི་གི་ཐབས་ལམ་ཨིན་ན་ལགས། ལགས་བཀའ་དྲིན་ཆེ་ལགས། མ་གཞི་ལམ་ལུགས་དང་སྒྲིག་གཞི་འདི་ལེགས་བཅོས་འབད་ཚུགས། འཕྲི་སྣོན་འབད་ཚུགས། འདི་ག་གིས་འབད་ཚུགས་ལགས། དངུལ་རྩིས་ལྷན་ཁག་གིས་འབད་ཚུགས་ཟེར་ཞུ་ནི་ལགས། སྤྱི་ཚོགས་ནང་ལུ་འོང་སྟེ་གིས་སྦེ་བཟོ་མི་དགོ་ཟེར་ཞུ་ནི་ལགས། མ་བཏུབ་པ་ཅིན་དངུལ་རྩིས་ལྷན་ཁག་འོག་གི་འགོ་ཁྲིདཔ་དང་འགོ་དཔོན་ཁྲིམས་དོན་སྡེ་ཚན་གྱིས་སྦེ་ལེགས་བཅོས་དང་བདག་སྐྱོང་འབད་སའི་གི་ས་གོ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨིན་ཅི་མིན་ཅི་འདི་གུ་ར་གནས་ཏེ་གིས་འབད་མི་དགོ། མ་བཏུབ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་ཅིག་སྲ་བརྟན་འབད་དགོ་ལགས། བཏུབ་མི་ངོས་ལེན་ཏེ་གིས་སྦེ་ཏེ་བསྟར་སྤྱོད་དང་ཁས་ལེན་འབད་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཡོདཔ་ཅིག་ལགས་དུས་ཚོད་སྐར་ཆ་ལྔ་དེ་ཅིག་ར་མས་ལགས། ནཱ་ལུ་གོ་སྐབས་དྲི་བ་ཞུ་ད་པ་ཅིན་ལན་གསུང་ནི་གོ་སྐབས་མི་ཕུལ་མི་ཚུགས་ནི་མས། ལགས་ད་འདེམས་ངོ་སུ་ཇཱ་མན་ཐ་པ་དྲི་བ་གཉིས་པ་དང་བཞི་པ་ཡོད་ལགས། གཉིས་པ་ཞུ་གེ། ལགས་ད་དྲི་བ་གཉིས་པ་དེ་གུ་མ་འཁྲིལ་ད་ཅི་ལས་ང་ར་གིས་ཏེ་འཛོལ་ཏེ་སྦེ་ཞུ་དཔ་ལས་བརྟེན་ཏེ་སྦེ་ད་དེ་གུ་ལུ་གསལ་བཤད་སྐར་མ་བཞི་གནང་ནི་གོ་སྐབས་ཕུལ་གེ་ལགས། ད་དྲི་བ་གཉིས་པ་འདི་མི་རློབས་ཨིན་མས་ལགས། པོ་པུ་ལེ་ཤཱན། ཨ་ནི་གུ་སྐར་མ་བཞི་གི་གསལ་བཤད་གནང་གནང་། ལགས་སོ་བཀའ་དྲིན་ཆེ་ལགས། ག་ནི་བ་རྩ་ཆེ་བའི་གི་དུས་དང་འཁྲིལཝ་ད་ལུ་མི་རློབས་ཀྱི་གསལ་བཤད་འབད་ནི་གི་གོ་སྐབས་ཐོབ་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཕ་རྒསཔ་ཚུ་གིས་ལགས་དང་ཕུ་འབད་བ་ཅིན་མི་རློབས་ཡོད་ཕྱུགཔོ་ཨིན་ཟེར། ནོར་ཡོད་ཕྱུགཔོ་ཨིན་ཟེར་བའི་གི་སླབ་སྲོལ་ཡོད་དོ་བཟུམ་སྦེ་ར་ང་བཅས་ར་སྤྱིར་འཛམ་བུ་གླིང་ནང་ལུ་ག་ཏེ་ར་འབད་རུང་ད་རེས་ཀྱི་དུས་དང་འཁྲིལ་ཏེ་འབད་དེ་འབད་ས་ཅིག་རུང་ཡང་མི་རློབས་ཡོད་པ་ཅིན་ཕྱུགཔོ་མས་ཟེར་ཞུ་ནི། འདི་དེ་སྦེ་ར་ཨིན་པས་ཟེར་ཞུ་ནི་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ཡང་སྟབས་མ་བདེཝ་སྦོམ་ཤོས་འདི་ར་མི་རློབས་མེད་པའི་གི་མ་ལངམ་པའི་གི་དཀའ་ངལ་བྱུང་དོ་ཟེར་ཞུ་ནི། འདི་དཔེ་ག་ཏེ་ཡང་བལྟ་མི་དགོ་ལགས། ང་བཅས་ར་ད་རེས་ཚོང་ཆུང་ཀུ་ཅིག་རྐྱབ་སྟེ་འབད་ས་ཅིག་རུང་ཡང་མི་རློབས་མེད་པའི་སྐབས་ལས་ཚོང་བཙོང་ཉོ་མི་མིན་འདུག་ཟེར་ཞུ་ནི་ལགས། མི་སེར་སོ་ནམ་པ་གི་ནང་ལས་བག་ཐིམ་ཕུག་ཚོད་བསྲེ་ཆུང་ཀུ་ཅིག་ཨ་ཙི་རེ་འབག་འགྱོ་སྟེ་འབད་ས་ཅིག་རུང་བཙོང་མ་ཚུགས་པའི་དཀའ་ངལ་ཟེར་མི་འདི་ཉོ་མི་མེད་པའི་དཀའ་ངལ་ཐོན་དོ་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་རྒྱལ་ཁབ་ནང་ལུ་མི་རློབས་འདི་མེད་པའི་སྒང་ལས་ང་བཅས་ར་གི་གོང་འཕེལ་གྱི་ལས་སྣ་འདི་ཚུ་ཡང་གནམ་མེད་ས་མེད་ལཱ་ཁག་རྐྱབ་མས། ད་རེས་ས་གནས་ནང་ལུ་མ་དངུལ་བགོ་བཀྲམ་འབད་དེ་འབད་ས་ཅིག་རུང་ཡང་མང་ཤོས་ར་མི་རློབས་དང་འཁྲིལ་འཁྲིལ་བའི་གི་མ་དངུལ་ཚུ་བགོ་བཀྲམ་འབད་བ་ལས་བརྟེན་ཏེ་གིས་སྦེ་ལ་ལུ་ས་གོ་ནང་ལས་ཕར་ད་ལྟོ་ཡང་ང་བཅས་གོང་འཕེལ་གྱི་ལཱ་འབད་མ་ཚུགས་པར་ཡོད་ཟེར་ཞུ་ནི། ཨ་ནི་འབད་བ་ལས་བརྟེན་ཏེ་གིས་སྦེ་དང་པ་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་མི་རློབས་འདི་ར་ཡོདཔ་འདྲཝ་ཅིག་འབད་བ་ཅིན་རང་གིས་བཏོན་ཚུགས་པའི་གི་ཅ་ཆས་བཏོན་ཚུགས་ནི། བཙོང་དགོ་རུང་བཙོང་ཚུགས་པའི་གི་དཀའ་ངལ་མ་མཇལ་ཟེར་ཞུ་ནི་ལགས། དཔེ་ག་ཏེ་ཡང་བལྟ་མ་དགོ་པར་རྒྱ་ནག་རྒྱལ་ཁབ་དང་རྒྱ་གར་རྒྱལ་ཁབ་ནང་ལུ་མི་རློབས་མང་མི་གི་ཐོག་ལས་སྦེ་ག་དེ་བཟུམ་ཅིག་ཡོདཔ་ཨིན་ན་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལོ་ལྔ་གི་རིང་ལུ་དར་དཀར་པའི་འཐུས་མི་སྦེ་བཞུགས་སྦེ་སྡོད་པའི་སྐབས་སུ་ལུ་གཡུས་སྒོ་ཚུ་ནང་ལས་ཕར་འགྱོ་ཡི་ལགས། འགྱོ་སྦེ་ལེགས་ཤོམ་སྦེ་མི་སེར་དང་གཅིག་ཁར་འབྲེལ་བ་འཐབ་གྲོས་བསྟུན་འབད་བའི་སྐབས་སུ་ལུ་གཡུས་སྒོ་ཚུ་ནང་ལས་ཕར་མི་སེར་ཚུ་གིས་གསུང་ནི་ཡོད་ལགས། ཨའོ་འཐུས་མི་ད་ཁྱེད་ཀྱིས་སྦེ་ང་བཅས་རའི་སློབ་གྲྭ་འདི་བསྡམ་ནི་མེདཔ་ཅིག་སྒོ་བསྡམ་ནི་མེདཔ་ཅིག་མཛད་གནང་ལགས་ཟེར། ཏེ་ཕར་འགྱོ་སྦེ་བལྟ་བའི་སྐབས་ལས་སློབ་ཕྲུག་བལྟ་བ་ཅིན་གྱངས་ཁ་ཆོདཔ་ཅིག་ལས་བརྒལ་མེད། ད་ཕར་ལས་ལགཔ་ཐལ་མོ་ནི་སྦྱར་ཏེ་ར་ད་ང་བཅས་ཀྱི་སློབ་གྲྭ་འདི་སྒོ་བསྡམ་ནི་མེདཔ་ཅིག་སྦེ་མཛད་གནང་ཟེར་གསུངམ་མས་ལགས། ཏེ་ང་རའི་ཁ་ཐུག་ལས་ལན་གནམ་མེད་ས་མེད་ཅིག་མེད་ལགས། འདི་ལུ་མེད་པའི་ཁར་ལས་རང་གིས་སླབ་པ་ག་ཡང་སླབ་ནི་མེད་ལགས། ང་རའི་ཁ་ཐུག་ལས་ང་ར་ཡང་ལགཔ་ཐལ་མོ་སྦྱར་ཏེ་གིས་སྦེ་ར་ད་མི་རློབས་འདི་ཡར་སེང་འབད་ནི་གི་རྩ་འགེངས་གནང་མས་ཟེར་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ཀྱི་གནས་སྟངས་འདི་ལུ་བལྟ་བ་ཅིན་དང་པ་མི་རློབས་མེད་པའི་གི་དཀའ་ངལ་གྱིས་སློབ་གྲྭ་བསྡམ་དགོཔ་ཐོནམ་མས་ལགས། གཉིས་པ་མི་རློབས་མེད་པའི་དཀའ་ངལ་གྱིས་སྦེ་ཚོང་སྒྱུར་འཐབ་མི་ཚུགས་པས་ལགས། གསུམ་པ་མི་རློབས་མེད་པའི་གི་དཀའ་ངལ་གྱིས་སྦེ་ད་རེས་ང་བཅས་ར་ལཱ་ག་ཅི་ར་འབད་རུང་གོང་འཕེལ་དུས་ཚོད་གུ་འབད་མ་ཚུགས་པའི་དཀའ་ངལ་ཐོན་དོ་ཟེར་ཞུ་ནི། ད་འདི་བཟུམ་མའི་གི་ཚ་གྱང་སྦོམ་ཤོས་གཉིས་པ་འདི་ག་ཅི་འགྱོཝ་མས་ཟེར་བ་ཅིན་མི་རློབས་འདི་ད་རེས་ཚེ་གཅིག་ལས་བརྒལ་རྒྱལ་ཁབ་ནང་མེད་ས་ཡོད་མི་ཡང་ཕྱིའི་རྒྱལ་ཁབ་ནང་ལས་ཕར་བྱོན་ཏེ་གིས་སྦེ་ད་ལྟོ་དཀའ་ངལ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ད་ཕྱིའི་རྒྱལ་ཁབ་བྱོན་མི་གི་མི་རློབས་ཀྱི་གྱངས་ཁ་བལྟཝ་འདྲཝ་ཅིག་འབད་བ་ཅིན་ད་རེས་ཕེསི་བུཀ་ནང་ལས་ཕར་ད་རེས་བི་ཟ་བརྒྱ་ཅིག་ཐོབ་ཅི་ལོ་ནངས་པ་200 རེ་ཐོབ་ཅི་ལོ་ཟེར་བའི་གི་ཐོབ་ད་ལུ་སེམས་འདི་དགའ་ཡི་ལགས། རོགས་འགྱོ་ནི་ཐོབ་ཕར་འགྱོ་ཏི་རུ་བཟོ་ནི་གི། དེ་འབདཝ་ད་ལུ་ང་བཅས་ར་གི་ནཱ་ལས་ཁྱད་ཆོས་འདི་ཚུ་མར་ད་འགྱོ་བའི་སྒང་ལས་ནཱ་ལུས་མི་འདི་མང་ཤོས་ར་མི་གང་ག་གིས་ཚུ་ལུས་པའི་སྒང་ལས་ཚ་གྱང་སྦོམ་ཤོས་འདི་ར་རྒྱལ་ཁབ་ནང་འདི་ཡོད་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ཀྱི་ཐད་དུ་བལྟཝ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་སྒྲིང་སྒྲི་སྦེ་བརྩམ་རུང་ཡང་མི་རློབས་ཡར་སེང་འབད་བ་ལཱ་ཁག་འདུག། ང་བཅས་ར་གི་མི་སེར་ག་ར་གིས་སྤྱིར་བཏང་མནོ་བསམ་སེམས་ལེགས་ཤོམ་བཏང་སྟེ་གིས་སྦེ་གཅིག་ཁར་སྦེ་མི་རློབས་ཡར་སེང་འདི་ག་དེ་སྦེ་འབད་ནི་ཨིན་ན་སྲིད་བྱུས་ག་དེ་སྦེ་བརྩམ་ནི་ཨིན་ན་ནང་ལུ་ཡང་གཙོ་བོ་བཏོན་དགོཔ་ཁག་ཆེ་ཟེར་ཞུ་ནི་ལགས། བློན་ཆེན་གྱིས་ན་ཧིང་གི་ཚོགས་འཛོམས་ནང་ལུ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་འབྲུག་པའི་བློན་ཆེན་གྱི་ཁ་ཐུག་ལས་མི་རེ་རེ་ལུ་ཕམ་རེ་རེ་ལུ་ཨ་ལུ་གསུམ་གསུམ་དེ་རེ་ཡོད་པ་ཅིན་ང་བཅས་རྒྱལ་ཁབ་ནང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་ནི་མས། དེ་གིས་ཕན་ཐོགས་ནི་མས་ཟེར་བའི་གི་བཀའ་སློབ་ཚུ་ཡང་གནང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཀྱི་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྲིད་བྱུས་དང་ཁྲིམས་འདི་ཚུ་གཙང་སྦེ་ག་ར་ཡོདཔ་འོང་མནོ་བའི་གི་ རེ་བ་སྦོམ་སྦེ་ར་ཡོད། ད་ཡོདཔ་ད་མ་འོངས་པ་ལུ་འབད་རུང་ཡང་ང་བཅས་ར་གི་རྒྱལ་ཁབ་ནང་ལུ་མི་རློབས་འདི་མེདཔ་འགྱོ་ཅི་འབད་བ་ཅིན་ད་རིས་བ་སྐྱོ་དྲགས་སྦེ་མི་འགྱོ་ག་ཟེར་བའི་གི་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ད་ནཱ་གིས་གསུངས་ཏེ་རྒྱལ་ཁབ་ནང་ལུ་མི་རློབས་འདི་ཁག་ཆེ་ཟེར། ཏེ་ང་བཅས་ར་གི་ད་ལྟོ་གི་གནས་སྟངས་དང་བལྟཝ་འདྲཝ་ཅིག་འབད་བ་ཅིན་ཕམ་འདི་ཚུ་གིས་ཨ་ལུ་གཅིག་མཐོ་ཤོས་གསུམ། ཏེ་ད་མར་མར་མི་གིས་ཏེ་བཞི་ལྔ་དེ་ཅིག་འོང་མས། དེ་འབདཝ་ད་བརྒྱ་ཆ་གི་དབང་ལུ་བཏངམ་འདྲཝ་ཅིག་མང་ཤོས་ཀྱིས་ར་ཨ་ལུ་གཅིག་དང་གཉིས་ལས་བརྒལ་གདམ་ཁ་མི་རྐྱབ་པས། ཏེ་དེ་ག་ཅི་ལས་བརྟེན་ཏེ་འབདཝ་སྨོ་ལགས། མི་རློབས་འདི་ཁག་ཆེཝ་ཨིནམ་ནཱ་གིས་མཁྱེན་མས། གཞན་གྱིས་ཤེས་པས། དེ་འབདཝ་ད་ལུ་གདམ་ཁ་འདི་ཨ་ལུ་ཉུང་སུ་ཅིག་ལུ་རྐྱབ་སྟེ་ཡོད་མི་གི་གནད་དོན་འདི་ག་ཅི་ལས་བརྟེན་ཏེ་སྨོ་ལགས། ལགས་བཀའ་དྲིན་ཆེ་ལགས། ད་འདི་རྣམས་མི་འགྱུར་མི་རྣམས་འགྱུར་ཟེར་སླབ་དོ་བཟུམ་སྦེ་གཙོ་བོ་ར་རྒྱལ་ཁབ་ནང་རྐྱངམ་ཅིག་མེན། འཛམ་བུ་གླིང་ནང་འབད་དེ་འབད་ས་ཅིག་རུང་ཏེ་རང་ཡང་ཨ་ལུ་གི་ཕམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་དེ་སྦེ་འགྱོཝ་མས་ཟེར་བ་ཅིན་མང་ཤོས་ར་ད་ཨ་ལུ་གཅིག་དང་གཉིས་ལས་བརྒལ་ལྷག་སྟེ་ག་ཅི་སྦེ་མེདཔ་ཨིན་ན་ཟེར་བ་ཅིན་དང་པ་དང་ཕུ་བཟུམ་སྦེ་ཨ་ལུ་ཆ་ཁྱབ་གཡུས་ཁར་ར་བཞག་ནི་མེན་པས་ཟེར་ཞུ་ནི་ཨིན་ལགས། སློབ་གྲྭ་ནང་བཏང་དགོ་པས། ཟད་འགྲོ་བཏང་དགོ་པས། ཟད་འགྲོ་གི་ཐད་དུ་ལས་མེན་ན་ཟེར་བའི་གི་ང་ར་གི་བསམ་འཆར་དང་གཉིས་པ་ཟེརཝ་ད་ལུ་ད་རིས་མང་ཤོས་ཅིག་ར་རང་གི་གཡུས་བཀོ་བཞག་སྟེ་གིས་སྦེ་གཞུང་གཡོག་འབད་རུང་འདྲ་སྒེར་པ་འབད་རུང་འདྲ་རང་གི་བཟོ་ཁང་ནང་ལས་ཕྱི་ཁར་ཐོན་ཏེ་གིས་སྦེ་རོགས་ཀྱི་ཁྱིམ་ནང་ལས་ཕར་ཁང་གླ་གུ་སྡོད་དགོ་པས་ཟེར་ཞུ་ནི་ལགས། ཕམ་གཉིས་ཆ་ར་ལཱ་མ་འབད་ལྟོ་ཟ་དགོ་པས་ཟེར་ཞུ་ནི། ལཱ་འབད་བར་འགྱོ་གེ་ཟེར་ན་ཨ་ལུ་གཅིག་ལས་བརྒལ་གཉིས་གསུམ་བཞི་དེ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ནང་ལུ་ཨ་ལུ་བལྟ་མི་མེད། ཨ་ལུ་བལྟ་མི་ད་རིས་ག་ར་གིས་མཁྱེན་གསལ་ཆེ་ལགས། རང་གི་ཁྱིམ་ནང་ལས་འབག་ཕམ་འདི་ཚུ་ཡང་གསོལཝ་བཏབ་རང་གི་ཨ་ལུ་བལྟ་གནང་ཟེར་ཡང་འབག་དགོ་པས་ལགས། ད་ཨ་ནི་བཟུམ་གྱི་དཀའ་ངལ་ཐོན་པ་ལས་བརྟེན་ཏེ་གིས་སྦེ་གསོ་མ་ཚུགས་པའི་དཀའ་ངལ་འདི་ཡང་མེན་པས་ལགས། དེ་འབདཝ་ད་ལུ་ང་བཅས་ར་གི་ཐང་ན་འདི་ལུ་ད་རིས་ནངས་པ་གི་མཁོ་ཆས་འདི་ཚུ་ད་དཔེ་ཅིག་ག་ཏེ་ཡང་ཞུ་མི་དགོ་པས་ལགས། རང་གི་ཨ་ལུ་ཅིག་ལོ་གཉིས་དང་གསུམ་ནང་ལས་ར་མོ་བཱའིལ་འགྲུལ་འཕྲིན་རེ་ཉོ་བྱིན། ཨ་ནི་བཟུམ་འབདཝ་ད་ལུ་འདི་ནང་ལུ་ཡང་ལགས། ཏེ་ཟད་འགྲོ་གི་མེན་ན་ཟེར་བའི་ཡང་ང་ར་གི་བསམ་འཆར་ཞུཝ་ཨིན་ཟེར་ཞུ་ནི་ལགས། དཀའ་ངལ་ཨ་ནི་སྦེ་འདུག་ཟེར་ལགས། དཀའ་ངལ་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་མི་རློབས་ཁག་ཆེ། དཀའ་ངལ་ཡོད་དེ་འབད་རུང་དཀའ་ངལ་འདི་སེལ་ཞིན་ན་སྦེ་ནཱ་བུ་གིས་གསུངས་མི་གི་དཀའ་ངལ་འདི་ཐབས་ལམ་སྟོན་སེལ་ཞིན་ན་སྦེ་མི་རློབས་ཀྱི་ཚད་གཞི་ཡར་འབག་ནི་ནང་ལུ་ཐབས་ཤེས་ག་དེ་སྦེ་སྟོན་དགོཔ་འདུག་གོ་ཟེར་ཨིན་ལགས་ངེའི་དྲི་བ་འདི། ལགས་བཀའ་དྲིན་ཆེ་ལགས། ད་རྒྱལ་ཁབ་ནང་ལུ་ལགས་ང་བཅས་ཀྱིས་དེ་སྦེ་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། སྲིད་བྱུས་གནམ་མེད་ས་མེད་སྒྲིང་སྒྲིང་བཟོ་ཁྲིམས་བརྩམས་ཏེ་འདི་ང་བཅས་ཀྱིས་གནམ་མི་མཐོང་ཟེར་ཞུ་ནི་ཨིན་ལགས། ཨིན་རུང་ཡང་ད་རིས་ཀྱི་གཞུང་གི་ཁ་ཐུག་ལས་ཁོང་ར་གི་ཁས་བླངས་གསལ་བསྒྲགས་ནང་ལས་ཕར་ཧེ་མ་ག་དེ་སྦེ་མཇལ་ཡི་ཟེར་བ་ཅིན་ཨམ་སྲུ་ཨ་ལུ་སྐྱེཝ་ད་ལུ་འཐུས་ཅིག་སྤྲོད་ནི་གི་དང་པམ་ཅིག་ལགས། ད་འཐུས་འདི་སྤྲོད་དཔ་འདྲཝ་ཅིག་འབད་བ་ཅིན་རང་གི་བཟའ་ཚང་ནང་ལུ་ཨའི་འདི་ཁྱིམ་ནང་སྡོད་དེ་འབད་ས་ཅིག་རུང་ཡང་དངུལ་ཕོགས་དག་པ་ཅིག་ཐོབ་འདྲཝ་ཅིག་འབད་བ་ཅིན་ཡིག་ཚང་ནང་ལུ་འགྱོ་མ་དགོ་པར་རང་གི་ཨ་ལུ་གི་བལྟ་ནི་གི་གོ་སྐབས་ཅིག་ཐོབ་པ་ཅིན་འདི་གིས་ཕན་ཐོགས་ནི་མས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ཐད་དུ་ལྷོདཔ་ད་ལུ་ད་རིས་རྒྱལ་ཁབ་ནང་ལུ་ཨ་ལུ་བལྟ་མི་གི་ནང་མ་ཐོབ་པ་ལས་བརྟེན་ཏེ་གིས་སྦེ་འདི་གིས་ཡང་དཀའ་ངལ་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱི་སྲིད་བྱུས་དང་ལམ་སྟོན་དེ་ལས་ང་བཅས་ར་གི་ཨ་ལུ་བལྟ་མི་གི་ནང་ལུ་ཁྱིམ་ནང་ཨ་ལུ་བལྟ་མི་འདི་ཚུ་ལུ་ཡང་སྦྱོང་བརྡར་ཅིག་བྱིན་ཞིནམ་ལས་ཨ་ལུ་བལྟ་མི་འདི་ཚུ་ཡང་ཏེ་རང་གི་ཁ་ཐུག་ལས་འདི་ཡང་གཡོག་སྦོམ་ཅིག་ར་ཨིན་སྨ་རེ་ཟེར་བའི་གི་ཚད་དང་འཁྲིལ་འཁྲིལ་བའི་གི་དངུལ་ཕོགས་དང་འདི་ཚུ་སྤྲོད་ཞིནམ་ལས་འདི་ཚུ་ག་ར་པོརོ་ཕེ་ཤ་ན་ལའིཛ་ཟེར་ང་བཅས་ཀྱི་འདི་ལུ་ག་ར་ཁྱད་རིག་དང་འདི་ཚུ་ཚངམ་སྦེ་བྱིན་ཏེ་གིས་སྦེ་རང་གི་ཁྱིམ་ནང་ལུ་བཞག་ནི་གི་གོ་སྐབས་ཅིག་ཡོད་པ་ཅིན་འདི་གིས་ཕན་ཐོགས་ནི་མས་ཟེར་བའི་གི་བསམ་འཆར་ཞུཝ་ཨིན་ལགས། ད་ཅི་ནཱ་གིས་མི་རློབས་ཁག་ཆེ་ཟེར་གསུངས་ཏེ་ད་ལྟོ་མི་རློབས་ཚད་ཅིག་ལས་བརྒལ་ཏེ་མེད་དེ་འབད་ཞུ་རུང་རྒྱལ་ཁབ་ནང་ལུ་ལཱ་གཡོག་མ་ཐོབ་པའི་དཀའ་ངལ་ཡོད་ལོ། དེ་ལས་ད་ངན་ལྷད་འབད་མི་གི་གནས་སྟངས་ཡོད་ལོ། དེ་ལས་དེ་བཟུམ་སྦེ་ང་བཅས་ར་གི་ཚུལ་མིན་གྱི་བྱ་སྤྱོད་འབད་མི་གི་གནས་སྟངས་ལེ་ཤ་ཐོན་དོ་ཟེར་ཏེ་ད་ལོ་རྒྱུས་འདི་ཐོན་ཏེ་ར་ཡོད་སྨོ་ཤིག་ལགས། ག་དེམ་ཅིག་སྦེ་མི་རློབས་འདི་གུ་གཙོ་བོ་བཏོན་ཏེ་སྦེ་མི་རློབས་འདི་ཡར་སེང་ཡར་སོང་འགྱོ་བ་ཅིན་མི་རློབས་འདི་ཡར་སེང་འགྱོཝ་ད་ལུ་སྟབས་མ་བདེཝ་འདི་ཡར་སེང་འགྱོ་ནི་གི་ཉེན་ཁ་འདུག། དེ་གཉིས་རྟགས་མཐུན་ཏོག་ཏོ་སྦེ་སྟབས་མ་བདེཝ་མེདཔ་ཅིག་མི་རློབས་ཡར་སེང་འགྱོ་ཚུགས་པའི་ཐབས་ལམ་དང་སྲིད་བྱུས་ག་ཅི་བཟུམ་ཅིག་བརྩམ་ཚུགས་ནི་མས་གོ་ལགས། ལགས་བཀའ་དྲིན་ཆེ་ལགས། འདི་ད་གཡས་ཁ་ཐུག་ལས་བལྟ་རུང་དེ་སྦེ་ར་ཨིན། གཡོན་ཁ་ཐུག་ལས་བལྟ་རུང་ཡང་དེ་སྦེ་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ཀྱི་རྒྱལ་ཁབ་ནང་ལུ་དཔེ་འབད་བ་ཅིན་མི་རློབས་ཀྱི་གྱངས་ཁ་འདི་ཡར་སེང་འགྱོཝ་ད་ལུ་སྟབས་མ་བདེཝ་ཐོན་འོང་ག་ཟེར་བ་ཅིན་འདི་མི་རློབས་ཀྱི་ཚད་གཞི་མི་100་ལས་བརྒལ་རྒྱལ་ཁབ་ཅིག་ནང་མེད་རུང་ཡང་བྱ་ངན་འབད་མི་ཐོན་ར་ཐོན་འོང་ལགས། ངན་ལྷད་འབད་མི་ཐོན་ར་ཐོན་འོང་ལགས། འདི་མི་ཐོན་ཟེར་རྩ་ལས་ར་ཞུ་ནི་མེད་ལགས། ཨིནམ་ད་ལུ་རྒྱལ་ཁབ་ནང་ལུ་མི་རློབས་ཀྱི་གྱངས་ཁ་འདི་ཡར་སེང་འགྱོཝ་དང་གཅིག་ཁར་ལུ་ཁྲིམས་ཡང་ཡར་སེང་འགྱོ་འོང་ལགས། ཁྲིམས་བདག་འཛིན་འབད་མི་ཡང་ཡར་སེང་འགྱོ་འོང་ལགས། མི་རློབས་ཀྱི་གྱངས་ཁ་དང་འཁྲིལ་ཏེ་གིས་སྦེ་ང་བཅས་ར་གི་སྲིད་བྱུས་འབད་དེ་འབད་ས་ཅིག་རུང་འདྲ་གོང་འཕེལ་གྱི་ལས་སྣ་འབད་དེ་འབད་ས་ཅིག་རུང་འདྲ་འདི་དང་འཁྲིལ་འཁྲིལ་བའི་གི་ལཱ་དང་འགན་ཁུར་འབད་དགོཔ་འདི་གཞུང་དང་ང་བཅས་འཐུས་མི་ཆ་ཁྱབ་ཀྱི་འགན་ཁུར་ཕོག་ཟེར་ཞུ་ནི་ཨིན་ལགས། མི་རློབས་ཀྱི་ཚད་གཞི་འདི་ཡར་ལྟ་འགྱོཝ་ད་ལུ་ང་བཅས་ཀྱི་བྱ་སྤྱོད་འདི་ཡར་ལྟ་འགྱོ་འོང་ཟེར་བདེན་ལགས། ཨིན་རུང་ཡང་ང་བཅས་ཀྱིས་འདི་སེལ་ཐབས་ཀྱི་དོན་ལུ་ཐབས་ལམ་འདི་དང་འཁྲིལ་ཏེ་གིས་ར་སྟོན་དགོ་ཟེར་ཞུ་ནི། ད་ཁྲིམས་འགལ་འབད་མི་དང་དེ་ཚུ་གི་ལོ་རྒྱུས་ཕར་བཞག་ད་ད་ཅི་ང་བཅས་ར་གི་སོ་ནམ་གྱི་ས་གཞི་གི་ལུ་དབང་ལུ་བཏང་སྟེ་འབད་ཟེར་རུང་ས་གཞི་འདི་ཚད་གཞི་ལས་བརྒལ་མིན་ནུག། བཟའ་སྤྱོད་འབད་དེ་སྦེ་བཟའ་བཏུབ། མི་རློབས་ཚད་གཞི་ཡར་སོངམ་འགྱོ་འགྱོ་འབད་བ་ཅིན་ལཱ་གཡོག་གི་གོ་སྐབས་འདི་ཚད་གཞི་ཡར་འགྱོ་ག་མི་འགྱོ་ག་སླབ་མི་ཤེས་པས། སོ་ནམ་གྱི་ཚད་གཞི་འདི་ཡར་མི་འགྱོ་ཡ་ལགས། མ་འགྱོཝ་ལས་བརྟེན་ཏེ་སྦེ་མི་སེར་ཚུ་ལུ་ས་གཞི་གིས་ལང་མ་ཚུགས་པའི་གི་སྟབས་མ་བདེཝ་དང་དེ་ཚུ་ནི་གི་ཉེན་ཁ་ཡང་ཏེ་བྱུང་མི་སྲིད་མས་ག་ཟེར་མི་ཅིག་ལགས། ལགས། ས་གཞི་དང་མ་ལང་མི་གི་འདི་ལྟཝ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཁབ་ནང་བལྟ་བ་ཅིན་མི་རློབས་མེན་པ་ལས་བརྟེན་ཏེ་གིས་སྦེ་ས་ཨེ་ཀར་སྟོང་ཕྲག་སྟོང་ཕྲག་སྦེ་ཏེ་བཟའ་སྤྱོད་མ་འབད་བར་ལུས་ལུསཔ་ཡོད་ལགས། ད་འདི་ལུ་དབང་དུ་བཏང་བ་ཅིན་འདི་ད་རེས་དང་ཕུ་བཟུམ་སྦེ་མི་སེར་ག་ར་སོ་ནམ་པ་འབད་བ་ལས་བརྟེན་ཏེ་གིས་སྦེ་དང་ཕུ་འབད་བ་ཅིན་མི་གཅིག་གི་ཁྱིམ་ནང་ལས་གེ་ཛ་བཏབ་རུང་བཏབ་རས་བཏབ་རུང་བཏབ་ཨེ་ཀར་ཨེ་ཀར་སྦེ་བཏབ་ནི་ཡོད་ཟེར་ཞུ་ནི་ལགས། ད་རེས་དེང་སང་གི་དུས་ལུ་འཕྲུལ་ཆས་ཀྱི་ལག་ལེན་འཐབ་སྟེ་གིས་སྦེ་ངོ་མ་ཐོན་ས་གི་གྲུབ་འབྲས། ལགས། ད་ཅི་སྦེ་བཞག་དགོ་ནི་མས་ལགས། ད་གནང་བ་ཅིན་ལེ་ཤ་ར་གནང་དགོ་ནི་མས། ལགས། དྲི་བ་བཞི་པ་འདི་ལགས། ད་ང་བཅས་ར་གི་འདེམས་ངོ་བི་རིན་དར་ཅུ་མོ་རི་ཡ་ལུ་ཏེ་ད་དྲི་བ་འདི་གདམ་ཁ་བཞི་ཡོདཔ་ད་ལུ་གསུམ་འདི་ད་ཅི་ལས་གནང་ཚར་ཡི། ད་གདམ་ཁ་བཞི་པ་འདི་མས། ཨ་ནི་འདི་ཡོངས་འབྲེལ་ཞབས་ཏོག་ཨོན་ལའིན་སར་བི་སེས། ཡོངས་འབྲེལ་ཞབས་ཏོག་གུ་སྐར་མ་བཞི་གི་གསལ་བཤད་གནང་གནང་ལགས། ལགས་སོ་ལགས། བཀའ་དྲིན་ཆེ། ད་མཇུག་ར་ང་ཨིན་པས་ཟེར་ཞུ་ནི་ལགས། ཡོངས་འབྲེལ་ཞབས་ཏོག་འདི་ད་ད་ལྟོ་འགྱུར་བ་དང་བསྟུན་ཏེ་གིས་སྦེ་རྒྱལ་ཁབ་གཞན་ག་ར་ཡར་རྒྱས་འགྱོ་བའི་གི་གནས་སྟངས་ནང་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་ད་ལྟོ་ཡོངས་འབྲེལ་ཞབས་ཏོག་འདི་ཏེ་འགོ་བཙུགས་ཏེ་གིས་སྦེ་ལོ་30་དེ་ཅིག་ལངམ་མ་ལངམ་ཅིག་ཨིན་པས་ཟེར་ཞུ་ནི་ལགས། འབད་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ལུ་རྒྱལ་ཁབ་ཀྱི་ཡིག་ཚང་མང་ཧེ་ཟེརཝ་ཅིག་ནང་ལུ་ཨོན་ལའིན་སར་བི་སེས་ཟེར་ཞབས་ཏོག་འདི་གནང་སྟེ་ར་འདུག་ཟེར་ཞུ་ནི་ལགས། རྩ་མ་འགེངསམ་མེན་པས་ཟེར་ཞུ་ནི་ལགས། མི་སེར་གྱི་ལཱ་འབད་ནི་གི་དོན་ལས་ཡང་སྟབས་བདེ་ཏོག་ཏོ་བཟོ་ད་ནུག་ཟེར་ཞུ་ནི་ལགས། ཏེ་ང་བཅས་ག་ར་གིས་དེ་སྦེ་མཇལཝ་མས་ལགས། མི་རློབས་ཉུངམ་ཡི་ཞབས་ཏོག་ནི་བཟུམ་ཐོནམ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ད་ལྟོ་ང་བཅས་མི་སེར་ཡོངས་ལུ་ས་གོ་ཐེམ་ཐད་ཁ་ལས་ཕར་འདི་མ་ལྷོད་པས་ཟེར་ཞུ་ནི་ལགས། སྒོ་ཁ་སྒེའུ་ཁུང་ནང་ལས་ཕར་མ་ལྷོད་པས་ཟེར་ཞུ་ནི་ལགས། ཨིན་ཊར་ནེཊ་གི་ཞབས་ཏོག་འདི་ལྷོད་ནུག། མོ་བཱའིལ་གྱི་ཏེ་མོ་བཱའིལ་ཡང་ལྷོད་ནུག་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ད་ཨིན་ཊར་ནེཊ་ཕེ་སི་ལི་ཊི་ད་ཞབས་ཏོག་འདི་ལེགས་ཤོམ་སྦེ་ལྷོད་མ་ཚུགས་ནི་འདི་གིས་མི་སེར་ཉུངམ་སྦེ་ཡོད་དེ་འབད་ས་ཅིག་རུང་ཡང་ག་ར་གིས་འདི་ལག་ལེན་འཐབ་མ་ཚུགས་པར་འདུག་ཟེར་ཞུ་ནི་ལགས། དཔེ་སྦེ་ཞུ་མ་དགོ་པས། ད་རིས་ང་ནཱ་བི་ཨོ་བི་ནང་ལུ་ཏི་རུ་ཅིག་སྟོན་པར་འགྱོཝ་ད་ཨིན་ཊར་ནེཊ་མེད་ཟེར་མས་ལགས། སར་བིསི་ཌའུན་ཟེར། ཏེ་ནི་བཟུམ་གྱི་ཏེ་གནས་སྟངས་ཡང་བྱུང་སྟེ་འདུག་ཟེར་ཞུ་ནི་ལགས། ཅིག་ལོགས་གཅིག་ཁ་ལས་བལྟ་བ་ཅིན་རྒྱལ་ཁབ་ནང་ཏེ་ཡོངས་འབྲེལ་གྱི་ཞབས་ཏོག་འདི་ག་ར་ཡིག་ཚང་ནང་ལུ་ཚངམ་སྦེ་འདུག་ལགས། ཏེ་ལོགས་གཅིག་ཁ་ལས་བལྟཝ་འདྲཝ་ཅིག་འབད་བ་ཅིན་མི་སེར་ལུ་འཕྲལ་འཕྲལ་ར་སྐུ་འབྱུང་ཕོག་པའི་གི་གནས་སྟངས་ཡང་བྱུང་སྟེ་འདུག་ཟེར་ཞུ་ནི་ལགས། ད་འདི་ག་ཅི་ལས་བརྟེན་ཏེ་ཐོནམ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ལས་ད་ང་ར་གིས་ད་སྤྱིར་བཏང་ད་ང་ར་གིས་མཇལ་དོ་བཟུམ་ཅིག་འབད་བ་ཅིན་མི་རློབས་ཉུངམ་དེ་ལས་ཏེ་ནི་བཟུམ་གྱི་ཞབས་ཏོག་གནངམ་ད་ལུ་སྟབས་མ་བདེཝ་སེལ་དགོཔ་འདི་ངེས་ཏིག་འདུག་ཟེར་ཞུ་ནི་ལགས། ཞབས་ཏོག་གནངམ་ད་ལུ་ཡོད་ཟེར་སླབ་ནི་རྐྱངམ་ཅིག་མེན་པར་འདི་གིས་ལག་ལེན་འཐབ་ཚུགས་པའི་གི་ཏེ་གནས་སྟངས་འདི་བཟོ་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་རང་རང་སོ་སོ་གི་ལས་སྡེ་རང་རང་སོ་སོ་གི་འགན་ཁུར་འབག་མི་ཡིག་ཚང་ཚུ་གིས་ལེགས་ཤོམ་སྦེ་ཏེ་ནི་བཟུམ་གྱི་ཞབས་ཏོག་གནང་ཚུགས་པ་ཅིན་མི་སེར་ལུ་དཀའ་ངལ་མི་འབྱུང་ནི་མས་ཟེར་ཞུ་ནི་ལགས། འཕྲལ་འཕྲལ་སྐབས་ར་ཏེ་ཨོན་ལའིན་གྱི་ཞབས་ཏོག་འདི་སར་བི་སེས་འདི་ཡོད་ཟེར། ཏེ་དེ་འབདཝ་ད་འཕྲལ་འཕྲལ་སྐབས་ཧབ་ཏ་ཅིག་ད་འདི་ལཱ་འབད་མི་བཏུབ་པས་ཟེར་བདུན་ཕྲག་གཅིག་ར་ལཱ་འབད་མ་ཚུགསཔ་ད་ལུ་སྟབས་མ་བདེཝ་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། ད་དཔེ་སྦེ་ཞུ་དགོ་པས། ཁ་ཙ་ཁ་ཉིནམ་པི་ཨའི་ཊི་ཕའི་ལིང་ནང་ལུ་ལགས། ད་བདུན་ཕྲག་གཅིག་མ་བཏུབ། བདུན་ཕྲག་གཅིག་ཕར་ཕྱིས། དོ་རུང་འདི་གི་ནང་ཡང་མ་བཏུབ། དོ་རུང་ཕར་ཕྱིས། ཨ་ནི་བཟུམ་སྦེ་བཞགཔ་ད་ལུ་མི་སེར་འདི་ཚུ་གིས་ཡང་ཚོར་སྣང་ག་བཟུམ་ཅིག་འདུག་ཟེར་སླབ་ད་ལུ་ང་བཅས་ཀྱི་ཡོད་པའི་གི་ཞབས་ཏོག་འདི་སྟོན་ནི་གི་དོན་ལས་རྐྱངམ་ཅིག་འདི་གིས་ཕན་ཐོགས་མི་ཚུགས་ནི་གི་བཟུམ་སྦེ་ཏེ་ང་བཅས་ཀྱི་ཕེསི་བུཀ་གི་པེཇ་ནང་ལས་ཕར་མི་འདི་ཚུ་གིས་འདྲཝ་མ་འདྲཝ་དེ་སྦེ་འབྲིཝ་ད་ལུ་ང་བཅས་འགན་ཁུར་དང་འགན་འཁྲི་འབག་མི་འདི་ཚུ་གིས་ད་ནི་བཟུམ་གྱི་ཞབས་ཏོག་འདི་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་འདི་ལུ་དང་འཕྲལ་འཕྲལ་སྦེ་མི་སེར་ལུ་ལྷོད་ཚུགས་པའི་གི་ཏེ་ཞབས་ཏོག་འདི་བསྐྱལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གིས་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ཡོད་པའི་རྐྱངམ་ཅིག་གིས་མ་དོ་བར་ཏེ་འདི་ལུ་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་གི་ཏེ་འདི་ཨ་རྟག་ར་ཏེ་མི་སེར་ལུ་དེ་སྦེ་ཁེ་ཕན་འདི་སྤྲོད་དགོཔ་ཁག་ཆེ་ཟེར་ང་ར་གིས་དེ་སྦེ་ཞུ་ནི་ཟེར་ཞུ་ནི། ལགས། གསུང་ཚིག་གི་ལགས། ལགས། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་འབྲུག་གི་དངུལ་ཁང་གི་ཁ་ཐུག་ལས་ཞབས་ཏོག་གི་འཐུས་འདི་ཕྱིས་སོངམ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ དེ་ལུ་ཉེས་བྱས་བཀལ་ཡི་སྨོ་ཤིག་ལགས། ད་ད་རེས་ང་བཅས་ར་གི་ཡོངས་འབྲེལ་གཞན་གྱི་ཞབས་ཏོག་ཕུལ་མི་ཨོན་ལའིན་སར་བི་སེས་ཡོངས་འབྲེལ་གྱི་ཞབས་ཏོག་གཞན་ཕུལ་མི་ཚུ་ཐད་ཁར་འབདཝ་ད་ལུ་དེ་བཟུམ་གྱི་ཉེས་བྱས་བཀལ་མི་ཏེ་མེདཔ་བཟུམ་སྦེ་ཏེ་ཚོར་སྣང་རེ་བྱུང་སྲིད་པས། འབདཝ་ད་ལུ་རྒྱལ་ཁབ་ནང་ལུ་ཁྲིམས་ལུགས་འདི་ཚུ་ཏན་ཏན་མེདཔ་བཟུམ་སྦེ་ཡོད་པའི་གི་ཚོར་སྣང་ག་ར་གིས་བྱུང་སྲིད་ཤེས་ནུག། ད་ནཱ་གིས་ག་དེམ་ཅིག་སྦེ་ཨ་ནི་བཟུམ་གྱི་སྟབས་མ་བདེཝ་འདི་ཚུ་ཏེ་ད་ཞབས་ཏོག་ཕུལ་མི་གི་ལས་སྡེ་ཚུ་ལས་ཐོན་སོངམ་འདྲཝ་ཅིག་འབད་བ་ཅིན་ཁྲིམས་འདི་ཚུ་གཅིག་མཚུངས་སྦེ་བཀལ་ཚུགས་པའི་གི་ཐབས་ལམ་ཅིག་ག་ཅི་གཟིགས་མས་གོ་ལགས། ད་ཅི་ལས་གོང་ལས་ཞུ་ཡི་ལགས། ཁྲིམས་འདི་ག་ར་ལུ་ཆ་མཉམ་སྦེ་སྤྱིར་ན་ག་ར་ལུ་གཅིག་སྦེ་དགོ་པའི་གི་ལོ་རྒྱུས་ད་ཅི་བཤད་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་དབང་ཚད་ཡོད་པའི་གི་ཡིག་ཚང་གི་སྤྱི་ལུ་འདི་ཁྲིམས་ཡོདཔ་སྦེ་ཏེ་ལ་ལུ་ལུ་འདི་མེདཔ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ད་ཅི་འགོ་དང་འགོ་ལས་ར་ཞུ་ཡི། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ནང་ལུ་ཏེ་ཨ་ཙི་ཙི་འགྱོཝ་མས་ཟེར་ཞུ་ནི་ལགས། ཁྲིམས་འདི་འབྲུག་རྒྱལ་ཁབ་ནང་ལུ་བརྩམ་མི་སྐབས་སུ་ལུ་རྒྱལ་ཡོངས་ཚོགས་སྡེ་ནང་ལས་ར་ཏེ་བརྩམ་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་ལགས། ཏེ་འདི་འབདཝ་ད་ལུ་སྔོན་མ་ལས་ར་ག་དེ་སྦེ་ལུས་སོཔ་ཨིན་ན་ཟེར་བའི་གི་དོགས་པ་ཅིག། ཏེ་ང་བཅས་ར་གི་ད་ཕེསི་བུཀ་ནང་ལས་ཕར་ཡང་མི་སེར་འདི་ཚུ་གིས་ད་དེ་སྦེ་བཀོདཔ་ད་ལུ་ད་དུས་ཚོད་མ་རན་ག་ཟེར། ད་ག་ར་ལུ་འདྲ་མཉམ་དང་དྲང་བདེན་ཟེར། ག་ར་ལུ་འདྲ་འདྲ་སྦེ་ཁྲིམས་གཅིག་སྦེ་བཟོ་དགོཔ་གི་དུས་ཚོད་མ་རན་ག་ཟེར་ང་ར་གིས་ཏེ་ཨ་ནི་སྦེ་མཇལཝ་མས། ཏེ་ང་བཅས་ཀྱིས་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་བཅས་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཚོགས་ཁང་ནང་ལུ་བཀོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མཇལཝ་མས་ལགས། ད་གཅིག་གིས་བཀོད་ད་པ་ཅིན་ག་ར་སྤྱི་རུབ་ཀྱི་ཐོག་ལས་རྫོང་ཁག་20གི་འཐུས་མི་གིས་བཏུབ་པས། འདི་ལེགས་ཤོམ་འདུག། མི་སེར་ལུ་ཕན་ཐོགས་ནི་མས་ཟེར་ཏེ་གྲོས་ཐག་བཅད་ད་པ་ཅིན་མ་བཏུབ་མིན་འདུག། མི་སེར་གྱིས་ཡང་འདི་ལུ་མ་བཏུབ་མི་བཀལ་འོང་ཟེར་བའི་གི་ཏེ་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལ་མི་ལ་ལུ་ཅིག་ང་བཅས་ར་གི་ཁ་གསལ་འདི་ཚུ་ངོ་སྤྲོད་ལག་ཁྱེར་འབད་རུང་འདྲ། ངོ་སྤྲོད་ལག་ཁྱེར་གྱི་ཨང་འབད་རུང་འདྲ། དེ་ལས་དེ་བཟུམ་སྦེ་ང་བཅས་འགྲུལ་སྐྱེལ་ནམ་བར་འདི་ཨང་གྲངས་འདི་ཚུ་ཏེ་ཁོང་གིས་ལེན་ཞིནམ་ལས་ཁོང་གི་ཞབས་ཏོག་གི་དོན་ལུ་ཐོ་བཀོད་འབད་ཞིནམ་ལས་ཏེ་ཉེན་སྲུང་ཡོད་པའི་གི་ཐབས་ལམ་མ་སྟོནམ་ལས་བརྟེན་ཞིནམ་ལས་ང་བཅས་ར་ཨོན་ལའིན་སི་ཀེམ་ཟེར་ང་བཅས་ར་གི་ཨ་ནི་ཨང་གྲངས་དང་རང་གི་ཁ་གསལ་འདི་ཚུ་གཞན་མི་གི་ཏེ་ལག་པར་ཚུདཔ་ལས་བརྟེན་ཞིནམ་ལས་ཏེ་ཨ་ནི་ཞབས་ཏོག་ལེན་མི་འདི་ཚུ་ལུ་ཞབས་ཏོག་སྤྲོད་མི་ཚུ་གིས་ཉེན་སྲུང་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཞིནམ་ལས་དེ་བཟུམ་གྱི་ཏེ་བྱེམ་ལེ་ཤ་ར་ཕོག་སྟེ་དེ་ཚུ་སེལ་ཐབས་ཀྱི་ཐབས་ལམ་ག་ཅི་འདུག་གོ་ལགས། ལགས་སོ་ལགས། ད་ག་ར་དཔེ་སྦེ་ཞུ་དགོ་པས་ལགས། ཏེ་བྷུ་ཊཱན་བེངཀ་བི་ཨོ་བི་ནང་ལུ་ཡང་ཚར་གཅིག་སྟབས་མ་བདེཝ་ཐོན་ཡི་ཟེར་ཞུ་ནི་ལགས། ཏི་རུ་འདི་རོགས་ཕྱི་རྒྱལ་ཁབ་ཀྱི་མི་སེར་གྱིས་ཏེ་བཏོན་སྦེ་ཏེ་རོགས་ངོ་མ་སྦེ་ཏི་རུ་མེན་པར་རོགས་ཨོན་ལའིན་ནང་ལས་སྦེ་ར་རོགས་ཕར་ལས་སྦེ་ཏེ་ཨེ་ཀའུནཊ་ཅིག་ནང་ལས་སྦེ་སོ་སོ་ཨེ་ཀའུནཊ་ནང་ལུ་ཨ་ནི་སྦེ་འགྱོ་འགྱོཝ་གི་དཔེ་ཡོད་ཟེར་ཞུ་ནི་ལགས། འདི་གཞན་རྒྱལ་ཁབ་ནང་ལུ་མ་ཐོན་འབྲུག་རྒྱལ་ཁབ་ནང་ལས་ཐོན་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ང་ར་གི་ཆ་རོགས་ཟླ་བ་གིས་ད་ཅི་གསུང་དོ་བཟུམ་སྦེ་ང་བཅས་ཀྱིས་འདི་བཀག་ཐབས་ཨོན་ལའིན་ཊེན་སི་ཕར་ཏེ་ཏི་རུ་ཕར་དང་ཚུར་འགྱོ་ནི་གི་བཀག་ཐབས་འདི་ཏེ་རོགས་ཨའི་ང་བཅས་ཀྱི་ངོ་སྤྲོད་ལག་ཁྱེར་ཨང་ཕར་སྤྲོད་དེ་འབད་ས་ཅིག་རུང་ཁོ་ར་གི་ཏེ་མཚོན་རྟགས་ཡང་ཁོ་ར་གི་གནང་བ་མེད་པར་འགྱོ་ནི་མེདཔ་ཅིག་གི་བཀག་ཐབས་འདི་ད་ཨ་ནི་བཟུམ་གྱི་ད་ཁྲིམས་ནང་ལས་སྦེ་ང་བཅས་ཀྱིས་བཀག་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྟབས་མ་བདེཝ་གི་ཏེ་འདྲཝ་མ་འདྲཝ་གི་གནས་སྟངས་ལོག་སྟེ་ར་འབྱུང་འོང་ཟེར་ཞུ་ནི་ལགས། ད་ང་བཅས་ར་ཡོངས་འབྲེལ་གྱི་ཞབས་ཏོག་ཡོད་ཟེར་ངོ་སྤྲོད་ཅིག་འབད་བཞག་སྨོ་ལགས། ཏེ་ཡོངས་འབྲེལ་གྱི་ཞབས་ཏོག་འདི་ལུ་བློ་གཏད་ཞིནམ་ལས་རང་གིས་ཕར་ཁྲལ་བཏབ་ནི་འབད་རུང་འདྲ་ཏི་རུ་འདི་ཚུ་སྤྲོད་ནི་འབད་རུང་འདྲ་དུས་ཚོད་གུ་བཏབ་མ་ཚུགས་པ་ཅིན་ཉེས་བྱ་ཕོག་པས་སྨོ་ལགས། དུས་ཚོད་གུ་བཏབ་ནི་གི་དོན་ལུ་ད་གྲ་སྒྲིག་འབད་ཞིནམ་ལས་ཡོངས་འབྲེལ་གྱི་ཞབས་ཏོག་འདི་མ་བཏུབ་འདྲཝ་ཅིག་འབད་བ་ཅིན་ཡོངས་འབྲེལ་གྱི་ཞབས་ཏོག་སྤྲོད་མི་ཚུ་ལུ་ཏེ་ད་ཁྲིམས་ལུགས་ཅིག་ཏན་ཏན་ག་ནི་ཡང་མིན་འདུག་པ་ལགས། དུས་ཚོད་ཁར་ལུ་བཏབ་མ་ཚུགས་པ་ཅིན་པེ་ནལ་ཊི་ཟེར་ང་བཅས་ལུ་ཉེས་བྱ་དང་ཉེས་ཤུགས་བཀལཝ་མས། དུས་ཚོད་ཁར་ལུ་ཞབས་ཏོག་ཕུལ་མ་ཚུགསཔ་འདྲཝ་ཅིག་ཞབས་ཏོག་གནང་མ་ཚུགསཔ་འདྲཝ་ཅིག་འབད་བ་ཅིན་བྱིན་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལུ་ཁྲིམས་ཅིག་མེདཔ་བཟུམ་སྦེ་ཅིག་དེ་རྟགས་ཐོན་དོ་ད་ག་དེ་བཟོ་ནི་སྨོ་ལགས། ལགས་སོ་ལགས། ད་ཨ་ནི་ནང་འབདན་རྟགས་མི་ཐོན་པས་ཟེར་ཞུ་ནི་ལགས། ད་དཔེ་ང་ར་ལུ་ཞུ་དགོ་པས་ལགས། སྔོན་མ་ཚར་གཅིག་ང་གིས་དངུལ་ཕོགས་འདི་ལེནམ་ད་ཨ་ཙི་ཐེབས་སྦེ་ལེན་ད་ནུག་ལགས། ང་གིས་མ་ཤེས་ལགས། ཏེ་ཤུལ་མ་འབདཝ་ད་ང་ཏེ་ཕར་མཱསི་ཊརསི་ཀོརསི་རྐྱབ་པར་འགྱོ། ཏེ་ང་ལུ་གནང་བ་ཡང་མེད་ལགས། ལོག་ལོ་གཉིས་ཀྱི་རྒྱབ་ཁར་འོང་མི་སྒང་ལས་2000་འདི་9000་ལུ་ཡར་སོང་ནུག་ལགས། ཏེ་ཨ་ནི་སྦེ་ལེན་ད་ཡར་སོ་ཡི་ལགས་རོགས་ཀྱིས། དེ་འབདཝ་ད་ང་བཅས་ར་ཏེ་གཞུང་གཡོག་འབད་མི་གི་ཐོབ་ལམ་འདི་ཚུ་ཁྲེ་ཁྲེ་སྐབས་ར་ཟླཝ་ཟླཝ་སྦེ་ཕར་ཆད་སོང་བ་ཅིན་འདི་ལོག་ཁ་སྐོང་བཀལ་ཏེ་གནང་ནི་གི་སྲིད་བྱུས་དང་ལམ་ལུགས་ཚུ་ག་ནི་ཡང་མ་བཟོ་ཡི་ཟེར་ཞུ་ནི་ལགས། ད་ག་ནི་ཡང་མ་བཟོ་ཡི་ཟེར་ཞུཝ་ད་ལུ་ད་སྔོན་མ་བཞུགས་མི་འདི་ཚུ་གིས་ག་དེ་སྦེ་འདི་གུ་ཐུགས་བསམ་གནང་སྟེ་གིས་སྦེ་ག་དེ་སྦེ་ཁྲིམས་འདི་བཟོ་ཡི་ག་འདི་ཞུ་ནི་མེད། ཨིན་དེ་འབད་ས་ཅིག་རུང་ཡང་ད་ང་བཅས་ཀྱིས་ད་འདི་བཟུམ་བཟོ་དགོཔ་འདི་ངེས་ཏིག་འདུག་ཟེར་ཞུ་ནི་ཨིན་ལགས། ད་རང་གིས་འདི་འགྱོཝ་ད་ཕངས་ནི་མེདཔ་བཟུམ་སྦེ་རོགས་ཀྱིས་ནཱ་བྱིནམ་ད་འདི་ཕངམ་ད་ལུ་ཨ་ཙི་ཙི་སྐུ་གཞོགས་འདི་ཏེ་སྤྱི་ལུ་ཕོགཔ་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ཡོདཔ་ལམ་སྐར་ཆ་20་དེ་ཅིག་ར་མས་ལགས། དེ་ནང་ལུ་འདི་དྲི་བ་ཞུ་རུང་ལན་གསུང་ནི་གི་དུས་ཚོད་མེད་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་མཇུག་བསྡུ་ནི་གི་དོན་ལུ་སྐར་མ་གཉིས་གཉིས་ཀྱི་གོ་སྐབས་རེ་ཕུལ་དགོ་ལགས། ད་དེ་ང་གོ་རིམ་བཞིན་དུ་སྦེ་ར་འདེམས་ངོ་ཟླ་བ་ལུ་མཇུག་བསྡུ་ནི་གི་སྐར་མ་གཉིས་ཀྱི་གོ་སྐབས་བྱིན་གནང་། ཡང་བསྐྱར་དུ་ཕྱི་རུ་བདེ་ལེགས་ཞུ་གེ་ལགས། ད་ང་གིས་ དམིགས་གཏད་ཞུ་ཡི་ནཱ་བུ་ལུ་ལགས། དེ་ལས་ང་གིས་ཁས་བླངས་ཞུ་ཡི་ལགས། དབྱེ་ཁག་གསུམ་སྦེ་བཞག་ཡི་ལགས། དེ་ལས་ཁས་བླངས་དབྱེ་ཁག་གསུམ་ནང་དང་པམ་འདི་ནང་ལུ་མ་གཞི་འདི་ཁས་བླངས་གསུམ་ཆ་ར་ཧ་ལམ་གཅིག་གིས་གཅིག་འབྲེལ་གཏོགས་ཡོདཔ་ཨིན་ལགས། གཅིག་གིས་ཨིང་སྐད་ནང་འབད་བ་ཅིན་ཨིན་ཊར་ལིངཀ་ལགས། གཅིག་གིས་གཅིག་ལུ། ད་ངན་ལས་མར་ཕབ་སྟེ་འབད་རུང་ད་གཞུང་གི་སྲིད་བྱུས་ལམ་ལུགས་ཚུ་མ་བཏུབ་མི་འདི་ཚུ་ལེགས་བཅོས་འབད་དེ་འབད་རུང་ད་བརྡ་དོན་འཕྲུལ་རིག་ཡར་རྒྱས་བཏང་པ་ཅིན་འདི་ལུ་ཁག་གཉིས་སྦེ་དགོ་འོང་ལགས་ཅིག། ད་རེས་ནངས་པ་འབད་ཟེར་མི་ཚུ་གིས་སླབ་མས། ད་ཁོང་ཨ་ནི་བཟུམ་འབདཝ་མས་ཟེར། ད་བརྡ་དོན་འཕྲུལ་རིག་ཡར་རྒྱས་བཏང་བཏུབ་བཏུབ་འབད་བ་ཅིན་ག་གིས་འབདཝ་མས་ག་གིས་འབདཝ་མས་ང་བཅས་གསལ་རི་རི་སྦེ་པར་སྐྲུན་འབད་ཚུགས་ལགས། དང་པ་ཅིག་ལུ་ཨ་ནི་གིས་ངན་ལས་མར་ཕབ་ཚུགས་ལགས། གཉིས་པ་ལུ་ལྷོདཔ་ད་ལུ་ཨིན་ཊར་ནེཊ་སར་བིསི་མོ་བཱའིལ་སར་བིསི་ཡར་རྒྱས་ཨོ་ཏོ་ཨོ་ཏོ་འགྱོ་འགྱོཝ་ཅིག་འབད་བ་ཅིན་ག་ར་ལུ་གཞུང་གི་ལེགས་བཅོས་སྲིད་བྱུས་ཀྱི་ལེགས་བཅོས་ཨ་ནི་སྦེ་ཁེ་ཕན་ཨ་ནི་བསྒྱུར་བཅོས་ཨ་ནི་སྦེ་ག་ར་ལུ་པར་སྐྲུན་འབད་སྦེ་དབྱེ་བ་ཧིང་སངས་ས་སྦེ་ག་ར་གིས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ནཱ་བུ་གིས་ང་གིས་གསུང་མི་འདི་བདེན་པ་ཨིན་པས་ཟེར་མནོ་བ་ཅིན་རང་གི་དབང་ཚད་ཡོད་མི་འདི་འཐུས་བམ་འདི་སྟོང་པ་སྦེ་བཏང་མ་བཏང་བློ་འགྱོད་མེདཔ་ཅིག་སྦེ་འདེམས་ངོ་ཅིག་ལུ་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། འདེམས་ངོ་ཚེས་བཅུ་སྐར་མ་གཉིས་ཡོད་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་གོངམ་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ཐབས། དར་དཀར་གླིང་གསུམ་རྒེད་འོག་14གི་མི་སེར་ཡོངས་ཀྱི་རེ་འདུན་སྒྲུབ་དགོ་པ་ཅིན་ད་རིས་ང་བཅས་བཞི་གི་གྲས་ལས་གདམ་ཁ་གནང་དགོ་པས་ཟེར་ཞུ་ནི་ལགས། གདམ་ཁ་ཡང་ནཱ་བུ་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཞུ་བ་ཅིན་ཞུ་བས་མི་ཚར་ཟེར་ཞུ་ནི་ལགས། ད་ཉམས་མྱོང་ཁས་བླངས་གསལ་བསྒྲགས་ཤེས་ཡོན་གྱི་རྒྱབ་འགན་ག་ར་ནཱ་བུ་གིས་མཁྱེན་ཟེར་ཞུ་ནི་ལགས། ལྷག་པར་དུ་སྤྱི་ཡོངས་འཛོམས་འདུ་ནང་ལས་ཕར་མཁྱེན་དང་མཁྱེན་བཞིན་དུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་བུ་གིས་ང་ལུ་ཐུགས་གཏད་དེ་གིས་སྦེ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་རང་མི་དང་རྣམ་དང་ལྷག་བསམ་རྣམ་དག་གི་སྒོ་ལས་སྦེ་ཉེ་རིང་ཕྱོགས་རིས་མ་ཕྱེ་བར་ག་ར་ང་བཅས་ར་རྒྱལཔོ་གཅིག་གི་འབངས་ཨིན་ལགས། དར་དཀར་ལུང་གསུམ་གྱི་མི་ཨིན་ལགས། ག་ར་གི་དོན་ལུ་ཏེ་ང་ར་གི་ཁ་ཐུག་ལས་ཅི་ལྕོགས་གང་དྲག་སྦེ་འཚེར་སྣང་མེད་པར་གོ་སའི་གི་ས་གོ་ནང་ལུ་ཕྱག་དངུལ་དང་དེ་བཟུམ་མའི་ལས་སྣ་བརྩམ་དགོཔ་འདི་ཚུ་འདི་དང་འདི་ཟེར་མེད་པར་དེ་འཕྲོ་ལས་སྟབས་མ་བདེ་བའི་ས་གོ་ནང་ལུ་བསལ་ཏེ་གིས་སྦེ་ནཱ་བུ་ཡོངས་ལུ་ཕྱག་ཞུ་ནི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་རབ་བྱུང་པ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་བསྟུན་ཏེ་གིས་སྦེ་ཁྲིམས་བཟོ་དང་བསྐྱར་ཞིབ་ཨིན་པས་ལགས། ཁྲིམས་ཀྱི་ཤེས་ཡོན་ཡོད་པའི་གི་ནང་ལས་ཁྲིམས་ཀྱི་ཉམས་མྱོང་ཡོད་མི་ཅིག་ལུ་ཐུགས་གཏད་དེ་གིས་སྦེ་གནང་ད་པ་ཅིན་ནཱ་བུ་བློ་འགྱོད་མི་འབྱུང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཆེ་དང་བཅའ་བ་ལེ་ཤ་དགོ་པས་ལགས། དེ་ཚུ་ལག་ཆ་དང་ཁྱད་རིག་ཁྱད་ཚད་ག་ར་ལྡན་ནི་དེ་གིས་ནཱ་བུ་ཡོངས་ལུ་གདམ་ཁ་ཕུལ་དོ། ནཱ་བུ་གིས་གདམ་ཁ་འཛོལ་མ་སོང་། མངའ་བདག་རིན་པོ་ཆེ་གིས་ནཱ་བུ་ལུ་གསོལ་རས་སྦེ་གནང་བའི་གི་ནོརབུ་འདི་ལེགས་ཤོམ་སྦེ་སྤྱོད་གནང་ཟེར་ཞུ་ནི་ལགས། ཨ་ནི་སྦེ་སྤྱོད་ད་པ་ཅིན་ཐེངས་མ་གཅིག་ལེགས་ཤོམ་སྦེ་ཐུགས་སྨོན་གནང་སྟེ་གིས་སྦེ་སྤྱོད་ད་པ་ཅིན་ལོ་ལྔ་བློ་འགྱོད་མི་དགོ་ཟེར་ཞུ་ནི་ལགས། ནཱ་བུ་གི་མགྲིན་ཚབ་ནཱ་བུ་གི་སྐུ་ཚབ་སྦེ་དབུས་ཕངས་མཐོ་བའི་གི་ཚོགས་ཁང་ཆེན་མོ་ནང་ལུ་གསུང་ཚབ་དང་སྐུ་ཚབ་འདི་བཅུག་ར་བཅུག་ཟེར་ཞུ་ནི་ལགས། ག་ར་ལུ་ཏེ་གཟིགས་པ་ལས་གཟིགས་གནང་སྟེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། འདེམས་ངོ་སུ་ཇཱ་མན་ཐར་པ་སྐར་མ་གཉིས་ལགས། ལགས། བཀའ་དྲིན་ཆེ་ལགས། མ་གཞི་ད་རིས་འདི་མ་བྱུང་ང་ར་ཡང་བསམ་མི་བཟོད་ནི་མས་ལགས། འདས་པའི་གི་ལོ་གཉིས་དེ་ཅིག་ནང་ལུ་ནད་ཡམས་ཀོ་བིཌ་ཀྱི་སྐབས་སུ་ལུ་མི་སེར་ཡོངས་དང་དེ་ལས་གོངམ་བསོད་ནམས་ཅན་དང་གཅིག་ཁར་ཕྱག་ཞུ་བའི་གི་སྐབས་སུ་ལུ་མི་སེར་ཡོངས་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་ད་རིས་ག་ར་སྐྱིད་ཏོང་ཏོ་དང་དགའ་ཏོག་ཏོ་སྦེ་ཡོད་མི་འདི་ཡང་མི་སེར་ཡོངས་ཀྱི་རྒྱབ་སྐྱོར་གྱི་ཐོག་ལས་ཨིན། དེ་ལུ་ད་རིས་གོ་སྐབས་ཐོབ་ད་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་གསེར་ཁྲི་རྩ་བ་ལས་གནང་བའི་གི་ང་བཅས་རའི་དམངས་གཙོའི་རིང་ལུགས་སྒྲིང་སྒྲིང་བཟོ་ཐབས་ལུ་དུས་ཅི་རྒྱལ་ཡོངས་ཚོགས་སྡེ་གི་བཙག་འཐུ་རནམ་ཨིན་པས་ཟེར་ཞུ་ནི་ལགས། ཚོགས་རྒྱན་བཙུགས་གནང་བའི་གི་སྐབས་སུ་ལུ་མི་སེར་ཡོངས་ལུ་གསོལ་འདེབས་ཟེར་བའི་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཉེ་རིང་མ་ཕྱེ་བར་མི་རིགས་མ་ཕྱེ་བར་ཞིནམ་ལས་མི་ངོམ་རང་གི་དབང་ཚད་ཡོད་པའི་གི་ཚོགས་རྒྱན་ཕུད་རྡོག་གཅིག་འདི་མི་ངོམ་སྒྲིང་སྒྲིང་ཅིག་ལྕོགས་གྲུབ་ཅན་ཉམས་མྱོང་ཅན་དང་དེ་བཟུམ་སྦེ་གི་རང་གི་སྟབས་བདེཝ་མ་བདེཝ་ཡོད་པ་ཅིན་དེ་ཞུ་ཚུགས་མི་ཅིག་བཀལ་ཚུགས་མི་ཅིག་མེདཔ་ཚེ་འབག་འོང་མི་འབག་འོང་སྟེ་གིས་སྦེ་བཀལ་ཚུགས་མི་ཅིག་དང་ཡོད་པ་ཅིན་དེ་འདྲ་འདྲ་སྦེ་འགོ་དྲངས་འབད་ཚུགས་མི་འཐུས་མི་ཅིག་ལུ་བཙུགས་ཏེ་གིས་སྦེ་བཀའ་དྲིན་བསྐྱང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ལོག་སྟེ་ར་མི་སེར་ཡོངས་ཀྱི་སྐུ་མདུན་ལུ་ག་ཅི་སྦེ་བཅའ་མར་གཏོགས་ཡི་ན་སྨོ་ལོག་སྟེ་ཟེར་ཐུགས་བསམ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་རའི་ཁ་ཐུག་ལས་ཞུ་ནི་ཟེར་བས་འདས་པའི་ལོ་ལྔ་གི་རིང་ལུ་ང་ར་ཕྱག་ཞུ་བའི་གི་སྐབས་སུ་ལུ་མི་སེར་ཕུད་རྡོག་གཅིག་གིས་ར་ཨའོ་སུར་ཇ་མན་ལུ་ཚོགས་རྒྱན་བཙུགས་ཏེ་གིས་སྦེ་འབག་ཏོ་ཡར་སོ་ཡི་སྨ་རེ། འདི་ང་བཅས་བཀལ་ས་བཀལ་ད་ཡི་མས་ཟེར་ང་ར་གི་རྣ་བར་ཡང་མ་གོ། མི་སེར་ག་གིས་ཡང་མ་གསུངས། དེ་ལས་བརྟེན་ཏེ་གིས་སྦེ་ད་རིས་ང་རའི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡང་ལོག་སྟེ་ར་བཅའ་མར་གཏོགས་འདྲཝ་ཅིག་འབད་བ་ཅིན་མི་སེར་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་འདུག་སྨ་རེ་ཟེར་བའི་གི་མནོ་བསམ་བཏང་སྟེ་གིས་སྦེ་བཅའ་མར་གཏོགས་ཡི་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་དོ་རུང་མི་སེར་ཡོངས་ཀྱིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་དོ་རུང་བཙག་འཐུ་གྲུབ་ཡར་སོང་པ་ཅིན་ལོགས་སུ་སྦེ་ང་ར་གི་ཁ་ཐུག་ལས་ནམ་མཁའ་གི་སྐརམ་མར་ས་ཁར་ཕབ་ནི་ཟེར་བའི་གི་ལོ་རྒྱུས་མེན་པར་ཞིནམ་ལས་དུས་དང་དུས་སུ་ འདས་པའི་གི་ལོ་ལྔ་ནང་ལུ་ཕྱག་ག་དེ་སྦེ་ཞུ་ཡི་དེ་སྦེ་ར་ཞུ་ནི་གི་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི། གཟིགས་གནང་མི་གོངམ་བསོད་ནམས་ཅན་དང་མི་སེར་ཡོངས་འབྲུག་མི་ཕྱི་ཁ་ལས་བཞུགས་མི་དང་ནང་ན་ལུ་བཞུགས་མི་ལྷག་པར་དུ་བདུན་སྐར་མ་བཙུགས་ཏེ་གི་སྦེ་ད་རིས་ནཱ་བྱོན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ད་མཇུག་ར་འདེམས་ངོ་བི་རིན་དྷ་ར་ཅི་མོ་རི་ཡ་སྐར་མ་ 2 ལགས། ལགས། དཔྱེ་གཏམ་ལུ་ཡང་ཆུ་མ་འོངམ་ལས་དབྱེ་བ་དང་ནད་མ་འོངམ་ལས་རིམ་གྲོ་ཟེར་ཏེ་དཔྱེ་གཏམ་དེ་སྦེ་འདུག་ལགས། ང་ནཱ་འགོ་ཁྲིདཔ་སྦེ་གདོང་ཁར་འཐོན་མི་འདི་ད་ལྟོ་མེན་ཟེར་ཞུ་ནི་ལགས། 2013 ལུ་ང་དར་དཀར་ནང་འོང་ཡི་ཟེར་ཞུ་ནི་ལགས། ད་2023 འགྱོཝ་མས་ལགས། ལོ་ 10 ཐམ་གྱི་ནང་འཁོད་ལུ་ང་གིས་ང་ར་གི་དར་དཀརཔ་གི་མི་སེར་འདི་བཀོ་བཞག་སྟེ་གི་ག་ཏེ་མ་འགྱོ་ཟེར་ཞུ་ནི་ལགས། 2018 ལུ་ཨང་གཉིས་པ་ཐོབ་ཅི་ལགས། ཆ་རོགས་ལ་ལུ་གིས་གནས་སྐབས་བྱིན་ཏེ་ལགས་ཨོསི་ཊྲེ་ལི་ཡ་ལས་ཕར་འཕུར་འགྱོ་གེ་ཟེར། ཨོསི་ཊྲེ་ལི་ཡ་ཡར་སོང་པ་ཅིན་སྡེབ་སྲིད་ལུ་ས་དང་བིལ་ཌིང་ཐོག་ལྔ་འབད་མི་པྲ་ཌོ་གདོང་ཁར་འོང་ལགས། མི་སེར་གྱི་སྟབས་མ་བདེཝ་ང་གིས་མགུ་ཏོ་གུ་འབག་དགོཔ་མེད་ཟེར་ཞུ་ནི་ལགས། འདི་ཐད་རི་བ་རི་སྦེ་ད་རིས་མཇུག་ལུ་ཞུ་དགོ་པས་ལགས། ང་ར་སེམས་ནང་ན་ལས་ར་ཕྱག་ཞུ་ནི་ཟེར་ང་གདོང་ཁར་འཐོན་ཡི་ལགས། རྒྱབ་སྐྱོར་རྐྱབ་ནི་གི་འོས་འབབ་ལེ་ཤ་འདུག་ལགས། རྒྱབ་སྐྱོར་མ་རྐྱབ་ཟེར་ཞུ་ནི་ལགས། ང་ར་མི་གཅིག་གི་རེ་འདོད་སྒྲུབ་ནི་ལུ་ང་གིས་མནོ་བསམ་རྩ་དང་པོ་ལས་ར་མ་བཏང་ཟེར་ཞུ་ནི། ད་ང་དེ་སྦེ་ཞུ་དགོ་མི་འདི་ད་མི་སེར་གྱིས་ཨང་གཉིས་པ་སྦེ་རྒྱབ་སྐྱོར་གནང་མི་འདི་ཏེ་ཆུང་ཀུ་མེན་ཟེར་ཞུ་ནི་ལགས། བློ་གཏད་ཅི་ལགས། མི་སེར་སོ་ནམ་པ་གི་ཚོགས་རྒྱན་ནང་ཨང་དང་པ་ཐོབ་ཅི་ལགས། ཏེ་པོསི་ཊལ་བེ་ལོཊ་ནང་ང་ཨང་གཉིས་པ་ཐོབ་ཅི། ཏེ་ང་ཕམ་སྟེ་འབད་ས་ཅི་རུང་ཡང་ང་བཅས་འདེམས་ངོ་ 10 ཐམ་དེ་ཨིན་ལགས། ཏེ་གཅིག་ཡར་རོགས་དྲག་ཤོས་ཀྱི་གོ་གནས་ཟེར་ཡར་སོ་ཡི། གཞན་འདི་ཚུ་ཁོ་ར་གི་ལཱ་ནང་ཡར་སོ་ཡི། འདི་གི་ཤུལ་མ་ཡང་ང་དར་དཀར་དཔལ་ལ་ར་སྡོད་ཅི་ཟེར་ཞུ་ནི་ལགས། ཏེ་ང་ར་གིས་དར་དཀར་དཔལ་ལ་གི་མི་སེར་དར་དཀར་ནང་ཡོངས་ཀྱི་མི་སེར་རྒེད་འོག་ 14 གི་མི་སེར་ལུ་ཏེ་ང་ར་ཤེས་ཤེསཔ་མཐོང་ཐོབ་ཤེས་རིག་རྩེད་རིགས་ནང་ཡོདཔ་ལས་བརྟེན་ཏེ་གིས་སྦེ་མི་སེར་གྱི་ཐང་ཟེར་ཨར་ཊི་ཕི་ཤཱལ་ཊརཕ་ཅིག་ང་གིས་དར་དཀར་ནང་ལུ་འབག་འོང་ཡི་ཟེར་ཞུ་ནི་ལགས། ང་ལུ་གོ་ས་དང་གོ་གནས་ག་ནི་ཡང་མ་འདི་ཨིན། དེ་འབད་ས་ཅི་རུང་ཡང་ང་བཅས་ཀྱི་ན་གཞོན་ལུ་ཕན་ཐོགས་ཚུགས་པའི་གི་ཏེ་གཞི་ཅིག་བཙུགས་ད་པ་ཅིན་ང་བཅས་ན་གཞོན་འདི་ཚུ་གིས་ཡང་གཞན་རྫོང་ཁག་ནང་ཡོད་པའི་གི་མཐུན་རྐྱེན་འདི་ཚུ་ད་ཡར་རྒྱས་ཀྱི་ལཱ་ང་བཅས་རྫོང་ཁག་ནང་ལུ་ཡང་འབག་འོང་ནུག་མས་ཟེར་སྦེ་ང་ར་ལས་འབད་ཅིག་འབདཝ་ལས་བརྟེན་ཏེ་གིས་སྦེ་ཤ་ཚ་སྟེ་གིས་སྦེ་ང་ལཱ་འབད་ཡི་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ལུ་ལོ་ 10 ཐམ་གྱི་རྒྱབ་ཁ་ལས་ལོག་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ང་མི་ཕྲངམ་འདུག། ང་གིས་སླབ་མི་འདི་བདེན་བདར་ར་ཨིན་པས། ཁོ་གིས་ལཱ་འབད་ནི་མས་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཆགས་སྡང་ཕྱོགས་རིས་མེན་པར་རྒྱབ་སྐྱོར་ཅིག་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ ལགས། བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་མཇུག་བསྡུ་གེ་ལགས། ནངས་པ་ས་གི་ནཱ་གི་འདེམས་ངོ་གིས་གསུང་ནི་ལེ་ཤ་ཡོད་དོ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཨ་ནེམ་ཅིག་སྦེ་བར་མཚམས་ལེན་ཏེ་སྦེ་མཇུག་བསྡུ་དགོ་ནི་མས། ད་ད་རིས་ཀྱི་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ད་ཅི་གོང་ལས་ཞུ་དོ་ར་ཡོད། དར་དཀར་ན་རྫོང་ཁག་གི་ད་རྒྱལ་ཡོངས་ཚོགས་སྡེ་གི་དོན་ལུ་ཐོན་ཏེ་ཡོད་པའི་གི་ད་མ་པ་ནཱ་ལུ་རྒེད་འོག་ 14 འདུག། རྒེད་འོག་ 14 ནང་ལས་འབདཝ་ད་ལུ་ཁོང་ར་འདེམས་ངོ་བཞི་ཐོན་ནུག་ལགས། ཏེ་འདེམས་ངོ་བཞི་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ང་བཅས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་སྦེ་ར་འགོ་འདྲེན་འཐབ་ཅི། ད་དེ་ནང་ལུ་ད་རང་གི་ཁ་ཐུག་ལས་ཨ་ཙི་རེ་འཛུལ་བ་བཅར་བ་ཞུ་མི་འདི་ཚུ་ད་ལས་རིམ་གཟིགས་མི་དང་སྙན་གསན་མི་ཚུ་གིས་ར་ཐུགས་ཀྱི་བཟོད་པ་བཞེས་དགོ། ཨ་ཙི་རེ་ག་དེ་སྦེ་ཏེ་ད་འགྲེམས་སྟོན་འདི་ནང་ར་འཐབ་ཆེ་ནུག་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ག་ར་གིས་ཐུགས་ཀྱི་བཟོད་པ་བཞེས་གནང་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རིས་ང་བཅས་ནཱ་ལས་རིམ་འདི་དངོས་མཐོང་སྦེ་རྒྱང་བསྒྲགས་ཞུ་སྦེ་འབདཝ་ད་ལུ་ང་བཅས་ཀྱིས་དུས་ཚོད་ཡོད་པའི་སྐབས་སུ་ལུ་བཀའ་དྲིན་དགའ་ཚོར་བརྩམ་དགོ་མི་འདི་ཚུ་ག་ར་ལུ་བརྩམ་དོ་ལགས། ཏེ་ད་རེས་དུས་ཚོད་ཨ་ཙི་ཡོདཔ་ལས་བརྟེན་ཏེ་སྦེ་ང་བཀའ་དྲིན་དགའ་ཚོར་འདི་ཚུ་ཏེ་གོ་རིམ་བཞིན་དུ་སྦེ་ར་ཞུ་གེ། དང་པ་ར་ང་བཅས་འདི་ནཱ་ལས་རིམ་འགོ་འདྲེན་འཐབ་སའི་ས་གོ་འདི་དར་དཀར་སློབ་གྲྭ་ལྟེ་བའི་གི་ཏེ་ད་སྤྱི་དོན་ཁང་ནང་ལས་ཨིན། སྤྱི་དོན་ཁང་འདི་ནང་ལུ་ང་བཅས་གྲ་སྒྲིག་འབད་བའི་ཉིནམ་ལས་འགོ་བཙུགས་ཞིནམ་ལས་ཏེ་ད་སློབ་གྲྭ་གི་དབུ་འཛིན་གྱིས་གཙོས་པའི་གི་དེ་བཞིན་ཏེ་སློབ་དཔོན་དེ་ལས་དེ་བཟུམ་སྦེ་སློབ་ཕྲུག་ཚུ་གི་ཁ་ཐུག་ལས་རུང་འདི་ནང་ལུ་ཏེ་ད་ང་བཅས་ལུ་རྒྱབ་སྐྱོར་གནང་དགོ་མི་འདི་ཚུ་རྒྱབ་སྐྱོར་འདི་ཚུ་ཡང་ཏེ་མ་བཏུབ་སྦེ་ར་གནང་ཡི་ལགས། ཏེ་ནཱ་སྤྱི་དོན་ཁང་འདི་ནང་ལས་རིམ་ཚུ་འགོ་འདྲེན་འཐབ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་ར་ཏེ་ག་ཅི་དགོཔ་འདུག་ག་ག་ཅི་བཅའཝ་འདུག་ག་འདི་ཚུ་ག་ར་ཧིང་སངས་ས་སྦེ་ར་ཏེ་བསྟུན་གྲོས་གནང་སྟེ་གིས་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ། ཁང་མིག་གནམ་མེད་ས་མེད་ཁག་ཆེ་ལགས། ཏེ་ནཱ་མི་ལེ་ཤ་འཛོམས་མི་ག་ལས་ཏེ་ད་ཏེ་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདི་ཁག་ཆེ། དར་དཀར་སློབ་གྲྭ་ལྟེ་བའི་གི་དབུ་འཛིན་གྱིས་གཙོས་པའི་གི་ལས་བྱེདཔ་དང་ག་ར་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད། དེ་ལས་ཅིག་ཏེ་ནཱ་ལྷོད་པའི་གི་ཉིནམ་ལས་འགོ་བཙུགས་སྦེ་ང་བཅས་ར་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གི་ཏེ་ད་ཞལ་བཀོད་དང་འཁྲིལ་ཏེ་ཞིནམ་ལས་ཏེ་ད་ནཱ་ཕྱག་ལཱ་མཛད་མི་གཞན་མི་འདི་ཚུ་གིས་ང་བཅས་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་ར་གནང་ཡི། བཀའ་དྲིན་ཆེ། དེ་བཟུམ་སྦེ་ར་ཏེ་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་དེ་ནང་ལུ་ང་བཅས་ར་ལས་རིམ་འདི་གདོང་ཁ་སྦེ་ཟེར་འབྲུག་རྒྱང་བསྒྲགས་ལས་འཛིན་ཐོན་དོ་ལགས། དེ་འབདཝ་ད་ལུ་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་དམིགས་དོན་འདི་ང་བཅས་ར་གི་འོས་འབབ་ཡོད་པའི་གི་འདེམས་ངོ་ཅིག་ཏེ་ད་བཙག་འཐུ་གྲུབ་བཅུག་ནི་གི་དམིགས་དོན་འདི་གཅིག་ཁར་སྦེ་ཡོདཔ་ལས་བརྟེན་ཞིནམ་ལས་བཙག་འཐུ་ཡིག་ཚང་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་ར་གནང་ཡི། བཀའ་དྲིན་ཆེ་ལགས། དེ་ལས་ཅིག་དེ་བཟུམ་གྱི་ལས་རིམ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ད་ཞིབ་དཔྱད་འབད་ནི་ལྟ་རྟོག་འབད་ནི་གི་འགན་ཁུར་ཅིག་ཏེ་ང་བཅས་ར་འབྲུག་གི་རྒྱལ་གཞུང་འབྲུག་གི་དགའ་བདེ་གི་ཏེ་བསྣམས་ཞིནམ་ལས་ཏེ་རྒྱལ་གཞུང་འབྲུག་གི་དགའ་བདེ་གི་ཏེ་ཆ་འོག་འགོ་བདག་གིས་གཙོས་པའི་གི་གཞན་མི་གི་ཏེ་འགོ་དཔོན་ཚུ་དང་ཏེ་ད་ལས་བྱེདཔ་ཡོངས་ཀྱིས་ཏེ་དེ་ནང་ལུ་ལྟ་རྟོག་ཚུ་མ་བཏུབ་བཏུབ་ར་མཛད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། དེ་ལས་གཞན་མི་ཅིག་འདི་ང་བཅས་ར་ལུ་དེ་བཟུམ་གྱི་ཞབས་ཏོག་ཕུལཝ་ད་ལུ་གློག་མེ་གི་ཞབས་ཏོག་འདི་མེད་ཐབས་མེདཔ་ཅིག་ཨིན། ཏེ་ག་ར་གནག་དུང་ནང་ལས་རིམ་གཟིགས་ནི་མི་དགའ་བས་ལགས། སྐྱ་ཏིང་ཏི་སྦེ་ར་ཏེ་གཟིགས་ནི་འདི་ཏེ་གདམ་ཁ་འདི་ར་གནང་མི་དེ་འབདཝ་ལས་བརྟེན་ཏེ་སྦེ་ལས་རིམ་འདི་སྐྱ་ཏིང་ཏི་སྦེ་བར་ཆད་ག་ནི་ཡང་མེད་པར་སྦེ་ཏེ་ད་ཕུལ་ཚུགས་མི་ཅིག་འབྲུག་གློག་མེ་ལས་འཛིན་གྱི་བཀའ་དྲིན། འབྲུག་གློག་མེ་ལས་འཛིན་བཀའ་དྲིན་ཆེ་ལགས། དེ་ལས་ཅིག་ང་བཅས་ར་གི་བརྒྱུད་ལམ་འདི་ཁག་ཆེ་ལགས། ང་བཅས་ག་ར་ཏེ་ལའིབ་ཟེར་དངོས་མཐོང་སྦེ་ཕུལ་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་འཕྲུལ་རིག་དང་བརྒྱུད་ལམ་གྱི་ཞབས་ཏོག་འདི་ཁག་ཆེ། ཨ་ནི་འབདཝ་ལས་ཏེ་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་ཁོང་ཁ་ཐུག་ལས་ང་བཅས་ཕའི་བར་གྱི་བརྒྱུད་འཕྲིན་གྱི་བརྒྱུད་ལམ་འདི་ཚུ་ཏེ་ག་ཏེ་ར་འབད་རུང་ཏེ་རྫོང་ཁག་ཁལ་གཅིག་ནང་ཕར་ཁོང་གིས་གནང་ཞིན་ན་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་བར་ཆད་ག་ནི་ཡང་མེད་པར་ཕུལ་ཚུགས་པའི་གི་ཐབས་ལམ་དང་ཐབས་ཤེས་ཁོང་ཁ་ཐུག་ལས་རྒྱབ་སྐྱོར་རིན་མེད་སྟོང་པ་སྦེ་གནང་སྟེ་ཡོད། གོབ་ཊེཀ་འབྲུག་གཞུང་འཕྲུལ་རིག་ལས་སྡེ་ལུ་བཀའ་དྲིན་ཆེ། དེ་ལས་ལྷག་ཞིན་ན་སྦེ་ང་བཅས་ར་གི་ལས་རིམ་འདི་རྫོང་ཁག་ཁལ་གཅིག་ནང་ཕར་ལུ་ཏེ་སྙན་གསན་མི་གཟིགས་མི་དེ་ལས་དེ་བཟུམ་སྦེ་གཞན་མི་གི་ཞབས་ཏོག་ཚུ་ལག་ལེན་འཐབ་ཞིན་ན་སྦེ་གཟིགས་མི་དང་སྙན་གསན་མི་ཚུ་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་དོ་འོང་ནི་མས། ང་བཅས་ལུ་ཐུགས་ཅག་དང་ཐུགས་རིག་དེ་ལས་དེ་བཟུམ་སྦེ་ཐབས་ཤེས་དང་གནས་སྐབས་འདྲ་མི་འདྲ་ལེ་ཤ་གནང་ཞིན་ན་སྦེ་ང་བཅས་ཀྱི་ལས་རིམ་འགོ་བཙུགས་པའི་སྐབས་དབྱིན་ཟླ་3པའི་གི་དབྱིན་ཚེས་17ལུ་འགོ་བཙུགས་ཡི། བུམ་ཐང་ལས་སྦེ། ཨ་ནི་ལས་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཆ་ལམ་རྫོང་ཁག་16ནང་ལུ་ཕུལ་ཚར་ཡི་ལགས། ད་རྫོང་ཁག་བཞི་ལས་བརྒལ་ཧ་འགྱོ་མི་རྫོང་ཁག་16ནང་ལུ་ཕུལ་བའི་སྐབས་སུ་ལུ་འགོ་བཙུགས་ཞིན་ན་སྦེ་འོང་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ལེགས་བཅོས་དང་འགྱུར་བ་འདི་ཚུ་འབག་འོང་ནི་གི་དོན་ལུ་ཐབས་ལམ་དང་ཐབས་ཤེས་རིག་པ་དང་གནས་སྐབས་ལེ་ཤ་ཅིག་ར་རྒྱབ་སྐྱོར་གནང་ཡི། ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ཀྱི་ལས་རིམ་འདི་ཚུ་ཚུལ་དང་ལྡན་ཏོག་ཏོ་ལེགས་ཤོམ་སྦེ་འགྱོ་བཏུབ་མི་འདི་དང་པ་དཀོན་མཆོག་གསུམ་གྱི་ཐུགས་རྗེ། གཉིས་པ་གོངམ་རིམ་བྱོན་ཚུ་གི་སྐུ་དང་སྐུ་བསོད་དང་དབང་ཐང་ལགས། དེ་ལས་ལྷག་སྟེ་སྦེ་ང་བཅས་ར་འབྲུག་མི་ཡོངས་ཀྱི་སྤྱི་མཐུན་གྱི་བསོད་ནམས་ལས་བརྟེན་ཏེ་སྦེ་སྨོན་ལམ་གཅིག་ཁར་བཏབ་པའི་གི་མཐུ་ཅིག་ཨ་ནི་འབདཝ་ལས་བརྟེན་ཏེ་སྦེ་ག་ར་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་ནི། ལས་རིམ་གཟིགས་གནང་མི་སྙན་གསན་གནང་མི་ལུ་བཀའ་དྲིན་ཆེ། ང་བཅས་ཀྱི་ལས་རིམ་འདི་ད་རེས་ཕུལ་ཚར་ཡི། གདམ་ཁ་ངོ་མ་འདི་དབྱིན་ཟླ་འདི་གི་དབྱིན་ཚེས་20ལུ་ཨིན་ལགས། དབྱིན་ཟླ་4པའི་དབྱིན་ཚེས་20ད་རེས་མས། ཨ་ནི་དབྱིན་ཟླ་4པའི་དབྱིན་ཚེས་20ལུ་གདམ་ཁ་ལེགས་ཤོམ་སྦེ་རྐྱབ་ཚུགས་ནི་གི་དོན་ལུ་གདམ་ཁ་ལེགས་ཤོམ་སྦེ་གནང་ཚུགས་ནི་དོན་ལུ་གོ་སྐབས་ཨ་ནི་བཟུམ་བཟོ་སྟེ་སྦེ་ང་བཅས་ནཱ་ལུ་ཕུལ་མི་འདི་ཨིན། ཨ་ནི་གོ་སྐབས་འདི་འཕྲོ་བརླག་མ་བཏང་བར་ཞིན་ན་ལུ་ང་བཅས་འདི་གདམ་ཁ་རྐྱབ་འདི་གདམ་ཁ་མ་རྐྱབ་ཟེར་ཞུ་ནི་ག་ནི་མེད། འདི་ནཱ་བུ་ཆ་ལུ་འོས་འབབ་ཡོད་མི་ཅིག་ཕྱག་ཞུ་ཚུགས་མི་ཅིག་གདམ་ཁ་གནང་ནི་གི་གོ་སྐབས་བཞེས་གནང་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཚེས་5ཚུན་ཚོད་རྒྱ་གར་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། ཁ་ཙ་བློན་ཆེན་གྱིས་རྒྱལ་སྡེའི་ངོ་ཚབ་ཚུ་དང་གཅིག་ཁར་ཕྱད་གནང་བའི་སྐབས་ལྟ་བཤལ་ལས་ཁུངས་ལུ་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ནིའི་འོས་འབབ་ཚུ་བལྟ་དགོ་པས་གསུངས་ནུག། པན་སྦང་ཆུའི་ལམ་སྟོནཔ་ཚུ་གིས་པན་སྦང་ལུ་ལྟ་བཤལ་པའི་གི་དོན་ལུ་ལས་རིམ་ཐེབས་བཙུགས་ཞིནམ་ལས་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གནས་ཅིག་སྦེ་བཟོ་ནིའི་རེ་བ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཚེས་5ཚུན་ཚོད་རྒྱ་གར་ལུ་གཟིགས་སྐོར་གནང་པར་བྱོན་ནི་ཨིནམ་ད་ཏེ་དེ་ཡང་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་གིས་མགྲོན་བརྡ་ཕུལ་བཞིན་དུ་བྱོན་གནངམ་ཨིན་མས། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་སྲིད་འཛིན་དང་བློན་ཆེན་ན་རེན་དྲ་མོ་དི་དང་དེ་ལས་རྒྱ་གར་གྱི་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཕྱད་གནང་ནི་ཨིན་མས། ཏེ་གཟིགས་སྐོར་ལས་རིམ་དེ་ཡང་ འབྲུག་དང་རྒྱ་གར་གྱི་བར་ན་ལུ་མཐུན་ལམ་དང་མཉམ་འབྲེལ་རྩ་བརྟན་སྦེ་ཡོད་པའི་བརྡ་མཚོན་ལུ་ཨིནམ་ད་ཏེ་དེ་གིས་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་ནི་ཨིན་མས། མི་དབང་མཆོག་གི་ཕྱག་ཞུ་འདི་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་དང་ཏེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། ད་ལས་ཕར་ཟླཝ་དག་པ་ཅིག་ནང་ལུ་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་གིས་ལྟ་བཤལཔ་ཚུ་ལུ་ཞབས་ཏོག་ཚུ་བྱིན་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་བློན་ཆེན་གྱིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་སྦེ་སྒེར་སྡེའི་ངོ་ཚབ་ཚུ་དང་གཅིག་ཁར་མཇལ་གནང་བའི་སྐབས་གསུངས་གནང་ནུག། ཨིན་རུང་ལྟ་བཤལ་ལས་སྡེ་ཚུ་གིས་ལྟ་བཤལཔ་ཚུ་ལུ་ཟ་ཁང་མ་འདྲཝ་ཚུ་གི་སྐོར་ལས་བཤད་དེ་སྦེ་ཏེ་ལྟ་བཤལཔ་ཁོང་ར་ག་ཏེ་སྡོད་ནི་ཨིན་ན་འདི་ཐག་བཅད་བཅུག་དགོ་ནི་ཟེར་བཅད་བཅུག་དགོ་ཟེར་གསུངས་ཡི། ནའི་ཧི་ལྟ་བཤལ་ལས་ཁུངས་ཀྱིས་ལས་ཁུངས་འདི་གིས་ལག་ཁྱེར་བྱིན་ཏེ་ཡོད་པའི་ཟ་ཁང་ཚུ་རྐྱངམ་ཅིག་ལྟ་བཤལཔ་ཚུ་བཞག་ཆོག་ཟེར་བའི་གསལ་བསྒྲགས་ཅིག་གནང་ཡི། ཏེ་འབྲུག་གི་ཟ་ཁང་ཚོགས་པ་དང་འཁྲིལཝ་ད་སྲིད་བྱུས་འདི་གིས་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་ལུ་ཐོ་ཕོག་ཅི་ཟེར་ཨིན་མས། ཏེ་དང་པ་ཅིག་ལུ་ཀོ་བིཌ་ཀྱིས་ར་ཏེ་སྐྱིད་སྡུག་གནམ་མེད་ས་མེད་ཕོག་ཅི་ཟེར། ཏེ་འདི་གི་ད་ལས་ད་རེས་སྲིད་བྱུས་ཨ་ནི་བཟུམ་ཅིག་འོང་བའི་སྒང་ལས་ཏེ་ང་བཅས་ཀྱི་ཟ་ཁང་འདི་ཚུ་ནང་ལུ་ཏེ་མགྱོནམ་ཟེར་མི་འདི་མ་པ་ལས་ར་བཙོང་མ་ཆོག་པའི་གི་ཏེ་ཨ་ནི་མི་གི་ཏེ་སྲིད་བྱུས་ཅིག་འོང་བའི་ད་ལུ་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་འབད་ཞིནམ་ལས་ཏེ་ཟ་ཁང་འདི་ཚུ་ཏེ་མང་ཆེ་ཤོས་ཅིག་ཧ་ལམ་50%དེ་ཅིག་ལཱ་ཟེར་མི་འདི་མ་པ་ལས་ར་མེད། ཚོང་ལས་ཟེར་མི་འདི་ཡོད་ར་མེདཔ་ཡར་སོ་ཡི། ཨིན་རུང་སྒེར་སྡེའི་ངོ་ཚབ་ཚུ་དང་ཕྱད་གནང་བའི་སྐབས་བློན་ཆེན་གྱིས་ལྟ་བཤལ་ལས་ཁུངས་ལུ་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་ནང་ལྟ་བཤལཔ་ཚུ་བཞག་ཆོགཔ་སྦེ་བཟོ་དགོ་པས་གསུངས་ཡི། ད་རུང་བློན་ཆེན་གྱིས་དེ་ཡང་དམ་དམ་སྦེ་ར་ལྟ་རྟོག་འབད་དེ་བཞག་དགོ་ཟེར་ཨིན་མས། To see now Blue Poppy 1 and above འདི་བྱིན་ད་ཟེར་ཞུ་ནི་སྦེ་ཨིན་ལགས། ང་ཨིན་ཞུ་ར་མེད། But བྱིན་ད་ཟེར་བ་ཅིན, we don't have 100,000 tourists waiting to visit Bhutan. Budget hotel allow འབད་བ་ཅིན་ང་འོང་ནི་སླབ་སྡོད་མི་ག་ཡང་མེད་པ་ཏེ། Number of visitors འདི་ཨ་ནེམ་ཅིག་སྦེ་ར་སྡོད་འོང་ལགས། Let's not have very, very high hopes, because it's ultimately determined by number of visitors མས་པ། But of course you will have one or two ཨ་ནི trickling number ཅིག་འདི་ཐོན་འོང་ལགས། So informally we'll be happy to endorse. ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ང་བཅས་ཀྱི་སྐྱིད་སྡུག་འདི་ཚུ་གསན་འབད་ཞིནམ་ལས་ Department of Tourism ཏེ་འབྲུག་ལྟ་བཤལ་ལས་ཁུངས་ལུ་ཏེ་བཀའ་གནང་འབད་ཞིནམ་ལས་ཏེ་ཨ་ནི་ཚད་གཞི་འདི་བཟོ་དགོ་པའི་བཀའ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་ང་བཅས་ཧོ་ཊེལ་ནང་ལུ་བཞུགས་མི་ག་ར་གི་ཁ་ཐུག་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ནང་ལས་འགོ་དཔོན་ཅིག་གིས་སླབ་མི་ནང་སྤྱི་ཟླ་ལྔ་པ་ལས་དྲུག་པའི་ནང་སི་ཊར་གྱི་གནས་ཚད་གསུམ་ཡན་ཆད་འབད་མི་ཟ་ཁང་ཚུ་བསྐྱར་ཞིབ་འབད་བའི་སྐབས་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་ནང་ལྟ་བཤལཔ་ཚུ་བཞག་ཆོགཔ་སྦེ་བཟོ་ནིའི་འོས་འབབ་ག་དེ་སྦེ་ཡོད་ག་བལྟ་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལས་ཁུངས་ཀྱིས་ལཱ་འདི་ཚུ་ཡང་གཞུང་ལས་བཀོད་ཁྱབ་ཀྱི་བཀའ་རྒྱ་ཐོབ་ཞིནམ་ལས་རྐྱངམ་ཅིག་འགོ་བཙུགས་འོང་ཟེར་ཨིན་མས། ད་རེས་རྒྱལ་ཁབ་ནང་སི་ཊར་གྱི་གནས་ཚད་མེད་པའི་ཟ་ཁང་600ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་དག་པ་ཅིག་གི་རིང་ནད་ཡམས་ཀྱིས་སྦེ་ཚེས་བཅུའི་དུས་སྟོན་ཚུ་ལྟདམོ་བལྟ་མི་མེད་པར་མཇལ་ཁ་གནང་ཡོདཔ་ཨིན། ཏེ་ཨིན་རུང་ན་ཧིང་ལས་ཚུར་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་ས་གནས་ལ་ལུ་ཅིག་ནང་ཚེས་བཅུ་མཇལ་མི་མི་མང་སུ་སྦེ་འོང་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་མགོན་པོ་སྐོར་ར་ལུ་རྒྱ་གར་རྟ་དབང་ལས་མི་600ལྷགཔ་ཅིག་གིས་ཚེས་བཅུ་མཇལ་བར་འོང་ནུག། རྟ་དབང་ལས་མི་ཚུ་ཁོང་རའི་ཅ་ཆས་ཚུ་སྒལ་པར་འབག་སྟེ་དུས་ཡུན་ཆུ་ཚོད་4དེ་ཅིག་གི་རིང་རྐང་སྟོང་སྦེ་འོང་བའི་ཤུལ་བཀྲ་ཤིས་གཡང་རྩེ་གཏེར་མཚོ་རྒེད་འོག་ནང་ལྷོད་ནུག། དེ་ཁ་ལས་གླ་འཁོར་ཚུ་འཚོལ་ཞིནམ་ལས་མགོན་པོ་སྐོར་ར་ལུ་འགྱོཝ་ཨིན་མས། ཏེ་མགོན་པོ་སྐོར་ར་ལུ་ཁོང་ཆ་ཁྱབ་ཨ་ནི་གནས་སྐབས་ཀྱི་སྒར་ཚུ་ནང་སྡོདཔ་ཨིན་མས། ཁོང་ཆ་ཁྱབ་ག་ར་མགོན་པོ་སྐོར་རའི་ཚེས་བཅུ་མཇལ་བར་འོང་ཡོདཔ་ད་ཉིན་གྲངས་གསུམ་གྱི་ཚེས་བཅུ་དེ་ཡང་ལོ་ཨ་རྟག་ར་ཟླཝ་གཉིས་པའི་ཚེས་8ལས་འགོ་བཙུགས་གནངམ་ཨིན་མས། ཏེ་མགོན་པོ་སྐོར་རའི་ཚེས་བཅུ་དེ་ཡང་ལོ་ཁལ་ཕྱེད་དང་གསུམ་དེ་ཅིག་གི་ཧེ་མ་བཀྲ་ཤིས་སྒང་གི་བླམ་གནས་བརྟན་སེང་གེ་རིན་ཆེན་གྱིས་འགོ་བཙུགས་ཡོདཔ་སྦེ་བཤད་ནི་འདུག། ཚེས་བཅུའི་སྐབས་གུ་རུ་མཚན་བརྒྱད་ཀྱི་མཐོང་གྲོལ་དང་ནང་རྟེན་རྩ་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནུག། རྟ་དབང་ལས་འོང་མི་མི་ཚུ་གིས་བཤད་མི་ནང་མགོན་པོ་སྐོར་རའི་ཚེས་བཅུ་མཇལ་ཏེ་ལོ་ཧ་ལམ་ཅིག་ཡར་སོང་ཡི་ཟེར་ཨིན་མས། पहले भी हम सात बजे से आया हुआ है, इसलिए लॉकडाउन 3 साल हो गया। ང་ནཱ་ལུ་ཚར་བདུན་འོང་ཡི། དེ་འབདཝ་ད་ནད་ཡམས་ཀྱིས་སྦེ་ཧེ་མའི་ལོ་གསུམ་གྱི་རིང་འོང་མ་ཚུགས། ཏེ་དུས་ཅི་ང་རའི་ཆ་རོགས་དང་གཅིག་ཁར་འོང་ཡི། इसलिए हमको बहुत अच्छी लगा कि अभी कुंभ मेला पहुंच के यहाँ रास्ता में थोड़ा दोस्तों के साथ एंजॉय करके। मैं फर्स्ट टाइम आया है, feel so happy sir. ང་ནཱ་ལུ་འགོ་དང་པ་འོངམ་ལས་གནམ་མེད་ས་མེད་སེམས་དགའ་ཡི། ང་ར་གཞོནམ་སྦེ་སྡོདཔ་ད་ཕམ་ཚུ་གིས་མགོན་པོ་སྐོར་ར་ལུ་འགྱོ་དགོ་པས་སླབ་ནི་ཡོད། འབྲུག་ལུ་འོང་ནི་འདི་ངེའི་རེ་བ་ཨིནམ་ལས་སེམས་དགའ་ཡི། हम लोग छोटा से भूटान जाने का सपना था सर। དེ་སྦེ་འོང་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་དགོ་དོ་ཡོདཔ་ཨིན་མས། དེ་ཡང་ཕྱི་མི་ནང་འཛུལ་ལས་ཁུངས་དང་འཁྲིལཝ་ད་གོང་ཕུ་སྐོར་ར་ལུ་འོང་མི་ཕུན་ཚོགས་གླིང་ལུ་ཧིན་དུ་ལྷ་ཁང་ནང་འོང་མི་གནས་སྐོརཔ་ཚུ་ཨིན་པ་ཅིན་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོཔ་སྦེ་ཨིན་མས། ཏེ་རྟ་དབང་ལས་མི་ཚུ་འོང་མི་དེ་གིས་བཀྲ་ཤིས་གཡང་རྩེ་ལུ་གླ་འཁོར་བཏང་མི་དང་ཚོང་རྐྱབ་མི་ཚུ་ལུ་འོང་འབབ་ཐེབས་བཟོ་ནི་ནང་ཕན་ཐོགས་ནུག། ཧེ་མ་འབད་བ་ཅིན་ཉིནམ་གཅིག་ནང་དངུལ་ཀྲམ་5000་དེ་ཅིག་ལས་བརྒལ་མི་ཐོབ། ཏེ་ད་རེས་དངུལ་ཀྲམ་15000་དེ་རེ་ཐོབ་པས། དེ་གུ་མི་ཚུ་གིས་ཚོང་ཉོ་འབགཔ་ལས་ཚོང་རྐྱབ་མི་ཚུ་ལུ་ཡང་ཕན་ཐོགས་ཏེ་འདུག། རྟ་དབང་གི་མི་ཚུ་གིས་གོང་ཕུ་སྐོར་ར་གིས་མ་ཚད་པར་བཀྲ་ཤིས་གཡང་རྩེ་ལུ་ཡོད་པའི་མཆོད་རྟེན་སྐོར་ར་དང་བདེ་ཆེན་ཕོ་བྲང་གི་གནས་ཚུ་ཡང་མཇལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་དར་འཕེལ་གཡུས་ཚན་ནང་ལས་སྐྱེས་ལོ་53ལང་མི་བསོད་ནམས་རྒྱ་མཚོ་གིས་ད་རེས་ནངས་པ་འགོ་འདྲེན་འཐབ་པའི་སྒང་ལྷོད་མི་རྒྱལ་ཡོངས་ཚོགས་འདུའི་མི་མང་རྩོད་འགྲན་འདི་མ་ཆད་པར་བལྟ་དོ་ཡོདཔ་ཨིན་མས། ཏེ་ཁོ་གིས་གཞན་མི་རྫོང་ཁག་གི་མི་མང་རྩོད་འགྲན་ཚུ་ཡང་ཨ་རྟག་ར་བལྟ་དོ་ཡོདཔ་ད་ཏེ་ཁོ་གིས་འབད་བ་ཅིན་དུས་ཅི་མི་མང་རྩོད་འགྲན་བལྟ་ནི་གི་དང་འདོད་འདི་ཡང་གཞི་བཀོད་གསརཔ་ལས་བརྟེན་ཏེ་སྦེ་ཐོབ་ཅི་ཟེར་བཤདཔ་ཨིན་མས། ནང་འཁོར་རྒེད་འོག་ནང་ལས་ཨིན་མི་བསོད་ནམས་རྒྱལ་མཚན་གྱིས་སོ་ནམ་གྱི་ལཱ་ཚུ་རྒྱང་མཐོང་ནང་རྒྱལ་ཡོངས་ཚོགས་སྡེའི་མི་མང་རྩོད་འགྲན་ཚུ་འགོ་བཙུགས་མ་རན་པའི་ཧེ་མ་ལས་བཞག་དོ་ཡོདཔ་ཨིན་མས། ཏེ་ཁོ་དང་གཅིག་ཁར་མི་མང་རྩོད་འགྲན་ཚུ་ཁྱིམ་ཚང་ཚུ་གིས་ཡང་བལྟ་དོ་ཡོདཔ་ད་ཁོ་གིས་སླབ་མིའི་ནང་རྩོད་འགྲན་འདི་བལྟ་བའི་སྐབས་ཁོང་ཆ་ཁྱབ་ཀྱི་ནང་དུ་རྩོད་བསྡུར་ཚུ་བྱུངམ་མ་ཚད་རྒྱལ་ཡོངས་ཀྱི་ཚ་གྱང་ཚུ་ཡང་ཤེས་ཚུགས་པས་ཟེར་བཤད་ཅི། ཨ་ནི་མར་ལྷ་ས་འགྱོ་སྦེ་མར་ལས་ད་ཀྲིམ་ཕྱེད་དང་དྲུག་ལུ་ནཱ་འོང་། དེ་ལས་ནཱ་ཊི་ཝི་བལྟ་ནི་སྦེ་ད་རེས་ནངས་པ་རྒྱལ་ཡོངས་ཚོགས་སྡེ་གི་རྩ་བལྟ་ནི་གི་སྦེ་ཨ་ནི་རྩ་ལངས་ཏེ་གི་སྦེ་ནཱ་འོང་ཡི་ཟེར་ཞུ་ནི་ལགས་ཁྱིམ་ནང་། དེ་ལས་ང་བཅས་ར་གི་རྩོད་བསྡུར་འདི་ག་དེ་སྦེ་འབྱུང་ག་ཟེར་མནོ་སྟེ་སྦེ་གནམ་མེད་ས་མེད་སྤྲོ་བ་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་ཏེ་ང་བཅས་ར་གི་རྫོང་ཁག་21གི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ཏེ་ག་ར་དྲག་ག་ཨ་ནི་བལྟ་ནི་འདི་གིས་གནམ་མེད་ས་མེད་རྩ་ལངམ་མས་ཟེར་ཞུ་ནི་ལགས། ད་རུང་ཁོ་གིས་འབད་བ་ཅིན་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཚོགས་རྒྱན་12ཀྱི་ཉིནམ་རན་པ་ལུ་ཉིནམ་19དེ་ཅིག་ལས་བརྒལ་མེདཔ་ལས་མི་མང་རྩོད་འགྲན་འདི་མི་ཚུ་གི་དོན་ལས་ཁག་ཆེ་ཤོས་ཅིག་ཨིན་མས་ཟེར་བཤད་ཅི། དེ་བཟུམ་སྦེ་གཞལམ་སྒང་ཁྲོམ་ཁར་སྡོད་མི་ཅིག་གིས་སླབ་མིའི་ནང་མི་མང་རྩོད་འགྲན་ལས་བརྟེན་མི་ཚུ་གིས་འདེམས་ངོ་དྲག་ཤོས་འདི་གདམ་ཁ་རྐྱབ་ནི་ནང་ཕན་ཐོགས་པས་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གི་འདི་ད་རེས་ནངས་པ་འདི་ང་བཅས་ཀྱི་ཨ་ནི་ཊི་ཝི་ཡོད་མི་འདི་ཚུ་འདི་གནམ་མེད་ས་མེད་ར་སྤྲོ་བ་ཐོནམ་མས་ཟེར་ཞུ་ནི་ལགས། ཁོང་གིས་མི་རེ་གཅིག་ཁར་རྫོང་ཁག་རེ་རེ་ལས་ལྔ་ལྔ་དྲུག་དྲུག་ཕྱེད་རེ་དགུ་དགུ་རེ་ཕྱེད་རེ་གསུམ་གསུམ་རེ་འབདཝ་ད་ང་བཅས་ཉིན་མ་ཨ་རྟག་ར་ལཱ་འབད་བར་འགྱོ་རུང་ཡང་དེ་རེ་ཕྱི་རུ་འདི་ཨིན་ཅི་མིན་ཅི་ར་བལྟ་དགོ་པས་ཟེར་ཞུ་ནི་ལགས། བྱང་བ་མེད་པའི་གི་དོན་ཚན་ཅིག་བཙུགས་ནི་འདུག། ཨ་ནཱ་ལས་ལི་བར་བལྟ་བས་ལགས། ཨ་ནི་འབདཝ་ད་ལུ་ཁོང་གིས་ཨ་ནི་འདི་ཉམས་མྱོང་ཡོད་ག་མེད་ག་ཨ་ནི་གང་ཤེས་པས་ཟེར་ཞུ་ནི་ལགས། ཕར་འདི་ངས་མ་ཤེསཔ་ད་ད་འདི་ལོག་ཏོ་གསུམ་ལྟར་འགྱོཝ་མས་ལགས། ད་རེས་འདི་བི་བི་ཨེསི་གིས་ཕར་ནི་ཌུ་ཌི་ལིང་བཀལ་སྦེ་ཨ་ནི་འབདཝ་ད་ཨ་ནི་གིས་འབད་དེ་གིས་མས་ལགས། ཏེ་ཅིག་ཏེ་སྔོན་མ་འདི་རྩོད་བསྡུར་འབད་ནི་མིན་འདུག་པ། ཏེ་བི་བི་ཨེསི་མི་གིས་ཕར་ཨེབ་ནི་མེད། ཨ་ནི་དྲི་བ་བཀོད་ནི་མེད་པ་ལགས། ད་འདི་ཏེ་བི་བི་ཨེསི་གིས་དྲི་བ་བཀོད་དེ་ང་བཅས་ལྕོགས་གྲུབ་ག་ཡོད་ག་ཨ་ནི་པུ་ར་ཧ་གོ་ཚུགས་པས་པ། ད་ཨ་ནི་གིས་འབད་དེ་ལགས། ཏེ་མི་ལ་ལུ་ཅིག་གིས་མི་མང་རྩོད་འགྲན་ཚུ་རྒྱང་མཐོང་ནང་བལྟ་མི་གིས་མ་དོ་བར་ཕར་ཚུར་བརྒྱུད་འབྲེལ་འཐབ་པའི་སྐབས་རྒྱང་བསྒྲགས་རེ་ཌི་ཡོ་ནང་ལས་ཡང་ཉན་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་འབྲེལ་བ་འཐབ་མི་ཚུ་གིས་སླབ་མིའི་ནང་ད་རེས་ཁོང་གི་ཁ་ཐུག་ལས་མི་མང་རྩོད་འགྲན་ཚུ་བལྟ་ནི་ནང་དང་འདོད་བསྐྱེད་མི་དེ་ཡང་གྲོས་འཛིན་པ་དེ་གིས་དྲི་བ་ཚུ་དྲི་ནི་གི་བྱ་རིམ་ཡང་ཚུད་དེ་ཡོདཔ་ལས་འདེམས་ངོ་ཚུ་གིས་ལྕོགས་གྲུབ་དེ་ཧ་གོ་ནི་ནང་ཕན་ཐོགས་པས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ལོ་10གྱི་ཧེ་མ་གཞལམ་སྒང་ལུ་ལཱ་གཡོག་མེད་མི་ན་གཞོན་སྡེ་ཚན་ཅིག་གིས་པན་སྦང་ལུ་གྲུ་བཏང་ནིའི་ཚོང་ལཱ་འགོ་དང་པ་དེ་འགོ་བཙུགས་ཞིནམ་ལས་ཁོང་རའི་དོན་ལུ་གཡོག་གི་གོ་སྐབས་བཟོ་ཡོདཔ་ཨིན་མས། ཏེ་འགོ་བཙུགསཔ་ད་ཚོང་ལཱ་དེ་ལེགས་ཤོམ་སྦེ་བཅོ་མ་བཏུབ་རུང་ཏེ་འགྲུལ་གྱིས་སྦེ་ཨོ་ཏོག་ཏོ་སོང་ཡོདཔ་ཨིན་རུང་ཏེ་ནད་ཡམས་ཀྱི་བྱེལཝ་དེ་གིས་སྦེ་གྲུབ་འབྲས་ཨ་ཙི་སྟོན་ནི་ཡོད་མི་ཚུ་ཡང་འཕྲོ་བརླག་ཡར་སོངམ་ཨིན་མས། ཨིན་རུང་པན་སྦང་ཆུའི་ལམ་སྟོནཔ་ཚུ་གིས་པན་སྦང་ལུ་ལྟ་བཤལ་པའི་གི་དོན་ལུ་ལས་རིམ་ཚུ་ཐེབས་བཙུགས་ཞིནམ་ལས་ཏེ་ས་གོ་དེ་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གནས་ཅིག་སྦེ་བཟོ་ནིའི་རེ་བ་ཡོདཔ་ཨིན་མས། གཞལམ་སྒང་གི་སྐོར་ལས་ཤེས་མི་མི་ཚུ་ལུ་རྫོང་ཁག་དེ་གི་ལོ་རྒྱུས་ཚུ་སླབ་ད་ལུ་དང་པ་ར་ག་ནི་བ་མཛེས་པའི་མཐའ་འཁོར་དང་ནགས་ཚལ་དེ་ལས་ཆུ་ཚུ་སེམས་ཁར་དྲན་དོ་ཡོདཔ་ཨིན། ཏེ་སྤྱི་ལོ་2012ལུ་ན་གཞོན་11འབད་མི་སྡེ་ཚན་ཅིག་གིས་རྒྱལ་ཁབ་ནང་དབུལ་ཕོངས་ཀྱི་ཚད་གཞི་མཐོ་ཤོས་ཡོད་པའི་རྫོང་ཁག་ཅིག་སྦེ་ཐོ་བཀོད་འབད་དེ་ཡོད་མི་ནང་ལུ་གོ་སྐབས་འཚོལ་ཏེ་བཏང་ནུག། དེ་སྒང་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་གི་ཆུ་ཆེན་གཉིས་མང་སྡེ་ཆུ་དང་གྲངས་མེད་ཆུ་བདའ་སྟེ་གྲུ་བཏང་ནིའི་ཚོང་ལཱ་འགོ་བཙུགས་ནི་གི་གནས་སྐབས་ཐོབ་སྟེ་ཡོདཔ་ད་ད་རེས་ཚོང་ལཱ་འདི་ཁོང་ཆ་ཁྱབ་ཀྱི་འཚོ་བའི་གཞི་ཅིག་ལུ་གྱུར་ནུག། ཏེ་སྤྱི་ལོ་2012ལུ་འབྲུག་ཞིག་གསོ་དང་འཛམ་གླིང་རེ་བདག་མ་དངུལ་གྱིས་ཁོང་ལྔ་ལུ་བལ་པོ་ལུ་སྲོག་སྐྱབས་ཀྱི་སྦྱོང་བརྡར་འབད་དེ་ལག་ཁྱེར་ཚུ་ཐོབ་ནི་ནང་ལུ་ཆ་རོགས་འབད་ནུག། སྡེ་ཚན་འདི་གིས་སྤྱི་ལོ་2013ལས་ཚོང་ལཱ་འགོ་བཙུགས་མི་དང་བསྟུན་མི་མང་ཤོས་ཅིག་ར་པན་སྦང་ལུ་གྲུ་བཏང་པར་འོང་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་གྲུ་བཏང་ནི་གིས་མ་དོ་བར་ལྟ་བཤལ་པའི་ལས་རིམ་གཞན་ཉ་བཟུང་ནི་དང་རྐང་འཁོར་བཏང་ནི་གི་ཞབས་ཏོག་ཚུ་ཡང་བྱིནམ་ཨིན་མས། ཏེ་དེ་སྒང་པན་སྦང་ལུ་ཟ་ཁང་དང་ཉལ་ཁང་ཅིག་ཡང་མེདཔ་ལས་ལྟ་བཤལ་གྱི་གྱངས་ཁ་འདི་རེ་བ་བསྐྱེད་དོ་བཟུམ་ཅིག་འོང་མ་བཏུབ་ཨིན་མས། དེ་འབདཝ་ལས་སྡེ་ཚན་འདི་གིས་སྤྱི་ལོ་2016ལུ་པན་སྦང་ཁྲོམ་ཁ་ལས་དུས་ཡུན་སྐར་མ་10དེ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་མ་རང་དུད་གཡུས་ཚན་ནང་ལུ་ཡོངས་གྲགས་ལུ་ཇང་གཱལ་ཀེམཔ་ཟེར་སླབ་མི་མགྲོན་ཁྱིམ་ཚུ་རྐྱབ་ནུག། དེ་ལས་ཚུར་མགྱོནམ་ཡང་མང་སུ་མང་སུ་འོང་ནི་འགོ་བཙུགས་ཡོདཔ་ཨིན་མས། 2016ནང་ལས་ད་ཨ་ཙི་ཡར་སོ་ཡི་ལགས་ང་བཅས། ཏེ་ལོཌཇ་བཟོ་ཤ་ཨ་ནི་བཟུམ་སྦེ་འབད་ཞིནམ་ལས་ལོཌཇ་ནང་འོང་མི་གེམ་འདི་ཚུ་གིས་ཁོང་མ་པ་ལས་ར་འབད་འོང་ལགས་ང་བཅས། ཏེ་ཡུསི་ར་འབད་འོང་ང་བཅས་ཀྱིས་ལགས། ད་རུང་ཤེས་མི་གིས་ད་ང་བཅས་ད་ཨ་ནེམ་ཅིག་ནང་ལས་ཏེ་ང་བཅས་ཀྱི་ཧོ་ཊེལ་འདི་ཚུ་ཡང་ད་ཡར་སོ་ཡི་པ་ལགས། ཁོང་འདི་ཚུ་ཡང་རོགས་པན་སྦང་ཧོ་ཊེལ་གཉིས་གསུམ་དེ་ཅིག་ཡོད་ཅི་ལགས། ད་རུང་ནཱ་ཨི་ཀོ་ལོཌཇ་ཅིག། ཏེ་ཨ་ནི་འདི་ལས་བརྟེན་ཏེ་གེམ་འདི་ཚུ་འདི་ཏེ་ཁོང་གི་གེམ་ད་དྲང་སྦེ་ར་ཞུ་བ་ཅིན་ཏེ་པན་སྦང་ནང་ད་རེཕ་ཊིང་བིཛ་ནེསི་ཡོད་ར་མེད་སྨོ་ལགས། ང་བཅས་རྐྱངམ་ཅིག་ར་ཨིན། ད་ཨ་ནི་འབད་ཞིནམ་ལས་ཏེ་ཁོང་གི་གེམ་འདི་ཚུ་གིས་ང་བཅས་རབ་ཡུསི་འབད་འོང་ལགས། དེ་ལས་2016 17ནང་ལས་ཏེ་ནམ་བར་ཨིན་ཀི་རིསི་འབད་ལགས། ཁོང་གི་ཚོང་ལཱ་ལེགས་ཤོམ་འགྱོ་མི་དང་བསྟུན་གྲོང་ཁག་འདི་ནང་ལུ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་ཡང་ཕན་ཐོགས་ནུག། ཁོང་ཕར་མ་རང་དུད་ནང་ལུ་ལཱ་འདི་ག་ཅི་འབད་བཅུག་ཡི་ཟེར་བ་ཅིན་ཏེ་ཚེ་ཚད་རེ་ཚུ་དེ་ལས་ལྕང་ལཱ་རྐྱབ་སྟེ་སྦེ་ཚེ་ཚད་རེ་ལྕང་ལཱ་གི་ལམ་ལུགས་འདི་ཚུ་བསྟན་བྱིན། ད་ཨ་ནི་བཟུམ་འབད་བྱིན་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཁོང་གིས་ཕར་ལཱ་འབད་དེ་ཐོག་འདི་འོངམ་འདྲཝ་ཅིག་འབད་བ་ཅིན་ཏེ་ག་ར་ང་བཅས་ལུ་ཕར་ཇང་གཱལ་ལོཌཇ་ནང་སྦེ་དགོ་ནི་སྦེ་ཏེ་ང་བཅས་གཞན་མི་ནང་ལས་ཉོ་མ་དགོཔ་སྦེ། དེ་གི་ཐད་ཐོན་ཡོདཔ་ད་འདི་མ་པ་ཕན་འདི་ཐོགས་མས་ལགས། ཏེ་ཁོང་ཕྱི་ཁ་གི་མི་འདི་ཚུ་འོངམ་ད་ཏེ་ང་བཅས་ཚོང་ཁང་ལས་ཨ་ཙི་ཉོ་ར་ཉོ་དགོ་པས། ཚོད་འདི་ཚུ་བཟའ་ནི་འཐུང་ནི་འདི་ཚུ་ཨ་ནི་གིས་ཨ་ཙི་ཨ་ཙི་ཅིག་ང་བཅས་ལུ་ཕན་ཐོགས་མས་ཟེར་ཞུ་ནི་ལགས། མི་སེར་དང་ང་བཅས་ཀུན་ལུ་འདི་ཕན་ཐོགས་འདི་ཡོད་ར་ཡོད་ལགས། དེ་འབདཝ་ད་ང་བཅས་དམངས་ལུ་འདི་མ་ཕན་རུང་ཡང་རོགས་སྤྱིར་བཏང་ང་བཅས་གེམ་འདི་ཚུ་འོང་མི་དེ་ལས་ང་བཅས་ཚེམ་བུ་ལི་དང་མར་ལས་རོགས་མར་ཕྱི་གླིངཔ་དང་ཨ་ནི་ཚུ་འོང་མི་འདི་ལས་ཕན་ཐོགས་སྦོམ་སྦེ་ར་ཡོད་ལགས། དེ་ལས་འདི་མ་ཚད་ང་བཅས་གེམ་འོངམ་ད་ལུ་ཏེ་ང་བཅས་ན་གཞོན་འདི་ཚུ་ལུ་ཡང་གཡོག་གི་གོ་སྐབས་སྦེ་ཨ་ནི་བཟུམ་སྦེ་ཐོབ་སྟེ་ཡོད་ལགས། ཨིན་རུང་ནད་ཡམས་ཀོ་བིཌ་19ཐོན་ཏེ་འཛམ་གླིང་ནང་ར་ལྟ་བཤལ་ལས་སྡེ་ཚུ་ཐོ་ཕོག་པའི་ཤུལ་ཁོང་གི་ཚོང་ལཱ་གུ་ཡང་བྱེམ་སྦོམ་སྦེ་ར་ཕོག་ནུག། ཨ་ནི་འབདན་ཊོ་ཊ་ལི་ང་བཅས་ཨ་ཙི་ཀམ་པ་ནི་ཤཊ་ཌའུན་འགྱོ་ནི་བཟུམ་ཅིག་ར་འབད་ལགས། 2019ནང་། བཊ་ཨེ་ནི་ཝེ་ལ་ཀི་ལི་སྨོ་ལགས། ང་བཅས་ར་ཞབས་ཀྱི་རོགས་ཏེ་སྐྱིད་སྡུག་གི་ས་ར་ནང་ཨ་ནི་འབད་ཞིནམ་ལས་སཱས་ཊེན་འབད་འབད་ང་བཅས་ཀྱིས་ཏེ་ལོཌཇ་དང་དེ་ལས་རེཕ་ཊིང་འདི་བཀོ་མ་བཞག་སྨོ་ལགས། ལོཌཇ་འདི་ཚུ་ཊའིམ་ཨེནཌ་ཨེ་གེན་ང་བཅས་ཊའིམ་ཊུ་ཊའིམ་ང་བཅས་མེན་ཊེན་འབད། ཨིན་རུང་ཁོང་གི་ཧོངས་ལས་ཚོང་ལཱ་འདི་ཧེ་མ་བ་དྲག་སྦེ་ཡར་དྲག་བཏང་ནི་ལཱ་ཁག་ཚུ་འདུག། ཏེ་པན་སྦང་ལུ་ལྟ་བཤལ་པའི་གྱངས་ཁ་ཡར་སེང་འབད་ཐབས་ལུ་ཁོང་གིས་ལྟ་བཤལ་ལས་ཁུངས་ལུ་པན་སྦང་གི་སྦོ་ལོགས་ཁར་ས་མཚམས་སྒོ་ར་ཅིག་བཟོ་དགོཔ་སྦེ་གྲོས་འཆར་བཙུགས་ནུག། འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྔ་དེ་ཅིག་མར་བང་ས་བ་རི་པཱརཀ་གི་མར་གྱི་ད་ཨེན་ཇི་ཨོ་དང་མར་གྱི་ཨོ་ཕི་ཤལསི་ཅིག་ཁར་ལུ་དྲིས་བལྟཝ་ད་ལུ་ལགས། ལོ་རེ་རེ་ནང་ལུ་མགྱོནམ་180,000དེ་ཅིག་འོངམ་མས་ལགས་མར་ལུ། ད་ཨ་ནེམ་ཅིག་གི་ནང་ན་ལས་ང་བཅས་ར་ཨེན་ཊི་རི་ཨེག་ཛིཊ་འདི་ནཱ་མ་ཐུང་གུ་རི་ལས་ཡོད་པ་ཅིན་ཏེ་ཨ་ནེམ་ཅིག་ནང་ལས་ཊེན་སྨོ་ལགས་10%དེ་ཅིག་ང་བཅས་ར་པན་སྦང་ནང་འཛུལ་ཚུགསཔ་དེ་སྦེ་འབད་བ་ཅིན་ལགས། འདི་གིས་ང་བཅས་ལུ་པན་སྦང་ནང་ལུ་གནམ་མེད་ས་མེད་ད་མར་ཕྱི་ཁ་ལུ་བཏང་མ་དགོ་པར་ནང་ན་ལུ་ཏི་རུ་ནང་འདྲེན་འབད་ཚུགས་ནི་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། སྟབས་མ་བདེཝ་ཡོད་པ་ཅིན་འདི་ངང་ལམ་ལས་འབད་དེ་འབད་ཞིནམ་ལས་འདི་གིས་ཕན་ཐོགས་ནི་བཟུམ་འདུག་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་པན་སྦང་ཆུའི་ལམ་སྟོནཔ་ཚུ་གིས་རྫོང་ཁག་གི་འགོ་དཔོན་ཚུ་དང་ས་གནས་གཞུང་དང་སྤྱི་ཚོགས་ནང་བཙག་འཐུ་ལས་གྲུབ་པའི་འགོ་ཁྲིདཔ་ཚུ་ལུ་ཡང་ཞུ་བ་ཕུལ་ནུག། པོརོ་པོ་ཟལ་ཨེཛ་སཱཆ་སྦེ་ད་ལྟོ་ཨི་ཀོ་ཊུ་རི་ཛམ་ཧབ་ནང་དགོ་ནི་དང་ཨེན་ཊི་རི་ཨེག་ཛིཊ་ནང་དགོ་ནི་ཟེར་སླབ་སྦེ་ང་བཅས་ཀྱི་རི་ཝར་གའིཌསི་གིས་འདི་མ་འབད་ལགས། ག་ཅི་སྨོ་ཟེར་བ་ཅིན་འདི་རོགས་རྒེད་འོག་ང་བཅས་ར་གི་ནཱ་གི་མེམ་བར་ཨེམ་པིསི་འདི་ཚུ་གིས་གཟིགས་དགོཔ་འདུག་པ་ལགས། འདི་ཚུ་འདི་ག་ཅི་སྨོ་ཟེར་བ་ཅིན་འདི་ཚུ་འདི་ང་བཅས་ཀྱིས་སླབ་རྐྱབ་ཐབས་མི་ཆེ། དེ་འབདཝ་ད་ང་བཅས་ཀྱི་འགན་ཁུར་འདི་རྒེད་འོག་དྲུང་ཁག་དེ་ལས་རྫོང་ཁག་དེ་ལས་ཨེམ་པིསི་རེ་མཇལཝ་ད་ལུ་ང་བཅས་ཞུ་ནི་འདི་ང་བཅས་ཞུ་དོ་ལགས། དེ་འབདཝ་ད་ལུ་འདི་དང་འདི་ཨིན་ཟེར་ཁུངས་བཀལ་ཏེ་འདི་ཁོང་གིས་ད་ཚུན་ཚོད་ང་བཅས་ལུ་ག་ནི་ཡང་གསུང་མ་ཚུགས་ཞུ་ནི་ལགས། ད་རུང་པན་སྦང་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གོ་ཅིག་སྦེ་བཟོ་ནིའི་རེ་བ་འདི་འགྲུབ་ཐབས་ལུ་གྲོགས་རམ་གྱི་ལས་སྡེ་ཚུ་ལུ་ས་གོ་འདི་ནང་ལུ་ལྟ་བཤལ་པའི་ཞབས་ཏོག་མང་སུ་བཟོ་ནི་ནང་ལུ་ཆ་རོགས་འབད་དགོ་པའི་ཞུ་བ་འབད་ནུག། ད་ཨི་ཀོ་ཊེལ་ཟེར་ད་བརཌ་ཝ་ཅིང་གི་ལགས། བརཌ་ཝ་ཅིང་ཊེལ་ཅིག་དེ་ལས་ད་བརཌ་ཝ་ཅིང་ཊེ་རེལ་དེ་ལས་བའི་ཀིང་རུཊ་འདི་ཚུ་ལགས། ང་བཅས་ར་ད་ནཱ་བལྟ་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་པོ་པོ་ཟལ་ཚུ་སྦེ་ཡར་ཊི་སི་བི་དང་Department of Tourism ལགས། ཧེ་མ་འབད་བ་ཅིན་ཊི་སི་བི་དང་དེ་ལས་བུ་ཊཱན་ཕའུན་ཌེ་ཤཱན་དེ་ལས་ཨ་རིས་བེན་ནང་ང་བཅས་ཀྱིས་འགྱོ་བ་ར་ང་བཅས་ར་རི་ཝར་གའིཌ་ཨོཕ་པན་སྦང་གི་ཁ་ཐུག་ལས་སྦེ་པོ་པོ་ཟལ་ཆུང་ཀུ་རེ་རེ་ཚུད་དོ་ཟེར་ཞུ་ནི་ཨིན་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་གཞལམ་སྒང་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གོ་ཅིག་སྦེ་བཟོ་ད་པ་ཅིན་མི་ཚུ་གི་འཚོ་བའི་གནས་ཚད་ཡར་དྲག་གཏང་ནིའི་དོན་ལུ་གོང་འཕེལ་གྱི་ལས་རིམ་གཞན་མི་ཚུ་དགོཔ་མི་ཐོན་ཟེར་ཨིན་མས། པན་སྦང་ནང་ལུ་ཨི་ཀོ་ཊུ་རི་ཛམ་ཡོད་པ་ཅིན་ཊུ་རི་ཛམ་གྱི་ཧབ་ནང་ཧེ་པཱན་འབད་བ་ཅིན་ལགས། ཏེ་ང་བཅས་ལུ་འདི་གི་ཚབ་སྦེ་ཏེ་འདི་གིས་ར་གཞན་མི་ག་ནི་ཡང་མ་གནང་སྟེ་འབད་ཤ་ཨ་ནི་ཅིག་གནམ་འདྲཝ་ཅིག་འབད་བ་ཅིན་ང་བཅས་ལུ་འདི་གིས་ར་ཧ་ལམ་ག་ཅི་འབད་རུང་འབད་ཚུགས་པའི་གི་ས་གོ་ནང་འདུག་ཟེར་ཞུ་ནི་ཨིན། ད་ཨ་ནི་ཨི་ཀོ་ཊུ་རི་ཛམ་ཧབ་འདི་ནང་གནང་པ་ཅིན་ང་བཅས་ལུ་ཧའི་ཌྲོ་པ་ཝར་འདི་ཚུ་ཡང་དགོཔ་མི་མཐོང་མས་ལགས་ནཱ་ལུ། ད་གཞན་མི་ས་གོ་ནང་གོ་སྐབས་ནང་ང་བཅས་ལུ་འདི་ཊུ་རི་ཛམ་རྐྱངམ་ཅིག་གནང་པ་ཅིན་འདི་གིས་ང་བཅས་ལུ་གནམ་མེད་ས་མེད་ཁྱད་པར་བཟོ་འོང་ཟེར་ཞུ་ནི་ལགས། ད་ལས་ཕར་ཁོང་གི་རེ་ཆེ་འདི་ནམ་འགྲུབ་ཚུགས་ག་སླབ་མི་ཤེས་ནི་ཨིན་རུང་པན་སྦང་ཆུའི་ལམ་སྟོནཔ་ཚུ་གིས་འབད་བ་ཅིན་རེ་བ་འདི་ནམ་ཅིག་གི་ཚེ་དངོས་སུ་སྦེ་འགྲུབ་ཚུགས་ཟེར་མནོ་སྡོདཔ་ཨིན་མས། རེ་བ་འདི་འགྲུབ་ཚུན་ཚོད་ལུ་ཁོང་རའི་ཧོངས་ལས་འབད་དགོཔ་བཅའ་དགོཔ་ཚུ་ག་ཅི་གོང་ཆུང་སྦེ་འབད་དེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་དང་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་གནངས་ཚེ་ལས་སྤྱི་ཚེས་5ཚུན་ཚོད་རྒྱ་གར་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། ཁ་ཙ་བློན་ཆེན་གྱིས་སྒེར་སྡེའི་ངོ་ཚབ་ཚུ་དང་གཅིག་ཁར་ཕྱད་གནང་བའི་སྐབས་ལྟ་བཤལ་ལས་ཁུངས་ལུ་སི་ཊར་གྱི་གནས་ཚད་མེད་པའི་ཟ་ཁང་ཚུ་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ནིའི་འོས་འབབ་ཚུ་བལྟ་དགོ་པས་གསུངས་ནུག། པན་སྦང་ཆུའི་ལམ་སྟོནཔ་ཚུ་གིས་པན་སྦང་ལུ་ལྟ་བཤལ་པའི་གི་དོན་ལུ་ལས་རིམ་ཐེབས་བཙུགས་ཞིནམ་ལས་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལ་པའི་ས་གནས་ཅིག་སྦེ་བཟོ་ནིའི་རེ་བ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ཏེ་ལྷོ་དང་ཤར་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ཁར་ཆརཔ་རྐྱབ་ནི་བཟུམ་ཅིག་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ལྷོ་ཁ་ཐུག་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ལགས། ཕུན་ཚོགས་གླིང་རྒེད་འོག་ལས་བརྒྱུད་པའི་ཆུ་ཁ་རྫོང་ཁག་གི་མི་སེར་ཆ་མཉམ་ལུ་མི་ངོམ་རང་གི་ཁ་ཐུག་ལས་སྐུ་གཟུགས་བཟངམ་དང་བཅས་པ་སྦེ་ཏེ་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ཏེ་ང་རའི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ང་རའི་མིང་འདི་འབད་བ་ཅིན་ཧེམ་པྲ་སཱད་རའི། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གཡུས་དང་སྤྱི་འོག་ལིང་དོན་ཟེར་མི་འདི་ཁ་ལས་ཨིན་ཟེར་ཞུ་ནི་ལགས། ད་ང་རའི་གསལ་བཤད་འདི་འབད་བ་ཅིན་ནཱ་ལནྡྲ་གཙུག་ལག་སློབ་སྡེ་ནང་ལས་གཙུག་ལག་གོང་མའི་ཤེས་ཡོན་དེ་སྦེ་སྦྱངས་སྦེ་འོང་ཡི་ཟེར་ཞུ་ནི་ལགས། ད་འདི་གི་ཤུལ་ལས་ད་ཉམས་མྱོང་གི་ཐད་ཁར་ཞུ་བ་ཅིན་ཏེ་ལོ་ངོ་11གི་རིང་ལུ་འཕྲུལ་རིག་ནང་ལུ་གཞུང་དང་སྒེར་སྡེ་གཉིས་ཆ་ར་ནང་ལུ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་ར་གི་ད་ཁས་བླངས་གསལ་བསྒྲགས་ཁག་གཉིས་དེ་ཅིག་ཞུ་བ་ཅིན་དང་པ་གོང་འཕེལ་གྱི་ལཱ་འདྲ་མཉམ་བཟོ་ཐབས་ལུ་ཏེ་སྲིད་བྱུས་དང་ལམ་ལུགས་འདྲ་མཉམ་བཟོ་ནི་འདི་ཨིན། གཉིས་པ་ལུ་ལག་ལེན་དངོས་བསྟར་ལུ་བརྟེན་ཏེ་སྲིད་བྱུས་དང་ལམ་ལུགས་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། དང་པ་ར་ང་རའི་ངོ་སྤྲོད་མ་ཞུ་སྔོན་མར་ལགས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བཀའ་དྲིན་ཆེ་བའི་དྲིན་ཅན་གྱི་ཕམ་དཔལ་མི་དབང་མངའ་བདག་ཡབ་སྲས་གཉིས་ལུ་གུས་བཏུད་ཞུ་ནི་དང་འབྲེལ་འདེམས་ངོ་བཀྲ་ཤིས་དབང་ཕྱུག་ང་རའི་ཁ་ཐུག་ལས་འབྲུག་པ་ཡོངས་ཀྱི་མི་སེར་ལུ་དུས་ཅི་གི་རྒྱལ་ཡོངས་ཚོགས་འདུ་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ང་ར་གི་མཐོ་རིམ་ཤེས་ཚད་འབད་བ་ཅིན་ལགས་རྒྱ་གར་རྒྱལ་ཁབ་ནུབ་བྷང་གཱལ་ཀོལ་ཀ་ཏ་བྷ་ཝ་ནི་པུར་གུཇ་རཱཏ་མཐོ་རིམ་སློབ་གྲྭ་ནང་ལས་ཚོང་རིག་གཙུག་ལག་བཞེས་རིམ་ གནམ་ལོ་2012ནང་ལུ་མཐར་འཁྱོལ་བའི་གི་ཤུལ་ལུ་ཁག་འབག་དང་འབྲེལ་བའི་གི་ལཱ་སྒེར་སྡེ་ཁག་ནང་ལས་ཕར་ལོ་ངོ་10དེམ་ཅིག་ཕྱག་ཞུ་སྟེ་ཅི་ཟེར་ཞུ་ནི་ཨིན། དེ་གིས་ཡང་མ་ཚད་པར་ང་བཅས་རའི་རྒྱལ་ཁབ་ལུ་ནད་ཡམས་ཀོ་བིཌ་19གི་དཀའ་ངལ་བྱུང་སྡོད་པའི་སྐབས་ལུ་ས་མཚམས་ལས་ཕར་སྲུང་སྐྱོབ་མ་ལང་པའི་དཀའ་ངལ་བྱུང་སྡོད་པའི་སྐབས་ལུ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལུ་བརྟེན་ང་ར་ཡང་དེ་ཚུ་གི་སྦྱོང་བརྡར་འབད་ནི་གི་གོ་སྐབས་ཐོབ་ཡོདཔ་མ་ཚད་སྦྱོང་བརྡར་མཇུག་བསྡུ་བའི་ཤུལ་ལུ་ས་མཚམས་ལས་ཕར་ཟླཝ་དགུ་དེམ་ཅིག་ཕྱག་ཞུ་སྟེ་ཅི། འཕྲོ་མཐུད་དེ་ར་ང་བཅས་ར་བདེ་སྲུངཔ་གི་འགོ་འདྲེན་པ་སྦེ་ཡང་ཕྱག་ཞུ་ཡི། ཡོངས་བསྡོམས་བདེ་སྲུངཔ་ནང་ལུ་ལོ་ངོ་གཉིས་དེམ་ཅིག་ཕྱག་ཞུ་སྟེ་ཅི་ཟེར་ཞུ་ནི་ཨིན། ད་ང་ར་གི་ཁས་བླངས་ཟེརཝ་ད་ནཱ་བུ་ལུ་ཞུ་དགོཔ་ཅིག་འབད་བ་ཅིན་དང་པ་ལགས་ང་བཅས་རའི་ཁྲིམས་ལུགས་ཚུ་དབྱེ་ཞིབ་ཀྱི་ཐོག་ལས་ང་བཅས་མི་སེར་ལུ་ཕན་ཐོགས་པའི་ཁྲིམས་ལུགས་གསརཔ་འགོ་བཙུགས་འབད་ནི་ཟེར་ཞུ་ནི་ཨིན། གཉིས་པ་ལགས་ང་བཅས་རའི་མི་སེར་སོ་ནམ་པ་འདི་ཚུ་ལུ་སོ་ནམ་གྱི་ལཱ་ལྕོགས་ཤུགས་བསྐྱེད་ནི་དང་སོ་ནམ་གྱི་ལཱ་འཕྲོ་མཐུད་དེ་འབད་ནི་གི་དོན་ལུ་གཞུང་དང་གཡུས་ཁང་འདི་ཚུ་ནང་ལས་ཕར་མ་དངུལ་གྱི་རྒྱབ་རྩ་སྤྲོད་ནི་དང་ཁོང་འདི་ཚུ་གི་སོ་ནམ་ཐོན་སྐྱེད་འདི་ཚུ་མེདཔ་ཐལ་མ་ཚུགས་པར་བཙོང་ཚུགས་ནི་གི་ས་གོ་སྟོན་ནི་དང་དེ་ལས་ང་བཅས་རའི་མི་སེར་སོ་ནམ་པ་འདི་ཚུ་ལུ་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་གཙོ་བོ་བཀོད་ནི་ཨིན་ཟེར་ཞུ་ནི་ཨིན། གསུམ་པ་ང་བཅས་རའི་ན་གཞོན་བུཚ་དང་བུམོ་ཚུ་ལུ་ཆང་བཙོང་སྨྱོ་རྫས་ལག་ལེན་འཐབ་མ་བཅུག་པར་དབང་ཚད་ཧྲིལ་བུམ་སྦེ་སྤྲོད་དེ་རང་གྲོང་སྦེ་སྡོད་ཚུགས་ནི་གི་དོན་ལུ་རྒྱལ་ཁབ་གོང་འཕེལ་བཏང་ནི་གི་སྲིད་བྱུས་འདི་ལས་ཕར་བཅའ་མར་གཏོགས་ནི་གི་དོན་ལུ་ཧྲིལ་བུམ་སྦེ་རྒྱབ་སྐྱོར་གནང་ནི་ཟེར་ཞུ་ནི་ཨིན། བཞི་པ་ང་བཅས་རའི་རྒྱལ་ཁབ་ནང་ལུ་རྒྱལ་ཁབ་མཐའ་ཟུར་ལས་ཕར་ཡོད་མི་ས་གོ་དང་ང་བཅས་རའི་ས་མཚམས་ལས་ཕར་ཡོད་མི་ས་གོ་འདི་ཚུ་ལས་ཕར་ལྟ་བཤལ་པ་འོང་བཅུག་ནི་གི་དོན་ལུ་ཐབས་དང་གནས་སྐབས་གསརཔ་སྟོན་ནི་ཟེར་ཞུ་ནི་ཨིན། ད་མཇུག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ལགས་ང་བཅས་ར་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ང་བཅས་ར་ན་གཞོན་བུཚ་དང་བུམོ་ཚུ་གི་ལག་པར་ཨིན་ཟེར་དོ་བཟུམ་སྦེ་ལགས་ནཱ་བུ་གིས་ན་གཞོན་ང་ལུ་གོ་སྐབས་གནང་དགོཔ་ཅིག་འབད་བ་ཅིན་ང་ར་ཧིང་ལས་ར་ང་བཅས་ར་རྒྱལ་ཁབ་ལུ་ཐ་དམ་ཚིག་གཙོ་བོ་བསྟེན་ཏེ་གིས་སྦེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཀྱི་དོན་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་དང་འབྲེལ་མ་འོངས་བསྒྱུར་བཅོས་ཀྱི་དོན་ལུ་རེ་འདུན་ནན་ན་བསྒྱུར་བའི་གི་དོན་ལུ་ཚོགས་རྒྱན་བཙུགས་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ད་རེས་འབྲུག་མི་ཡོངས་དང་དམིགས་བསལ་དུ་ཆུ་ཁ་རྫོང་ཁག་གི་རྒེད་འོག་11དང་ཁྲོམ་སྡེ་ནང་ལས་ཕར་བཞུགས་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་རྒྱལ་གདུང་སྤྱི་འོག་སྦང་སྒོ་རྒེད་འོག་ལས་ཨིན་མི་སངས་རྒྱས་རྡོ་རྗེ་རང་ཡང་ད་སྤྱི་ཚོགས་ཀྱི་འཐུས་མི་གི་ཏེ་ད་འགན་ཁུར་འབག་སྟེ་གིས་སྦེ་ལོ་ལྔ་གི་ཤུལ་མ་ད་རུང་ལོག་སྟེ་ར་ཏེ་ང་ར་འདེམས་ངོ་གི་གྲངས་སུ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ཏེ་དེ་སྦེ་བཅའ་མར་གཏོགས་མི་འདི་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ང་བཅས་ར་རྒྱལ་ཁབ་ནང་ལུ་ཕྱག་ལཱ་ག་ཅི་ར་གནང་སྟེ་འབད་རུང་མི་སེར་ལུ་ཕན་ཐོགས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་འཁྲིལ་ཏེ་གིས་སྦེ་ཕྱག་ཞུ་དགོཔ་ལས་བརྟེན་ད་སྔོན་མ་གཙུག་ལག་མཐོ་རིམ་གྱི་ཤེས་ཚད་དང་གཉིས་པ་སོངམ་ད་ལུ་ཞི་གཡོགཔ་ནང་ལུ་ལོ་ངོ་13། གསུམ་པ་སོངམ་ད་ལུ་སྤྱི་ཚོགས་ཀྱི་འཐུས་མི་གི་ཉམས་མྱོང་འབག་སྟེ་གིས་སྦེ་ད་རེས་ལོག་སྟེ་ར་ང་ར་ཆུ་ཁ་རྫོང་ཁག་གི་མི་སེར་ལུ་བཀའ་དྲིན་ཆེ་ཟེར་བའི་ཞབས་ཏོག་ཅིག་ཕུལ་ནི་སྦེ་ཏེ་ནཱ་ལོག་སྟེ་ར་བཅར་དོ་ཟེར་ཞུ་ནི་ལགས། ཏེ་རྒྱང་མཐོང་གཟིགས་མི་དང་ཏེ་ང་བཅས་ར་རྒྱང་བསྒྲགས་སྙན་གསན་མི་ཡོངས་ལུ་ཏེ་ང་ར་གི་ཧོངས་ལས་གསོལ་འདེབས་ར་ཟེར་རུང་ཏེ་ང་བཅས་ར་གཅིག་གིས་སླབ་པའི་གི་བློ་དང་འདྲ་ཏེ་ལྷ་གསར་པོའི་འདྲེ་རྙིངམ་དྲག་ཟེར་གསུངས་དོ་བཟུམ་སྦེ་ཏེ་ག་ར་གིས་ལོག་སྟེ་ར་རྒྱབ་སྐྱོར་མཛད་གནང་འོང་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ད་ང་ར་ལོག་སྟེ་གིས་སྦེ་གདམ་འཐུ་གྲུབ་དཔ་འདྲཝ་ཅིག་འབད་བ་ཅིན་ད་ང་ལུ་སྦྱོང་བརྡར་ཟེར་ང་ལུ་དེ་བཟུམ་མའི་གི་གནས་སྟངས་ག་ནི་ཤར་མ་དགོ་པར་སྦེ་དུས་ཚོད་མ་དག་པོ་ལས་ར་འཕྲོ་བརླག་མ་འགྱོ་བར་ང་ར་རྫོང་ཁག་དང་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་གི་དོན་ལུ་གྲ་སྒྲིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་རྫོང་ཁག་འདི་ཁག་གཉིས་སྦེ་དབྱེ་ཁག་ཕྱེ་སྟེ་གིས་སྦེ་ང་བཅས་ར་ཚོས་གཞི་དམརཔོ་ནང་ཚུད་དེ་གིས་སྦེ་ཡུན་རིངམོ་འགྱོ་མི་འདི་ང་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། དེ་གིས་མ་ཚད་རྒེད་འོག་11དང་ཁྲོམ་སྡེ་ནང་ལས་ཕར་གྱི་མི་སེར་གྱི་དཀའ་ངལ་དང་དཀའ་སྡུག་འདི་ཚུ་ཏེ་ང་ར་འཐུས་མི་སྦེ་སྡོད་པའི་གི་དུས་ཚོད་ལས་ར་ཚར་11དེ་རེ་ཏེ་ང་ར་གིས་འདི་ནང་ལས་ཕར་ལྟ་སྐོར་འདི་ཚུ་འབད། ད་འདི་ནང་གི་དཀའ་ངལ་འདི་ཚུ་ག་ར་ཐོ་འདི་ཚུ་ང་ར་ལག་པར་ཡོད་པ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གོ་སྐབས་ཅིག་ཞུ་མི་འདི་ང་ར་ལུ་ད་ལྟོ་ཚུན་ཚོད་མི་སེར་གྱིས་ཐུགས་གཏད་དེ་གིས་སྦེ་ཏེ་ཆ་རོགས་མཛད་གནང་མི་འདི་གི་བཀའ་དྲིན་དགའ་ཚོར་བཟུམ་ཅིག་སྦེ་དང་པ་ཅིག་ལུ་ང་ར་རྫོང་ཁག་གི་མི་སེར་ལུ་ཏེ་ཕྱག་ཞབས་ཏོག་ཞུ་ནི་དང་གཉིས་པ་སོངམ་ད་ལུ་དམངས་གཙོ་གི་རིང་ལུགས་འདི་ད་སྒྲིང་སྒྲིང་བཟོ་ནི་གི་ཏེ་རྒྱབ་སྐྱོར་ཕུལ་ཚུགས་ནི་མས་ཟེར། ད་དེ་གིས་སྦེ་ལོག་སྟེ་ནཱ་བཅརཝ་ད་ལུ་ཏེ་ག་ར་གིས་འདི་ལུ་རྒྱབ་སྐྱོར་ཧྲིལ་བུ་སྦེ་ར་མཛད་གནང་འོང་ནི་གི་རེ་བ་དང་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ད་ང་བཅས་ར་འཆར་གཞི་12པ་གི་ལས་སྣ་འདི་ཚུ་མཇུག་བསྡུ་རན་ཆི། འཆར་གཞི་13པ་གི་ལས་སྣ་འདི་ཚུ་ཡང་ད་ནཱ་ལས་ཕར་འགོ་བཙུགས་རན་པའི་སྒང་ལས་ད་འདི་ཚུ་ཡང་འདི་ནང་ལུ་མ་དངུལ་དང་ཕྱོགས་སྒྲིག་འདི་ཚུ་ལས་སྣ་འདི་ཚུ་ཡང་ཧིང་སངས་ས་སྦེ་ར་ཏེ་ང་ར་གིས་ཤེས་པ་ལས་བརྟེན་ཏེ་གིས་སྦེ་ད་ཚོགས་སྡེ་གི་འགན་ཁུར་འདི་འདི་ནང་ལུ་ཁྲིམས་བཟོ་དང་བསྐྱར་ཞིབ་ལྟ་རྟོག་གི་འགན་ཁུར་ཡོད་པ་ལས་བརྟེན་ཏེ་གིས་སྦེ་ང་ར་ས་གནས་གཞུང་གི་འགོ་ཁྲིདཔ་དང་ལས་བྱེདཔ་ཡོངས་དང་གཅིག་ཁར་ལུ་མཐུན་ལམ་གྱི་ཐོག་ལས་སྦེ་ད་ཨ་ནི་ལས་སྣ་འདི་ཚུ་གཞུང་གི་ཕྱག་དངུལ་འདི་ཚུ་ཆུད་ཟོས་མ་འགྱོ་བར་ ཏེ་ག་ར་གྲུབ་འབྲས་ཅན་ཅིག་ལུ་བཟོ་སྟེ་གི་སྦེ་མི་སེར་ལུ་ཤུལ་བཞག་བཟུམ་ཅིག་སྦེ་བཞག་ནི་གི་གོ་སྐབས་ལེནམ་ད་ལུ་ད་ང་ར་གི་ཆུ་ཁ་རྫོང་ཁག་གི་མི་སེར་ཡོངས་ཀྱི་ཁ་ཐུག་ལས་སྦེ་ར་ད་སྨོན་ལམ་བཏབ་སྟེ་གི་སྦེ་ར་ཏེ་ནཱ་བུ་ལུ་ཚོགས་རྒྱན་གྱི་དོན་ལུ་ད་རིས་བཅར་མི་འདི་ལུ་ཆུད་ཟོས་མ་འགྱོཝ་ཅིག་སྦེ་ད་རྒྱབ་སྐྱོར་མཛད་གནང་ཟེར་ད་རུང་ར་ལོག་ཅི་ལོག་ཅི་ར་གསོལ་འདེབས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རེས་འབྲུག་གི་སྤྱི་ཚོགས་བཞི་པ་གི་བཙག་འཐུ་ནང་ལུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ནང་ལུ་ཏེ་བཀྲ་ཤིས་གཡང་རྩེ་རྫོང་ཁག་གཡང་རྩེ་ཁྲོམ་ལས་ཏེ་ངོ་མིང་ཀརྨ་རྒྱལ་མཚན་ང་གིས་ཏེ་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། དང་པ་ར་ང་རའི་སྐོར་ལས་ད་ཤེས་ཚད་དང་ལཱ་གི་ཉམས་མྱོང་དེ་ཚུ་ཞུ་འགྱོ་ཅིག་འབད་བ་ཅིན་ཏེ་ད་ང་ར་གནམ་ལོ་2007ལས་ཏེ་16ཚུན་ཚོད་ཏེ་སློབ་གྲྭ་གི་སློབ་དཔོན་ཅིག་སྦེ་ཕྱག་ཞུ། ཏེ་དེའི་ཤུལ་ལས་ཏེ་ལོ་གཉིས་དེ་ཅིག་ཏེ་ད་སྒེར་གྱི་ནང་ལུ་ཏེ་ལཱ་འབད་བའི་གི་ཤུལ་ལས་གནམ་ལོ་2018ལུ་ཏེ་འབྲུག་གི་སྤྱི་ཚོགས་གསུམ་པ་གི་ནང་ལུ་ཏེ་འབྲུག་གི་རྒྱལ་ཡོངས་ཚོགས་སྡེ་གི་ནང་ལུ་འཐུས་མི་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་ར་གིས་ད་རེས་ཀྱི་བཙག་འཐུ་འདི་གྲུབ་འགྱོ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་ར་ཡོད་ཟེར་བ་ཅིན་དབྱེ་ཁག་གསུམ་ནང་སྦེ་ཡོད་ཟེར་ཞུ་ནི་ལགས། དང་པ་ར་བཅའ་ཡིག་འདི་ཚུ་ཏེ་ད་ལེགས་བཅོས་འབད་དགོ་པའི་གི་ནང་ལུ། གཉིས་པ་ཁྲིམས་བཟོ་གི་ནང་ལུ། གསུམ་པ་ཏེ་ད་ཁས་བླངས་གསལ་བསྒྲགས་གཞན་ཏེ་ད་ཨིང་སྐད་ནང་ལུ་འབད་བ་ཅིན་ཨོ་བར་སའིཊ་ཟེར་སླབ་མས། ཨ་ནི་འདི་ཚུ་གི་ནང་ལུ་དབྱེ་ཁག་གསུམ་སྦེ་ཏེ་རིམ་པ་སྦེ་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། འབྲུག་གི་མི་ཡོངས་ལུ། ངེ་གི་མིང་འབད་བ་ཅིན་ཁ་རི་ལཱལ་གུ་རུང་། ཨི་འབད་བ་ཅིན་འཛོམས་པ་སྦེ། རྒེད་འོག་འབད་བ་ཅིན་ཆུ་ཟེར་སྒང་། རྫོང་ཁག་འབད་བ་ཅིན་གསར་སྤང་རྫོང་ཁག་ལས་ཨིན་ཞུ་ནི་ཨིན་ལགས། ཁྱད་རིག་ལཱ་གི་ཉམས་མྱོང་འབད་བ་ཅིན་ཤེས་ཡོན་ཅན་གྱི་སོ་ནམ་པ་དང་སྡོད་ཚུགསཔ་ཅིག་ཨིན་ལགས། ཏེ་གཞི་བྱེས་མཐོ་རིམ་སློབ་གྲྭ་རྒྱ་གར་རྒྱལ་ཁབ་ལས་མཐར་འཁྱོལ་ཏེ་ང་ར་ནཱ་ཨི་ཁོག་ནང་འོང་སྟེ་ལོ་13དེ་ཅིག་ཡར་སོ་ཡི་ཞུ་ནི་ཨིན་ལགས། ཏེ་ལོ་13གྱི་ནང་འཁོད་ནང་ལུ་ང་གིས་ཨི་ཁ་གི་ལཱ་རེ་འབད། བདེ་སྲུངཔ་གི་སྦྱོང་བརྡར་རེ་འབད། ཏེ་རྟགས་གསལ་གྱི་ལམ་སྟོན་པ་སྦེ་ལཱ་འབད་ཡི་ཞུ་ནི་ཨིན་ལགས། ཏེ་ཧེ་མ་གནམ་ལོ་2018ནང་ལུ་ཡང་ང་གིས་གསར་སྤང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ཡི། ཏེ་དུས་ཅི་ཡང་ང་གིས་གསར་སྤང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཞུ་ནི་ཨིན་ལགས། ཏེ་ངེ་གི་ཁས་བླངས་འབད་བ་ཅིན་སོ་ནམ་དང་སྒོ་ནོར་གོང་འཕེལ་བཏང་ནི། ས་ཆ་དང་འབྲེལ་བའི་དཀའ་ངལ་སེལ་ནི། རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ། ཏེ་ན་གཞོན་དང་འབྲེལ་བའི་དཀའ་ངལ་སེལ་ནི། གྲོང་གསེབ་དང་སྒེར་སྡེ་གོང་འཕེལ་བཏང་ནི། རྟགས་གསལ་གོང་འཕེལ་བཏང་ནི། ཏེ་དུས་ཅི་བཙག་འཐུ་ནང་མི་ངོམ་ར་ནི་བཙག་འཐུ་གྲུབ་པ་ཅིན་རང་གི་ལུས་ངག་ཡིད་གསུམ་གྱི་སྒོ་ལས་འབྲུག་གཞུང་རྩ་བ་གསུམ་ལུ་སྤྱི་ཚོགས་གང་སོགས་ཀྱི་སྒོ་ལས་ཕྱག་ཞུ་ནི་སྦེ་ཨིན་ཞུ་ནི་ལགས། ཏེ་ལྷག་པར་དུ་ང་བཅས་རའི་འབྲུག་རྒྱལ་བཞི་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་གཞི་རྩ་སྒྲུབ་ནི་ལུ་ཁས་བླངས་ཕུལ་ནི་ཨིན་ཞུ་ནི་ཨིན་ལགས། ངེ་གི་རྒེད་འོག་ཆུ་ཟེར་སྒང་མི་སེར་ཡོངས་ཀྱིས་ང་ལུ་འཕྲོ་མཐུད་དེ་གི་ར་ནཱ་བུ་གིས་ང་ལུ་རྒྱབ་སྐྱོར་གནང་འོང་ཟེར་རེ་བ་དང་སྨོན་ལམ་སྦོམ་སྦེ་ཨིན་ཞུ་ནི་ཨིན་ལགས། ཏེ་ང་བཅས་ཀྱི་གསར་སྤང་གི་མི་ཡོངས་ཀྱིས་ང་ལུ་རྒྱབ་སྐྱོར་གནང་འོང་ཟེར་རེ་བ་དང་སྨོན་ལམ་སྦོམ་སྦེ་ཨིན་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་འབྲུག་མི་ཡོངས་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ཁྲིམས་ཀྱི་འདུན་ས་ཚུ་ལས་ཁྲིམས་མ་ཕོག་པར་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་གྱི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་བཀོད་ཁྱབ་གོ་གནས་ནང་ཞི་གཡོགཔ་མེད་མི་ཚུ་གིས་ཡང་བཅའ་མར་གཏོགས་ཆོགཔ་སྦེ་ཨིན་མས། འབྲུག་གླ་འཁོར་ཚོགས་པ་གིས་ཉེན་སྲུང་གི་དོན་ལས་གླ་འཁོར་ཚུ་ནང་སི་སི་ཊི་བི་གི་པར་ཆས་ཚུ་བཙུགས་ནི་སྦེ་ཡོདཔ་ཨིན་མས། ཁྲིམས་ཀྱི་འདུན་ས་ཚུ་ལས་ཁྲིམས་མ་ཕོགཔ་སྦེ་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་མི་སྡེ་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་འབད་དེ་ཁ་སྒྱུར་ལས་རིམ་གྱི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། དེ་གི་དོན་ལས་ན་གཞོན་ལམ་སྟོན་གྱིས་གཟའ་ཉིམ་གི་ཚེ་མི་སྡེ་ཞབས་ཏོག་གི་སྡེ་ཚན་བདུན་དང་གཅིག་ཁར་གོ་བརྡའི་ཆིངས་ཡིག་ཅིག་གུ་མཚན་རྟགས་བཀོད་ནུག། འབྲུག་གི་ཨ་ལོ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཨ་ལོ་གཅིག་གིས་གནོད་འགེལ་འབད་མི་དེ་བཙོན་ཁྲིམས་ལོ་ངོ་3མན་ཆད་ཕོག་མི་དེ་ཉེས་དྲགས་ཨིན་པ་ཅིན་དེ་ལུ་ཁ་སྒྱུར་ལས་རིམ་གྱི་ཞབས་ཏོག་དེ་ཚུ་ཐོབ་པས་ཨིན་པས། དེ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་གི་ལོ་ཚད་དེ་ལོ་12ལས་18ཀྱི་བར་ན་འབད་མི་དེ་ཚུ་ཨིན་པས། དེ་མི་སྡེ་ཞབས་ཏོག་སྡེ་ཚན་དེ་ཚུ་དང་གཅིག་ཁར་གན་རྒྱ་བཟོ་མི་ནང་ལུ་ཁ་སྒྱུར་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་དེ་ཚུ་གིས་ཨ་ལོ་དེ་ཚུ་ལུ་ཞབས་ཏོག་ག་ཅི་ར་བྱིན་ནི་ཨིན་ན་གི་སྐོར་ལས་བཀོད་དེ་ཡོདཔ་ཨིན་པས། དེ་ད་རུང་གན་རྒྱ་འདི་ནང་ལུ་ཁ་སྒྱུར་ལས་རིམ་གྱི་དོན་ལུ་འོང་མ་བཏུབ་མི་གི་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་འདི་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཨེམ་ཨོ་ཡུ་དང་འཁྲིལ་ཏེ་གིས་སྦེ་ཏེ་ཨ་ལོ་གི་ཉིནམ་རེ་རེ་གི་ཏེ་རི་པོརཊ་འདི་ཨེ་ཊེན་ཌེནསི་འདི་ང་བཅས་ལུ་བཏང་གནང་དགོ། དེ་ཚེ་ག་དེམ་ཅིག་སྦེ་ཨ་ལོ་འདི་གིས་མར་ལུ་ཏེ་ནཱ་བུ་དང་གཅིག་ཁར་སྡོདཔ་ད་ལུ་ཨ་ལོ་འདི་གིས་མར་ལུ་དུས་ཚོད་ཁར་འོང་མ་བཏུབ། མར་གྱི་ལམ་ལུགས་དང་མ་ཉམས་འགྱོ་ཅིག་འབད་བ་ཅིན་ཏེ་དེ་ང་བཅས་ལུ་གསུང་གནང་ཟེར། ཏེ་ང་བཅས་ཀྱིས་ང་བཅས་ལུ་གསུངས་པ་ཅིན་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ལུ་སླབ་འོང་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་དེ་ལས་ཨ་ནི་ཨ་ལུ་འདི་ཏེ་ད་རུང་དྲང་ཁྲིམས་ཁྲིམས་གནས་ནང་ར་ད་རུང་ཕར་བསྐྱལ་སྦེ་ཏེ་ཧེ་མ་གི་ཌའི་བར་ཤཱན་འདི་ཏེ་ཆ་མེད་བཏང་སྦེ་ཏེ་དེའི་ཐོག་ཁ་ལུ་ཁྲིམས་ཁང་ཕོགཔ་ཨིན་ན་ཨ་ནི་ཁྲིམས་འདི་བཀལ་འོང་ལགས། ཨིན་རུང་ན་གཞོན་ལམ་སྟོན་གྱིས་འབད་བ་ཅིན་ཁ་སྒྱུར་གྱི་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་འདི་ཚུ་གིས་ཨ་ལོ་འདི་ཚུ་ལུ་ཉེན་ཁ་ཡོད་མི་དང་ཁྲིམས་འགལ་གྱི་ལཱ་འདི་ཚུ་འབད་བཅུག་ནི་མི་འོང་ཟེར་ཨིན་མས། ཏེ་དེ་གུ་ལུ་ཁ་སྒྱུར་ལས་རིམ་ནང་ལུ་འཛུལ་ནི་ཨིན་ན་དང་མེན་ན་འདི་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་ཁོང་ར་གིས་ཐག་བཅད་ནི་ཨིན་མས། ཏེ་མི་སྡེ་ཞབས་ཏོག་བྱིན་མི་ལ་ལུ་ཅིག་གིས་འབད་བ་ཅིན་ཨ་ལོ་འདི་ཚུ་གིས་ཁོང་རའི་གི་འཛོལ་བ་འདི་ཚུ་བཅོ་ཁ་རྐྱབ་ནི་གི་ཐབས་ལམ་དྲག་ཤོས་ཅིག་འདི་ཁ་སྒྱུར་ལས་རིམ་འདི་ཚུ་ཨིནམ་སྦེ་བཤད་ཅི། དང་པ་ཨ་ལུ་ཚུ་ཁོང་ལུ་ར་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་ཚུ་གོ་བརྡ་སྤྲོད་ནི་ཅིག་ལགས། དེ་ལས་འདི་གིས་མ་ཚད་པར་ཨ་ལུ་ཁོང་ར་གིས་ཡར་ལྷོད་དེ་ཡར་ལྷོད་འགྱོ་བྱོན་འགྱོ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ང་བཅས་ཀྱིས་དེ་དང་ཡོན་ཏན་འབད་བ་ཅིན་ག་ཏེ་ཡང་གསུམ་དང་འདྲཝ་ཆོ་ག་ཕྱག་ལེན་དང་འདྲཝ་དེ་དེ་ཕུལ་ནི་ཡོད་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ཀྱིས་གཞུང་དང་རིག་གནས་ཀྱི་བྱ་ནི་གི་གོ་སྐབས་སྦེ་ང་བཅས་ཕུལ་ཏེ་ཡོད་ལགས། ཕྱི་ཁ་གི་ཤེས་ཡོན་འཕྲོ་མཐུད་དེ་བཏང་ནི་དང་དུ་ཡོད་པ་ཅིན་ནཱ་ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ལུ་ན་གཞོན་ལམ་སྟོན་གྱིས་རྫོང་ཁག་དྲུག་ནང་ལུ་མི་སྡེ་ཞབས་ཏོག་བྱིན་མི་སྡེ་ཚན་30དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ད་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་60དེ་ཅིག་གིས་ཁ་སྒྱུར་ལས་རིམ་གྱི་ཞབས་ཏོག་འདི་ཚུ་ལེན་ནུག། ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ཀུན་སློང་ལས་ར་ཁོ་དགེ་སློང་ནང་འགྱོ་ནི་ཨིན་ཟེར་བའི་གི་ང་བཅས་ནང་པའི་དགེ་སློང་ནང་འགྱོ་ནི་ཨིན་ཟེར་བའི་བསམ་བློ་ཡོད་མི་ཅིག་བཏང་གནང་ཟེར། ཏེ་ཟླ་ངོ་དྲུག་གི་དོན་ལས་འབད་བ་ཅིན་ང་བཅས་ཟླ་ངོ་དྲུག་གི་ལས་རིམ་འདི་ར་བརྩམས་ཏེ་ཕུལ་ནི་ཡོད་ལགས། ཏེ་མཇུག་ཏུ་ལེགས་ཤོམ་སྦེ་ར་ཁོང་ར་ཡར་འཕྲོ་མཐུད་དེ་ཡར་སྡོད་ནི་ཨིན་པ་ཅིན་ཏེ་སྤྱིར་བཏང་ང་བཅས་དགེ་སློང་ག་ཨིན་པས་ར་ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། ཏེ་ན་གཞོན་ལམ་སྟོན་གྱིས་དེ་བཟུམ་མའི་གི་ལས་རིམ་འདི་ཚུ་རྫོང་ཁག་གཞན་འདི་ཚུ་ནང་ལུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་དབང་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་མ་དངུལ་དངུལ་ཀྲམ་ས་ཡ་260དེ་ཅིག་གྲོས་འཆར་བཀོད་དེ་ཡོད་མི་དེ་ད་ལྟོ་ཚུན་ཚོད་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་འགྲོ་སོང་མཐོ་ཤོས་ཅིག་འོང་ནི་ཨིན་མས། དེ་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཟད་འགྲོ་མར་ཕབ་ཀྱི་དོན་ལས་ཐབས་ལམ་མ་འདྲཝ་ཚུ་བཏོན་རུང་ཡང་འགྲོ་སོང་མཐོ་ཤོས་ཅིག་སྦེ་གནས་ནི་ཨིན་མས། ཏེ་ད་རེས་འདེམས་ངོ་ཚུ་གི་དོན་ལུ་སྐུལ་ཁྲ་གི་ཟད་འགྲོ་སྦེ་འགྲོ་སོང་དངུལ་ཀྲམ་ས་ཡ་22དང་འབུམ་5དེ་ཅིག་བཏང་ཚར་ནུག། སྤྱི་ལོ་2018ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་245བཏང་ཡོདཔ་ད་དེ་ཡང་ད་རེས་ཀྱི་བཙག་འཐུ་དང་ཕྱདཔ་ད་དངུལ་ཀྲམ་ས་ཡ་15མ་ལངམ་ཅིག་གིས་ཉུང་སུ་གནས་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2013གྱི་བཙག་འཐུ་འདི་འགྲོ་སོང་དངུལ་ཀྲམ་ས་ཡ་148དེ་ཅིག་བཏང་སྟེ་འགོ་འདྲེན་འཐབ་ཡོདཔ་ད་སྤྱི་ལོ་2008ལུ་འབད་བ་ཅིན་འགྲོ་སོང་དངུལ་ཀྲམ་ས་ཡ་99དེ་ཅིག་ལས་བརྒལ་མ་གནསཔ་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་འགྲོ་སོང་མར་ཕབ་ཀྱི་དོན་ལས་ཚོགས་རྒྱན་བཙུགས་སའི་ས་གོ་དང་ཚོགས་རྒྱན་འགོ་དཔོན་གྱི་གྱངས་ཁ་མར་ཕབ་འབད་ནི་ཚུ་བརྩིས་ཏེ་ཐབས་མ་འདྲཝ་ཚུ་བཏོན་ཡོད་རུང་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ད་རེས་གྲོས་འཆར་བཀོད་དེ་ཡོད་པའི་མ་དངུལ་འདི་འགྲོ་སོང་མཐོ་ཤོས་ཅིག་སྦེ་འོང་ནི་ཨིན་མས། ད་རེས་ལྷན་ཚོགས་འདི་གིས་ཚོགས་རྒྱན་བཙུགས་སའི་ས་གོ་55མར་ཕབ་འབད་མི་དང་བསྟུན་ཚོགས་རྒྱན་བཙུགས་སའི་ས་གོ་811འོང་ནི་ཨིན་མས། དེ་བཟུམ་སྦེ་ཚོགས་རྒྱན་འགོ་དཔོན་གྱི་གྱངས་ཁ་དེ་ཡང་200ལྷགཔ་ཅིག་གིས་མར་ཕབ་འབད་དེ་ཡོདཔ་ལས་ད་རེས་ཁོང་འགོ་དཔོན་3200ལས་བརྒལ་མི་འོང་ནི་ཨིན་མས། དེ་མ་ཚད་ད་རེས་ཀྱི་བཙག་འཐུ་ནང་སྤྱི་ལོ་2018ཀྱི་བཙག་འཐུ་དང་ཕྱདཔ་ད་འདེམས་ངོ་གི་གྱངས་ཁ་ཡང་36གིས་ཉུང་སུ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཚོགས་འདི་གིས་སྤྱི་ལོ་2018ལུ་འགོ་བཙུགས་ཡོད་མི་འགྲེམས་ཐོག་ཚོགས་རྒྱན་བཙུགས་སའི་ལྷན་ཐབས་ཀྱི་ས་གོ་ཚུ་མེདཔ་བཟོ་མི་འདི་གིས་ཡང་འགྲོ་སོང་མར་ཕབ་འབད་ཚུགས་པའི་རེ་བ་འདུག། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ད་རེས་ཟད་འགྲོ་ཡར་སེང་འགྱོ་མི་འདི་གོང་ཚད་ཡར་འཕར་འགྱོ་མི་དང་བཙག་འཐུའི་བྱ་རིམ་ནང་འབྲེལ་བ་ཡོད་མི་འགོ་དཔོན་ཚུ་གི་དོན་ལས་ཉིན་ལྟར་གྱི་འཐུས་ཚུ་བསྐྱར་ཞིབ་འབད་མི་འདི་གིས་ཨིན་སྨོ་ཟེར་བཤད་ཅི། ད་རུང་ལྷན་ཚོགས་འདི་དང་འཁྲིལཝ་ད་བཙག་འཐུ་འདི་སྤུས་ཚད་དང་ལྡནམ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་འགྲོ་སོང་མར་ཕབ་ཀྱི་ཐབས་ལམ་ཚུ་ལེགས་ཤོམ་སྦེ་ཞིབ་དཔྱད་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་འགོ་དཔོན་ཚུ་དང་གཅིག་ཁར་ད་རུང་སྲུང་རྒྱབ་2400ལྷགཔ་ཅིག་ཡང་བཏང་ནི་ཨིན་མས། ཏེ་ཤུལ་མའི་ཟླཝ་གི་སྤྱི་ཚེས་21ལུ་འགོ་འདྲེན་འཐབ་ནི་སྦེ་ཡོད་མི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་89གིས་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཨེན་ཌོ་སི་ཀོ་པི་གི་འཕྲུལ་ཆས་ཡིད་ངེས་ཐིང་ངེ་ཅིག་ཐོབ་ཡོདཔ་ལས་ད་ལས་ཕར་ཕོཝ་གི་ཀེན་སར་ཚུ་བརྟག་དཔྱད་འབད་དེ་སྨན་བཅོས་ཡང་མགྱོགས་སུ་འབད་ཚུགས་ནི་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་དང་ཇ་པཱན་གསོ་བའི་ཞིབ་འཚོལ་ལས་སྡེ་གིས་འཕྲུལ་ཆས་དེ་དང་ཡན་ལག་ཅ་ཆས་ཚུ་ཆ་ཚང་སྦེ་གཟའ་མིག་དམར་གྱི་ཚེ་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྩིས་སྤྲོད་དེ་ཡོདཔ་ཨིན། ཡུ་ཨེསི་ཌོ་ལར་950,000དེ་ཅིག་གནས་པའི་ཨེན་ཌོ་སི་ཀོ་པི་གི་འཕྲུལ་ཆས་འདི་དང་ཡུ་ཨེསི་ཌོ་ལར་2700དེ་ཅིག་གནས་པའི་ཡོངས་འབྲེལ་ཞལ་འཛོམས་ཀྱི་འཕྲུལ་ཆས་འདི་ཡང་ཨོའི་ཊ་གཙུག་ལག་སློབ་སྡེ་གིས་བྱིན་བྱིནམ་ཨིན་མས། ཏེ་ཡོངས་འབྲེལ་ཞལ་འཛོམས་ཀྱི་འཕྲུལ་ཆས་འདི་ལག་ལེན་འཐབ་སྟེ་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཇ་པཱན་ལུ་ཡོད་པའི་མཁས་མཆོག་ཚུ་དང་གཅིག་ཁར་དངོས་མཐོང་སྦེ་འབྲེལ་བ་འཐབ་ཚུགས་ནི་ཨིན་མས། ལས་རིམ་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་དང་ཇ་པཱན་གསོ་བའི་ཞིབ་འཚོལ་ལས་སྡེ་གིས་རྒྱབ་སྐྱོར་འབད་མི་ཡུན་བརྟན་གོང་འཕེལ་གྱི་ལས་འགུལ་གྱི་དོན་ལུ་ཚན་རིག་དང་འཕྲུལ་རིག་མཉམ་འབྲེལ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཨོའི་ཊ་གཙུག་ལག་སློབ་སྡེ་གཉིས་ཀྱིས་ན་ཧིང་སྤྱི་ཟླ་བརྒྱད་པའི་ནང་འགོ་བཙུགས་ནུག། ལས་འགུལ་འདི་གིས་འབྲུག་ལུ་གཙུག་སྡེའི་ལྕོགས་གྲུབ་ཡར་དྲག་བཏང་སྟེ་ཧེ་ལི་ཀོ་བེག་ཊི་རི་ཡ་པའི་ལོ་རི་དང་འབྲེལ་བའི་ཤི་རྐྱེན་ཚུ་རྩ་མེད་བཏང་ནི་གི་དམིགས་གཏད་བསྐྱེདཔ་ཨིན་པས། ད་རུང་ཡུ་ཨེསི་ཌོ་ལར་ས་ཡ་གསུམ་དང་འབུམ་གསུམ་གནས་པའི་ལོ་ལྔའི་ལས་འགུལ་འདི་གིས་འཕྲུལ་ཆས་དང་སྦྱོང་བརྡར་ཚུ་བྱིན་ཞིནམ་ལས་འབྲུག་པའི་དྲུང་འཚོ་ཚུ་གི་རིག་རྩལ་ཡར་དྲག་བཏང་ནི་གི་རེ་བ་བསྐྱེདཔ་ཨིན་མས། It has new additional features. འཕྲུལ་ཆས་འདི་གིས་ང་བཅས་ལུ་ཀེན་སར་གྱི་རྨ་ཚུ་ག་དེ་སྦེ་ཐོན་དོ་ཡོདཔ་ཨིན་ན་ག་དེ་སྦེ་སྤེལ་འགྱོ་དོ་ཡོདཔ་ཨིན་ན་ཚུ་མཐོང་ཚུགས། མཐུན་རྐྱེན་གསརཔ་ཚུ་ཡོདཔ་ལས་ཀེན་སར་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་ཚུགས་ནི་མས། ད་རུང་འཕྲུལ་ཆས་འདི་གིས་གཤག་བཅོས་ཡང་འབད་དེ་ཕོཝ་གི་ཀེན་སར་བཏོན་བཀོ་ཚུགས། Only without opening the abdomen. ལས་འགུལ་འདི་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་ནང་ཨེཆ་པའི་ལོ་རི་བརྟག་དཔྱད་ཀྱི་ཅ་ཆས་ཚུ་བཟོ་ས་ཅིག་བཙུགས་ནི་ཨིན་པའི་ཁར་ཕོཝ་གི་ཀེན་སར་དང་འབྲེལ་བའི་ཞིབ་འཚོལ་གྱི་ལྕོགས་གྲུབ་ཡར་དྲག་དེ་ལས་ཨེཆ་པའི་ལོ་རི་དང་འབྲེལ་བའི་ཕོཝ་གི་ཀེན་སར་གྱི་སྐོར་ལས་གོ་བརྡ་གི་ཞིབ་འཇུག་ཚུ་ཡང་འགོ་འདྲེན་འཐབ་ནི་ཨིན་པས། This will ensure that our health workers are at par. དེ་བཟུམ་མའི་རྗེས་སུ་ལས་རིམ་འདི་ཁག་ཆེ་ཤོས་ཅིག། དེ་གིས་ང་བཅས་ཀྱི་གསོ་བའི་ལཱ་འབད་མི་ཚུ་ལུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ཚུགསཔ་མ་ཚད་གཞོནམ་ཚུ་ཡང་སྦྱོང་བརྡར་བྱིན་ཚུགས། ལས་འགུལ་འདི་གིས་གཙུག་སྡེ་སྒྲིང་སྒྲི་བཟོ་ནི་ལུ་ཕན་ཐོགསཔ་མ་ཚད་ལས་རིམ་ཚུ་ཡུན་བརྟན་སྦེ་བཞག་ནིའི་དོན་ལུ་གཙུག་སྡེ་ཚུ་ཁག་ཆེ་དྲགས་ཨིན། It will help build the institution and institution will remain forever. ད་རེས་གསོ་བའི་ལྷན་ཁག་གིས་རྒྱལ་ཁབ་ནང་གི་མི་རློབས་བརྒྱ་ཆ་90དེ་ཅིག་ལུ་ཀེན་སར་གྱི་བརྟག་དཔྱད་ལས་རིམ་ཚུ་འགོ་འདྲེན་འཐབ་ཚར་ཏེ་ཡོདཔ་ཨིན་མས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་སྲིད་བྱུས་ལེགས་བཅོས་འབད་མི་ཚུ་གི་གྲས་ལས་གཅིག་ཞི་གཡོག་བཀོད་ཁྱབ་གོ་གནས་ཀྱི་གདམ་འཐུ་འབད་ནི་འདི་ཨིན་མས། ཏེ་ཧེ་མའི་གཟའ་ཕུརཔ་གི་ཚེ་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་བཀོད་ཁྱབ་གོ་གནས་ཀྱི་དོན་ལུ་ཞི་གཡོགཔ་མེད་མི་ཚུ་གིས་བཅའ་མར་གཏོགས་ཆོག་ནི་ཨིན་མས། དེ་ཡང་ལྷན་ཚོགས་ཀྱིས་ཞི་གཡོགཔ་གི་འགོ་ཁྲིདཔ་ལྕོགས་གྲུབ་ཡོད་མི་ཚུ་གདམ་འཐུ་འབད་ནི་གི་དོན་ལུ་ཨིནམ་སྦེ་བཀོད་ནུག། ཨིན་རུང་བཀོད་ཁྱབ་གོ་གནས་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཚུ་གིས་གནས་སྟངས་དང་བསྟུན་པའི་བརྟག་དཔྱད་ཆོས་རྒྱུགས་འབད་དགོཔ་མ་ཚད་མི་ངོམ་དེ་གི་ཤེས་ཚད་དང་ཉམས་མྱོང་དེ་ལས་རིག་རྩལ་ཚུ་གི་ཐད་ཁར་དྲི་བ་དྲིས་ལན་འབད་ནི་ཨིན་མས། ད་རུང་བཙག་འཐུ་གི་སྐབས་ལུ་ལས་སྡེ་ཁག་ཚུ་ནང་ལས་ཉམས་མྱོང་ཡོད་པའི་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་གནད་དོན་འདི་གུ་ང་བཅས་རྒྱང་བསྒྲགས་ཀྱིས་ལྷན་ཚོགས་ལས་གནས་ཚུལ་ཁ་གསལ་སྦེ་ལེན་ནི་གི་དཔའ་བཅམ་ཡོད་རུང་ཐོབ་མ་ཚུགསཔ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ཧེ་མའི་བདུན་ཕྲག་ནང་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་ལུ་ཁྲལ་ལས་ཟུར་ཐག་འབད་བའི་ཉེས་པ་བཙོན་ཁྲིམས་ལོ་9གི་འཁྲུན་ཆོད་བཏོན་ནུག། ད་རུང་ཉེས་ཅན་དམ་ཆོས་ཆོས་སྒྲོན་ལུ་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་དྲུག་གི་ནང་འཁོད་གཞུང་ལུ་དངུལ་ཀྲམ་ས་ཡ་63ལྷགཔ་ཅིག་ཡང་སྤྲོད་དགོཔ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཨ་ནེམ་དམ་ཆོས་ཀྱིས་དབྱར་རྩྭ་དགུན་འབུབ་ཀྱི་ཚོང་འབྲེལ་འཐབ་ད་ཁྲལ་ལས་ཟུར་ཐག་འབད་ཡོདཔ་ཨིན་མས། ཨ་ནེམ་དམ་ཆོས་ཀྱིས་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གིས་སྤྱི་ལོ་2010ལས་2017ཚུན་འབདཝ་ད་ལོ་8ཀྱི་རིང་ཁྲལ་ལས་ཟུར་ཐག་འབད་ཡོདཔ་སྦེ་བསྒྲགས་ཟིན་ནུག། ཏེ་ཆེ་མཐོའི་ཁྲིམས་འདུན་གྱིས་བཏོན་མི་འཁྲུན་ཆོད་དང་འཁྲིལཝ་ད་མོ་དང་མོ་གི་མཉམ་རོགས་ཚུ་གིས་འོང་འབབ་ཀྱི་ཁྲལ་ནང་ལས་དངུལ་ཀྲམ་ས་ཡ་16ལྷགཔ་ཅིག་ཟུར་ཐག་འབད་ནི་ནང་ཐབས་ལམ་བཏོན་ཡོདཔ་སྦེ་བཀོད་ནུག། དོ་རུང་འཕྲུལ་ཆས་ནང་ལུ་ལོ་བརྒྱད་ཀྱི་རིང་མོ་གིས་དབྱར་རྩྭ་དགུན་འབུབ་ཚོང་ལཱ་ནང་ལས་འོང་འབབ་དངུལ་ཀྲམ་ས་ཡ་124ལྷགཔ་ཅིག་ཐོབ་ཡོད་རུང་ཐིམ་ཕུག་འོང་འབབ་དང་ཅ་དམ་ཡིག་ཚང་ནང་འོང་འབབ་དངུལ་ཀྲམ་ས་ཡ་29ལས་བརྒལ་གསལ་སྟོན་མ་འབད་བས་ཟེར་ཨིན་མས། དེ་བཟུམ་སྦེ་ལྷ་ཡི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཡོན་ཏན་རྒྱ་མཚོ་ཡང་ལོ་གསུམ་གྱི་བཙོན་ཁྲིམས་བཀལ་ཡོདཔ་ད་དེ་ཡང་ཁོ་གིས་ཨ་ནེམ་དམ་ཆོས་ལུ་གདོང་བརྡ་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བརྟེན་ཏེ་ཨིན་མས། ཏེ་འཕྲུལ་ཆས་དང་འཁྲིལ་བ་ཅིན་ཚོང་འབྲེལ་གྱི་འོང་འབབ་ངོ་མ་གསང་བཞག་ནི་དང་ཁྲལ་ལས་ཟུར་ནི་གི་དོན་ལས་རྩིས་དེབ་གཉིས་བཞག་མི་དང་ཚོང་འདྲེན་པ་ལུ་འཛིན་ཤོག་གཉིས་བཟོ་སྟེ་ཡོདཔ་སྦེ་བཀོད་ནུག། དོ་རུང་ཉེས་ཅན་གཉིསཔོ་དེ་འབྲུག་གི་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་2001དང་འབྲུག་གི་ཉེས་འགེལ་ཁྲིམས་དེབ་དེ་ལས་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མ་དང་འབྲུག་གི་སྒྲུབ་བྱེད་བཅའ་ཁྲིམས་2005ཅན་མའི་དོན་ཚན་ལེ་ཤ་ཅིག་གི་ཉེས་པ་ཕོག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མ་ལཱ་གཡོག་དང་མི་སྟོབས་ལས་ཁུངས་ཀྱི་ལས་རིམ་འགོ་དཔོན་འོགམ་ཨོ་རྒྱན་བཀྲ་ཤིས་ཀྱིས་འབྲུག་ཕྱི་རྒྱལ་ལཱ་གཡོག་ངོ་ཚབ་ཀྱི་རྩོད་གཞི་ནང་ཡིག་ཆ་བྱང་མི་གི་སྐོར་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་འདུག། ཏེ་ཁ་ཙ་ཁ་ཉིནམ་ཅིག་ཁར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁོ་ལུ་བཙོན་ཁྲིམས་ལོ་གཅིག་གི་འཁྲུན་ཆོད་བཏོན་ནུག། དེ་བཟུམ་སྦེ་ལས་ཁུངས་འདི་གི་ཡོངས་ཁྱབ་མདོ་ཆེན་ཤེས་རབ་བསྟན་འཛིན་དང་ཧེ་མའི་ལཱ་གཡོག་བློན་པོ་ཉི་མ་སངས་རྒྱས་ཆེན་པོ་གཉིས་ལུ་ཡང་ངན་ལྷད་ཀྱི་གནད་དོན་ལེ་ཤ་ར་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་གཉིས་གཉིས་བཀལ་ནུག། ཨིན་རུང་ཁོང་ཉེས་ཅན་གཉིས་ཀྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་མ་ཞུ་བར་འདུག། འཁྲུན་ཆོད་དང་འཁྲིལཝ་ད་བློན་པོ་བགྲེསཔ་འདི་གིས་སྤྱི་ལོ་2017ལུ་ལོ་ལྟར་རྒྱུ་དངོས་གསལ་སྟོན་འབད་བའི་སྐབས་ས་བརྐོ་མི་འཕྲུལ་ཆས་ཨེསི་ཀེ་ཝེ་ཊར་གཅིག་དང་མིས་མཚོ་མོ་ཧའི་རིང་ཟེར་མི་ཁོ་དང་ཁོ་རའི་ཨམ་སྲུ་གིས་འབད་མི་གླར་སྤྱོད་ཀྱི་ཚོང་ལཱ་འདི་གསལ་སྟོན་མ་འབད་བས་ཟེར་ཨིན་མས། ཏེ་ས་བརྐོ་མི་འཕྲུལ་ཆས་དང་ཚོང་ལཱ་འདི་ལས་ཐོབ་པའི་འོང་འབབ་ཚུ་གསང་བཞག་ནི་གི་དོན་ལས་ཁོ་གིས་ཚོང་ལཱ་དང་ས་བརྐོ་མི་འཕྲུལ་ཆས་འདི་ཁོ་རའི་ཚམོ་པདྨ་མཚོ་མོ་ཤར་པ་གི་མིང་ཐོག་ཁར་ཐོ་བཀོད་འབད་དེ་དེ་ལུ་གི་རིགས་འདི་མོ་གིས་མཉམ་རོགས་སྦེ་ཐོ་བཀོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་ཁོ་ལུ་ངན་ལྷད་བཀག་སྡོམ་གྱི་བཅའ་ཁྲིམས་དང་འཁྲིལ་ཏེ་རྒྱུ་དངོས་རྫུན་བཅུག་གསལ་སྟོན་འབད་ཡོད་པའི་ཉེས་པ་ཕོག་སྟེ་འདུག། དེ་བཟུམ་སྦེ་ཧེ་མའི་ཡོངས་ཁྱབ་མདོ་ཆེན་ཤེས་རབ་བསྟན་འཛིན་ལུ་ཡང་དབང་ཚད་ལོག་སྤྱོད་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་གཉིས་བཀལ་ནུག། དེ་ཡང་འཁྲུན་ཆོད་དང་འཁྲིལ་བ་ཅིན་ཁོ་ར་སྤྱི་ལོ་2016ལུ་ལཱ་གཡོག་དང་མི་སྟོབས་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་བའི་སྐབས་འབྲུག་ཕྱི་རྒྱལ་ལཱ་གཡོག་ངོ་ཚབ་ལས་སྡེ་འདི་ཐོ་བཀོད་འབད་ནི་གི་དོན་ལས་དགོས་མཁོའི་ཡིག་ཆ་ཚུ་མ་ཚང་སྟེ་ར་འབད་རུང་དེ་སྒང་བསྟན་རྒྱས་ལྷན་ཁག་ལུ་ལག་ཁྱེར་བྱིན་དགོ་པའི་རྒྱབ་སྣོན་འབད་ནུག་ཟེར་ཨིན་མས། དེ་བཟུམ་སྦེ་ཁོ་ལུ་ཁོ་རའི་བུ་སྐལ་བཟང་སྙན་གྲགས་ཀྱིས་འཇམ་ཤོས་ཀྱི་ཚོང་ལཱ་ཅིག་འགོ་བཙུགས་པའི་སྐབས་ཁེ་ཕན་བརྟག་དཔྱད་གསལ་སྟོན་འབད་ནི་ལས་འཐུས་ཤོར་ཡོད་པའི་ཉེས་འཛུགས་ཡང་ཕོག་ནུག། དེ་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡོངས་ཁྱབ་མདོ་ཆེན་བགྲེསཔ་འདི་ལུ་ཚོང་ལཱ་འདི་འགོ་བཙུགས་ནི་ནང་འཕྲུལ་ཆས་ཚུ་བཙུགས་ནི་གི་དོན་ལས་མ་ནབ་དིང་ར་ལས་དངུལ་ཀྲམ་འབུམ་དྲུག་དང་སྟོང་ཕྲག་39ལེན་ཡོད་པའི་ཉེས་འཛུགས་བཀལ་ཏེ་འདུག། ཨིན་རུང་ལྷན་ཚོགས་འདི་གིས་ཉེས་འཛུགས་འདི་གི་ཐད་ཁར་ཐེ་ཚོམ་ལས་འབྲེལ་བའི་སྒྲུབ་བྱེད་ཚུ་ཐོབ་མ་ཚུགས་པས། དེ་ལས་ཧེ་མའི་ལས་རིམ་འགོ་དཔོན་འོགམ་ཨོ་རྒྱན་བཀྲ་ཤིས་ལུ་ཡང་འབྲུག་ཕྱི་རྒྱལ་ལཱ་གཡོག་ངོ་ཚབ་ཀྱི་རྩོད་གཞི་ནང་ཡིག་ཆ་བྱང་མི་གི་ཐད་ཁར་དབང་ཚད་ལོག་སྤྱོད་འབད་ཡོད་པའི་ཉེས་འཛུགས་བཀལ་ནུག། ཨིན་རུང་ཁོང་གསུམ་ཆ་ར་གིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་བཏབ་ཆོག་ནི་ཨིན་མས། མ་གཞི་རྩོད་དཔོན་ཡོངས་ཁྱབ་ཡིག་ཚང་གིས་བློན་པོ་བགྲེསཔ་འདི་ལུ་ཉེས་འཛུགས་ཁག་དྲུག་བཀལ་ཡོད་རུང་ཁྲིམས་ཀྱི་འདུན་ས་ལས་ཉེས་འཛུགས་ཁག་ལྔ་འདི་ཉེས་གྲོལ་བཏང་སྟེ་ཉེས་འཛུགས་ཁག་གཅིག་བཀལ་ནུག། དེ་བཟུམ་སྦེ་ཡོངས་ཁྱབ་མདོ་ཆེན་བགྲེསཔ་ལུ་ཡང་ཉེས་འཛུགས་ཁག་བཞི་བཀལ་ས་ལས་ཉེས་འཛུགས་ཁག་གསུམ་འདི་ཉེས་གྲོལ་བཏང་སྟེ་འདུག། དེ་ཡང་ཁྲིམས་ཀྱི་འདུན་ས་གིས་ཐེ་ཚོམ་ལས་འབྲེལ་བའི་སྒྲུབ་བྱེད་ཚུ་ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། དེ་མ་ཚད་སྐལ་བཟང་སྙན་གྲགས་དང་པདྨ་མཚོ་མོ་དེ་ལས་དེ་ལུ་གི་རི་དང་རྣམ་རྒྱལ་ལྷ་མོ་ཚུ་ལུ་ཡང་གཡོ་སྒྱུ་གི་ལཱ་ངན་ལེ་ཤ་ཅིག་ར་འབད་ཡོད་པའི་ཉེས་འཛུགས་ཚུ་བཀལ་ཡོད་རུང་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་གྲོལ་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་སློབ་གྲྭ་མང་ཤོས་ཅིག་ནང་ལས་ཕར་སློབ་ཕྲུག་ལྟེམ་ལྟེ་སྦེ་ཡོད་ནི་དེ་གིས་བད་ཀན་ནད་གཞི་ཐོབ་ནི་གི་ཉེན་ཁ་འདི་མང་སུ་ཅིག་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གི་གནས་སྡུད་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་800ལྷགཔ་ཅིག་འབད་ས་ལས་བརྒྱ་ཆ་20ལྷགཔ་ཅིག་འདི་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། དེ་གིས་སྦེ་ཧེ་མའི་གཟའ་སྤེནམ་གི་ཚེ་འཛམ་གླིང་བད་ཀན་གྱི་ཉིནམ་བརྩི་སྲུང་འབད་མི་དང་བསྟུན་གསོ་བའི་ལྷན་ཁག་གིས་སློབ་གྲྭ་ནང་ལས་ཕར་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་བད་ཀན་གྱི་ནད་གཞི་འདི་སྤྱི་ལོ་2030ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་ཡོད་རུང་རྒྱལ་ཁབ་ནང་ནད་གཞི་དེ་གི་གནས་སྟངས་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ར་ཐོན་ཏེ་ཡོདཔ་ཨིན། ཏེ་གསོ་བའི་ལྷན་ཁག་གིས་བཀོད་མི་ནང་སློབ་ཕྲུག་ཚུ་གི་ནང་འཁོད་ནད་གཞི་དེ་གི་སྐོར་ལས་གོ་བརྡ་ལེགས་ཤོམ་སྦེ་མེད་མི་དང་གསོ་བའི་ཞབས་ཏོག་ཚུ་ལེན་ནི་ཆད་མི་དེ་ལས་སློབ་གྲྭ་མང་ཤོས་ཅིག་ནང་སློབ་མ་ཐེ་བའི་གི་མཐུན་རྐྱེན་ཚུ་ལེགས་ཤོམ་སྦེ་མེད་ནི་དེ་གིས་ནད་གཞི་དེ་བཀག་ནི་ནང་གདོང་ལེན་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ད་ལས་ཕར་ལྷན་ཁག་དེ་གིས་སློབ་ཕྲུག་ཚུ་དང་གཅིག་ཁར་ཕྱད་དེ་སློབ་གྲྭ་ཚུ་ནང་ལས་ཕར་གོ་བརྡ་སྤེལ་མི་དེ་གིས་ནད་གཞི་དེ་བཀག་ནི་ནང་ལྷན་ཐབས་འབྱུང་མི་གི་རེ་བ་བསྐྱེདཔ་ཨིན་མས། བད་ཀན་གྱི་ནད་གཞི་ཐོབ་མི་ནང་ལས་བརྒྱ་ཆ་འབད་བ་ཅིན་བརྒྱ་ཆ་20་ལྷགཔ་ཅིག་ད་ག་ར་གློ་བུ་འདི་ཚུ་ཡོད་ཟེར་ཞུ་ནི་ལགས། ད་དེའི་ཐོག་ལུ་མཱལ་ཊི་ཌྲག་རེ་ཛིས་ཊེནསི་ཟེར་སྨན་གྱིས་མ་བཏུབ་པའི་གི་བད་ཀན་འདི་ཡང་ད་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་25་དེ་ཅིག་ཏེ་གློ་བུ་འདི་ཚུ་ཡོད་ཟེར་ཞུ་ནི་ལགས། ཏེ་འདི་ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་གཙོ་བོ་བཏོན་མི་ཅིག་འདི་ཨ་ནི་ཨིན་ཟེར་ཞུ་ནི། སློབ་ཕྲུག་བུཚ་དང་བུམོ་གི་ནང་ན་ལུ་ཏེ་འདི་བཟུམ་གྱི་ནད་གཞི་འདི་མང་ཤོས་ཅིག་སྦེ་ར་ཏེ་དར་ཁྱབ་འགྱོ་བའི་གི་ཏེ་ད་གནས་ཚུལ་འདི་ཚུ་དེ་སྦེ་ཏེ་ད་གོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་ཀྱི་ཉིནམ་འདི་ནང་ལུ་ཏེ་བརྩི་སྲུང་འབདཝ་དང་གཅིག་ཁར་ལུ་ང་བཅས་ཀྱི་ཨ་ལུ་འདི་ཚུ་ལུ་ཁོང་ཁོང་ར་གི་ན་ཚ་འདི་བཀག་ཐབས་འབད་ནི་གི་ཏེ་ད་དེའི་དོན་ལུ་ང་བཅས་ཀྱི་ཁ་ཐུག་ལས་ལས་རིམ་འདི་ད་རེས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། གློ་གི་ཊི་བི་འདི་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་མི་དེ་གིས་མི་བདུན་ལས་10་དེ་ཅིག་ཚུན་ཚོད་སྤེལ་ཏེ་འགྱོཝ་མས་ལགས། ཏེ་ཊི་བི་གི་ན་ཚ་འདི་ང་བཅས་ཀྱིས་དུས་ཚོད་ཁར་ཞིབ་དཔྱད་རྐྱབ་དོ་འདྲཝ་ཅིག་འབད་བ་ཅིན་ཏེ་སྨན་བཅོས་ཚུ་དུས་ཚོད་ཁར་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ཊི་བི་གི་ན་ཚ་འདི་དྲག་ཚུགསཔ་ཅིག་ཨིན་ལགས། ཏེ་ག་དེམ་ཅིག་སྦེ་དུས་ཚོད་ཁར་ལུ་རྐྱབ་མ་ཚུགས་པར་སྦེ་ཏེ་སྨན་བཅོས་འདི་འགོ་བཙུགས་བཞག་ཟླཝ་ལུ་ལོག་ད་སྨན་ལེན་མ་འོང་ཨ་ནི་བཟུམ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ལོག་འདི་གིས་ལོག་ལོག་པའི་སྒང་ལས་འབདན་ཨ་ནི་ཊི་བི་འདི་གིས་དེ་ལས་མཱལ་ཊི་ཌྲག་རེ་ཛིས་ཊེནསི་སླབ་སྦེ་ཏེ་ཨ་ནི་གིས་དེ་ལས་ཉེན་ཁ་སྦོམ་སྦེ་ར་ཐོན་མས་ལགས། ཏེ་སློབ་ཕྲུག་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ཚུ་གིས་ཁོང་རྐྱངམ་གཅིག་གིས་མ་དོ་བར་བཟའ་ཚང་ཚུ་ལུ་ཡང་གོ་བརྡ་སྤེལ་ནི་ནང་ཕན་ཐོགས་འབྱུང་ནི་མས་ཟེར་བཤད་ཅི། If one person that is affected by tuberculosis and coughs or sneezes, བད་ཀན་ཐོབ་མི་ཅིག་གིས་བད་ཀན་མ་ཐོབ་མི་ཚུ་གི་གདོང་ཁར་གློ་ཁོ་ནི་དང་ཨ་ཚི་རྐྱབ་པའི་སྐབས་འདི་ནང་ལས་བད་ཀན་གྱི་ནད་འབུཔ་འདི་བད་ཀན་མ་ཐོབ་མི་འདི་ལུ་སྤེལཝ་ཨིན་མས། ཨིན་རུང་བད་ཀན་འདི་སྨན་བཅོས་འབད་ཚུགས་པའི་ནད་གཞི་ཅིག་འབདཝ་ལས་སྨན་བཅོས་འབད་དགོཔ་འདི་ཁག་ཆེ་བས། And if you eat the foods that are uncovered and not clean. ང་བཅས་ཀྱིས་ང་བཅས་རའི་ནང་དུ་བད་ཀན་ནད་གཞི་གི་སྐོར་ལས་གོ་བརྡ་སྤེལ་ཚུགས་ནི་མས། ང་བཅས་ཀྱིས་མི་སྡེ་དང་གཅིག་ཁར་མཉམ་འབྲེལ་འབད་དེ་ལཱ་ཚུ་འབད་ཚུགས་པ་ཅིན་བད་ཀན་འདི་བཀག་ཚུགས། དེ་མ་ཚད་བད་ཀན་གྱི་ནད་རྟགས་ཚུ་ཧ་གོ་ནི་དང་ནད་གཞི་འདི་གི་གནོད་པ་ག་དེ་སྦེ་ཡོདཔ་ཨིན་ན་ཧ་གོ་ཚུགསཔ་མ་ཚད་སྨན་བཅོས་འདི་ཡང་ག་དེ་མགྱོགས་མགྱོགས་འབད་ནི་ནང་ལུ་ཕན་ཐོགས་ཚུགས་ནི་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ན་ཧིང་བད་ཀན་གྱི་ནད་གཞི་ལས་བརྟེན་མི་26་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་གླ་འཁོར་ཚོགས་པ་གིས་ཟླ་ངོ་དག་པ་ཅིག་ནང་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་ཉེན་སྲུང་གི་དོན་ལུ་གླ་འཁོར་ཚུ་ནང་སི་སི་ཊི་བི་གི་པར་ཆས་ཚུ་བཙུགས་ནི་སྦེ་གྲོས་ཐག་བཅད་དེ་འདུག། ཏེ་གྲོས་ཐག་དེ་ཡང་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་བརྡ་སྟོན་གྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཐག་བཅད་ཡོདཔ་ཨིན་མས། ཐིམ་ཕུག་ལུ་སྣུམ་འཁོར་བརྡ་སྟོན་གྱི་གོ་བརྡ་གི་ལས་རིམ་ནང་ལུ་གླ་འཁོར་དེད་གཡོགཔ་800་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་གླ་འཁོར་ཚོགས་པའི་གི་ཁྲི་འཛིན་དང་འཁྲིལཝ་ད་གླ་འཁོར་ནང་པར་ཆས་བཙུགས་མི་དེ་གིས་སྣུམ་འཁོར་གྱི་གདོང་ཁ་དང་རྒྱབ་ཁ་དེ་ལས་ནང་ན་གི་པར་དེ་ཚུ་འདྲ་བཟུང་འབད་དེ་བཞག་ཚུགས་ཟེར་ཨིན་མས། ཏེ་ད་རུང་པར་ཆས་དེ་ཕར་ཚུར་གྱེས་བཏུབ་མ་ཚད་ཕྱི་རུ་ཡང་ཧིང་སངས་ས་སྦེ་མཐོང་ཚུགས་ཟེར་བཤད་ཅི། མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད་པའི་གི་ལས་སྡེ་ཚུ་ནང་ལས་ཕར་ཏེ་ད་ང་བཅས་ཀྱིས་ཏེ་ད་ཞུ་བ་རེ་ཕུལ། ཏི་རུ་ལས་འཚོལ། ཏེ་ཨ་ནཱ་ལས་ལྷག་འཕྲོ་སྤུན་འཇུག་འདི་ཏེ་རོགས་ད་གླ་འཁོར་བཏང་མི་ཚུ་ལས་ཡང་ཏེ་ད་མང་མང་ཉུང་ཉུང་རེ་ང་བཅས་ཀྱིས་ཏེ་ཁོང་ལུ་ཡང་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། ད་རུང་ཁྲི་འཛིན་གྱིས་སླབ་མི་ནང་ལུ་པར་ཆས་དེ་ཚུ་རྒྱུ་ཆ་དང་བསྟུན་ཏེ་གོང་ཚད་དངུལ་ཀྲམ་15,000་ལས་30་དེ་ཅིག་ནང་ལུ་ཐོབ་ཚུགས་ཟེར་ཨིན་མས། ཏེ་དེ་མ་ཚད་གླ་འཁོར་དེད་གཡོགཔ་དེ་ཚུ་གིས་པར་ཆས་ཀྱི་རིན་དེ་ཚུ་སྤྲོད་ནི་སྦེ་ཁ་གསལ་ཡི་ཟེར་བཤད་ཅི། ལ་ལུ་གིས་ད་ཀམ་པི་ལེན་ཡང་ལྷོད་ཅི་ལགས། ང་བཅས་ཊེག་སི་ཨེ་སོ་སི་ཨེ་ཤཱན་ནང་ལུ་ལགས། ཨ་ནཱ་ལས་པུ་ར་ཊེག་ག་ར་ང་བཅས་ཀྱིས་ཨ་ནི་སྦེ་བཀོཝ་མས་ཟེར་ལགས། ད་ཨ་ནི་འདི་ཚུ་ཡང་ད་ད་ལས་ཕར་ང་བཅས་སི་སི་ཀེམ་ར་གིས་སྦེ་ཏེ་བདག་འཛིན་ནི་གི་གོ་སྐབས་སྦོམ་ཡོད་པ་ལགས། སོ་ཨ་ནི་འབདཝ་ད་རང་གི་རྒྱུ་དངོས་འདི་ད་འབུམ་འབུམ་གྱི་ང་བཅས་ཀྱི་ཅ་ལ་ཨིན་པས་ལགས། ད་ཨ་ནི་འབདཝ་ད་ལུ་སྟོང་ཕྲག་བདུན་བརྒྱད་དེམ་ཅིག་བཙུགས་ཏེ་གི་སྦེ་འབདཝ་ལུ་འདི་ད་ཊེག་སི་ཚུ་གིས་ཡང་ཏེ་ད་འདི་མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི་ནང་ཀེམ་ར་བཙུགས་དོ་བ་ཅིན་གཞན་རྒྱབ་ཁ་གདོང་ཁ་གི་རླུང་འཁོར་འདི་ཚུ་གིས་ཏེ་ཐུག་རྐྱེན་བྱུང་ནི་རེ་ཏེ་རླུང་འཁོར་འདི་ཚུ་གིས་མི་རེ་ཨ་ཙི་རེ་བརྡུང་སྟེ་ཏེ་ཡར་སོང་སྟེ་འབད་ས་ཅིག་རུང་ང་བཅས་ཀྱིས་དེ་ལས་ཉེན་སྲུང་འབད་ཚུགས་ནི་མས། དེ་གིས་མ་ཚད་ང་བཅས་གླ་འཁོར་གཏོང་མི་འདི་ཚུ་ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་སྦེ་མ་བདེཝ་ལ་ལུ་ཅིག་གིས་ཏེ་གླ་ཆ་ལེགས་ཤོམ་སྤྲོད་མ་བཏུབ། དེ་ལས་ལ་ལུ་གིས་མཚོན་ཆ་ལག་ལེན་འཐབ། ཏེ་ཨ་ནི་ཀེམ་ར་འདི་བཙུགས་དོ་བ་ཅིན་ཏེ་ཨ་ནི་གི་ཉེན་སྲུང་འདི་ལེགས་ཤོམ་རེ་འབད་ཚུགས་ནི་མས། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར་འགྱོ་མི་ཚུ་ཅ་ལ་ལུས་མས་པ། དེ་ལས་ང་བཅས་ཀྱིས་མི་ཤེས་སྨོ་རྒྱབ་ཁ་ ཨ་ནི་ག་ཟེར་བའི་ནང་ག་དེ་མི་ཤེས་པས། ང་བཅས་བལྟ་ནི་མི་ཤེས་པས། ཏེ་ད་རེས་ཤུལ་མ་གི་ཐུག་པ་ནི་ཨ་ནི་འདུག་པ་ལགས། ཨ་ནི་འདི་ཚུ་ཕན་ཐོགས་ནི་མས་ལགས། ཨ་ནི་བཙུགས་པ་ཅིན་འདི་ནང་དུ་ལས་ད་རུང་ཨམ་སྲུ་བུ་ཚུ་ཅིག་འབད་སྦེ་ཏེ་ད་རུང་ད་རེས་ནངས་པ་ང་བཅས་ལུ་མི་ཟེར་མི་འདི་ག་ཟེར་སྨོ་ག་མི་ཤེས་པས། ཏེ་གནས་སྟངས་དང་འཁྲིལཝ་ད་ད་ཨ་ནི་སྦེ་ཨ་ནི་ག་ཅི་ལོ་སི་སི་ཀེམ་ར་བཙུགས་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། ཏེ་དེ་གི་དོན་ལས་འབྲུག་གླ་འཁོར་ཚོགས་པ་གིས་འཕྲལ་སྒམ་གཅིག་ཁར་ལུ་པར་ཆས་གཉིས་ཉོ་སྟེ་སྦེ་བརྟག་དཔྱད་འབད་ནུག། ད་རེས་ཚོགས་པ་འདི་གིས་ཕུན་ཚོགས་གླིང་དང་བཀྲ་ཤིས་སྒང་དེ་ལས་གཞན་མི་རྫོང་ཁག་འདི་ཚུ་ནང་ལུ་བཙུགས་ནི་གི་དོན་ལས་པར་ཆས་དག་པ་ཅིག་བཙུགས་ཏེ་སྦེ་བལྟ་ནི་གི་འཆར་གཞི་ཡོདཔ་ཨིན་པས། ཏེ་ལཱ་འདི་ཚུ་ག་ར་མཇུག་བསྡུ་བའི་གི་ཤུལ་ལུ་རྫོང་ཁག་ག་ར་གི་གླ་འཁོར་འདི་ཚུ་ནང་ལུ་པར་ཆས་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་མི་མང་རྩོད་བསྡུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ལས་རིམ་འདི་གིས་ཚོགས་རྒྱན་བཙུགས་མི་ཚུ་ལུ་ཁོང་རའི་འདེམས་ངོ་གདམ་ཁ་རྐྱབ་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། ད་རུང་ལས་རིམ་འདི་གིས་སྤྱིར་བཏང་མི་ག་ར་ལུ་ཕན་ཐོགས་དོ་ཡོདཔ་མ་ཚད་དམིགས་བསལ་གྱིས་གཞལམ་སྒང་སློབ་གྲྭ་ལྟེ་བའི་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་སློབ་ཕྲུག་ཚུ་ལུ་ཕན་ཐོགས་བྱུང་སྟེ་ཡོདཔ་སྦེ་ཤེས་ཅི། དེ་ཡང་འཕྲལ་ཁམས་ཅིག་ཁར་སློབ་ཕྲུག་སྡེ་ཚན་འདི་གིས་མི་མང་གྲོས་བསྡུར་གྱི་ལས་རིམ་བལྟ་ནི་གི་གོ་སྐབས་ཐོབ་ཡོདཔ་ལས་དེ་གིས་ཁོང་ཆ་ཁྱབ་ལུ་སྤྱི་ཚོགས་དང་བཙག་འཐུ་གི་བྱ་རིམ་དེ་ལས་རྒྱལ་ཡོངས་ཚོགས་སྡེའི་འགན་ཁུར་ཚུ་ལེགས་ཤོམ་སྦེ་ཧ་གོ་ནི་ནང་ལྷན་ཐབས་བྱུང་ཡི་ཟེར་ཨིན་མས། གཟའ་ལྷགཔ་གི་ཕྱི་རུ་གཞལམ་སྒང་གི་མི་མང་རྩོད་འགྲན་འདི་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལས་སྦེ་འགོ་འདྲེན་འཐབ་ཡོདཔ་ད་དེ་སྒང་གཞལམ་སྒང་གི་ས་གནས་ཁག་ཚུ་ནང་ལས་མི་ཚུ་གིས་གྲལ་ཁར་གཏོགས་ནུག། རྩོད་འགྲན་ལས་རིམ་དེ་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཞལམ་སྒང་སློབ་གྲྭ་ལྟེ་བའི་སློབ་ཕྲུག་ཡེ་ཤེས་ཆོས་སྒྲོན་དང་ཕུན་ཚོགས་ཆོས་སྒྲོན་ཡང་ཡོདཔ་ད་ཁོང་གཉིས་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་འཐུས་མི་ཡང་ཨིན་མས། ཏེ་ཁོང་སློབ་ཕྲུག་བུམོ་གཉིས་ཀྱིས་སླབ་མི་ནང་ལས་རིམ་དེ་ནང་གྲལ་ཁར་གཏོགས་ཏེ་བཙག་འཐུའི་བྱ་རིམ་དང་རྒྱལ་ཡོངས་ཚོགས་སྡེའི་ངོ་ཚབ་ཚུ་གི་འགན་ཁུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་བཤད་ཅི། དེ་བཟུམ་སྦེ་མཇུག་ལས་མཇུག་སུ་དེ་བཟུམ་གྱི་བཙག་འཐུ་ནང་བཅའ་མར་གཏོགས་ནི་གི་བློ་སྟོབས་ཐོབ་ཅི་ཟེར་ཨིན་མས། ཏེ་ཡོན་ཏན་འདི་འོང་ནི་མས་ལགས། ག་ཅི་སྦེ་ཟེར་བ་ཅིན་འདི་ཨ་ནི་བཟུམ་གྱི་རང་འདེམས་ངོ་སྦེ་འཐོན་ག་དེམ་ཅིག་སྦེ་ཡང་ནམ་ན་ཟེར་རང་སྦོམ་འགྱོ་ཨ་ནི་སྦེ་འདེམས་ངོ་གི་ནང་ལུ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་འདི་ཕར་ལུ་དྲི་བ་ག་བཟུམ་བཀོད་ན་ཕར་ལུ་གིས་ལན་ག་དེ་སྦེ་རྐྱབ་ན་ཨ་ནི་འདི་ཚུ་ཤེས་ཚུགས་ནི་མས་པ་ལགས། ཨ་ནཱ་ལས་དྲི་བ་འདི་ག་ཅི་ག་ཡི་ཟེར་བ་ཅིན་འདི་ང་བཅས་ཀྱི་བེ་ལེནསི་རེཊ་སླབ་མི་འདི་ལགས། ཕར་ད་ཕྱི་ཁ་གི་ཚོང་འདི་ཡར་སོ་ཅི་ང་བཅས་ཀྱི་ནཱ་ལས་ཕར་ད་ཕྱི་ཁ་ལུ་ཉུངམ་སྦེ་བཏང་དེ་ལས་ཕར་ལས་མངམ་སྦེ་འབད་བ་ཅིན་འདི་ད་རྒྱལ་ཁབ་ནང་དཀའ་ངལ་ག་བཟུམ་ཅིག་འབྱུང་ག་ཨ་ནི་གི་དོན་ཚན་འདི་ག་ཡི་ཟེར་ཞུ་ནི་ལགས། དེ་བཟུམ་སྦེ་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་འཐུས་མི་སློབ་ཕྲུག་གཞན་མི་ཚུ་གིས་ཡང་བཙག་འཐུ་གི་བྱ་རིམ་དང་བརྡ་བརྒྱུད་ཀྱི་འགན་ཁུར་ཚུ་གི་སྐོར་ལས་ཡང་ཧ་གོ་ཡི་ཟེར་བཤད་ཅི། དེ་ཡང་ལས་རིམ་གྱི་དོན་ལས་པར་ཆས་གྲ་སྒྲིག་འབད་ཐངས་ལས་འགོ་བཙུགས་ཏེ་མེ་གཏད་ཐངས་དེ་བཟུམ་སྦེ་དུས་ཐོག་ཞུན་དག་འབད་ཐངས་དང་གསལ་བཤདཔ་གིས་གསལ་བཤད་འབད་ཐངས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ཧ་གོ་ཡི་ཟེར་ཨིན་མས། ད་རུང་ཁོང་སློབ་ཕྲུག་ཆ་ཁྱབ་ཀྱིས་ད་ལྟོ་ཚུན་ཚོད་བཙག་འཐུ་གི་སྐབས་བརྡ་བརྒྱུད་ཀྱི་ལཱ་འབད་ཐངས་ཚུ་གི་སྐོར་ལས་ཀི་དེབ་ནང་ལུ་མ་གཏོགས་ད་རེས་བཟུམ་སྦེ་དངོས་སུ་སྦེ་བལྟ་ནི་གི་གོ་སྐབས་མ་ཐོབ་ཟེར་ཨིན་མས། ང་ར་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཨ་ཙི་ཅིག་ཨ་ནི་ཨོ་པོར་ཅུ་ནི་ཊི་ལེགས་ཤོམ་ཅིག་ཐོབ་ཐོབ་བཟུམ་སྦེ་ཕིལ་འབད་ལགས་ཨ་ཙི། ད་ཨ་ནི་བཟུམ་ལའིབ་ཁོང་གི་ལའིབ་རིལ་ཨ་ནི་ལའིབ་ཤོ་ནང་ཨ་ནི་བཟུམ་སྦེ་འགྱོ་སྦེ་ད་ཁོང་ཨ་ནི་བཟུམ་ཌི་བེཊ་ཆ་ས་ཐོབ་ནི་དེ་ཨ་ཙི་ང་བཅས་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཁོང་གི་ཀེམ་ར་འདི་ཚུ་ག་དེ་སྦེ་ཨ་ནི་འབད་ཨིན་ན་ཁོང་མི་ཌི་ཡ་སེཊ་དུ་འདི་ཚུ་ཕྱེཝ་ད་ལུ་ག་དེ་སྦེ་ཨ་ནི་འབད་ཨིན་ན་སླབ་སྦེ་ཨ་ཙི་ཅིག་ཨ་ནི་ཕིལ་འབད་ལགས། ང་ར་བརྡ་བརྒྱུད་ཀྱི་སློབ་ཕྲུག་ཅིག་ཨིན་པའི་ཁར་དེ་བཟུམ་གྱི་ལས་རིམ་ནང་འགོ་དང་པ་བཅའ་མར་གཏོགས་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི། ཏེ་ང་བཅས་སློབ་ཕྲུག་ཚུ་དེ་བཟུམ་གྱི་ལས་རིམ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་དེ་གིས་བཙག་འཐུ་དང་བརྡ་བརྒྱུད་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཚུགས་དོ་ཡོདཔ་ལས་ད་ལས་ཕར་བཙག་འཐུ་ལྷན་ཚོགས་ཀྱིས་སློབ་ཕྲུག་ཚུ་ལུ་དེ་བཟུམ་གྱི་ལས་རིམ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་བྱིན་པ་ཅིན་བཀའ་དྲིན་ཆེ་ནི་མས། ཏེ་གཞལམ་སྒང་སློབ་གྲྭ་ལྟེ་བ་གི་དམངས་གཙོ་དང་བརྡ་བརྒྱུད་ཀྱི་སྡེ་ཚན་འདི་སྤྱི་ལོ་2015ལུ་བཙག་འཐུ་ཁག་ཆེ་བའི་སྐོར་ཧ་གོ་སྟེ་ཤུལ་ལས་ཚོགས་རྒྱན་བཙུགས་ནི་གི་དུས་ཚོད་ཁར་འགན་ཁུར་འབག་སྟེ་གྲལ་ཁར་གཏོགས་བཅུག་ནིའི་དོན་ལས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་སློབ་གྲྭ་ཆུང་བ་ཅིག་ལས་བརྒལ་མེདཔ་ད་སློབ་གྲྭ་དེ་ཡང་གཡུས་ཚན་ཚུ་ལས་ལམ་ཐག་རིང་སའི་ས་ཁར་ཨིན་མས། དེ་གིས་སྦེ་རྒེད་འོག་དེ་ནང་གི་ཕམ་ཚུ་གིས་ཨ་ལུ་ཚུ་དཔེ་ཆ་ལྟ་བར་ཉེ་འདབས་ཀྱི་རྒེད་འོག་ཚུ་ནང་ལྟོ་ཐོབ་ཀྱི་སློབ་གྲྭ་ཡོད་མི་ཚུ་ནང་བཏང་དོ་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་སློབ་གྲྭའི་ཉེ་འདབས་ལས་ཕར་སློབ་ཕྲུག་དང་ཕམ་ཚུ་སྡོད་སའི་གནས་སྐབས་ཀྱི་ཁྱིམ་རྐྱབ་བྱིན་དོ་ཡོད་ནི་དེ་གིས་ད་ལས་ཕར་ཕམ་ཚུ་གིས་སློབ་ཕྲུག་ཨ་ལུ་ཚུ་ཁོང་རའི་རྒེད་འོག་ནང་ལུ་ཡོད་མི་སློབ་གྲྭ་དེ་ནང་ར་དཔེ་ཆ་འཕྲོ་མཐུད་ལྷབ་བཅུག་ནི་ནང་སེམས་ཤུགས་ཐོབ་སྟེ་སྦེ་འདུག། ཕུན་སུམ་བདེ་སྐྱིད་སློབ་གྲྭ་ཆུང་བ་དེ་ཕང་ཡུལ་རྒེད་འོག་ཡིག་ཚང་གི་སྦོ་ལོགས་ཁར་ཡོདཔ་ད་སློབ་གྲྭ་དེ་ནང་སློབ་ཕྲུག་70ལྷགཔ་ཅིག་འདུག། ཨིན་རུང་སློབ་ཕྲུག་གི་གྱངས་ཁ་ཉུང་སུ་ཡོདཔ་ལས་སློབ་གྲྭ་དེ་ནང་ལྟོ་ཐོབ་ཀྱི་མཐུན་རྐྱེན་ཚུ་མེདཔ་ཨིན་མས། དེ་དང་གཅིག་ཁར་ད་རེས་ཨ་ལུའི་ཕམ་ལ་ལུ་ཅིག་སློབ་གྲྭ་གི་ཉེ་འདབས་ལས་ཕར་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོད་དོ་ཡོད་རུང་སློབ་ཕྲུག་མང་ཤོས་ཅིག་ཉིནམ་རེ་ཆད་མེད་པར་དུས་ཡུན་ཆུ་ཚོད་ལས་བཅད་དེ་སློབ་གྲྭ་ནང་ལུ་འོང་མི་ཡོདཔ་ཨིན་མས། ཨིན་རུང་རྒེད་འོག་གི་ཧོངས་ལས་ཁྱིམ་ཅིག་རྐྱབ་པའི་སྒང་ཡོད་མི་འདི་ཧ་ལམ་མཇུག་བསྡུ་སྟེ་འདུག། ཏེ་ཁྱིམ་འདི་གྲུབ་པའི་སྒང་ལས་སློབ་ཕྲུག་12དང་ཁོང་གི་ཕམ་ཚུ་ཤོང་ཚུགས་ནི་ཨིནམ་མ་ཚད་ད་རུང་སློབ་ཕྲུག་བཞི་དང་ཁོང་གི་ཕམ་ཚུ་ཤོང་ཚུགས་པའི་ཁྱིམ་ཅིག་རྐྱབ་ནི་ཨིན་མས། ཁྱིམ་ཚུ་རྐྱབ་ནི་གི་དོན་ལས་རྒེད་འོག་གིས་དངུལ་ཀྲམ་འབུམ་14དེ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་དང་རི་དྭགས་སེམས་ཅན་གྱི་བྲེལ་ཟིང་ཏེ་མངམ་སྦེ་བྱུང་སྟེ་སྦེ་འབདཝ་ལས་བརྟེན་ཕམ་ཚུ་རྣམ་རྟོག་ལངས་ཏེ་སྦེ་ཏེ་རོགས་སྟབས་བདེ་མི་ཚུ་གི་ཁ་ཐུག་ལས་ཁྲོམ་ལུ་སྤོ་སོར་སྦེ་ཏེ་སློབ་གྲྭ་དེ་སྦེ་བཙུགས། དེ་ལས་གཞན་མི་ཚུ་གི་ཁ་ཐུག་ལས་སྟབས་ཨ་ཙི་མ་བདེ་མི་ཚུ་གི་ཁ་ཐུག་ལས་ཏེ་ད་ཨ་ལུ་ཚུ་དེ་ནང་ལས་བཏོན་ཏེ་སྦེ་ཏེ་གྲྭ་ས་དགེ་འདུན་ནང་ལས་ཕར་ཡང་བཏང་སྦེ་ཏེ་ཨ་ལུ་མང་རབས་ཅིག་ང་བཅས་ཀྱིས་ཕྱི་ཁར་དེ་སྦེ་ཤོར་ཚར་ཡི་ཟེར་ཞུ་ནི། ད་རུང་རྒེད་འོག་ཡིག་ཚང་གི་ཧོངས་ལས་རྒེད་འོག་གི་ཨ་ལུའི་གཅེས་སྐྱོང་ལྟེ་བ་འདི་ཡང་སློབ་ཕྲུག་དང་ཕམ་ཚུ་སྡོད་སའི་མཐུན་རྐྱེན་སྦེ་བཟོ་ནུག། དེ་གིས་སྦེ་ད་རེས་སློབ་གྲྭ་འདི་ནང་སློབ་ཕྲུག་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ག་བ་གིས་ད་ནཱ་བཙུགས་དགོ་པས། ང་བཅས་ཀྱི་གའོ་ནང་གི་སི་ཀུལ་འདི་ཏེ་གནམ་མེད་ས་མེད་ཉུང་དྲགས་ཡར་སོ་ཡི། ཏེ་དེ་ཚུ་ར་འབད་རུང་ཏེ་ད་ག་དེ་སྦེ་ཨིན་རུང་ང་བཅས་བཟོ་བྱིན་གེ། ཏེ་རུང་ཨ་ནཱ་གཅེས་སྐྱོང་ལྟེ་བ་ནང་བཞག་ནི་འདི་གིས་བཀའ་དྲིན་ཆེ་ལགས། ཏེ་དེ་ཚུ་འདི་སྦ་གོ་ནང་འབད་འོང་ལགས། ཨ་ས་ཆ་འབད་འོང་ལགས། ཏེ་ཆབ་གསང་འདི་ལེགས་ཤོམ་ཅིག་མེད་གཙང་སྦྲ་སྟོན་མ་ཚུགས། དཀའ་ངལ་འདི་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ནཱ་འདི་ཏེ་ཐག་རིང་ནི་འདི་གིས་ཨིན་ལགས། ལམ་ཐག་རིང་སྟེ་ཨ་ཙི་ལམ་ཐག་ཕར་ཀ་བཞི་རྒེད་འོག་ཡོད་པ་ལགས། ཨ་ནི་གིས་བཙུགས་བཙུགསཔ་མས། ཨིན་རུང་ཀ་བཞི་སློབ་གྲྭ་ཆུང་བ་འདི་ནང་ཀ་བཞི་རྒེད་འོག་ནང་ལས་སློབ་ཕྲུག་འོང་མི་ལེ་ཤ་ཡོདཔ་ཨིན་མས། དེ་གིས་སྦེ་ཕང་ཡུལ་རྒེད་འོག་གི་ཨ་ལུ་ཚུ་ལུ་ལམ་ཐག་ཉེ་སའི་སློབ་གྲྭ་གི་གདམ་ཁ་གཞན་མེདཔ་ལས་ཁོང་རའི་རྒེད་འོག་ནང་ལུ་ཡོད་མི་སློབ་གྲྭ་འདི་ནང་ལུ་ར་དུས་ཡུན་ཆུ་ཚོད་ལས་བཅད་དེ་ར་འགྱོ་དགོཔ་ཨིན་མས། ད་ལ་ལུ་གིས་ད་ལམ་ཐག་རིངམ་འབད་ནི་དེ་གིས་ཏེ་ད་ཁོང་དྲོ་པ་གི་སྒྲོམ་བཟའ་ཡང་ཟ་མ་ལྷོད། ད་ཕྱི་རུ་ཁྱིམ་ནང་བཏང་སྟེ་འབད་རུང་ཡང་ཏེ་ང་བཅས་ཀྱིས་ནཱ་ལས་ཉིན་མ་ནཱ་ལས་ཕྱོགས་སྟོན་འབད་འབད་གནང་། དེ་ལས་ང་བཅས་ཀྱིས་ད་ཁྱིམ་ལུ་ད་ཨ་ནི་འདི་ཚུ་ཡང་སྐྱེལ་བཏང་རུང་ཡང་ཏེ་ད་ཁྱིམ་ནང་ལྷོད་པའི་སྒང་ལས་ཏེ་འུ་སྡུག་ཐང་ཆད་དེ་གིས་སྦེ་ཏེ་ལ་ལུ་ཅིག་ད་ཁོང་ར་གིས་ཕྱི་རུ་གི་ལྟོ་ཡང་ཟ་མ་ཚུགས་པར་ཏེ་ཨ་ནི་སྦེ་ལུས། སློབ་ཕྲུག་དང་ཁོང་རའི་ཕམ་ཚུ་ཏེ་ད་སྡོད་སའི་ཁྱིམ་འདི་ཡོདཔ་ཅིག་ད་རེས་གྲུབ་ནི་གུ་ལྷོད་སོ་ནུག་ཟེར་ཞུ་ནི་ལགས། ཏེ་ད་ཁྱིམ་འདི་གྲུབ་ཚར་བའི་སྒང་ལས་ཏེ་སློབ་ཕྲུག་རེ་རེ་གིས་ཏེ་ཁྱིམ་ཁང་མིག་གཉིས་གཉིས་རེ་ཐོབ་ནི་ཨིན་པས་ཟེར་ཞུ་ནི། ཏེ་ཕམ་གཅིག་ལུ་སློབ་ཕྲུག་ད་གཉིས་ལས་བརྒལ་ཏེ་གིས་སྦེ་ཡར་ག་དེམ་ཅིག་ར་ཡོད་དེ་འབད་ཟེར་ཅི་རུང་ཁང་མིག་འདི་ཏེ་ཞག་ཉི་ཤུ་གཅིག་དང་ཏེ་ད་བཞེས་སྒོ་འབད་སའི་ཐབ་ཚང་ཅིག་ལག་ལེན་འཐབ་ནི་གི་དོན་དག་ལས་གཉིས་གཉིས་ལས་བརྒལ་མི་ཐོབ་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ཏེ་ནཱ་གི་ཁྱིམ་འདི་གྲུབ་ནི་གུ་ལྷོད་སོངམ་ལས་བརྟེན་ཏེ་གིས་སྦེ་ནཱ་གི་འདི་གྲུབ་ཚརཝ་ཅིག་ར་ཏེ་སློབ་ཕྲུག་ཚུ་ཡང་ཏེ་ད་དུས་འཕྲལ་ལས་ར་བཙུགས་ནི་གི་འཆར་གཞི་འདུག་ཟེར་ཞུ་ནི། དེ་དང་གཅིག་ཁར་རྫོང་ཁག་ཤེས་རིག་ལས་ཚན་གྱི་ཧོངས་ལས་ད་རེས་ཕུན་སུམ་བདེ་སྐྱིད་སློབ་གྲྭ་ཆུང་བ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་ཡར་སེང་འབད་ནི་གི་འཆར་གཞི་མེདཔ་ཨིན་མས། དེ་ཡང་ལས་ཚན་དང་འཁྲིལཝ་ད་ལྟོ་ཐོབ་སློབ་གྲྭ་གི་དོན་ལུ་སློབ་གྲྭ་ནང་སློབ་ཕྲུག་ཉུང་ཤོས་ར་100དེ་ཅིག་ཁྱིམ་ནང་ལས་སློབ་གྲྭ་ནང་ཚུན་ཀི་ལོ་མི་ཊར་5ལྷགཔ་ཅིག་རྐང་སྟོང་སྦེ་འགྱོ་མི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ཤུལ་མའི་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ་ཟེར་ཞུ་ནི། བཀའ་དྲིན་ཆེ། Kuzuzangpo, you're watching BBS News with Kezang Wangmo. In the headlines. His Majesty the King to visit India from Monday on the invitation of the President of India. PM directs Department of Tourism to review possibilities of allowing non-star rated hotels to cater to tourists. And river guides of Panbang propose additional tourism products to promote ecotourism. His Majesty the King is set to visit India from Monday to Wednesday on the invitation of the President of India, Droupadi Murmu. During the visit, His Majesty will meet with the President, Prime Minister Narendra Modi and senior officials of the Government of India. The visit is a testament to the long-standing and deep-rooted friendship between Bhutan and India and will further strengthen the close ties between the two countries. His Majesty will be accompanied by the Foreign and External Trade Minister Doctor Tenzin Dorjee and senior government officials. The non-star rated hotels like Blue Poppy 1 and Blue Poppy 2 could cater to tourists in a few months. The Prime Minister said this during a meeting with a representative of the private sector at the Bhutan Chamber of Commerce and Industry yesterday. But the Prime Minister asked the tour operators to inform the tourists about the different types of hotels and to let the tourists decide where they want to stay. Last year, the Department of Tourism issued a notification stating that only hotels certified by the department would be allowed to cater to tourists. According to Hotel and Restaurant Association, this policy has affected the non-star rated hotels. Almost 70% and 638 hotels were deprived of catering to the guest. As it is, we cannot survive on this situation. The hotels have been going through so much of struggles and issues. Almost 50% of the hotels were non-functioning, already dormant, and quite a number of hotels have been already closed because of the policy. However, during the meeting with the representative of the private sector, the Prime Minister asked the Department of Tourism to allow non-rated hotels or Blue Poppy 1 and above to cater to tourists. Lonchen further added, this should be carried out with strict monitoring. To see now Blue Poppy 1 and above འདི་བྱོན་ད་ཟེར་ཞུ་ནི་སྦེ་ལགས། ང་ཨི་ཤུ་ར་མེད། It is not only tourists paying 1,200 ngultrum per night. Anyone can stay in hotels categorized as Blue Poppy 1 and 2. This is not a problem. TCB will work on this as soon as possible if they do not have any objection to this. It is fine for Blue Poppy 1 and above hotels to cater to tourists. We have no categories of tourists from today onwards. Have one or two ཨ་ནི་trickling number ཅིག་འདི་ཐོན་འོང་ལགས། So, informally, we'll be happy to endorse. But today, most of our members were very excited, very happy. Mijik Lonchen immediately instructed Department of Tourism to relook into the situation, and Mijik Lonchen agreed that there will be a new category or a minimum standard set to allow for this tourist, this group of hotels to cater to the guest. An official from the Department of Tourism said they will look into the possibility of allowing non-star rated hotels to cater to tourists in May and June when they carry out the rating review of the hotels rated 3 star and above. He added that the department will go ahead with the works only after receiving an executive order from the government. There are more than 600 registered non-star rated hotels in the country. For Karma Wangdi, Devika Pradhan, BBS News. Tsechus and festivals across the country were performed as closed-door events for the last few years due to the pandemic. But with the lifting of COVID-19 restrictions since last year, Tsechus in some places started attracting more visitors. In Gomphul Kora in Trashiyangtse, more than 600 people from Tawang in India came to witness the Tsechu. People of Tawang walked about 4 hours from the nearest road point in India to Thachu Gewog in Trashiyangtse, carrying all the goods on their backs. From there, they hired taxis to travel to Gomphul Kora. And they lived in these temporary sheds. They're all here to witness the Gomphul Kora Tshechu. Every year, the 3-day Tshechu starts on the eighth day of the second month of the Bhutanese calendar. It is said that about three decades ago, Trashigang Lam Neten Senge Rinchen started the Gongpu Gora Tshechu. During the Tshechu, Guru Senge Thongdrel and sacred relics were also displayed to the public. According to people from Tawang, they have been visiting Gongpu Gora to witness the festival and get blessings for years. पहले भी हम सात बार जैसे आया हुआ है, इसलिए I visited the place seven times, but due to COVID pandemic, we could not visit in the last three years. But this year, I came here along with my friends. We are enjoying. पहुँच के यहाँ रास्ता में थोड़ा दोस्तों का साथ एंजॉय करके। मैं फर्स्ट टाइम आया है, feel so happy sir, क्योंकि छोटा से I am so happy as it is my first time visiting the place. When I was young, my parents used to tell me to visit Gomphou Kora, and it was my dream to visit Bhutan. I am very happy. Bhutan जाने का सपना था सर, आज पूरा सपना जो पूरा हो रहा है सर, अभी होने जा रहा है ना सर, इसलिए बहुत खुश लग रहा है सर हमको ना sir. And these visitors do not have to pay the Sustainable Development Fee or SDF as pilgrims to Gomphou Kora and Hindu pilgrims to a temple near Phuentsholing need not have to pay the SDF as per the Department of Immigration. According to the department, the SDF waiver only applies if the pilgrims stay within Trashiyangtse and the pilgrimage site for the duration of the festival. Meanwhile, many people from Tawang visiting the Tshechu has provided the business community and the taxi drivers in Trashiyangtse the opportunity to earn some extra income. Earlier, we used to earn about 5,000 ngultrum in a day, but these days we are earning around 15,000 ngultrum. Moreover, the business people are also benefited as they are buying goods from here. Besides visiting Gomphou Kora, people from Tawang visited nearby sacred places like Choten Kora and Dechen Phodrang in Trashiyangtse. For Sonam Dargay in Trashiyangtse, Tashi Yangden, BBS News. The ongoing National Council public debate is keeping the viewers in some parts of Zhemgang glued to their television sets. A man in his early 50s at Dakpe village in Nangkor Gewog never misses a single episode of the live public debate, even if the candidates do not represent Zhemgang. It is the new format of the public debate that drew his interest to keep watching the public debate every evening without fail. 53-year-old Sonam Jamtsho from Dakpai village leaves his farm works before time to catch the live broadcast of the NC public debate. His neighbor joins him. Sonam says watching the live debate with a friend is more fun as they get to debate among themselves as well as on issues of national concern. During the daytime, I have to work in the field, so I leave works by around 5:30 p.m. and head home to watch the live debate. I am very curious about the National Council election and make it a point to watch by any means. This allows me to know how the candidates perform during the debate. I am curious to see which candidates perform better. ག་ར་དྲག་ག་ཨ་ནི་ལྟ་ནི་འདི་གིས་གནམ་མེད་ས་མེད་ས་ལམ་མེ་ཟེར་ཞུ་ནི་ལགས། Sonam Jamtsho says the public debate is an important source of information for the villages, with the poll day for the National Council election just 19 days away. Another resident of Zhemgang town says the debate allows viewers to choose better candidates. རྒྱལ་ཡོངས་ཚོགས་སྡེ་གི་ད་རིས་ནངས་པ་འདི། We watched the National Council public debate on TV. The live debate is very interesting. We can also know the number of candidates in each district and their knowledge on various topics. Despite the daily farm works, we never fail to watch the live broadcast in the evening. The unrehearsed response the candidates have to give after opening the envelope containing the question is interesting. It allows us to know their level of competency, and many fail to give the right answers. མ་པ་རེ་རེ་ཨ་སི་རེ་ཨ་སི་རེ་འདི་ཕོག་པས་ཟེར་ཞུ་ནི་ལགས། བ་དེ་ངས་མ་ཤེསཔ་ད་ད་དེ་ལོག་ཏུ་གསུམ་ལྟར་འབྱུང་མེད་ལགས། Comparing to the past election debate, it is much better this time. The question and answer session between the moderator and the candidates is very engaging. This new format, where the moderator asks follow-up questions, enables viewers to choose candidates who are capable. Apart from watching the public debate live on television, some people catch it on radio while on the road. A number of viewers BBS talked to say this is because of the new element of the live broadcast, where the moderator asks follow-up questions, exposing the strengths and weaknesses of the candidates. For Pema Samdrup in Zhemgang, Tashi Yangden, BBS News. A group of unemployed youth in Zhemgang set out on a journey to self-employment a decade ago. They started off by running the first ever community-based river rafting enterprise in Panbang. It was not all a smooth sail, but things eventually worked out in their favor. However, just when they thought the business was starting to grow, the pandemic hit the country and reversed the little progress they made. But all is not lost. The river guides of Panbang have bigger hopes. They plan to bring additional tourism products in Panbang to attract more visitors and do their bits in promoting the area as a hub for ecotourism. When mentioning Zhemgang, the one thing that comes to the minds of most people familiar with the district is the pristine environment, the rich forest cover and the swift-flowing rivers. Besides that, there is nothing much happening in the district, which is listed as one of the most inaccessible with the highest poverty rate in the country. In 2012, a group comprising 11 youths in Panbang explored opportunities in the natural environment that they have been blessed with. Eventually, they found their source of livelihood in riding the waves of Mangdechhu and Dangdechhu, the two of the country's largest rivers flowing through Panbang. The Bhutan Foundation and the World Wildlife Fund helped five of them get certified as whitewater rescue technicians from Nepal in 2012. The group started commercial rafting by 2013, and the business started to grow thereafter, with more adventurers visiting Panbang. Besides rafting, they provide other adventure tourism products such as fishing and biking as of today. However, the number of visitors couldn't peak as expected, as there weren't any hotel or lodge facilities in Panbang back then. The group then constructed the jungle camp in Marangdud village in 2016. The camp, which is around 10 minutes drive from Panbang town, served its purpose as the group began receiving more visitors. 2016 ནང་ལས་ད་ཨ་ཙི་ཡར་སོ་ཡི་ལགས་ང་བཅས། ཏེ་ལོཌཇ་བཟོ་ཤ་ཨ་ནི་བཟུམ་སྦེ་འབད་ཞིནམ་ལས་ལོཌཇ་ནང་མི་གེམ་འདི། By 2016, things were going good. The guests coming to the lodge also arrived. By then, Panbang started having a few hotels and an eco lodge as well. As there are no other rafting business in Panbang, their guests would also go rafting with us. So by 2016 and 2017, the numbers started to increase. ཙམ་ཅིག་ར་ཨིན། ད་ཨ་ནི་འབད་ཞིནམ་ལས་ཏེ་ཁོང་གི་གེམ་འདི་ཚུ་གིས་ང་བཅས་རཱཕ་ཡུསི་འབད་འོང་ལགས། དེ་ལས་2016 17 ནང་ལས་ཏེ་number increase འབད་ལགས། The growth of their business eventually helped contribute to the socio-economic development of the Dungkhag. ཁོང་ཕར་མ་རང་དུད་ནང་ལུ་ལཱ་འདི་ག་ཅི་འབད་བཅུག་ཡི་ཟེར་བ་ཅིན་ཏེ་ཚོད་བསྲེ་རེ་ཚུ། So the locals in Marangdud village cultivate vegetables, and we have been able to teach them to cultivate paddy as well. In doing so, when the crops grow well, the jungle lodge will be purchasing from them. We don't have to buy from others as well. ཏེ་ག་ར་ང་བཅས་ལུ་ཕར་ཇང་གལ་ལོཇ་ནང་སྦེ་དགོ་ནི་སྦེ། ཏེ་ང་བཅས་གཞན་མི་ནང་ལས་ཉོ་མ་དགོཔ་སྦེ། ཁོང་ཕྱི་ཁ་གི་མི་འདི་ཚུ་འོངམ་ད་ཏེ་ང་བཅས་ཚོང་ཁང་ལས་ཨ་ཙི་ཉོ་ར་ཉོ་དགོ་པས། ཚོད་བསྲེ་འདི་ཚུ་བཟའ་ནི་འཐུང་ནི་འདི་ཚུ་ཨ་ནི་གིས་ཨ་ཙི་ཅིག་ང་བཅས་ལུ་ཕན་ཐོགས་མས་ཟེར་ཞུ་ནི་ལགས། གེམ་འོངམ་ད་ལུ་ཏེ་ང་བཅས་ན་གཞོན་འདི་ཚུ་ལུ་ཡང་གཡོག་གི་གོ་སྐབས་སྦེ་ཨ་ནི་བཟུམ་སྦེ་ཐོབ་སྟེ་ཡོད་ལགས། However, the growth of the community-based enterprise came to a halt when the COVID-19 pandemic battered the tourism and travel industry worldwide. ཨ་ནི་འབདན་ཊོ་ཊ་ལི་ང་བཅས་ཨ་ཙི་ཀམ་པ་ནི་ཤཊ་ཌའུན་འགྱོ། But 2020 hit us hard because of the pandemic. We almost shut down our company. Fortunately, His Majesty the King's Kidu helped us sustain. ཏེ་ལོཌཇ་དང་དེ་ལས་རེཕ་ཊིང་འདི་བཀོ་མ་བཞག་སྨོ་ལགས། ལོཌཇ་འདི་ཚུ་time and again ང་བཅས་time to time ང་བཅས་མེན་ཊེན་འབད། But they are persistent and have bigger plans to revive the business. To increase the number of visitors to Panbang, the group has proposed the Department of Tourism to open entry and exit points closer to Panbang. འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྔ་དེ་ཅིག་མར་བང་ས་བཱ་རི་པཱརཀ་གི་མ་གི་དང་NGO If possible, it would benefit us immensely if we get an entry point at Mathanguri. We have huge hopes that we will receive guests. When we talked with the officials of the Bansibari Park, they received around 180,000 tourists every year. And if we receive even 10% of that through Mathanguri, It will help us earn cash. And this will not benefit just river guides of Panbang, but the entire community. And if that is not possible for the government, an entry point from Nganglam will help us too. ཨ་ནཱ་ལུ་ཏི་རུ་ནང་འདྲེན་འབད་ཚུགས་ནི་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། སྟབས་མ་བདེཝ་ཡོད་པ་ཅིན་འདི་ངང་ལམ་ལས་འབད་དེ་འབད་ཞིནམ་ལས་འདི་གིས་ཕན་ཐོགས་ནི་བཟུམ་འདུག་ཟེར་ཞུ་ནི། The river guides of Panbang have also raised the issue with the district officials and the elected leaders in the local government and the parliament. Proposals as such སྦེ་ད་ལྟོ་ཨི་ཀོ་ཊུ་རི་ཛིམ་ཧབ་ནང་དགོ་ནི་དང་ཨེན་ཊི་རི་ཨེག་ཛིཊ་ནང་དགོ་ནི་ཟེར་སླབ་སྦེ་ང་བཅས་ཀྱི་རི་བར་གའིཌསི་གིས་འདི་མ་འབད་ལགས། Since these matters have to be dealt at the policy level, officials at the Gewog level and the MPs have to see into these matters. Our responsibility is to raise these issues when the MPs and district officials visit. But we haven't heard anything concrete on the matter from them so far. དེ་ལས་ཨེམ་པིས་རེ་མཇལཝ་ད་ལུ་ང་བཅས་ཞུ་ནི་འདི་ང་བཅས་ཞུ་དོ་ལགས། དེ་འབདཝ་ད་ལུ་འདི་དང་འདི་ཨིན་ཟེར་ཁུངས་བཀལ་ཏེ་འདི་ཁོང་གིས་ད་ཚུན་ཚོད་ང་བཅས་ལུ་ག་ནི་ཡང་གསུང་མ་ཚུགས་ཞུ་ནི། To accomplish their dreams of turning Panbang into a destination for ecotourism, they have also approached their donor agencies and partners to help develop more tourism products in the area. ད་ཨི་ཀོ་ཊེ་རེལ་ཟེར་ད་བརཌ་ཝོཆིང་གི་ལགས། བརཌ་ཝོཆིང་ཊེ་རེལ་ཅིག་དེ་ལས་ད་བརཌ་ཝོཆིང་ཊ་ཝར། In order to attract more visitors, we need more tourism products, including eco trail, bird watching trail, and tower and biking route. We have already spotted locations for these products. The river guides of Panbang will soon put up this in our proposals to the Department of Tourism, the Bhutan Foundation, and the RSPN. ང་བཅས་ཀྱི་ཇོ་བ་ར་ང་བཅས་ར་རི་བར་གའིཌསི་ཨོཕ་པན་བང་གི་ཁ་ཐུག་ལས་སྦེ་པོརོ་པོ་ཟལ་ཆུང་ཀུ་རེ་རེ་ཞུ་དོ་ཟེར་ཞུ་ནི་ཨིན་ལགས། They added that if Zhemgang is developed as a hub for ecotourism, there will not be any need for the developmental activities to uplift the livelihoods of the people. པན་བང་ནང་ལུ་ཨི་ཀོ་ཊུ་རི་ཛིམ་ཡོད་པ་ཅིན་ཊུ་རི་ཛིམ་གྱི་ཧབ་ནང་ཧེ་པན་འབད་བ་ཅིན་ཏེ་ང་བཅས་ལུ་འདི་གི་ཚབ་སྦེ། If we have ecotourism here, we will be able to do anything. If we have ecotourism hub here, we don't see the need for other projects like hydropower plants. The government can give those projects to other districts and give us just ecotourism. This will make a huge difference in our lives. ས་གོ་ནང་གོ་སྐབས་ནང་ང་བཅས་ལུ་འདི་ཊུ་རི་ཛིམ་རྐྱངམ་ཅིག་གནང་པ་ཅིན་འདི་གིས་ང་བཅས་ལུ་གནམ་མེད་ས་མེད་ཁྱད་པར་བཟོ་འོང་ཟེར་ཞུ་ནི་ལགས། While it is not definite when that dream will materialize, the river guides of Panbang remain optimistic that they will see it come true someday. Until that happens, they are going to continue to do their part to realize it while feeding adventurous souls riding the waves day in and day out. With additional reporting from Sringzam, this is Pupkim for BBS News. And now a reminder of the headlines. His Majesty the King to visit India from Monday on the invitation of the President of India. PM directs Department of Tourism to review possibilities of allowing non-star rated hotels to cater to tourists. And river guides of Panbang propose additional tourism products to promote ecotourism. And now the weather forecast from the National Centre for Hydrology and Meteorology. Tomorrow will likely remain partly to mostly cloudy with light rain over western, central and northern parts of the country. South and eastern parts of the country can expect light to moderate rainfall. Light snowfall is likely over high altitude areas and passes. And the weather on Monday and Tuesday is expected to be partly cloudy with isolated light rain towards evening hours over the country. Thunderstorms and lightning are also likely over the southern parts of the country. Gusty winds are likely over the country during the next 72 hours. And this is all we have for you from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Dzongkhag administration in Samdrup Jongkhar announces vacancies for the post of 22 national contract teachers in various subjects, two library assistants, two science lab assistants, two IT lab assistants, two store assistants, two caretakers, one warden, two bus drivers, five Bolero drivers, and one Tingti Dumi on contract. Interested candidates fulfilling the criteria may submit your applications along with the relevant documents through the application link https://jobs. www.rcsc.gov.bt or visit www.rcsc.gov.bt within 18th of April 2023. The shortlisted candidates will be announced through GEOC recruitment system, Dzongkhag website, and notice board on 21st of April 2023. The selection interview for the shortlisted candidates will be held on 26th and 27th of April 2023 at 9 a.m. in the Dzongkhag Conference Hall. The shortlisted candidates are requested to bring original documents during the time of selection interview. For details, please contact HRO at 07251400 or 17434363 during office hours. The Department of Agriculture, Ministry of Agriculture and Livestock notifies that they are implementing urban agriculture project with FAO TCP support. The project supports production of vegetables in the urban areas of Thimphu, Paro, Haa, Chukha, Samtse, Punakha, Sarpang and Trashiyangtse Dzongkhags on cost-sharing scheme. Therefore, interested individuals may submit your proposal on vegetable farming on these urban areas to DOA MOAL within 15th of April 2023. Priority will be given to unemployed youths and urbanites. The Urban Agriculture Program also provides vegetable seeds to interested Thimphu and urban dwellers upon registration at www.doa.gov.bt or email at bbrai@moal.com. For details, please contact the focal officer at 17607471 during office hours or log on to www.doa.gov.bt. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzegang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork product or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories this week. Nazon Lamtren collaborates with community service groups in Punakha to help children in conflict with law. RCSC allows candidates from outside civil service to apply for executive positions as part of a major policy change. And taxis in the country to install CCTV cameras in a few months. Children who come in conflict with the law are given the opportunity to do community service if the alleged offence is not of a serious nature. This provision, called diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Nazon Lamtren, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Nazon Lamtren and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la, if child is diverted, how it will be diverted, and how Nazon Lamtren will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if he fail the diversion program la, then the child will again go back to the justice system la. However, Nazon Lamtren says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་རུ་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་གི་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nang Choj. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཞུ་ཞུ་སྦེ་ཡོད་ཟེར་ཞུ་ནི་ལགས། So far, Nazon Lamtren has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Nazon Lamtren has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. With a proposed budget of around 260 million ngultrum, the fourth National Council or NC elections will be the most expensive NC election to date. This is despite the Election Commission of Bhutan taking various cost-cutting measures. The state already spent over 13 million ngultrum in campaign funds for the candidates. The National Council elections in 2018 were run at a cost of over 245 million ngultrum, almost 15 million ngultrum cheaper than the upcoming election. The 2013 election was conducted with around 148 million ngultrum, while the one in 2008 was done at around 99 million ngultrum. Despite various cost-cutting measures such as the reduction of polling stations and polling officers, the current election's proposed budget will mean it will be the costliest National Council elections ever. The ECB is doing away with 55 polling stations this time around. There will be 811 polling stations now. The number of polling officials will also be reduced by over 200 individuals, leaving more than 3,200 officials to be deputed in polling stations. Moreover, the current election will have 36 fewer candidates compared to the 2018 NC elections. Similarly, the ECB doing away with the postal ballot facilitation booths is also expected to save cost. The ECB said the rise in the budget could be due to inflation and the revision of the daily subsistence allowance or DSA, which will be paid to the officials involved in the election process. The ECB also says the cost-cutting measures have been thoroughly studied so that they won't compromise the quality of elections. Meanwhile, in addition to the polling officials, the ECB will depute over 2,400 security personnel. 89 candidates will contest in the upcoming election, which will be held on the 20th of April. Kinzang Lhaden, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital on 27th March. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tsewang Tshewang, BBS News. The Royal Civil Service Commission has announced a major policy change regarding the selection of executives. According to a notification issued on 24th March, candidates from outside the civil service can now apply for civil service executive positions. This, according to the RCSC, is to expand the talent pool for leadership positions in the civil service. However, the candidates will have to go through various assessments such as situational judgment tests and group and individual interviews to assess their skills, experiences and qualifications required for the position. Senior representatives from agencies will also be involved in the selection process. Independent members and experts may also be included in the selection panel. The latest announcement amends the selection criteria for executives announced in 2021 and 2022. The RCSC was not available for more information. The High Court has sentenced Damcho Chorin, popularly known as Anim Damcho, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anim Damcho was found guilty for evading tax in relation to her cordyceps business, Lhai Meto Export and Import. The verdict was passed on 24th March. Anim Damcho, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damcho in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The former Labour Minister Nyima Sangay Tsenpo and the former Director General of the Employment and Human Resources Department, Sherab Tenzin, were both handed a 2-year imprisonment for various corruption-related cases by the Thimphu District Court recently. A former assistant program officer with the same department, Ugyen Tashi, was also sentenced to 1 year in prison regarding missing documents in the Bhutan Employment Overseas Agency case. However, he has appealed to the High Court. As per the judgment, the former minister failed to declare an excavator and Miss Tsomo hiring business run by him and his wife Namgay Lhamo in 2017 during the annual asset declaration. To conceal the income of the hiring business and the excavator, he instead registered the excavator and the firm on his niece Pema Tsomo Sherpa's name with Dilu Giri as her partner. He was found guilty of false declaration with the view to conceal under the Anti-Corruption Act. The former Director General Sherab Tenzin was also sentenced to 2 years for abuse of function. According to the judgment, despite not having the required registration documents, the Employment and Human Resources Department recommended the erstwhile Economic Affairs Ministry to issue a license to Bhutan Employment Overseas Agency while he was heading the department in 2016. Following that, the agency's business license was also issued. He was also charged for failing to declare conflict of interest while setting up a tissue paper manufacturing unit for his son Kelzang Nyinda. The ACC accused the former DG of having solicited and accepted favor of 639,000 ngultrum from Manav Dhingra, the head of operations of International Institute of Hospitality and Wellness Studies, to buy machines to set up the tissue paper firm. However, ACC could not prove the accusation beyond reasonable doubt. Similarly, the Assistant Program Officer Ugyen Tashi was also convicted of abuse of function with regards to missing documents in the Bhutan Employment Overseas Agency case. However, all three of them can pay thumthu in lieu of prison term. The Office of the Attorney General had six charges against the former minister, but the court acquitted five and convicted him on one charge. Likewise, the former DG had four charges against him, of which he was acquitted of three. The court acquitted the charges due to lack of evidence. Moreover, Kelzang Nyinda, Pema Tshomo Sherpa, Dilu Giri and Namgay Lhamo were also charged with different deceptive practices, but the district court acquitted them. For Karma Wangdi, this is Sherab Dorji, BBS News. Most classrooms in schools are crowded, which offers a special risk of exposure and transmission of tuberculosis. In Bhutan, according to the Health Ministry's data, more than 20% of over 800 TB patients were students last year. Observing World Tuberculosis Day last week, the Health Ministry took the awareness program to schools this time. The country plans to eliminate tuberculosis by 2030. It continues to be one of the major public health concerns. According to the Health Ministry, lack of understanding of TB among students, delays in seeking health care and poor ventilation in most schools are some of the challenges. By talking to students and creating awareness in schools, the ministry expects a wider coverage of TB prevention. As per the annual report of 2022, 21% of the TB patients were students, and among which we also detected 61 MDR TB in 2022, and among these, 25% were students. So because of this, we are giving more importance for the awareness to the schools ལགས། སློབ་ཕྲུག་འབུས་ཏ་འབུམ་གྱི་ནང་ན་ལུ་ཏེ་དེ་བཟུམ་གྱི་ནད་གཞི་དེ་མང་ཤོས་ཅིག་སྦེ་ར་ཏེ་དར་ཁྱབ་འགྱོ་བའི་གི་ཏེ། We have celebrated the day to create awareness among all the students about TB. This is because, as per the health report, TB is mostly spread among students. We initiated the program to create awareness of its detection and prevention. ཏེ་ད་དེ་དོན་ལུ་ང་བཅས་ཁ་ཐུག་ལས་ལས་རིམ་འདི་ད་རེས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། མནོ་གི་ཊི་བི་འདི་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་མི་དེ་གིས་མི་ If one person gets TB, in a year that person will spread it to 7 to 10 people. The number will only increase if the patient is not careful. If it's treated on time, then it's curable. But if you don't take medicine on time, then it will become multi-drug resistant, and that is more dangerous. Multi-drug resistance སླབ་སྦེ་ད་ཨ་ནི་གི་དེ་ལས་ཉེན་ཁ་སྦོམ་སྦེ་ར་ཐོན་མི་ལགས། Students said such initiatives will not only benefit them but will also help them create awareness in their families. If one person that is affected by tuberculosis and coughs or sneezes near the person who is not affected, the bacteria present in the person will transmit to another person and get affected by tuberculosis. Tuberculosis is a curable disease. The causes of TB are if there is no proper hygiene, there's no well ventilation in the room, and if you smoke, and if you eat the foods that are uncovered and not clean. We can create a more awareness amongst ourselves, and that we can build a community together through we can fight tuberculosis, and also it can help us to know the symptoms of how tuberculosis can affect us in our daily lives and can get treatment as soon as possible. According to the Health Ministry, 26 people died from TB last year. For Karma Wangdi, Phupkhe, BBS News. The next time you take a cab, remember to smile because you will be recorded. The Bhutan Taxi Association has decided to install closed-circuit television or CCTV camera in taxis across the country. The decision was made during the two-day awareness program on traffic regulations this week. The CCTV cameras, which are meant for the safety of both passengers and drivers, are expected to be installed in a couple of months. More than 800 taxi drivers took part in the awareness program in Thimphu. According to the chairperson of the Taxi Association, the CCTV cameras will be capable of recording videos in the front, rear, and inside the taxis. The proposed CCTV cameras will have motion sensors and night vision features. མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད། We are facing difficulties with funding. We are talking with some organizations we have connections with. We are planning to collect an affordable amount of money from the taxi drivers as well. ཏེ་ཁོང་ལུ་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། The chairperson said that depending on the quality of the cameras, the price would be about 30,000 ngultrum. Cheaper options are also available at about 15,000 ngultrum. The chairperson said taxi drivers are willing to pay some amount to cover the cost. ལ་ལུ་གིས་ད་ཀམ་པི་ལེན་ཡང་ལྷོད་ཅི་ལགས། ང་བཅས་ཊེག་སི་ཨེསོ་སི་ཨེ་ཤཱན་ནང་ལུ་ལགས། We discussed collecting 7,000 ngultrum from the drivers, especially electric vehicles. We have received complaints about scratch, paint and broken parts from the electric vehicle drivers. With the installation of the cameras, this can be monitored. So all the taxi drivers are willing and are supportive of the amount to be collected. མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི་ In cases like hit and run, we can identify the culprit. At the moment, especially at night, when we are threatened with weapons or have trouble getting fares from passengers, such cameras will be very helpful. ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་མ་བདེཝ། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར། Some passengers leave their belongings when they exit the taxi. We have no idea to whom it belongs. The next passenger takes the belongings. This can be prevented now. On top of that, being a female driver, we do not know how the passengers entering our vehicles are. Looking at this kind of situation, it will be really helpful. སི་སི་ཀེམ་ར་ཐུབ་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། The Bhutan Taxi Association procured and tested two such cameras recently. The association plans to install a few more cameras to check how they perform in other districts like Phuentsholing and Trashigang. After that, the association plans to install cameras in all taxis in the country. Changa Dawa, BBS News. The live public debate for the National Council elections is in full swing, with the poll day just a few weeks away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Shemgang managed to make time to watch the live debate held recently. The students, who are members of the Democracy and Media Club in Shemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Shemgang Primary School on the evening of last Thursday. It was packed with people from different sections of the society in Shemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Shemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing to moderate debate. They said they read about media's function in elections only in books until now. Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Shemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. In Phail Gewog in Wangdue Phodrang, the only school in the Gewog could close if measures are not taken to increase enrollment in the school. As the school is located quite far from the villages, parents send their children to schools in other Gewogs where there are boarding facilities. However, this might change. The Gewog office is building shelters for parents and children to live near the school. This has encouraged the parents to keep their children continue studying in the school. This is Phuntsum Deki Primary School, located next to Phail Gewog office. There are more than 70 students here. However, due to less number of students, the school does not have a boarding facility today. Some parents live near the school to look after their children in temporary sheds built by themselves. However, many students still walk for hours to get to the school every day. But the situation might change soon. A semi-permanent structure is almost nearing completion. This will accommodate around 12 students and their parents. Another structure will be built which will accommodate four students and their parents. The Gewog office is spending around 1.4 million ngultrum for the construction. Parents are worried because the children had come across wild animals several times on their way to school. So they have transferred their children to urban schools. Likewise, some parents who could not afford to send their children to urban schools have withdrawn them from school and sent them to monastic schools. That way, we have lost many students. Besides the shelter construction, the Gewog office has arranged other structures such as the Gewog ECCD Center to accommodate the students and parents for now, as the academic year has already begun. Because of this, students' enrollment has increased in the school. Our Gup told us to admit our children to our own school as the number of students in it was very less. Told us that they would even arrange the place to stay for us nearby the school. We are currently staying in the ECCD building and we are thankful. As we stay with our children in our self-made temporary sheds, it is difficult to maintain hygiene. We did not admit our children here in Phuntsum Deki Primary School earlier, as the school is far from our home. Therefore, we have admitted our children in Kaji Primary School as the school was closer to our village. However, Kaji Primary School has only a limited seat available. It mostly enrolls students who come from Kaji Gewog. So the only choice for most children of Phayu Gewog is to walk for hours to the school in their own Gewog. Some students hardly reach for morning breakfast as their homes are quite far from the school. Let alone doing their homework, some of them are too tired to even take dinner after reaching home from school. The Gewog office doesn't intend to leave it there. Similar shelters will be built if needed in the future. Likewise, it plans to bring boarding facilities to the school by increasing the number of students. The Gewog has around 200 households. Meanwhile, the district education sector has no plans to provide boarding facilities to the school as of now. The office says for a school to be eligible for boarding facilities, it should have at least 100 students walking for more than 5 kilometers to the school. For Changa Dorji in Wangdue Phodrang, Kinzang Lhaden, BBS News. That's it for this week. Do join us as we bring you the next edition of the program next week. Take care and goodbye. The Dzongkhag administration in Samdrup Jongkhar announces vacancies for the post of 22 national contract teachers in various subjects, two library assistants, two science lab assistants, two IT lab assistants, two store assistants, two caretakers, one warden, two bus drivers, five Bolero drivers, and one Tingti Dumi on contract. Interested candidates fulfilling the criteria may submit your applications along with the relevant documents through the application link https://jobs.rcsc.gov.bt or visit www.rcsc.gov.bt within 18th of April 2023. The shortlisted candidates will be announced through Zhiyog recruitment system, Dzongkhag website, and notice board on 21st of April 2023. The selection interview for the shortlisted candidates will be held on 26th and 27th of April 2023 at 9 a.m. in the Dzongkhag Conference Hall. The shortlisted candidates are requested to bring original documents during the time of selection interview. For details, please contact HRO at 07251400 or 17434363 during office hours. The Department of Agriculture, Ministry of Agriculture and Livestock notifies that they are implementing urban agriculture project with FAO TCP support. The project supports production of vegetables in the urban areas of Thimphu, Paro, Haa, Chukha, Samtse, Punakha, Sarpang and Trashiyangtse Dzongkhags on cost-sharing scheme. Therefore, interested individuals may submit your proposal on vegetable farming on these urban areas to DOA MOAL within 15th of April 2023. Priority will be given to unemployed youths and urbanites. The Urban Agriculture Program also provides vegetable seeds to interested Thimphu and urban dwellers upon registration at www.doa.gov.bt or email at bbrai@moal.com. For details, please contact the focal officer at 17607471 during office hours or log on to www.doa.gov.bt. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzekang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork product or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. Kuzuzangpo, you're watching BBS News with Kezang Wangmo. In the headlines, His Majesty the King to visit India from Monday on the invitation of the President of India. PM directs Department of Tourism to review possibilities of allowing non-star rated hotels to cater to tourists. And river guides of Panbang propose additional tourism products to promote ecotourism. His Majesty the King is set to visit India from Monday to Wednesday on the invitation of the President of India, Droupadi Murmu. During the visit, His Majesty will meet with the President, Prime Minister Narendra Modi and senior officials of the Government of India. The visit is a testament to the long-standing and deep-rooted friendship between Bhutan and India and will further strengthen the close ties between the two countries. His Majesty will be accompanied by the Foreign and External Trade Minister Dr. Tenzin Dorjee and senior government officials. The non-star rated hotels like Blue Poppy 1 and Blue Poppy 2 could cater to tourists in a few months. The Prime Minister said this during a meeting with a representative of the private sector at the Bhutan Chamber of Commerce and Industry yesterday. But the Prime Minister asked the tour operators to inform the tourists about the different types of hotels and to let the tourists decide where they want to stay. Last year, the Department of Tourism issued a notification stating that only hotels certified by the department would be allowed to cater to tourists. According to Hotel and Restaurant Association, this policy has affected the non-star rated hotels. Almost 70% and 638 hotels were deprived of catering to the guest. As it is, we cannot survive on this situation. The hotels have been going through so much of struggles and issues. Almost 50% of the hotels were non-functioning, already dormant, and quite a number of hotels have been already closed because of the policy. However, during the meeting with the representative of the private sector, the Prime Minister asked the Department of Tourism to allow non-rated hotels or Blue Poppy 1 and above to cater to tourists. Lonchen further added, this should be carried out with strict monitoring. To see now Blue Poppy 1 and above འདི་དོན་དག་ཟེར་ཞུ་ནི་སྦེ་ལགས། ང་ཡེ་ཤུ་ར་མེད། It is not only tourists paying 1,200 ngultrum per night. Anyone can stay in hotels categorized as Blue Poppy 1 and 2. This is not a problem. TCB will work on this as soon as possible if they do not have any objection to this. It is fine for Blue Poppy 1 and above hotels to cater to tourists. We have no categories of tourists from today onwards. Have one or two ཨ་ནི་ཊིཀ་ལིང་ནམ་བར་ཅིག་འདི་ཐོན་འོང་ལགས། So, informally, we'll be happy to endorse. But today, most of our members were very excited, very happy. མི་རྗེ་བློན་ཆེན immediately instructed Department of Tourism to relook into the situation, and མི་རྗེ་བློན་ཆེན agreed that there will be a new category or a minimum standard set to allow for this group of hotels to cater to the guest. An official from the Department of Tourism said they will look into the possibility of allowing non-star rated hotels to cater to tourists in May and June when they carry out the rating review of the hotels rated 3 star and above. He added that the department will go ahead with the works only after receiving an executive order from the government. There are more than 600 registered non-star rated hotels in the country. For Karma Wangdi, Devika Pradhan, BBS News. Tsechus and festivals across the country were performed as closed-door events for the last few years due to the pandemic. But with the lifting of COVID-19 restrictions since last year, Tsechus in some places started attracting more visitors. In Gomphul Kora in Trashiyangtse, more than 600 people from Tawang in India came to witness the Tsechu. People of Tawang walked about 4 hours from the nearest road point in India to Thecho Gewog in Trashiyangtse, carrying all the goods on their backs. From there, they hired taxis to travel to Gomphul Kora. And they lived in these temporary sheds. They're all here to witness the Gomphul Kora Tshechu. Every year, the three-day Tshechu starts on the eighth day of the second month of the Bhutanese calendar. It is said that about three decades ago, Trashigang Lam Neten Sangay Rinchen started the Gomphul Kora Tshechu. During the Tshechu, Guru Sangay Thongdrel and sacred relics were also displayed to the public. According to people from Tawang, they have been visiting Gomphul Kora to witness the festival and get blessings for years. पहले भी हम सात बार जैसे आया हुआ है, इसलिए I visited the place seven times, but due to COVID pandemic, we could not visit in the last three years. But this year, I came here along with my friends. We are enjoying. पहुँच के यहाँ रास्ता में थोड़ा दोस्तों के साथ एंजॉय करके। मैं फर्स्ट टाइम आया है, feel so happy sir, क्योंकि छोटा से I am so happy as it is my first time visiting the place. When I was young, my parents used to tell me to visit Gomphul Kora, and it was my dream to visit Bhutan. I am very happy. Bhutan जाने का सपना था सर, आज पूरा सपना जो पूरा हो रहा है सर, अभी होने जा रहा है ना सर, इसलिए बहुत खुश लग रहा है सर हमको ना sir. And these visitors do not have to pay the Sustainable Development Fee or SDF as pilgrims to Gomphul Kora and Hindu pilgrims to a temple near Phuentsholing need not have to pay the SDF as per the Department of Immigration. According to the department, the SDF waiver only applies if the pilgrims stay within Trashiyangtse and the pilgrimage site for the duration of the festival. Meanwhile, many people from Tawang visiting the Tshechu has provided the business community and the taxi drivers in Trashiyangtse the opportunity to earn some extra income. Earlier, we used to earn about 5,000 ngultrum in a day, but these days we are earning around 15,000 ngultrum. Moreover, the business people are also benefited as they are buying goods from here. Besides visiting Gomphul Kora, people from Tawang visited nearby sacred places like Choten Kora and Dechen Phodrang in Trashiyangtse. For Sonam Dargay in Trashiyangtse, Tashi Yangden, BBS News. The ongoing National Council public debate is keeping the viewers in some parts of Zhemgang glued to their television sets. A man in his early 50s at Dakpe village in Nangkor Gewog never misses a single episode of the live public debate, even if the candidates do not represent Zhemgang. It is the new format of the public debate that drew his interest to keep watching the public debate every evening without fail. 53-year-old Sonam Jamtsho from Dakpai village leaves his farm works before time to catch the live broadcast of the NC public debate. His neighbor joins him. Sonam says watching the live debate with a friend is more fun as they get to debate among themselves as well as on issues of national concern. During the daytime, I have to work in the field, so I leave works by around 5:30 PM and head home to watch the live debate. I am very curious about the National Council election and make it a point to watch by any means. This allows me to know how the candidates perform during the debate. I am curious to see which candidates perform better. ག་ར་དྲག་ག་ཨ་ནི་ལྟ་ནི་འདི་གིས་གནམ་མེད་ས་མེད་ས་ལམ་མེ་ཟེར་ཞུ་ནི་ལགས། Sonam Jamtsho says the public debate is an important source of information for the villages, with the poll day for the National Council election just 19 days away. Another resident of Zhemgang town says the debate allows viewers to choose better candidates. རྒྱལ་ཡོངས་ཚོགས་སྡེ་གི་ད་རེས་ནངས་པ་འདི་ We watched the National Council public debate on TV. The live debate is very interesting. We can also know the number of candidates in each district and their knowledge on various topics. Despite the daily farm works, we never fail to watch the live broadcast in the evening. The unrehearsed response the candidates have to give after opening the envelope containing the question is interesting. It allows us to know their level of competency, and many fail to give the right answers. Comparing to the past election debate, it is much better this time. The question and answer session between the moderator and the candidates is very engaging. This new format, where the moderator asks follow-up questions, enables viewers to choose candidates who are capable. Apart from watching the public debate live on television, some people catch it on radio while on the road. A number of viewers BBS talked to say this is because of the new element of the live broadcast, where the moderator asks follow-up questions, exposing the strengths and weaknesses of the candidates. For Pema Samdrup in Zhemgang, Tashi Yangden, BBS News. A group of unemployed youth in Zhemgang set out on a journey to self-employment a decade ago. They started off by running the first ever community-based river rafting enterprise in Panbang. It was not all a smooth sail, but things eventually worked out in their favor. However, just when they thought the business was starting to grow, the pandemic hit the country and reversed the little progress they made. But all is not lost. The river guides of Panbang have bigger hopes. They plan to bring additional tourism products in Panbang to attract more visitors and do their bits in promoting the area as a hub for ecotourism. When mentioning Zhemgang, the one thing that comes to the minds of most people familiar with the district is the pristine environment, the rich forest cover and the swift-flowing rivers. Besides that, there is nothing much happening in the district, which is listed as one of the most inaccessible with the highest poverty rate in the country. In 2012, a group comprising 11 youths in Panbang explored opportunities in the natural environment that they have been blessed with. Eventually, they found their source of livelihood in riding the waves of Mangdechhu and Dangdechhu, the two of the country's largest rivers flowing through Panbang. The Bhutan Foundation and the World Wildlife Fund helped five of them get certified as whitewater rescue technicians from Nepal in 2012. The group started commercial rafting by 2013, and the business started to grow thereafter, with more adventurers visiting Panbang. Besides rafting, they provide other adventure tourism products such as fishing and biking as of today. However, the number of visitors couldn't peak as expected, as there weren't any hotel or lodge facilities in Panbang back then. The group then constructed the jungle camp in Marangdud village in 2016. The camp, which is around 10 minutes drive from Panbang town, served its purpose as the group began receiving more visitors. 2016 ནང་ལས་ད་ཨ་ཙི་ཡར་སོ་ཡི་ལགས་ང་བཅས། ཏེ་ལོཌཇ་བཟོ་ཤར་ཨ་ནི་བཟུམ་སྦེ་འབད་ཞིནམ་ལས་ལོཌཇ་ནང་མི་གེམ་འདི། By 2016, things were going good. The guests coming to the lodge also arrived. By then, Panbang started having a few hotels and an eco lodge as well. As there are no other rafting business in Panbang, their guests would also go rafting with us. So by 2016 and 2017, the numbers started to increase. ད་ཨ་ནི་འབད་ཞིནམ་ལས་ཏེ་ཁོང་གི་གེམ་འདི་ཚུ་གིས་ང་བཅས་རཱཕ་ཡུསི་འབད་འོང་ལགས། དེ་ལས་2016-17ནང་ལས་ཏེ་ནམ་བར་ཨིན་ཀ꯭རིསི་འབད་ལགས། The growth of their business eventually helped contribute to the socio-economic development of the Dungkhag. ཁོང་ཕར་མ་རང་དུད་ནང་ལུ་ལཱ་འདི་ག་ཅི་འབད་བཅུག་ཡི་ཟེར་བ་ཅིན་ཏེ་ཚོད་བསྲེ་རེ་ཚུ། So the locals in Marangdud village cultivate vegetables, and we have been able to teach them to cultivate paddy as well. In doing so, when the crops grow well, the jungle lodge will be purchasing from them. We don't have to buy from others as well. ཏེ་ག་ར་ང་བཅས་ལུ་ཕར་ཇང་གལ་ལོཇ་ནང་སྦེ་དགོ་ནི་སྦེ། ཏེ་ང་བཅས་གཞན་མི་ནང་ལས་ཉོ་མ་དགོཔ་སྦེ། ཁོང་ཕྱི་ཁ་གི་མི་འདི་ཚུ་འོངམ་ད་ཏེ་ང་བཅས་ཚོང་ཁང་ལས་ཨ་ཙི་ཉོ་ར་ཉོ་དགོ་པས། ཚོད་བསྲེ་འདི་ཚུ་བཟའ་ནི་འཐུང་ནི་འདི་ཚུ་ཨ་ནི་གིས་ཨ་ཙི་ཨ་ཙི་ཅིག་ང་བཅས་ལུ་ཕན་ཐོགས་མས་ཟེར་ཞུ་ནི་ལགས། གེམ་འོངམ་ད་ལུ་ཏེ་ང་བཅས་ན་གཞོན་འདི་ཚུ་ལུ་ཡང་གཡོག་གི་གོ་སྐབས་སྦེ་ཨ་ནི་བཟུམ་སྦེ་ཐོབ་སྟེ་ཡོད་ལགས། However, the growth of the community-based enterprise came to a halt when the COVID-19 pandemic battered the tourism and travel industry worldwide. ཨ་ནི་འབདན་ཊོ་ཊ་ལི་ང་བཅས་ཨ་ཙི་ཀམ་པ་ནི་ཤཊ་ཌའུན་འགྱོ། But 2020 hit us hard because of the pandemic. We almost shut down our company. Fortunately, His Majesty the King's Kidu helped us sustain. ཏེ་ལོཌཇ་དང་དེ་ལས་རེཕ་ཊིང་འདི་བཀོ་མ་བཞག་སྨོ་ལགས། ལོཌཇ་འདི་ཚུ་ཊའིམ་ཨེན་ཨེ་གེན་ང་བཅས་ཊའིམ་ཊུ་ཊའིམ་ང་བཅས་མེན་ཊེན་འབད། But they are persistent and have bigger plans to revive the business. To increase the number of visitors to Panbang, the group has proposed the Department of Tourism to open entry and exit points closer to Panbang. འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྔ་དེ་ཅིག་མར་བང་ས་བཱ་རི་པཱརཀ་གི་མ་གི་དང་NGO If possible, it would benefit us immensely if we get an entry point at Mathanguri. We have huge hopes that we will receive guests. When we talked with the officials of the Bansibari Park, they received around 180,000 tourists every year. And if we receive even 10% of that through Mathanguri, it will help us earn cash. And this will not benefit just river guides of Panbang, but the entire community. And if that is not possible for the government, an entry point from Nganglam will help us too. ཨ་ནཱ་ལུ་ཏི་རུ་ནང་འདྲེན་འབད་ཚུགས་ནི་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། སྟབས་མ་བདེཝ་ཡོད་པ་ཅིན་འདི་ངང་ལམ་ལས་འབད་དེ་འབད་ཞིནམ་ལས་འདི་གིས་ཕན་ཐོགས་ནི་བཟུམ་འདུག་ཟེར་ཞུ་ནི། The river guides of Panbang have also raised the issue with the district officials and the elected leaders in the local government and the parliament. Proposals as such སྦེ་ད་ལྟོ་ཨིཀོ་ཊུ་རི་ཛམ་ཧབ་ནང་དགོ་ནི་དང་ཨེན་ཊི་རི་ཨེག་ཛིཊ་ནང་དགོ་ནི་ཟེར་སླབ་སྦེ་ང་བཅས་ཀྱི་རི་བར་གའིཌསི་གིས་འདི་མ་འབད་ལགས། Since these matters have to be dealt at the policy level, officials at the Gewog level and the MPs have to see into these matters. Our responsibility is to raise these issues when the MPs and district officials visit. But we haven't heard anything concrete on the matter from them so far. དེ་ལས་MPs རེ་མཇལཝ་ད་ལུ་ང་བཅས་ཞུ་ནི་འདི་ང་བཅས་ཞུ་དོ་ལགས། དེ་འབདཝ་ད་ལུ་འདི་དང་འདི་ཨིན་ཟེར་ཁུངས་བཀལ་ཏེ་འདི་ཁོང་གིས་ད་ཚུན་ཚོད་ང་བཅས་ལུ་ག་ནི་ཡང་གསུང་མ་ཚུགས་ཞུ་ནི་ལགས། To accomplish their dreams of turning Panbang into a destination for ecotourism, they have also approached their donor agencies and partners to help develop more tourism products in the area. ད་ཨི་ཀོ་ཊེ་རེལ་ཟེར་ད་bird watching གི་ལགས། Bird watching trails ཅིག་དེ་ལས་ད་bird watching travel. In order to attract more visitors, we need more tourism products, including eco trail, bird watching trail, and tower and biking route. We have already spotted locations for these products. The river guides of Panbang will soon put up this in our proposals to the Department of Tourism, the Bhutan Foundation, and the RSPN. ང་བཅས་ཀྱིས་མགྱོགས་པ་ར་ང་བཅས་ར་River Guides of Panbang གི་ཁ་ཐུག་ལས་སྦེ་པོརོ་པོ་ཟལ་ཆུང་ཀུ་རེ་རེ་ཞུ་དོ་ཟེར་ཞུ་ནི་ཨིན་ལགས། They added that if Zhemgang is developed as a hub for ecotourism, there will not be any need for the developmental activities to uplift the livelihoods of the people. པན་བང་ནང་ལུ་ཨི་ཀོ་ཊུ་རི་ཛམ་ཡོད་པ་ཅིན་ཊུ་རི་ཛམ་གྱི་ཧབ་ནང་ཧེ་པན་འབད་བ་ཅིན་ལགས་ཏེ་ང་བཅས་ལུ་འདི་གི་ཚབ་སྦེ། If we have ecotourism here, we will be able to do anything. If we have ecotourism hub here, we don't see the need for other projects like hydropower plants. The government can give those projects to other districts and give us just ecotourism. This will make a huge difference in our lives. ས་གོ་ནང་གོ་སྐབས་ནང་ང་བཅས་ལུ་འདི་ཊུ་རི་ཛམ་རྐྱངམ་ཅིག་གནང་པ་ཅིན་འདི་གིས་ང་བཅས་ལུ་གནམ་མེད་ས་མེད་ཁྱད་པར་བཟོ་འོང་ཟེར་ཞུ་ནི་ལགས། While it is not definite when that dream will materialize, the river guides of Panbang remain optimistic that they will see it come true someday. Until that happens, they are going to continue to do their part to realize it while feeding adventurous souls riding the waves day in and day out. With additional reporting from Sringzam, this is Pupkim for BBS News. And now a reminder of the headlines. His Majesty the King to visit India from Monday on the invitation of the President of India. PM directs Department of Tourism to review possibilities of allowing non-star rated hotels to cater to tourists. And river guides of Panbang propose additional tourism products to promote ecotourism. And now the weather forecast from the National Centre for Hydrology and Meteorology. Tomorrow will likely remain partly to mostly cloudy with light rain over western, central and northern parts of the country. South and eastern parts of the country can expect light to moderate rainfall. Light snowfall is likely over high altitude areas and passes. And the weather on Monday and Tuesday is expected to be partly cloudy with isolated light rain towards evening hours over the country. Thunderstorms and lightning are also likely over the southern parts of the country. Gusty winds are likely over the country during the next 72 hours. And this is all we have for you from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Dzongkhag administration in Samdrup Jongkhar announces vacancies for the post of 22 national contract teachers in various subjects, two library assistants, two science lab assistants, two IT lab assistants, two store assistants, two caretakers, one warden, two bus drivers, five Bolero drivers, and one Tingti Dumi on contract. Interested candidates fulfilling the criteria may submit your applications along with the relevant documents through the application link https://jobs.rcsc.gov.bt or visit www.rcsc.gov.bt within 18th of April 2023. The shortlisted candidates will be announced through Zhiyog recruitment system, Dzongkhag website, and notice board on 21st of April 2023. The selection interview for the shortlisted candidates will be held on 26th and 27th of April 2023 at 9 a.m. in the Dzongkhag Conference Hall. The shortlisted candidates are requested to bring original documents during the time of selection interview. For details, please contact HRO at 07251400 or 17434363 during office hours. The Department of Agriculture, Ministry of Agriculture and Livestock notifies that they are implementing urban agriculture project with FAO TCP support. The project supports production of vegetables in the urban areas of Thimphu, Paro, Haa, Chukha, Samtse, Punakha, Sarpang and Trashiyangtse Dzongkhags on cost-sharing scheme. Therefore, interested individuals may submit your proposal on vegetable farming on these urban areas to DOA MOAL within 15th of April 2023. Priority will be given to unemployed youths and urbanites. The Urban Agriculture Program also provides vegetable seeds to interested Thimphu and urban dwellers upon registration at www.doa.gov.bt or email at bbrai@moal.com. For details, please contact the focal officer at 17607471 during office hours or log on to www.doa.gov.bt. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzegang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork products or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories this week. Nazon Lamtren collaborates with community service groups in Punakha to help children in conflict with law. RCSC allows candidates from outside civil service to apply for executive positions as part of a major policy change. And taxis in the country to install CCTV cameras in a few months. Children who come in conflict with the law are given the opportunity to do community service if the alleged offence is not of a serious nature. This provision, called diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Nazon Lamtren, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Nazon Lamtren and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la. If child is diverted, how it will be diverted, and how Nazon Lamtren will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if he fail the diversion any program la, then the child will again go back to the justice system la. However, Najin Lamtin says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་ར་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་གི་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nangcho. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཞུ་ཞུ་སྦེ་ཡོད་ཟེར་ཞུ་ནི་ལགས། So far, Najin Lamtin has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Najin Lamtin has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. With a proposed budget of around 260 million ngultrum, the fourth National Council or NC elections will be the most expensive NC election to date. This is despite the Election Commission of Bhutan taking various cost-cutting measures. The state already spent over 13 million ngultrum in campaign funds for the candidates. The National Council elections in 2018 were run at a cost of over 245 million ngultrum, almost 15 million ngultrum cheaper than the upcoming election. The 2013 election was conducted with around 148 million ngultrum, while the one in 2008 was done at around 99 million ngultrum. Despite various cost-cutting measures such as the reduction of polling stations and polling officers, the current election's proposed budget will mean it will be the costliest National Council elections ever. The ECB is doing away with 55 polling stations this time around. There will be 811 polling stations now. The number of polling officials will also be reduced by over 200 individuals, leaving more than 3,200 officials to be deputed in polling stations. Moreover, the current election will have 36 fewer candidates compared to the 2018 NC elections. Similarly, the ECB doing away with the postal ballot facilitation booths is also expected to save cost. The ECB said the rise in the budget could be due to inflation and the revision of the daily subsistence allowance or DSA, which will be paid to the officials involved in the election process. The ECB also says the cost-cutting measures have been thoroughly studied so that they won't compromise the quality of elections. Meanwhile, in addition to the polling officials, the ECB will depute over 2,400 security personnel. 89 candidates will contest in the upcoming election, which will be held on the 20th of April. Kinzang Lhaden, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital on 27th March. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tsewang Tshewang, BBS News. The Royal Civil Service Commission has announced a major policy change regarding the selection of executives. According to a notification issued on 24th March, candidates from outside the civil service can now apply for civil service executive positions. This, according to the RCSC, is to expand the talent pool for leadership positions in the civil service. However, the candidates will have to go through various assessments such as situational judgment tests and group and individual interviews to assess their skills, experiences and qualifications required for the position. Senior representatives from agencies will also be involved in the selection process. Independent members and experts may also be included in the selection panel. The latest announcement amends the selection criteria for executives announced in 2021 and 2022. The RCSC was not available for more information. The High Court has sentenced Damchoe Chorin, popularly known as Anim Damchoe, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anim Damchoe was found guilty for evading tax in relation to her cordyceps business, Lhai Meto Export and Import. The verdict was passed on 24th March. Anim Damchoe, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damchoe in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The former Labour Minister Nyima Sangay Tsenpo and the former Director General of the Employment and Human Resources Department, Sherab Tenzin, were both handed a 2-year imprisonment for various corruption-related cases by the Thimphu District Court recently. A former assistant program officer with the same department, Ugyen Tashi, was also sentenced to 1 year in prison regarding missing documents in the Bhutan Employment Overseas Agency case. However, he has appealed to the High Court. As per the judgment, the former minister failed to declare an excavator and Miss Somo hiring business run by him and his wife Namgyal Lhamo in 2017 during the annual asset declaration. To conceal the income of the hiring business and the excavator, he instead registered the excavator and the firm on his niece Pema Tshomo Sherpa's name with Dilugiri as her partner. He was found guilty of false declaration with the view to conceal under the Anti-Corruption Act. The former Director General Sherab Tenzin was also sentenced to 2 years for abuse of function. According to the judgment, despite not having the required registration documents, the Employment and Human Resources Department recommended the erstwhile Economic Affairs Ministry to issue a license to Bhutan Employment Overseas Agency while he was heading the department in 2016. Following that, the agency's business license was also issued. He was also charged for failing to declare conflict of interest while setting up a tissue paper manufacturing unit for his son Kelzang Nyinda. The ACC accused the former DG of having solicited and accepted favor of 639,000 ngultrum from Manav Dhingra, the head of operations of International Institute of Hospitality and Wellness Studies, to buy machines to set up the tissue paper firm. However, ACC could not prove the accusation beyond reasonable doubt. Similarly, the Assistant Program Officer Ugyen Tashi was also convicted of abuse of function with regards to missing documents in the Bhutan Employment Overseas Agency case. However, all three of them can pay thrimthri in lieu of prison term. The Office of the Attorney General had six charges against the former minister, but the court acquitted five and convicted him on one charge. Likewise, the former DG had four charges against him, of which he was acquitted of three. The court acquitted the charges due to lack of evidence. Moreover, Kelzang Nyinda, Pema Tshomo Sherpa, Dilu Giri and Namgay Lhamo were also charged with different deceptive practices, but the district court acquitted them. For Karma Wangdi, this is Sherab Dorji, BBS News. Most classrooms in schools are crowded, which offers a special risk of exposure and transmission of tuberculosis. In Bhutan, according to the Health Ministry's data, more than 20% of over 800 TB patients were students last year. Observing World Tuberculosis Day last week, the Health Ministry took the awareness program to schools this time. The country plans to eliminate tuberculosis by 2030. It continues to be one of the major public health concerns. According to the Health Ministry, lack of understanding of TB among students, delays in seeking health care and poor ventilation in most schools are some of the challenges. By talking to students and creating awareness in schools, the ministry expects a wider coverage of TB prevention. As per the annual report of 2022, 21% of the TB patients were students, and among which we also detected 61 MDR TB in 2022, and among these, 25% were students. So because of this, we are giving more importance for the awareness to the schools ལགས། སློབ་ཕྲུག་འབུ་སྟ་འབུམ་གྱི་ནང་ན་ལུ་ཏེ་དེ་བཟུམ་གྱི་ནད་གཞི་དེ་མང་ཤོས་ཅིག་སྦེ་ར་ཏེ་དར་ཁྱབ་འགྱོ་བའི་གི་ཏེ། We have celebrated the day to create awareness among all the students about TB. This is because, as per the health report, TB is mostly spread among students. We initiated the program to create awareness of its detection and prevention. ཏེ་ད་དེ་དོན་ལུ་ང་བཅས་ཁ་ཐུག་ལས་ལས་རིམ་འདི་ད་རེས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། གློ་གི་ཊི་བི་འདི་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་མི་དེ་གིས་མི་ If one person gets TB, in a year that person will spread it to 7 to 10 people. The number will only increase if the patient is not careful. If it's treated on time, then it's curable. But if you don't take medicine on time, then it will become multi-drug resistant, and that is more dangerous. Multi-drug resistance སླབ་སྦེ་ད་ཨ་ནི་གི་དེ་ལས་ཉེན་ཁ་སྦོམ་སྦེ་ར་ཐོན་མས་ལགས། Students said such initiatives will not only benefit them but will also help them create awareness in their families. If one person that is affected by tuberculosis and coughs or sneezes near the person who is not affected, the bacteria present in the person will transmit to another person and get affected by tuberculosis. Tuberculosis is a curable disease. The causes of TB are if there is no proper hygiene, there's no well ventilation in the room, and if you smoke and if you eat the foods that are uncovered and not clean. We can create a more awareness amongst ourselves, and that we can build a community together through we can fight tuberculosis, and also it can help us to know the symptoms of how tuberculosis can affect us in our daily lives and can get treatment as soon as possible. According to the Health Ministry, 26 people died from TB last year. For Karma Wangdi, Phupkhe, BBS News. The next time you take a cab, remember to smile, because you will be recorded. The Bhutan Taxi Association has decided to install closed-circuit television or CCTV camera in taxis across the country. The decision was made during the two-day awareness program on traffic regulations this week. The CCTV cameras, which are meant for the safety of both passengers and drivers, are expected to be installed in a couple of months. More than 800 taxi drivers took part in the awareness program in Thimphu. According to the chairperson of the Taxi Association, the CCTV cameras will be capable of recording videos in the front, rear, and inside the taxis. The proposed CCTV cameras will have motion sensors and night vision features. མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད། We are facing difficulties with funding. We are talking with some organizations we have connections with. We are planning to collect an affordable amount of money from the taxi drivers as well. ཏེ་ཁོང་ལུ་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། The chairperson said that depending on the quality of the cameras, the price would be about 30,000 ngultrum. Cheaper options are also available at about 15,000 ngultrum. The chairperson said taxi drivers are willing to pay some amount to cover the cost. ལ་ལུ་གིས་ད་ཀོམ་པ་ལེན་ཡང་ལྷོད་ཅི་ལགས་ང་བཅས་ཊེག་སི་ཨེསོ་སི་ཨེ་ཤཱན་ནང་ལུ་ལགས། ཨ་ནཱ་ལས། We discussed collecting 7,000 ngultrum from the drivers, especially electric vehicles. We have received complaints about scratch, paint and broken parts from the electric vehicle drivers. With the installation of the cameras, this can be monitored. So all the taxi drivers are willing and are supportive of the amount to be collected. མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི། In cases like hit and run, we can identify the culprit. At the moment, especially at night, when we are threatened with weapons or have trouble getting fares from passengers, such cameras will be very helpful. ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་མ་བདེཝ། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར། Some passengers leave their belongings when they exit the taxi. We have no idea to whom it belongs. The next passenger takes the belongings. This can be prevented now. On top of that, being a female driver, we do not know how the passengers entering our vehicles are. Looking at this kind of situation, it will be really helpful. སི་སི་ཀེམ་ར་ཐུབ་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། The Bhutan Taxi Association procured and tested two such cameras recently. The association plans to install a few more cameras to check how they perform in other districts like Phuentsholing and Trashigang. After that, the association plans to install cameras in all taxis in the country. Changa Dawa, BBS News. The live public debate for the National Council elections is in full swing, with the poll day just a few weeks away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Shemgang managed to make time to watch the live debate held recently. The students, who are members of the Democracy and Media Club in Shemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Shemgang Primary School on the evening of last Thursday. It was packed with people from different sections of the society in Shemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Shemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. འདི་འོང་ནི་མས་ལགས། ག་ཅི་སྦེ་ཟེར་བ་ཅིན། I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing to moderate debate. They said they read about media's function in elections only in books until now. ང་ར་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཨ་ཙི་ཅིག་Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Zhemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. In Phayul Gewog in Wangdue Phodrang, the only school in the Gewog could close if measures are not taken to increase enrollment in the school. As the school is located quite far from the villages, parents send their children to schools in other Gewogs where there are boarding facilities. However, this might change. The Gewog office is building shelters for parents and children to live near the school. This has encouraged the parents to keep their children continue studying in the school. This is Phuntsum Deki Primary School, located next to Phayul Gewog office. There are more than 70 students here. However, due to less number of students, the school does not have a boarding facility today. Some parents live near the school to look after their children in temporary sheds built by themselves. However, many students still walk for hours to get to the school every day. But the situation might change soon. A semi-permanent structure is almost nearing completion. This will accommodate around 12 students and their parents. Another structure will be built which will accommodate four students and their parents. The Gewog office is spending around 1.4 million ngultrum for the construction. Parents are worried because the children had come across wild animals several times on their way to school. So they have transferred their children to urban schools. Likewise, some parents who could not afford to send their children to urban schools have withdrawn them from school and sent them to monastic schools. That way, we have lost many students. Besides the shelter construction, the Gewog office has arranged other structures such as the Gewog ECCD Center to accommodate the students and parents for now, as the academic year has already begun. Because of this, students' enrollment has increased in the school. Our Gup told us to admit our children to our own school as the number of students in it was very less. Told us that they would even arrange the place to stay for us nearby the school. We are currently staying in the ECCD building and we are thankful. As we stay with our children in our self-made temporary sheds, it is difficult to maintain hygiene. We did not admit our children here in Phuntsum Deki Primary School earlier, as the school is far from our home. Therefore, we have admitted our children in Kaji Primary School as the school was closer to our village. However, Kaji Primary School has only a limited seat available. It mostly enrolls students who come from Kaji Gewog. So the only choice for most children of Phayul Gewog is to walk for hours to the school in their own Gewog. ད་ལ་ལུ་གིས་ད་ལམ་ Some students hardly reach for morning breakfast as their homes are quite far from the school. Let alone doing their homework, some of them are too tired to even take dinner after reaching home from school. The Gewog office doesn't intend to leave it there. Similar shelters will be built if needed in the future. Likewise, it plans to bring boarding facilities to the school by increasing the number of students. The Gewog has around 200 households. Meanwhile, the district education sector has no plans to provide boarding facilities to the school as of now. The office says for a school to be eligible for boarding facilities, it should have at least 100 students walking for more than 5 kilometers to the school. For Changa Dorji in Wangdue Phodrang, Kinzang Lhadon, BBS News. That's it for this week. Do join us as we bring you the next edition of the program next week. Take care and goodbye. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.